སྐུ་གཟུགས་བཟང་པོ། ད་ང་བཅས་རྒྱང་བསྒྲགས་འཕྲུལ་ཁང་དང་དེ་བཟུམ་སྦེ་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་སྤྱི་ཚོགས་བཞི་པའི་གི་ཏེ་ང་བཅས་སྤྱིར་བཏང་བཙག་འཐུ་གི་དོན་ལུ་མི་མང་རྩེད་འགྲན་གྱི་ལས་རིམ་ལྷོད་དེ་ཅིག་ཁར་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་དེ་བཟུམ་སྦེ་ར་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཕེསི་བུཀ་དང་ཡུ་ཊུབ་ཚུ་ནང་ལུ་གཟིགས་གནང་མི་ག་ར་ལུ་དང་པ་ར་ལས་རིམ་ཕུལ་མི་ཚུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ལས་རིམ་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དམ་ཕུ་གི་འབྲིང་སློབ་གྲྭ་བར་མའི་གི་ཏེ་སྤྱི་འདུན་ཁང་ནང་ལུ་ཕུལ་དོ་ཞུ་ནི། ཏེ་ང་བཅས་ར་ད་རེས་རྩི་རང་རྫོང་ཁག་ནང་ལུ་ཏེ་འདེམས་ཁོངས་གཉིས་ཡོད་ས་ལས་ཏེ་ད་ལྟོ་གི་འདི་ཨིནམ་འདྲཝ་ཅིག་འབད་བ་ཅིན་གསེར་གྱི་ཐང་རྩི་རང་སྟོད་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ད་ལྟོ་གི་འདི་ཕུལ་ཚརཝ་ཅིག་ད་མ་ང་བཅས་བསམ་རྩེ་ལས་ཕུལ་འོང་། ད་རུང་ཏེ་ད་མ་རྩི་རང་གི་ཏེ་འདེམས་ཁོངས་གཞན་མི་ཅིག་འདི་གི་ལས་རིམ་འདི་ཡང་ད་རེས་ར་ཕུལ་འོང་ཟེར་ཞུ་ནི་ལགས། ད་ད་རེས་ང་བཅས་ར་ནཱ་ལས་རིམ་ཕུལ་ས་ལུ་ཏེ་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དེ་བཟུམ་སྦེ་ར་ང་བཅས་ར་ཁྲིམས་སྲུང་གི་འགོ་དཔོན་དང་དེ་ལས་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་བཙག་འཐུ་གི་འགོ་དཔོན་དང་ཏེ་ང་བཅས་ར་ནཱ་འདེམས་ངོ་གཉིས་ཀྱི་རྒྱབ་སྐྱོར་པ་སྦེ་བྱོན་གནང་མི་ཏེ་མི་སེར་མང་རབས་ཅིག་ར་བྱོན་གནང་ནུག། དེ་གིས་མ་དོ་བར་ང་བཅས་ར་ནཱ་རྫོང་ཁག་གི་ཏེ་བདག་སྐྱོང་ནང་ལུ་ཕྱག་ལཱ་གནང་མི་ཡང་ཁོང་ཏེ་མང་རབས་ཅིག་ར་ནཱ་བྱོན་གནང་ནུག་ལགས། ཨ་ནི་འབདཝ་ད་ལུ་ཏེ་འདི་ཚུ་ག་ར་ལུ་ཏེ་ད་རེས་ཐུགས་འཚེར་བ་དང་སྐུ་འོ་བརྒྱལ་བ་ལུ་མ་གཟིགས་པར་ང་བཅས་ཀྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ལོགས་སུ་སྦེ་ཞུ་དགོཔ་མེད་ལགས། ད་ང་བཅས་ནཱ་ལས་མར་ལས་རིམ་ཕུལ་ཏེ་གི་སྦེ་ཧ་ལམ་ཏེ་ཉིན་གྲངས་90་ཐམ་དེ་ཅིག་གི་རྩིས་ཡར་སོ་ཡི། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ང་བཅས་ལས་རིམ་འདི་ཏེ་ཕྲང་ཕྲང་ས་ར་ནཱ་ལས་མར་འགོ་འདྲེན་འཐབ་སྟེ་ཕུལ་ནི། ད་ལས་རིམ་ཕུལཝ་ད་ལུ་དང་པ་ར་ང་རའི་ཁ་ཐུག་ལས་ངོ་སྤྲོད་ཅིག་ཞུ། དེ་གི་རྟིང་བདའ་སྟེ་གི་སྦེ་ཏེ་ང་བཅས་ཀྱི་ལས་རིམ་སྐོར་ཐེངས་གསུམ་ཡོད་པས་ལགས། ད་ལས་རིམ་འདི་ཧེ་མ་གི་དང་ཅོག་ར་འཐད་ལགས། དེ་འབདཝ་ད་ལུ་ད་རེས་དུས་ཚོད་ཨ་ཙི་ཙི་ང་བཅས་ཀྱིས་ཐེབས་ཕུལ་ཏེ་གི་སྦེ་ཡོད་ཞུ་ནི་ལགས། ཏེ་ད་རེས་ཁོང་ཚོགས་པ་གཉིས་རྐྱངམ་ཅིག་འབདཝ་ལུ་བརྟེན་ཏེ་གི་སྦེ་ཏེ་དུས་ཚོད་ཐེབས་ཕུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཞུ་ནི། ད་ནཱ་ལས་བཞུགས་ཐངས་ཀྱི་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་རྟག་ཞུ་དོ་བཟུམ་སྦེ་ར་ཨིན། ད་ཁོང་ར་ཁ་ཅིག་ཁ་ཐུག་གི་རྒྱན་ཤོག་འདི་འཐུ་ཞིནམ་ལས་སྦེ་ཨ་ནཱ་ལས་ཏེ་དང་པ་ནཱ་ལས་ཕུལ་མི་གི་གོ་སྐབས་འདི་ག་གིས་ཐོབ་ཅི་ཟེར་བ་ཅིན་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གིས་ཐོབ་སྟེ་འདུག་ཞུ་ནི། ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་མཚན་འདི་ཏེ་ལྷག་པ་ཚེ་རིང་རྟ་མང་ཟེར་ཞུཝ་མས་ཟེར་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོང་རིག་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ཕྱག་ལཱ་གི་ཉམས་མྱོང་ཏེ་ཁོང་ར་ག་ཏེ་ཕྱག་ཞུ་ནུག་གོ་ཟེར་བ་ཅིན་ཏེ་ཨ་མན་བརྟག་བཤེར་ལས་སྡེ་ནང་ལུ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ང་བཅས་ར་འདེམས་ངོ་ནཱ་ལས་མར་གསལ་ཞུ་ཕུལ་མི་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཨིན། ཏེ་ཁོ་ར་གི་མཚན་འདི་འབད་བ་ཅིན་ཏེ་གོ་པཱལ་ཐ་པ་ཟེར་ཞུཝ་མས་ཞུ་ནི། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་སྦྱངས་ནུག་ཟེར་ཞུ་ནི་ལགས། ཏེ་ཕྱག་ལཱ་འདི་ཡང་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་ཏེ་ལོ་ངོ་ཧ་ལམ་32་ཀྱི་རིང་ཏེ་སློབ་དཔོན་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། ད་འདེམས་ངོ་གཉིས་ཀྱི་ངོ་སྤྲོད་འདི་ང་རའི་ཁ་ཐུག་ལས་དེ་ཅིག་སྦེ་ཕུལ་ཚར་ཡི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གསུམ་ཡོད་ས་ལས་སྐོར་ཐེངས་དང་པ་འདི་ཏེ་སྐོར་ཐེངས་དང་པ་ནང་ལུ་ཏེ་སྲིད་ཚོགས་ཁོང་ར་གི་ད་ཁོང་ར་གི་སྲིད་ཚོགས་དང་འབྲེལ་བའི་གི་ཁས་བླངས་གསལ་བསྒྲགས་ག་ཅི་ར་ཕུལ་ནི་ཡོད་དེ་འབད་ཟེར་རུང་ཏེ་ཁས་བླངས་གསལ་བསྒྲགས་ཟེརཝ་ད་ལུ་ཁས་བླངས་གསལ་བསྒྲགས་ཡང་ཁག་གཉིས་དེ་ཅིག་འདུག་ལགས། རྒྱལ་ཡོངས་ལུ་ཕུལ་དགོ་པའི་ཁས་བླངས་གསལ་བསྒྲགས་རང་གི་འདེམས་ཁོངས་ལུ་ཕུལ་དགོ་པའི་ཁས་བླངས་གསལ་བསྒྲགས་ཏེ་ཁོང་ར་ད་རེས་འདེམས་ངོ་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཚུ་རྒྱལ་ཡོངས་དང་འབྲེལ་བའི་ཁས་བླངས་གསལ་བསྒྲགས་ཕུལ་རུང་འདེམས་ཁོངས་དང་འབྲེལ་བའི་ཁས་བླངས་གསལ་བསྒྲགས་ཕུལ་ད་ར་འབད་རུང་སྐར་མ་7་གྱི་གོ་སྐབས་ཡོད་ཟེར་ཞུ་ནི། དེ་འབདཝ་ལས་དང་པ་ར་འདེམས་ངོ་ཁྱོད་རའི་ཁ་ཐུག་ལས་ཏེ་སྐར་མ་7་གྱི་ཁས་བླངས་གསལ་བསྒྲགས་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ད་རིས་ནཱ་བྱོན་གནང་མི་བཀྲ་ཤིས་རྫོང་བདག་གིས་དབུ་གཙོས་ཏེ་གི་སྦེ་ལས་ཁུངས་ཁག་གི་འགོ་དཔོན་ཚུ་དེ་ལས་ང་བཅས་གསེར་གྱི་ཐང་རྩི་རང་སྟོད་འདེམས་ཁོངས་ཀྱི་མི་བསོད་ནམས་ཅན་དེ་ལས་རྒྱང་མཐོང་གཟིགས་ཏེ་བཞུགས་ཏེ་ཡོད་མི་དེ་ལས་གདོང་དེབ་ལས་ཕར་ཡུ་ཊུབ་ལས་ཕར་གཟིགས་ཏེ་ཡོད་མི་ག་ར་ལུ་ལྷག་པ་ཚེ་རིང་ཐ་མང་གསེར་གྱི་ཐང་རྩི་རང་སྟོད་མི་སེར་དམངས་གཙོའི་ཚོགས་པ་གི་འདེམས་ངོ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་སྦེ་ཏེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། འགོ་ཐོག་བཙག་འཐུ་ནང་ནཱ་བུ་ཚུ་གིས་རྒྱབ་སྐྱོར་རི་བོངམ་སྦེ་གནངམ་ལས་བརྟེན་ཏེ་གི་སྦེ་ད་སྤྱིར་བཏང་བཙག་འཐུ་ནང་ང་བཅས་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ལགས། ཏེ་ང་བཅས་གསེར་གྱི་ཐང་རྩི་རང་སྟོད་ཀྱི་འདེམས་ཁོངས་ཀྱི་མི་སེར་ག་ར་ལུ་ང་རའི་ཁ་ཐུག་ལས་སྦེ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ལྟ་བ་དང་གཞི་རྩ་མི་སེར་དམངས་གཙོའི་ཚོགས་པ་གི་ཧེ་མ་འབད་བ་ཅིན་དབང་ཚད་ཕྱིར་འཕེལ་ཟེར་མི་ག་ར་ལུ་གོ་སྐབས་འདྲན་འདྲ་སྦེ་བྱིན་ནི་གི་འདི་འདུག་ཨིན་ལགས། ད་ལྟོ་རྒྱལ་ཁབ་ཀྱི་གནས་སྟངས་དང་རྒྱལ་ཁབ་ཀྱི་དཔལ་འབྱོར་ལྟཝ་ད་ལུ་འདི་ང་བཅས་ཨ་ཙི་ཙི་འགྱུར་བཅོས་འབད་དེ་གི་སྦེ་ཏེ་ང་བཅས་འོང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་གི་སྦེ་ད་ལྟོ་འདི་ང་བཅས་ལྟ་བ་དང་གཞི་རྩ་འདི་སྔར་ལས་དྲག་པའི་འབྲུག་རྒྱལ་ཟེར་དམངས་གཙོ་ཚོགས་པའི་དམ་བཅའ་ཟེར་རྒྱལ་ཁབ་གོང་འཕེལ་གྱི་ཨིན་ཏེ་འབད་ས་ཅི་རུང་ར་གྲོང་གསེབ་གོང་འཕེལ་ཨིན་ཏེ་འབད་ས་ཅི་རུང་ར་འདྲ། ན་གཞོན་ལུ་ལཱ་གི་གོ་སྐབས་ཨིན་ཏེ་འབད་ས་ཅི་རུང་ར་འདྲ། རྒྱལ་ཁབ་ཀྱི་དཔལ་འབྱོར་ཨིན་ཏེ་འབད་ས་ཅི་རུང་ར་འདྲ། རྒྱལ་ཁབ་ཀྱི་སྲུང་སྐྱོབ་རྒྱལ་ཁབ་ཀྱི་གནས་སྟངས་ཨིན་ཏེ་འབད་ས་ཅི་རུང་ར་འདྲ། ཧེ་མ་བ་དྲག་སྦེ་ཧེ་མ་བ་ལེགསཔ་སྦེ་བཟོ་ནི་འདི་ང་བཅས་ཀྱི་ལྟ་བ་དང་གཞི་རྩ་འདི་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་འཆར་གཞི་13པ་ནང་ལུ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་470དེ་ཅིག་ཡོད་ལགས། དེ་འབདཝ་ད་ལུ་ཏེ་དུས་ཚོད་ཀྱི་ཁྱད་པར་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་ལེན་ཐབས་མ་དངུལ་འདི་དཔལ་འབྱོར་ལེན་ཐབས་མ་དངུལ་འདི་ད་ཐེར་འབུམ་15འབག་འོང་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ལེན་ཐབས་མ་དངུལ་འདི་གིས་ང་བཅས་ནཱ་རྒྱལ་ཁབ་ནང་དཔལ་འབྱོར་ལེགས་ཤོམ་འགྱོ་དགོ་པ་ཅིན་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་མ་དངུལ་དགོ་པས་ལགས། ཏེ་མ་དངུལ་དགོཔ་ད་ལུ་ཏེ་ལྟ་བཤལ་ཚུ་ནཱ་རྒྱལ་ཁབ་ནང་འབག་འོང་དགོ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལྟ་བཤལ་ང་བཅས་ཀྱི་རྒྱལ་ཁབ་ནང་འབག་འོང་པ་ཅིན་ཏེ་ང་བཅས་ལྟ་བཤལ་ལུ་ང་བཅས་རྒྱལ་ཁབ་ཀྱི་སྐོར་ལས་གོ་བ་བརྡ་སྤྲོད་སྤྲོད་དགོ་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་མར་ཀེ་ཊིང་ནང་ལུ་ཡང་ཏེ་ང་བཅས་ཕར་ལྟ་བཤལ་ཚུ་འབྲུག་རྒྱལ་ཁབ་ནང་འབག་འོང་ནི་གི་དོན་ལུ་ལེན་ཐབས་མ་དངུལ་འདི་གིས་ཕན་ཐོགས་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ཁང་པའི་དང་བཟོ་གྲྭ་ཆུང་བ་ཚུ་ལུ་ཡང་ལེན་ཐབས་མ་དངུལ་འདི་གིས་ཕན་ཐོགས་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ད་སྒེར་སྡེ་ནང་ཡང་ཕན་ཐོགས། དེ་ལས་གྲོང་གསེབ་གོང་འཕེལ་བཏང་ནི་གི་དོན་ལུ་ཡང་དེ་ལས་སོ་ནམ་པ་ཚུ་ལུ་ཡང་དེ་ལས་ན་གཞོན་གྱི་ག་དེམ་ཅིག་སྦེ་ཁོང་ཚུ་གཞུང་གཡོག་གི་གོ་སྐབས་བལྟ་བ་རུང་ཅིག་འབད་བ་ཅིན་ང་བཅས་གཞུང་གཡོག་གི་གོ་སྐབས་ཕུལ་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཡོད་ལགས། ཏེ་ག་དེམ་ཅིག་སྦེ་ཁོང་ལཱ་གཡོག་འབད་ནི་གི་སྤྲོ་བ་དང་དང་འདོད་མེད་པ་ཅིན་དེ་ལས་ཁོང་ག་དེམ་ཅིག་སྦེ་ཁོང་ཚུ་གིས་ད་ཚོང་འབྲེལ་འཐབ་ནི་གི་སྤྲོ་བ་དང་དང་འདོད་ཡོད་པ་ཅིན་ཏེ་ང་བཅས་ཀྱིས་འདི་ལུ་ཡང་ལེན་ཐབས་མ་དངུལ་གྱིས་སྦེ་ཁོང་ཚུ་ལུ་ཏེ་རྒྱབ་སྐྱོར་ཕུལ་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ནཱ་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་རྩི་རང་ལུ་ང་བཅས་ད་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་ཟམ་དགོ་ས་ལས་ཕར་ཟམ་རྐྱབ་བྱིན་ནི་གི་ཁས་བླངས་གསལ་བསྒྲགས་ཡོད། ག་རི་ལམ་གསརཔ་དགོ་ས་ལས་ཕར་ག་རི་ལམ་རྐྱབ་བྱིན་ནི་གི་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་ལས་སྣུམ་འཁོར་ལམ་འདི་ང་བཅས་ཀྱི་ད་སྣུམ་འཁོར་ལམ་སོ་སོ་འདི་ཚུ་ཕར་ང་བཅས་གྲོང་གསེབ་ནང་ལས་ཀྱི་ཕར་གྱི་ག་ར་ལུ་བེསི་ཀོརསི་སྦེ་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ཧེ་མ་གཞུང་སྐྱོང་སྦེ་སྡོད་པའི་སྐབས་ལུ་ང་བཅས་ཀྱིས་ཕར་རྒེད་འོག་སེན་ཊར་ཚུན་ཚོད་ག་རི་ལམ་རྩི་ནང་བཏང་བྱིན་བྱིནམ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ད་རུང་ལོག་ལེགས་བཅོས་འབད་དེ་གིས་སྦེ་ལོག་སྟེ་རྩི་ནང་བཏང་ནི་གི་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་རྒེད་འོག་ཚུན་ཚོད་རྐྱངམ་ཅིག་མེན་པར་འབད་ཞིན་ན་ད་ང་བཅས་སྤྱི་འོག་ཚུན་ཚོད་ར་སྤྱི་འོག་སྦོམ་ཚུ་ནང་ག་ར་ལུ་ང་བཅས་ཀྱིས་ག་རི་ལམ་རྩི་ནང་བཏང་བྱིན་ནི་གི་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་རྒེད་འོག་རེ་ལུ་ཧེ་མ་མི་སེར་དམངས་གཙོ་ཚོགས་པ་གིས་ང་བཅས་ད་ལྟོ་ངོ་རྟགས་འདི་རྟ་དཀརཔོ་ཨིན་ལགས། ཏེ་རྟ་དཀརཔོ་གི་ཚབ་མ་རྒེད་འོག་རེ་ལུ་བོ་ལེ་རོ་རེ་རེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། དེ་ལས་ད་རུང་ང་བཅས་ཀྱིས་སྣུམ་འཁོར་རེ་རེ་རྒེད་འོག་རེ་ལུ་བྱིན་ནི་གི་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་གསོ་བ་གི་ཞབས་ཏོག་འདི་འཕྲོ་ལས་ཐོབ་ནི་གི་དོན་ལུ་ཏེ་ང་བཅས་ཀྱིས་ད་རྒེད་འོག་རེ་ལུ་དྲུང་འཚོ་རེ་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་གི་ནང་དོན་ནི་ལས་ཏེ་ང་བཅས་ཀྱིས་རྒེད་འོག་རེ་ལུ་ཧེ་ལི་པེཌ་རེ་རེ་རྐྱབ་བྱིན་ནི་གི་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་ཡང་ཁྲེ་ཁྲེ་ཤིང་ཀུ་ལས་ཕར་འཛེགཔ་ད་ལུ་མི་འདི་ཚུ་འབོ་ཏི་རི་འགྱོཝ་མས། ཁྲེ་ཁྲེ་ཨམ་སྲུ་ཨ་ལོ་སྐྱེ་མ་ཚུགས་པར་ཏེ་གནམ་མེད་ས་མེད་ཨེ་མར་ཇེན་སི་ཐོནམ་མས། ལ་ལུ་ཅིག་ག་རི་ཨེག་སི་ཌེནཊ་འགྱོ་སྦེ་ཨེ་མར་ཇེན་སི་ཐོནམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གསོ་བ་གི་ཞབས་ཏོག་འདི་འཕྲོ་ལས་ཐོབ་ནིའི་དོན་ལུ་ད་རྒེད་འོག་རེ་རེ་ལུ་ཏེ་ང་བཅས་ཧེ་ལི་པེཌ་རེ་རེ་རྐྱབ་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་ལས་ཁྱིམ་གུང་དང་ས་གཞི་ག་ར་ལུ་ལམ་སྦེ་ཆུ་བཀྲམ་སྤེལ་འབད་ནི་འདི་ང་བཅས་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་ཁྱིམ་གྱི་སྐྱེད་འདི་བརྒྱ་ཆ་4ལུ་མར་ཕབ་འབད་སྦེ་བྱིན་ནི་གི་ང་བཅས་ཁས་བླངས་གསལ་བསྒྲགས་ཅིག་འདི་ཡོད་ཟེར་ཞུ་ནི་ཨིན་ལགས། དེ་ལས་ཌ་ཊ་ནད་གོང་འདི་ད་ལྟོ་དང་ཕྱདཔ་ད་ལུ་ཏེ་ང་བཅས་ད་བརྒྱ་ཆ་50འདི་མར་ཕབ་འབད་སྦེ་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། དེ་ལས་ཧེ་མ་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་སློབ་གྲྭ་ལྟེ་བ་གི་ཕེ་སི་ལི་ཊི་ག་བཟུམ་ཕུལ་ཡི་ག་ན་བུ་གིས་ག་ར་མཁྱེན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལོག་སྟེ་ར་མི་སེར་དམངས་གཙོ་ཚོགས་པ་གིས་ན་བུ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལོག་སྟེ་ར་སེན་ཊྲལ་སི་ཀུལ་གྱི་ཕེ་སི་ལི་ཊི་ཧེ་མ་ག་བཟུམ་ཕུལ་ཡི་ག་སྒྲིག་གོ་དང་ལྷམ་ཨོམ་སུ་ལས་འགོ་བཟུང་སྦེ་གདན་སྨན་ཆ་ལས་འགོ་བཟུང་སྦེ་ཏེ་ང་བཅས་ཀྱིས་ད་ཐ་ན་སོ་ཁྲོ་རྐྱབ་མི་གི་སྨན་ལས་འགོ་བཟུང་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། འདི་ཚུ་ག་ར་ལོག་སྟེ་གསལ་རི་རི་སྦེ་ཕུལ་ནི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་གྲོང་གསེབ་ནང་ལས་ཕར་ལགས་ཏེ་ཚེ་སྲོག་ཉེན་སེལ་འདི་ཏེ་ད་ལྟོ་སྟོང་ཕྲག་30རེ་ཐོབ་ལགས། དེ་ཡང་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་ཏེ་ང་བཅས་ཀྱིས་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཡང་སྟོང་ཕྲག་30རེ་མི་ཤིཝ་ད་ལུ་ཐོབ་ལགས། ཏེ་ད་ལྟོ་ནཱ་ང་བཅས་རྒྱལ་ཁབ་ཀྱི་གནས་སྟངས་བལྟཝ་ད་ལུ་ཆུམ་དང་མར་ཁུ་དེ་ལས་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་གོང་གནམ་མེད་ས་མེད་ཡར་ཡར་སོ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་སྟོང་ཕྲག་30ག་ཅི་ཡང་མི་ལང་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མི་ཤིཝ་ད་ལུ་ཏེ་ ཏེ་ང་བཅས་ཀྱིས་ད་འབུམ་གཅིག་དང་སྟོང་ཕྲག་50་ཕུལ་ནི་སྦེ་འདི་ཡང་ང་བཅས་ཁས་བླངས་གསལ་བསྒྲགས་ནང་ཅིག་བསྡུ་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་དམ་ཕུ་ལུ་ཌའི་ལི་སིས་ཀྱི་ཞབས་ཏོག་ལེགས་ཤོམ་མེད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ང་བཅས་དམ་ཕུ་ལུ་སྦེ་ཏེ་ང་བཅས་ཌའི་ལི་སིས་ཀྱི་ཞབས་ཏོག་ཕུལ་ནི་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་ཅིག་བསྡུ་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱིས་ཕར་གྲོང་གསེབ་ལས་ཕར་ད་ལྕགས་ཀྱི་དྲ་མིག་འདི་ཕུལ་ནི་སྦེ་ང་བཅས་ཁས་བླངས་གསལ་བསྒྲགས་ཅིག་བསྡུ་ཡོད་ཟེར་ཞུ་ནི་ཨིན་ལགས། འདི་ཡང་ག་ར་གྲོང་གསེབ་ཀྱི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། འདེམས་ངོ་གི་ཁ་ཐུག་ལས་ཏེ་སྐར་མ་7་གྱི་ནང་ལུ་ཏེ་ཁས་བླངས་གསལ་བསྒྲགས་ཕུལ་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་འདེམས་ངོ་གཉིས་ཀྱི་བར་ན་ལུ་སྐར་མ་5་གི་རིང་ལུ་ཏེ་དྲི་བ་དྲིས་ལན་གྱི་ལས་རིམ་ཨིན་ཞུ་ནི་ལགས། ལགས་སོ་ལགས། ད་ལྟོ་ངེ་གི་ཉམས་རྟོགས་ཀྱིས་འབད་བ་ཅིན་འདི་ཏེ་མ་དངུལ་གྱི་ལོ་རྒྱུས་འདི་ཏེ་ཐེར་འབུམ་15་གི་ལོ་རྒྱུས་ཐོནམ་མས་པ་ལགས། འབག་ནི་ཟེར་ལོ་རྒྱུས་མེན་ལགས། ད་ག་ཏེ་ལས་འབག་ནི་ཨིན་ན། ཏེ་ང་བཅས་ལུ་ག་ཅི་དགོ་ཟེར་བ་ཅིན་སོརསི་དགོ་པས་ལགས། དོ་རུང་གཞན་ཁ་ལས་འབག་པ་ཅིན་འདི་ཏེ་ཀོན་ཌི་ཤཱན་འོང་སྨོ་ལགས། ཨ་ནི་དགོ་པས་ལགས། ཏེ་ཧེ་མ་ལས་ར་ཏི་རུ་ནཱ་ར་ཡོད་པ་ཅིན་འདི་ཧེ་མ་གི་གཞུང་ལུ་ག་དེ་མ་སྤྲོད་སྨོ་ལགས། ཏེ་ཧེ་མ་གི་གཞུང་ལུ་མ་སྤྲོད་པ་ཅིན་ཏེ་ཏི་རུ་འདི་འདི་གི་ཁྲལ་ག་དེམ་ཅིག་སྤྲོད་ཡི་ལགས། མེན་པ་ཅིན་འདི་ཏི་རུ་འདི་བེལེཀ་མ་ནི་སྦེ་མི་བཟོ་ག་ཟེར་མནོ་ཡི་པ་ལགས། ད་ཨ་ནི་འབདཝ་ད་ད་ལྟོ་ནཱ་མི་སེར་ལུ་ཁ་གསལ་སྦེ་ཞུ་གནང་ལགས། ལགས་སོ། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ལེན་ཐབས་མ་དངུལ་ཟེར་དཔལ་འབྱོར་ལེན་ཐབས་མ་དངུལ་ཟེར་སླབ་མི་འདི་ང་བཅས་ཀྱི་ད་ལྟོ་དཔལ་འབྱོར་དང་གནས་སྟངས་རྒྱལ་ཁབ་ག་ཅི་བཟུམ་ཅིག་ནང་ལྷོད་དེ་ཡོད་ག་ནཱ་བུ་གིས་མཁྱེན་ལགས། རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་དེ་འཕྲོ་ལས་གཏང་དགོ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་འོང་འབབ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དཔལ་འབྱོར་ལེན་ཐབས་མ་དངུལ་འདི་ཧེ་མ་ང་བཅས་2013་ལུ་ང་བཅས་མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་འབད་མི་ནང་ཏེ་ང་བཅས་དཔལ་འབྱོར་ལེན་ཐབས་མ་དངུལ་འདི་ད་ང་བཅས་ཀྱིས་ད་ཐེར་འབུམ་ལྔ་དེ་ཅིག་འབག་འོང་ནི་སྦེ་ཁས་བླངས་གསལ་བསྒྲགས་འབད་འབདཝ་ཨིན་ལགས། དེ་འབདཝ་ད་ལུ་ང་བཅས་ཀྱིས་ཕར་གཞུང་སྐྱོང་སྦེ་སྡོད་པའི་སྐབས་ལུ་ལགས། ཏེ་ང་བཅས་འདི་ལེན་ཐབས་མ་དངུལ་འདི་ཐེར་འབུམ་ལྔ་མེན་ལགས། 16་ཐོབ་ཐོབ་ཨིན་ལགས། དེ་ཡང་ཏེ་ང་བཅས་ཀྱིས་ཕར་ཕྱི་རྒྱལ་ཁབ་ལས་ཕར་གྲོགས་རམ་འཚོལ་ཏེ་གིས་སྦེ་འདི་ང་བཅས་ལོན་སྦེ་མེན་ལགས། འདི་ང་བཅས་གནང་སྦྱིན་སྦེ་འབག་འོང་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གཙོ་འཛིན་འདི་དྲག་ཤོས་ཚེ་རིང་སྟོབས་རྒྱས་འདི་ཁོ་ཧེ་མ་བློན་ཆེན་སྦེ་བཞུགས་པའི་སྐབས་ལུ་མི་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན། རྒྱལ་ཁབ་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན། མི་ག་དང་གཅིག་ཁར་ར་འབྲེལ་བ་འཐབ་སྦེ་ལོ་ག་བཟུམ་ཅིག་ར་ལྷབ་དགོཔ་ཨིན་ན། ཏེ་འདི་ཚུ་ག་ར་ཁོ་གིས་གསལ་རི་རི་སྦེ་མཁྱེན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ནཱ་རྒྱལ་ཁབ་འདི་ད་དཔལ་འབྱོར་བཅོ་ཁ་རྐྱབ་པ་ཅིན་ཁྲལ་འཇོག་ལས་བཅོ་ཁ་རྐྱབ་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་རྒྱལ་ཁབ་ནང་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་བཅོ་ཁ་རྐྱབ་པ་ཅིན་ཏེ་ང་བཅས་མ་དངུལ་དགོ་པས། མ་དངུལ་དགོཔ་ད་ལུ་ནཱ་ཁྲོམ་ནང་རྐྱངམ་ཅིག་མེན་པར་ཏེ་གྲོང་གསེབ་ནང་ལས་ཕར་ཡང་ཏེ་ག་ར་གསལ་རི་རི་སྦེ་ཁས་བླངས་གསལ་བསྒྲགས་ག་ར་འགྲུབ་ནི་གི་དོན་ལུ་ང་བཅས་འབག་འོང་ནི་སྦེ་འདི་ང་བཅས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཏེ་འདི་གི་དྲི་བ་གི་བསམ་འཆར་འདི་ཨ་ཙི་མ་བཟོ་ཟེར་ཞུ་ནི་མེན་ལགས། ཏེ་ང་གི་དྲི་བ་འདི་ག་ཏེ་ལས་འབག་ནི་ཨིན་ན་སྨོ། སོརསི་སྟོན་དགོ་པས་ལགས། ད་སོརསི་འབད་ནི་འདི་ཏེ་ཧེ་མ་ཁོ་ར་འདི་གསུང་མི་ནུག་པ་ལགས། གསུང་འབད་བ་ཅིན་ཏེ་བའི་ལེ་ཊ་རལ་ཊོག་སྦེ་ཐོབ་ནི་གི་ཅཱནསི་ཡོད་པ་ལགས། དེ་འབདཝ་ད་ཁོ་ར་གི་བློན་ཆེན་གྱིས་ཧེ་མ་གི་བློན་ཆེན་གྱིས་ཁོ་ར་གིས་ཕར་ཕར་ད་འབག་དེས་པ་ལགས། ད་ང་ར་གི་དྲི་བ་འདི་ད་ག་དེམ་ཅིག་གི་འདི་ཏི་རུ་འདི་སོརསི་སྟོན་དགོ་པ་ལགས། སོརསི་དང་ཀོན་ཌི་ཤཱན་སྟོན་དགོ་པ་ལགས། ཨ་ནི་དགོ་པས་ཟེར་ལགས། ག་ཅི་མི་ཤེས་ལུ་འདི་ག་ཅི་ཀོན་ཌི་ཤཱན་ནང་འབག་ནི་སྨོ་ལགས། ཨ་ནི་ཏི་རུ་འདི། ལགས་སོ། ཏེ་རོགས་ཀྱིས་ཏི་རུ་ག་དེ་སྦེ་ཏེ་མི་བྱིན་ནི་འོང་སྨོ། ཨ་ནི་དགོ་པས་ཟེར་ལགས། ལགས་སོ། ང་བཅས་ད་ལྟོ་ཚུན་ཚོད་རྒྱལ་ཁབ་ནང་གནང་སྦྱིན་བྱིན་མི་འདི་ར་རྒྱ་གར་གཞུང་ལས་ཀྱི་སོ་སོ་ལས་ཨ་ནེམ་ཅིག་གྲོགས་རམ་གནང་གནངམ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་ད་ལྟོ་ཚུན་ཚོད་ཏེ་རྒྱལ་ཁབ་རྒྱ་གར་རྒྱལ་ཁབ་ལས་རྐྱངམ་ཅིག་ང་བཅས་མ་དངུལ་འདི་ཏེ་ད་ལྟོ་ཚུན་ཚོད་གྲོགས་རམ་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཏེ་རྒྱ་གར་རྒྱལ་ཁབ་ལས་སྦེ་ཏེ་ང་བཅས་ཀྱིས་ཏེ་གྲོགས་རམ་འཚོལ་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཡང་ཏེ་ང་བཅས་ཀྱིས་ཧེ་མ་ང་བཅས་ཀྱིས་ད་ཐེར་འབུམ་ལྔ་འབག་འོང་མི་འདི་ཡང་ཧེ་མ་རྒྱ་གར་གཞུང་དང་རྒྱལ་ཁབ་སོ་སོ་ལས་ཏེ་ང་བཅས་གནང་སྦྱིན་སྦེ་འབག་འབགཔ་ཨིན་ལགས། འདི་ཏི་རུ་ལོག་བྱིན་ནི་ཟེར་མེན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ལུ་རྒྱལ་ཁབ་གོང་འཕེལ་འབད་ནི་གི་དོན་ལུ་འདི་ཏེ་ང་བཅས་ཕར་རྒྱ་གར་གཞུང་ལས་སྦེ་ར་ཏེ་འབག་འོང་ནི་སྦེ་ང་བཅས་ཁས་བླངས་གསལ་བསྒྲགས་འདི་བཞག་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབགཝ་ད་ལུ་འབག་འོངམ་ད་ལུ་ཏེ་ང་བཅས་ཀྱི་ཀོན་ཌི་ཤཱན་འདི་དང་འདི་ཨིན་ཟེར་ཏེ་བཞག་ནི་མེད་ལགས། ཏེ་ཀོན་ཌི་ཤཱན་ཨ་ནི་བཟུམ་ར་བཞག་པ་ཅིན་ཏེ་ང་བཅས་ཀྱིས་ཏེ་གྲོགས་རམ་ག་ཅི་བཟུམ་ཅིག་ར་ལེན་ཏེ་འབད་ས་ཅི་རུང་སོ་སོ་ལས་ཐོབ་ནི་གི་འདི་ཏེ་རང་དབང་མིན་འདུག་པས་ཟེར་ཏེ་ང་གིས་འདི་ཨ་ནེམ་ཅིག་ཚོརཝ་མས་ལགས་ངེ་གི། ལགས་སོ་ལགས། དྲི་བ་འདི་ལན་འདི་གནམ་མེད་ས་མེད་ལེགས་ཤོམ་ཅིག་མེད། དེ་འབདཝ་ད་ང་གིས་ལན་འདི་ཨ་ནི་དྲི་བ་སོ་སོ་གིས་བཀོད་ནི་སྦེ་ཨིན་ལགས། ད་རྒེད་འོག་རེ་རེ་ནང་ཌོག་ཊར་རེ་རེ་བྱིན་ནི་སྦེ་ཨིན་ལགས། ཏེ་རྒེད་འོག་རེ་རེ་ནང་ཌོག་ཊར་བྱིན་ནི་གི་ད་ལྟོ་ང་བཅས་ཀྱི་ ཧོསི་པི་ཊལ་ནང་བལྟ་བ་ཌོག་ཊར་ལེ་ཤ་མིན་ནུག་པ་ལགས། ཏེ་ཁ་ཙ་ཁ་ཉིནམ་ཁོ་ར་གི་ཅོག་ཅན་གྱི་འབད་བ་ཅིན་ལན་འདི་ཨ་ནི་སྦེ་རྐྱབ་མས་པ་ལགས། ཏེ་ང་བཅས་ཨེཆ་ཨེ་ཏི་ཆུ་ལུ་འདི་འཛོམས་འདུ་འབད་ཞིནམ་ལས་ཁོ་ར་ལུ་ལོག་བཅུག་ནི་མས་ལགས། ཏེ་ག་དེམ་ཅིག་གིས་ད་ང་བཅས་མི་འདི་ཚུ་སི་ཀིན་རེ་འགྱོ་བ་ཅིན་ཌོག་ཊར་གྱི་ལཱ་འདི་ཨེཆ་ཨེ་གིས་འབད་མི་ཚུགས་པ་ལགས། ཨ་ནི་ཉེན་ཁ་འདི་ག་གིས་འབག་ནི་སྨོ། ཌོག་ཊར་ཁོ་ར་གིས་འབག་ནི་ཨིན་ན་ཏེ་སྲུང་གིས་འབག་ནི་སྨོ། ལན་དགོ་པས་ལགས། ལགས་སོ། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས་འདི་ཡང་། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་འབད་བ་ཅིན་ད་བི་ཨེཆ་ཡུ་རེ་རེ་ལུ་ལགས། ཏེ་ང་བཅས་ཀྱིས་དྲུང་འཚོ་རེ་རེ་བྱིན་ནི་སྦེ་ཨིན་ལགས། ཏེ་དྲུང་འཚོ་ག་དེམ་ཅིག་མེད་དེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ད་ལྟོ་ཨེམ་བི་བི་ཨེསི་གི་འདི་ང་བཅས་ནཱ་ཐིམ་ཕུག་ལུ་ར་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨེམ་བི་བི་ཨེསི་འདི་ད་ཨིན་ཊེཀ་དང་ཨ་ནི་ཚུ་འབདཝ་ད་ལུ་ཧེ་མ་བཟུམ་སྦེ་ད་10་15་མེན་པར་འབད་ཞིན་ན་ཨ་ཙི་མངམ་སྦེ་ར་འབག་སྦེ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ག་ར་འགྲུབ་སྦེ་འབད་ནི་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་རྐྱངམ་ཅིག་མེན། འདི་དམ་བཅའ་སྦེ་ར་ཕུལ་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདེམས་ངོ་གཉིས་ཀྱི་བར་ན་གི་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཞུ་ནི། ད་ང་ར་དང་གཅིག་ཁར་ལུ་ཏེ་སྐར་མ་5་གི་གོ་སྐབས་ཐོབ་ལགས། དྲི་བ་འདི་ང་ད་ལྟོ་འདེམས་ངོ་གིས་ཕུལ་མི་འདི་གུ་འཕྲོ་མཐུད་དེ་ར་ཞུ་ད་གེ་ཞུ་ནི་ལགས། ད་དྲུང་འཚོ་རྒེད་འོག་རེ་ནང་དྲུང་འཚོ་རེ་རེ་གུ་ཕུལ་ནི་སྦེ་མི་སེར་དམངས་གཙོ་ཚོགས་པ་གིས། ད་འདི་ད་རེས་སྦྱོང་བརྡར་བྱིན་ཞིན་ན་སྦེ་ཕུལ་ནི་མས། ད་སྦྱོང་བརྡར་འདི་དྲུང་འཚོ་གི་སྦྱོང་བརྡར་ཉུང་མཐའ་ལས་ལོ་5་5་དེ་རེ་འབད་དགོ་པས་ལགས། ཨ་ནི་འབདཝ་ད་ལུ་ལོ་5་ནང་ལུ་ཏེ་གཞུང་ཐོབ་སྟེ་འབད་རུང་ཏེ་ཧ་ལམ་ཅིག་གཞུང་གཞན་མི་གི་དབང་དུ་འགྱོ་ནི་མས་མེན་ན། འདི་ཚུ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ཨ་ནི་འདི་ང་བཅས་ཀྱིས་ད་དྲུང་འཚོ་མ་ལངམ་པའི་གི་མ་པ་གནས་སྟངས་འདི་ད་ལྟོ་རྒྱལ་ཁབ་ནང་མེད་ལགས། མ་པ་མངམ་ར་ཕྱི་རྒྱལ་མར་འགྱོ་མི་འགྱོ་ནི་འདི་ཨིན། དེ་འབད་ས་ཅིག་རུང་ར་ཏེ་དྲུང་འཚོ་མ་ལངམ་པའི་གི་དཀའ་ངལ་ལས་ད་ལྟོ་མེདཔ་བཟུམ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་འདི་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ཧེ་མ་ལས་ད་ཕར་ཕྱི་ད་རི་ཊ་ཡར་འབད་སྦེ་ཕར་འཐོན་སྦེ་པེན་ཤཱན་ཟ་སྡོད་མི་པེན་ཤཱན་བཞེས་སྡོད་མི་དྲུང་འཚོ་འདི་ཚུ་ཡང་ལོག་སྟེ་ང་བཅས་ཀྱིས་བཙུགས་ནི་གི་ཏེ་ང་བཅས་ཀྱི་ཅིག་ཁས་བླངས་གསལ་བསྒྲགས་ནང་ཅིག་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཏེ་མི་སེར་དམངས་གཙོ་ཚོགས་པ་གིས་འདི་ད་འབད་ཚུགསཔ་དང་མ་ཚུགསཔ་གི་ཁྱད་པར་ཨིན་ར་མེན་ཟེར་ཞུ་ནི་ཨིན་ལགས། འདི་འབདཝ་དང་མ་འབདཝ་གི་ཁྱད་པར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་འདི་ག་ཅི་ག་དེ་དྲག་དྲག་ཧེ་མ་ཡང་ཁས་བླངས་གྲུབ་པའི་གི་ཚོགས་པ་ཅིག་ཨིན། ཏེ་དུས་ཅི་ཡང་ཏེ་ང་བཅས་ཀྱི་དྲུང་འཚོ་མ་ལངམ་པའི་གི་དཀའ་ངལ་མ་པ་ལས་མ་ཐོན་པས། ཏེ་ང་བཅས་ཀྱིས་ག་དེ་འབད་རུང་རྩ་འགེངས་སྦེ་འབད་འོང་ཟེར་ཞུ་ནི་ཨིན་ལགས། ལགས། ལགས། ད་ཅི་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་ལྷན་ཐབས་ཀྱི་མ་དངུལ་ཐེར་འབུམ་15་འདི་ལོག་ཅི་ལོག་ཅི་ར་ཐོནམ་མས། ཨ་ནི་འབདཝ་ད་ལུ་ད་ལྷན་ཐབས་ཀྱི་མ་དངུལ་ཐེར་འབུམ་15་འདི་ཡོདཔ་འདྲཝ་ཅིག་འབད་བ་ཅིན་རྩི་རང་རྫོང་ཁག་ནང་ལུ་ཐེར་འབུམ་ག་དེམ་ཅིག་བཙུགས་ནི་གི་འདེམས་ངོ་ཁྱོད་རའི་ཁ་ཐུག་ཁས་བླངས་ཡོད་གོ་ལགས། ང་བཅས་ཀྱིས་ད་འདི་ད་འདི་ཨ་ནེམ་ཅིག་བཙུགས་འོང་ཟེར་ཏེ་ང་བཅས་ཁས་བླངས་ད་འདི་མེད་ལགས། ཏེ་ཨིན་དེ་འབད་ས་ཅིག་རུང་ར་ཏེ་ང་བཅས་ཀྱིས་ཕར་ཁས་བླངས་གསལ་བསྒྲགས་ནང་ག་ཅི་ག་ཅི་ཡོད་ག་ཨ་ནི་ཚུ་འདི་ག་ར་སྒྲུབ་ནི་གི་མ་དངུལ་ག་དེམ་ཅིག་འདི་ཅིག་དགོ་པས་ག། ཨ་ནི་ཚུ་འདི་ང་བཅས་ཀྱིས་དབྱེ་ཞིབ་འབད་སྦེ་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ང་བཅས་ལྷན་རྒྱས་གཞུང་ཚོགས་ནང་ཏེ་ང་བཅས་ཨ་ནི་བསྟུན་གྲོས་འབད་དེ་གིས་སྦེ་ཁས་བླངས་གསལ་བསྒྲགས་ང་བཅས་ཀྱི་ནང་ལུ་གསེར་གྱི་ཐང་རྩི་རང་སྟེང་གི་འདེམས་ཁོངས་ནང་ག་ཅི་ར་ང་གིས་ཁས་བླངས་གསལ་བསྒྲགས་འབད་དེ་ཡོད་ག་ཨ་ནི་ཚུ་ག་ར་སྒྲུབ་ནི་གི་དོན་ལུ་ང་བཅས་དབྱེ་ཞིབ་འབད་སྦེ་ཏེ་ང་བཅས་ཀྱི་ནང་མ་དངུལ་འདི་ཕར་བཙུགས་ནི་གི་ང་བཅས་ཀྱི་ཨ་ནི་བཟུམ་མའི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ལགས། འདེམས་ངོ་ཁྱོད་ར་གི་ཁས་བླངས་ཅིག་ང་བཅས་ར་རྩི་རང་རྫོང་ཁག་ནང་ལུ་ཏེ་མཐོ་རིམ་སློབ་གྲྭ་ཅིག་བཙུགས་ནི་གི་ཁས་བླངས་མས་ལགས། ཨ་ནི་འབདཝ་ད་ལུ་མཐོ་རིམ་སློབ་གྲྭ་འབད་བ་ཅིན་ག་བཟུམ་ཅིག་བཙུགས་ནི་ཨིན་ན། དེ་ལས་བརྟེན་ཏེ་གིས་སྦེ་ང་བཅས་རྩི་རང་གི་མི་སེར་ཚུ་ལུ་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ལགས། ལགས་སོ། འདི་ཡང་ཏེ་གནམ་མེད་ས་མེད་ཁག་ཆེ་བའི་དྲི་བ་ཅིག་མས་ལགས། ཏེ་ཨ་ནི་མཐོ་རིམ་སློབ་གྲྭ་འདི་ད་ཡང་ཨི་ཀོ་ནོ་མི་གི་ང་བཅས་ཀྱིས་ཕར་ཕྱི་རྒྱལ་ཁབ་ལས་ཕར་བལྟ་བ་ཅིན་ཨི་ཀོ་ནོ་མི་གནམ་མེད་ས་མེད་རོགས་སྒྲིང་སྒྲི་ཡོད་ལགས། ང་བཅས་རྒྱལ་ཁབ་ནང་ཨི་ཀོ་ནོ་མི་ཨ་ནེམ་ཅིག་ལེགས་ཤོམ་མེད་ལགས། དཔལ་འབྱོར་ལེགས་ཤོམ་མེད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་སྒྲིང་སྒྲི་བཞག་ནི་གི་དོན་ལུ་ག་ཅི་གི་ཐད་ཁར་ཨིན་དེ་འབད་ས་ཅིག་རུང་ར་ཡང་ཨའི་ཊི་གི་ཀོ་ལེཇ་ཅིག་ཨིན་དེ་འབད་ས་ཅིག་རུང་ར་ཏེ་ང་བཅས་ཀྱིས་དབྱེ་ཞིབ་འབད་སྦེ་ང་བཅས་ཀྱིས་ད་ནཱ་ལུ་གཞི་བཙུགས་འབད་ནི་སྦེ་ཨིན་ལགས། ཏེ་ག་དེམ་ཅིག་སྦེ་ང་བཅས་ནཱ་ལུ་ཏེ་ཨ་ནི་ཧེ་མ་འདི་ང་བཅས་ཀྱིས་ད་སྒྲུབ་མ་ཚུགས་པའི་ཁས་བླངས་ག་ཅི་ཡང་མེད་ལགས། ཏེ་ཨ་ནི་ང་བཅས་ཀྱིས་ད་སློབ་གྲྭ་བཙུགས་ནི་གི་ཡང་ད་ཀོ་ལེཇ་བཙུགས་ནི་གི་ཡང་ང་བཅས་ཁས་བླངས་གྲུབ་སྦེ་འབད་འོང་ལགས། ག་དེམ་ཏེ་ང་བཅས་ཀྱིས་ད་ནཱ་རྩི་རང་ལུ་སྦེ་ཏེ་སློབ་གྲྭ་ལྟེ་བ་འདི་སློབ་གྲྭ་ཆུང་བ་འདི་ང་བཅས་ཀོ་ལེཇ་འདི་ང་བཅས་ཀྱིས་ད་བཙུགས་སྦེ་སྦེ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ཌི་ཝེ་ལོབ་མེནཊ་དང་ཨ་ནི་ཚུ་འདི་གནམ་མེད་ས་མེད་ཐོན་འོང་ཟེར་ཞུ་ནི་ཨིན་ལགས། ང་བཅས་ཀྱི་ནཱ་ལུ་ཏེ་སོ་སོ་རྫོང་ཁག་ལས་ཕར་འབད་བ་ཅིན་ཏེ་རོགས་ཀོ་ལེཇ་དང་ཨ་ནི་ཚུ་འདུག་ལགས། ཡང་ཁོང་ཚུ་གི་ད་ཝི་ཊི་ཨའི་དང་ཨ་ནི་ཚུ་འདུག་ལགས། ཏེ་ང་བཅས་རྩི་རང་ནང་འབད་བ་ཅིན་འདི་དང་འདི་ཨིན་ཟེར་ཏན་ཏན་ཅིག་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ཀྱིས་ད་ཁས་བླངས་གསལ་བསྒྲགས་ཅིག་བཙུགས་ཏེ་འདི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་གིས་དབྱེ་ཞིབ་དང་ཨ་ནི་ཚུ་འབད་བལྟཝ་ད་ལུ་ཏེ་ང་བཅས་ཀྱི་ཕར་ཧེ་མ་གི་འཐུས་མི་དང་ཨ་ནི་ཚུ་གིས་གནམ་མེད་ས་མེད་རྩ་འགེངས་ནུག་ལགས། ཀོ་ལེཇ་འབག་འོང་ནི་གི་དོན་ལུ། དེ་འབདཝ་ད་ལུ་ཏེ་ད་ལྟོ་ཡང་ཏེ་ཀོ་ལེཇ་འབག་འོང་མ་ཚུགས་པས། ཏེ་ག་ཅི་སྨོ་ཟེར་ཏེ་བཙག་འཐུ་གི་ཏེ་དབྱེ་ཞིབ་འབད་སྦེ་ཕར་དང་ཚུར་འབདཝ་ད་ལུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབདཝ་ད་ལུ་ཏེ་ང་བཅས་ཀྱི་ནཱ་རྩི་རང་ལུ་ཏེ་མཐོ་རིམ་སློབ་གྲྭ་ཅིག་རྐྱབ་ནི་སྦེ་ཏེ་ང་བཅས་ཀྱི་ནཱ་ལུ་ཏེ་ང་བཅས་ཀྱིས་ཨེ་པུརུབ་འགྱོ་སྟེ་ཡོད། ཏེ་ང་བཅས་ཀྱི་ནཱ་མཐོ་རིམ་སློབ་གྲྭ་ཅིག་རྐྱབ་ནི་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། ལགས། འདེམས་ངོ་གིས་ཅིག་ང་བཅས་ར་འདེམས་ཁོངས་ནང་ལས་ཕར་ད་ རྒེད་འོག་མ་ཧེ་བཟུམ་ཅིག་འདུག། འདི་ནང་ལུ་སྤྱི་འོག་མ་ཧེ་བཟུམ་འདུག། འདི་ལུ་ག་ར་ཆུ་འདི་ཚུ་ཁྱབ་སྦེ་ར་བཀྲམ་ནི་ཨིན་ཟེར་བའི་གི་ཁྱབ་བཀྲམ་སྤེལ་འབད་ནི་ཟེར་བའི་གི་ཁས་བླངས་ཅིག་གནང་སྟེ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་རྩི་རང་སྟོད་ལས་ཕར་ཏེ་ཧེ་མ་ལས་ཀྱི་ཏེ་འདེམས་ངོ་འགྱོ་མི་ཚུ་གི་ཁ་ཐུག་ལས་ཏེ་འདི་ནང་འཐུས་མི་སྦེ་བཙག་འཐུ་གྲུབ་སྟེ་འབད་རུང་ཡང་ཁས་བླངས་གྲུབ་མ་ཚུགས་པའི་གི་ཁས་བླངས་བཟུམ་ཅིག་སྦེ་ང་བཅས་ཀྱིས་ཏེ་དེ་སྦེ་མཇལ་ཡི་ལགས། ད་ད་ལས་ཕར་ཏེ་ཁྱོད་ར་གི་བློ་སྤོབས་ཅིག་ག་དེ་སྦེ་ཐོབ་ཅི་ག་ཏེ་ཁས་བླངས་གྲུབ་ཚུགསཔ་སྦེ་ཏེ་ཆུ་རྩི་རང་རྫོང་ཁག་ནང་ལུ་ཆུའི་དཀའ་ཡང་གནམ་མེད་ས་མེད་ཅིག་འོས་འབབ་ལྡན་ཏོག་ཏོ་གི་དཀའ་སྤྱད་ལེགས་ཤོམ་སྦེ་ཡོད་པའི་གི་ལོ་རྒྱུས་ཅིག་མ་གོ་ལགས། འདི་ཅིག་ག་དེ་སྦེ་གྲུབ་ནི་ཨིན་ན་ཟེར་ལགས། ལགས་སོ། འདི་གསུང་དོན་ལགས། ཧེ་མ་ལས་Department of Water ཟེར་ཧེ་མ་ལས་འདུག་ལགས། ཨིན་དེ་འབད་ས་ཅིག་རུང་ར་རྩི་རང་ལུ་གནམ་མེད་ས་མེད་འཐུང་ཆུ་གི་དཀའ་ངལ་ཡོད་པས་ལགས། ཏེ་ང་བཅས་དུས་ཅི་འདི་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་འདི་ད་Water Irrigation ཟེར་ཏེ་ག་དེ་འབད་རུང་ལཱ་འདི་འབད་ཚུགསཔ་དང་མ་ཚུགསཔ་ཁྱད་པར་ཨིན་ར་མེན་ལགས། འདི་འབདཝ་དང་མ་འབདཝ་གི་ཁྱད་པར་ཨིན་མས་ཟེར་ཞུ་ནི་ཨིན་ལགས། ཧེ་མ་འདི་ཁོང་འཐུས་མི་དང་ཚུ་ལེ་ཤ་ཐོན་ཡི་ལགས། ཨིན་དེ་འབད་ས་ཅིག་རུང་ར་ཏེ་ཁོང་ཚུ་གིས་རྩ་འགེངས་ནུག་ལགས་འགེངས་ནི་འདི། དེ་འབདཝ་ལས་དུས་ཅི་འབདཝ་ད་ལུ་ཏེ་བུ་ཚུ་ང་འོངམ་ལས་བརྟེན་ཏེ་གིས་སྦེ་མི་སེར་ལུ་ག་དེ་དྲག་དྲག་ང་བཅས་ཀྱིས་ཏེ་རྩ་འགེངས་སྦེ་ཏེ་ང་བཅས་ཀྱིས་ཏེ་ཕྱག་ཞུ་ནི་གི་ཆུ་དང་ཨ་ནི་ཚུ་ཡང་ག་ར་བཀྲམ་སྤེལ་ལམ་སྦེ་འབད་ཚུགས་ནི་འདི་གིས་ཏེ་ང་བཅས་ཀྱིས་ག་དེ་ག་དེ་འབདཝ་རུང་ཏེ་ང་བཅས་གྲུབ་སྦེ་འབད་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོའི་ཁ་ཐུག་ལས་སྐར་མ་7་གྱི་གསལ་བཤད་འདི་ཕུལ། འདི་གུ་ལུ་འདེམས་ངོ་དང་ང་རའི་ཁ་ཐུག་ལས་ཏེ་སྐར་མ་5་5་གི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ཏེ་ཅོག་ཧར་འཐདཔ་སྦེ་ར་ད་ང་བཅས་ནཱ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོའི་ཁ་ཐུག་ལས་སྐར་མ་7་གྱི་ཏེ་ཚོགས་པའི་གི་ལྟ་བ་དང་གཞི་རྩ་དེ་བཟུམ་མའི་ཁས་བླངས་གསལ་བསྒྲགས་ཡོད་པ་ཅིན་ཏེ་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རེས་ནཱ་བྱོན་མི་བཀྲ་ཤིས་རྫོང་བདག་གིས་དབུ་ཁྲིད་པའི་གི་ཏེ་ང་བཅས་འགོ་དཔོན་སོ་སོ་གི་འགོ་དཔོན་འདི་ཚུ་ད་འདི་དང་གཅིག་ཁར་ང་བཅས་འཛོམས་ཐོག་ཅིག་ནི་ང་བཅས་ཀྱི་ཕྱི་ཁ་རྒྱལ་ཁབ་ཀྱི་ཕྱི་ཁ་རྒྱལ་ཁབ་ཀྱི་ནང་ན་དོ་རུང་ལྷག་པར་དུ་ང་བཅས་རྩི་རང་གི་མི་སེར་འདི་ཚུ་ལུ་དང་པ་ར་ང་ར་ཁ་ཐུག་ལས་སྐུ་གཟུགས་བཟང་ཟེར་ཞུ་གེ་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་གསརཔ་ཨིན་མས་ལགས། གསརཔ་ད་ལོ་གཅིག་ཡང་མ་འགྱོ་ལགས། ད་ཨ་ནེམ་ཅིག་ང་བཅས་ཀྱི་མི་སེར་འདི་ཚུ་ད་ཨ་ནེམ་ཅིག་རྐྱེན་འདི་ལུ་ང་བཅས་མི་སེར་འདི་ཚུ་ག་ར་ལུ་ང་ར་གི་ཅོ་ཅན་ང་ར་གི་སྡེ་ཚན་དང་ང་ར་གི་ཁ་ཐུག་ལས་བཀའ་དྲིན་སྦོམ་ཅིག་ཡོད་ཟེར་ཞུ་སྟེ་འབད་ཡི་ལགས། འདི་དང་གཅིག་ཁར་ང་བཅས་མཉམ་རུབ་ཧག་པ་ཚེ་རིང་རྟ་མང་ལུ་ཏེ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ག་ཅི་སྦེ་ཟེར་བ་ཅིན་ཁ་ཙ་ཁ་ཉིནམ་འགོ་ཐོག་གི་སྐབས་ལུ་ཁོ་ར་ཐོབ་ས་ཐོབ་ནི་འདི་ཁོ་ར་འབད་དོ་བ་ལགས། ཨ་ནི་འབདཝ་ད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ད་ལྟ་བ་དང་སྲིད་ས་འབད་བ་ཅིན་འདི་ང་བཅས་པོ་སི་པ་རཱས་བྷུ་ཊཱན་ཟེར་མས་ལགས། པོ་སི་པ་རཱས་བྷུ་ཊཱན་ཟེར་མི་འདི་ཏེ་ང་བཅས་བྷུ་ཊཱན་གྱི་མི་འདི་ཚུ་ལུ་དགའ་བ་དང་སྐྱིད་པ་ཟ་ནི་གི་དོན་ལས་ལས་རིམ་འགྱོ་སྟེ་ཡོད་པ་ལགས། ཨ་ནི་ལས་རིམ་ལུ་འདི་ང་བཅས་ཁས་བླངས་གསལ་བསྒྲགས་སྦེ་ཅིག་ཞུ་ནི་མས་ལགས། ད་ཁས་བླངས་གསལ་བསྒྲགས་ནང་ལས་འདི་ང་བཅས་ནཱ་རྩི་རང་ནང་ར་འོང་གེ་ལགས། རྩི་རང་ནང་འོངམ་ད་འདི་ང་བཅས་ཁས་བླངས་གསལ་བསྒྲགས་ཀྱི་འདི་དང་པ་ར་ང་བཅས་གསེར་རིག་ནང་འགྱོ་གེ་ལགས། ཏེ་གསེར་རིག་ནང་འབདཝ་ད་འདི་ང་བཅས་ཕར་དུང་ལ་སྒང་གི་སློབ་གྲྭ་ཆུང་བ་འདི་ང་བཅས་བོར་མ་ཅིག་འགྱོ་ནི་མས་ལགས། ལྟོ་ཐོབ་སྦེ་བོར་ཌར་སྦེ་བོར་མ་འགྱོ་ནི་མས་ལགས། ད་འདི་དང་གཅིག་ཁར་ང་བཅས་སྤྱི་འོག་ནང་ང་བཅས་སློབ་གྲྭ་ཆུང་བ་ག་ཏེ་ག་ཏེ་དགོ་ནི་ཨིན་ན་ཁོང་མི་སེར་དང་གཅིག་ཁར་ཁ་སླབ་ཞིནམ་ལས་ཏེ་དགོཔ་ཅིག་ཨིན་ལགས། ད་ང་བཅས་ཀྱི་དཀའ་ངལ་འདི་འཐུང་ཆུའི་དཀའ་ངལ་འབད་དོ་བ་ལགས། འཐུང་ཆུའི་དཀའ་ངལ་ད་དེ་ལས་ནཱ་འོང་དེས་པ། ད་འཐུང་ཆུའི་དཀའ་ངལ་འདི་ང་བཅས་སྒོ་ཤེས་གླིང་ནང་ཅོག་གཉིས་ཀྱི་འདུག་ལགས། དེ་བཟུམ་སྦེ་ང་བཅས་ཕར་དུང་ལ་སྒང་ནང་ལས་ཡོད་པ་ཅོག་གསུམ་གྱི་ལགས། དེ་བཟུམ་སྦེ་ང་བཅས་སེམས་རྫོང་ནང་ལས་ཅོག་བཞི་གི། སྤུན་ཏན་ཆུ་ལས་དོ་རུང་རྩི་རང་དེ་གི་འཐུང་ཆུའི་དཀའ་ངལ་འདི་ཡོད་ལགས། ཏེ་ང་ར་གི་ཁ་ཐུག་ལས་འདི་ཁས་བླངས་ག་ཅི་འབད་ཟེར་བ་ཅིན་འདི་ཏེ་ཁོ་རང་གི་འདི་འཐུང་ཆུ་གི་འདི་ཆུ་འོང་ས་གི་ས་གོ་འདི་ཏེ་མི་སེར་གྱིས་ཕྱེ་དགོ་པས་ལགས། ད་འདི་ནང་ལས་མ་དངུལ་འདི་ང་བཅས་ཕུལ་ནི་སྦེ་ཨིན་ལགས། ཏེ་ལཱ་འབད་ནི་འདི་ཏེ་ས་གནས་གཞུང་གི་ཁ་སང་གཞུང་ལུ་ཕོག་མས་ཟེར་ཞུ་ནི་སྦེ་ཨིན་ལགས། ད་སོ་སོ་འདི་ང་བཅས་ནཱ་དུས་ཐེངས་ཀྱི་ལོ་རྒྱུས་ཐོནམ་མས་པ་ལགས། ང་བཅས་ལོ་མཚམས་ཁ་ཐུག་ལས་ཏེ་སྡེ་ཚན་མ་འདྲཝ་མ་འདྲཝ་འདུག་པ་ལགས། མ་འདྲཝ་མ་འདྲཝ་འབད་བའི་སྒང་ལས་འདི་ང་བཅས་སྡེ་ཚན་གཅིག་གིས་འདི་དུས་ཐེངས་འདི་ང་བཅས་མར་ཆུ་ནང་བཀལ་དགོ་པས་ལགས། ཆུ་ནང་བཀལཝ་ད་འདི་ད་ལྟོ་ང་བཅས་ཕར་འགྱོཝ་ད་འདི་ཏེ་ཚབ་ཚབ་ཅིག་མེད་ལགས། མ་པ་འདི་གི་སྐོར་ལས་འདི་འཆར་གཞི་ཅིག་འདི་ཡོད་ཟེར་གོ་ཡི་ག་ལགས། ད་འཆར་གཞི་ཡོདཔ་ད་ར་ཏེ་ད་ལྟོ་འདི་རྩ་ལས་རྩ་ནི་འགོ་མ་བཙུགས་པས་ལགས། ད་ང་བཅས་ག་དེམ་ཅིག་གི་གཞུང་ཅིག་ཐོབ་པ་ཅིན་ཏེ་དུ་ཁྲལ་འདི་ཨ་ཙི་སྦོམ་འགྱོ་ནི་མས་ལགས། སྦོམ་ང་བཅས་ནཱ་གི་རྒེད་འོག་12་ཀྱི་དོན་ལས་ལངམ་སྦེ་ར་འགྱོ་ནི་མས་ལགས། ད་འདི་དང་གཅིག་ཁར་ད་གཞན་སྡེ་ཚན་འདི་ཚུ་གིས་ཏེ་དུ་ཁྲལ་གྱི་དཀའ་ངལ་འདི་ཡོད་པ་ཅིན་ང་བཅས་དང་གཅིག་ཁར་ཁ་སླབ་ཞིནམ་ལས་ཏེ་ཚུར་ལས་ང་བཅས་ཀྱིས་མ་དངུལ་ཕུལ་རུང་འབད་རུང་རྒྱབ་སྐྱོར་འབད་ནི་འབད་རུང་ང་བཅས་འབད་ནི་འབད་ཨིན་ཟེར། ད་ནཱ་བུ་གིས་རི་གླང་ཐང་འདི་གོ་གོ་འོང་། རི་གླང་ཐང་ཟེར་མི་འདི་ཝོ་ཀལ་ཊེགསི་ཟེར་སླབ་མས་སྨོ། ད་མི་ཐུན་ཊེགསི་ཟེར་སླབ་མས་སྨོ། ང་བཅས་ཀྱི་ཧེ་མ་གི་མིང་འབད་བ་ཅིན་འདི། ཨ་ནི་ས་གོ་འདི་ནཱ་ལས་ཀི་ལོ་མི་ཊར་ 20 དེ་ཅིག་གི་ཕར་ཐག་ཆོདཔ་མས་པ་ལགས། ཐང་ལེགས་ཤོམ་འདུག། དེ་ནང་ལས་ཏེ་ང་ར་གིས་ཁས་བླངས་ནང་འབད་བ་ཅིན་ཨ་ནི་འདི་ང་བཅས་ཨིན་ཌསི་ཊི་རི་ཡལ་ཧབ་འགྱོ་ནི་མས་ལགས། ད་ཕར་གྱི་གནས་སྟངས་ལྟཝ་ད་འདི་ཧེབ་ཅིག་ཕྱེད་ཀ་དེ་ཅིག་འདི་སོང་ས་ཡོད་པ་ལགས། སྒེར་གྱི་ས་ཡོད་པ་ལགས། ད་ཨ་ནཱ་འདི་ད་ཨ་ནི་ཆ་ནི་གི་དོན་དག་ཅིག་འདི་ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཧོམ་འབག་འགྱོ་དགོ་པས་ལགས། དཔལ་འབྱོར་གོང་འཕེལ་གྱི་ལཱ་འདི་ཨ་ནཱ་འབད་དགོ་པས་ལགས། དཔལ་འབྱོར་གོང་འཕེལ་གྱི་ལཱ་འདི་མ་འབད་བ་ཅིན་ཏེ་ང་བཅས་གྲུབ་འབྲས་ག་དེ་འབད་ནི་སྨོ་ལགས། མ་དངུལ་ག་དེ་ལུ་ཆོད་ནི་སྨོ་ལགས། ཨ་ནི་འབདཝ་ད་ཏེ་ཕར་གྱི་ས་གོ་འདི་ག་རི་ལམ་གྱི་སྦུག་ན་མས་ལགས། དོ་རུང་འདི་ང་བཅས་མེན་ལེནཌ་ལས་ཕར་ད་འབད་དོ་བ་ལགས། ཨ་ནི་འབདཝ་ད་གཅིག་འདི་པོ་ལུ་ཤཱན་ཕི་རི་སྦེ་འགྱོ་ནི་མས་ལགས། ད་དེ་ནང་ལས་ང་བཅས་ག་ཅི་བཙུགས་ནི་ཟེར་བ་ཅིན་ཨེག་རོ་བེསཌ་ཨིན་ཌསི་ཊིས་ལགས། ད་ང་བཅས་ནཱ་སྤྱིར་བཏང་གི་ཁ་ཐུག་ལས་ལེ་ཤ་འདུག་པ་ལགས། ད་ཨ་ནི་འབད་བ་ཅིན་དེ་གིས་ཕན་ཐོགས་ནི་འདི་ཏེ་བཙོང་ས་གི་ས་གོ་འབད་བ་ཅིན་ཐིམ་ཕུག་སྤ་རོ་སྤུ་ན་ཁ། ད་རུང་ང་བཅས་དགེ་ལེགས་ཕུག་གི་ཁྲོམ་གསརཔ་འདུག་པ། ཨ་ནཱ་ལས་ད་ཨ་ནི་འཆར་གཞི་འདི་ཏེ་ག་དེམ་ཅིག་ང་བཅས་ཐོབ་པ་ཅིན་འདི་འགོ་བཙུགས་ནི་མས་ལགས། ད་ང་བཅས་སྤྱིར་བཏང་ནང་འགྱོ་གེ་ལགས། ད་སྤྱིར་བཏང་ནང་འབད་བ་ཅིན་འདི་ཏེ་མི་མང་གསརཔ་ཏོ་ཟེར་འདི་ང་བཅས་ཁས་བླངས་ནང་ཡོད་ར། གསརཔ་ཏོ་ཕུལ་ནི་འདི་ག་ར་གཞུང་གིས་ཕུལ་མས་ལགས། ཁྱད་པར་འདི་ཕུལ་ཐངས་ནང་ཡོད་པ་ལགས། ཏེ་ཧེ་མ་གི་གཞུང་འདི་ཚུ་གིས་འདི་མ་ཕུལཝ་ཅིག་མེད་ལགས། ཕུལ་ལགས། དེ་འབདཝ་ད་ད་རིས་ནངས་པ་ལེགས་ཤོམ་སྦེ་ཞུ་བ་ཅིན་འདི་ཏེ་མནོ་ཚེམ་རྐྱབ་ད་ནཱ་འོག་ལེན་དགོ་པས་ལགས། ཏེ་རང་གི་ཁྲམ་གྱི་འོག་ལས་ཀྱི་ལོ་རྒྱུས་མས་ལགས། ད་རུང་ཏེ་རྡོ་ཅིག་འཐུ་རུང་ར་ནཱ་འོག་ལེན་དགོ་པས་ལགས། ཤིང་ཅིག་འཐུ་རུང་ར་ནཱ་འོག་ལེན་དགོ་པས་ལགས། མ་པ་ཚེམ་རྐྱབ་སྟེ་ནཱ་འོག་ལེན་དགོ་པས་ལགས། ཚེམ་རྐྱབ་སྟེ་ནཱ་འོག་ལེན་གྱི་དོན་དག་འདི་ཏེ་ང་བཅས་འདི་ཨ་ནི་ཨིན་ཤུ་རེནསི་བཙུགས་དགོ་པས་ལགས། ད་རུང་ཁྲིམས་ཨམ་དགོ་པས་ཟེར་ལགས། ཏེ་ནཱ་མ་གནམ་མེད་ས་མེད་ལེ་ཤ་མེད་པ་ལགས། ཏེ་མ་དགོ་མི་ནཱ་བ་འདི་ཚུ་ང་བཅས་འདི་མེདཔ་སྦེ་བཞག་ནི་མས་ལགས། ད་ང་བཅས་གཡུས་ཁ་ལས་ཕར་ཨ་རྒས་ཨང་རྒས་ལེ་ཤ་ཡོད་པ་ལགས། ཏེ་ཁོང་འདི་ཚུ་གི་དོན་ལས་འདི་ང་བཅས་མ་དངུལ་གྱི་རྒྱབ་སྐྱོར་ལགས། ཏེ་མ་དངུལ་གྱི་རྒྱབ་སྐྱོར་ཕུལ་ནི་སྦེ་ཨིན་ལགས། ཁོང་དང་གཅིག་ཁར་ལོ་ 65 གི་ད་འདི་གི་ལྟག་ལས་ཀྱི་མི་འདི་ཚུ་གི་དོན་ལས་མས་ལགས། དོ་རུང་ང་བཅས་ཀྱི་དབང་པོ་ལུ་སྐྱོན་ཕོག་ནི་གི་མི་འདི་ཚུ་ལེ་ཤ་འདུག་པ། ཁོང་འདི་ཚུ་གི་དོན་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་སྲུང་སྐྱོབ་འདི་ཚུ་གི་དོན་ལས་ལགས། ཏེ་སྲུང་སྐྱོབ་ཀྱི་དཀའ་ངལ་འདི་ག་ཅི་ཟེར་བ་ཅིན་ད་རིས་ནངས་པ་ཨ་ནི་ཨའི་ཌབ་ལིའུ་པི་ཟེར་མི་འདུག་པ། ཨའི་ཌབ་ལིའུ་པི་ཟེར་མི་འདི་ཁོ་ར་གིས་ཨེ་སི་འབད་ནི་གི་ཨ་ནི་འབད་དོ་བ། ཏེ་ང་བཅས་ག་དེམ་ཅིག་གི་གཞུང་ཅིག་ཐོབ་པ་ཅིན་ཏེ་ཨའི་ཌབ་ལིའུ་པི་བཙུགས་ཅི་འབད་ཞིནམ་ལས་ཁོ་ར་གི་ལཱ་འགན་དང་འཁྲིལ་ཏེ་ཕོག་མི་སྦེ་འབད་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ། ལགས་ལགས། ཏེ་ངོ་གི་ཁ་ཐུག་ལས་དུས་ཚོད་ཁར་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ཅི་བཟུམ་སྦེ་ར་ད་འདེམས་ངོ་གཉིས་ཀྱི་བར་ན་གི་སྐར་མ་ 5 གི་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ལགས། ད་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་དཔལ་འབྱོར་ལེན་ཐབས་མ་དངུལ་ཟེར་ཁས་བླངས་ས་ལས་ཕར་ག་ཏེ་ཡང་མ་མཇལ་ཟེར་ཞུ་ནི་ཨིན་ལགས། རྒྱལ་ཁབ་ཀྱི་དཔལ་འབྱོར་འདི་བཅོ་ཁ་རྐྱབ་པ་ཅིན་དཔལ་འབྱོར་ལེན་ཐབས་མ་དངུལ་དགོ་པས་ལགས། ཕར་ཡང་ཁྲལ་དང་ཨ་ནི་ཚུ་ག་ར་ནཱ་ཚོང་ལཱ་ཆུང་ཀུ་འདི་ཚུ་དང་ཨ་ནི་ཚུ་འདི་ང་བཅས་ཧེ་མ་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་ཁྲལ་དང་ཨ་ནི་ཚུ་སྤྲོད་མི་དགོ་ལགས། ཨ་ནི་བཟུམ་སྦེ་ཚོང་ལཱ་ཆུང་ཀུ་འདི་ཚུ་དང་ཆུང་ཀུ་འདི་ཚུ་ལས་ག་ར་ལས་ཁྲལ་བསྡུ་སྟེ་གིས་སྦེ་རྒྱལ་ཁབ་ཡར་རྒྱས་འབག་འོང་ནི་ཨིན་ན་ག་དེ་སྦེ་ཨིན་ན་ཡང་དཔལ་འབྱོར་འདི་ཡར་དྲག་བཏང་དགོ་པ་ཅིན་འདི་ཁྲལ་ལས་འབད་དགོ་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་ནང་ར་ང་བཅས་ནཱ་རྒྱལ་ཁབ་ནང་ལས་ར་ཏི་རུ་ཨ་ནི་འབད་བ་ཅིན་མ་དངུལ་མེད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་གིས་ཁས་བླངས་ས་ར་འབད་མི་ཚུ་ག་དེ་སྦེ་སྒྲུབ་ཚུགས་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་འདི་ང་འདི་སེང་ཁ་ལས་འབག་ནི་མེད་ལགས། སེང་ཁ་ལས་འབག་པ་ཅིན་འདི་ཏེ་ཁོང་འདི་ཚུ་ལུ་ང་བཅས་ཀོན་ཌི་ཤཱན་ཡོད་པ་ལགས། དེ་སྦེ་འདི་འབག་མི་ཚུགས་པས། ང་བཅས་རྒྱལ་ཁབ་ནང་ལེགས་ཤོམ་སྦེ་བལྟ་བ་ཅིན་རྡོ་བལྟ་རུང་ར་ཏི་རུ་ཨིན་མས་ལགས། ཤིང་བལྟ་རུང་ར་ཏི་རུ་ཨིན་མས་ལགས། ག་བལྟ་རུང་ཏི་རུ་ཨིན་མས་ལགས། ད་ཨ་ནི་ལེགས་ཤོམ་སྦེ་འགྱོ་བ་ཅིན་འདི་རྒྱལ་ཁབ་ནང་ཏི་རུ་ག་ཏེ་ཅིག། ད་ང་བཅས་ཀྱི་ཏེ་མ་དངུལ་གྱི་ལོ་རྒྱུས་ལྷོད་པའི་སྒང་ལས་འདི་ཏེ་ང་བཅས་ཀྱི་ཐེར་འབུམ་50་དེ་ཅིག་ཕྱི་དོན་མཁོ་ཆས་ཀྱི་དོན་ལས་ཨིན་ཕ་ར་སི་ཊག་ཅར་གྱི་དོན་ལས་བཞག་ཡི་ལགས། ད་ཨ་ནི་ཏི་རུ་འདི་ཏེ་ག་དེ་ཐོབ་ནི་ཟེར་འབད་བ་ཅིན་འདི་ང་བཅས་ATM་ཟེར་དོ་བ། ATM་ཟེར་མི་འདི་ཨ་ནི་བེངཀ་གི་ATM་མེན་སྨ་རེ་ལགས། ཨེ་ཟེར་མི་འདི་ཨེག་རི་ཀལ་ཅར་ཕོ་རེསི་ཊི་དང་ནགས་ཚལ་ལས་མས་ལགས། ཊི་ཟེར་མི་འདི་ཊུ་རི་ཛམ་ལས་ལགས། ཨའི་ཟེར་མི་འདི་ཨིན་ཕ་ར་སི་ཊག་ཅར་ཕྱི་དོན་མཁོ་ཆས་ལགས། དེན་ཨི་ཟེར་མི་འདི་ཆུ་ལས་བརྟེན་ཏེ་གིས་ལགས། གློག་མེ་ལས་ཐོབ་ནི་ལགས། ཨེམ་ཟེར་མི་འདི་ས་གཏེར་རྡོ་གཏེར་ལགས། ཏི་རུ་འདི་ག་དེ་ཅིག་འབད་རུང་ཐོབ་ཚུགས་པས་ལགས། འདི་ལག་ལེན་འཐབ་ནི་ལགས་ང་བཅས་ཨིན་པས། ཏེ་ཧེ་མ་གི་གཞུང་འདི་ཚུ་གིས་འདི་ཐོབ་ཐོབ་པས་ལགས། ད་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་འདི་ལགཔ་འདི་ཨ་ཙི་ཅིག་དོང་དོ་བས་ལགས། ཆུ་ཡར་འབག་སྟེ་མར་འབུད་མི་དགོ་ལགས། ཨ་ནི་འབུད་དོ་འདི་རོགས་ཁ་ནང་འགྱོ་མི་དགོ་ལགས། ད་ང་བཅས་གཞུང་གིས་འབད་བ་ཅིན་ལགཔ་བསྡམ་ནི་མས་ལགས། ལགཔ་བསྡམ་ད་བཞག་པ་ཅིན་འདི་ཙོབ་ཙོབ་ར་ལང་ནི་མས་ལགས། ལགས་སོ་ལགས། ལགས་སོ། ང་འདྲི་མི་འདི་ལགས་ནཱ་ལུ་ཏེ་དཔལ་འབྱོར་འདི་ཡར་དྲག་བཏང་དགོ་པ་ཅིན་རྒྱལ་ཁབ་ཀྱི་གནས་སྟངས་འདི་བཅོ་ཁ་རྐྱབ་དགོ་པ་ཅིན་དེ་འཕྲོ་ལས་ར་རྐྱབ་དགོ་པས་ལགས། ཏེ་ང་བཅས་འབད་བ་ཅིན་དཔལ་འབྱོར་ལེན་ཐབས་མ་དངུལ་འདི་ཟླཝ་གཉིས་གསུམ་ནང་ན་ར་འབག་འོང་ནི་སྦེ་ཏེ་ང་བཅས་ཀྱིས་ནཱ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་ས་གཏེར་དང་རྡོ་གཏེར་ཨ་ནི་འབད་བ་ཅིན་ཏེ་དུས་ཚོད་ཅིག་དགོ་པས་འབད་ནི་དེ་གིས་ཏེ་ལྟ་མ་ཁས་བླངས་གསལ་བསྒྲགས་དང་ཨ་ནི་ཚུ་འགྲུབ་མ་ཚུགསཔ་མི་ལུས་ག་ཟེར་མནོ་བས། ཨ་ནི་ཅིག་ནཱ་གིས་ཨ་ནི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ་ལགས། ད་ཨ་ལུ་སྐྱེ་ནི་གི་ཧེ་མ་ལས་ར་གོ་ལ་ཆས་དགོ་ཟེར་མས་ཁོ་ར་གིས་འབད་བ་ཅིན་འདི། ལྟ་མ་ཨ་ལུ་སྐྱེཝ་ད་འདི་ཨ་ལུ་ར་ཤི་བ་ཅིན་ག་ཅི་འབད་ནི་སྨོ་ལགས། ཨ་ནི་མེན་མས་ལོ་རྒྱུས་འདི། ཏེ་ང་བཅས་ཀྱིས་ཏེ་འོང་འབབ་འདི་འགྱོ་དགོ་པས་ལགས། འགྱོ་ཐངས་ཡོད་པས་ལགས། ཏེ་འོང་འབབ་འགྱོ་ར་འགྱོ་དགོ་པས། འདི་ནང་ལས་ཡར་རྒྱས་འབད་དགོ། གཉིས་ཆ་ར་གཅིག་ཁར་འགྱོ་དགོ་པས་ལགས། གཉིས་ཆ་ར་གཅིག་ཁར་འབད་དགོ་པས་ལགས། ཏེ་གཉིས་ཆ་ར་གཅིག་ཁར་མ་འགྱོ་བ་ཅིན་ཏེ་ཡར་ལས་ཕར་ལས་འབག་མི་ཏི་རུ་འདི་ལྟ་མ་བུ་ལོན་སྦེ་འབག་ཏི་རུ་འབག་ལོག་འབག་སོང་ཟེར་སླབ་པ་ཅིན་ག་དེ་འབད་ནི་སྨོ་ལགས། ང་བཅས་འདི་ནཱ་ལས་ར་འགྱོ་དགོ་པས་ལགས། འགྱོ་དགོ་པས་ལགས། ང་བཅས་ནང་བཞིན་འདི་ཚུ་སྒྲིང་སྒྲིང་ཡོད་པས་ལགས། ལཱ་འབད་ནི་གི་དོན་ལས། འོང་འབབ་འགྱོ་ནི་གི་དོན་ལས་ས་གོ་ལེ་ཤ་ཡོད་ལགས་ང་བཅས་ཀྱི། དཔེར་ན་འབད་བ་ཅིན་ང་བཅས་ནཱ་སྤྱིར་བཏང་གི་འབད་བ་ཅིན་འདི་ཆེ་ས་ལས་འབད་བ་ཅིན་གམ་ཅིག་ཐོན་མས་ལགས། ད་ཨ་ནི་སྦེ་ཏི་རུ་འགྱོ་ནི་འདི་ང་བཅས་འབད་དགོ་པས་ལགས། ཏེ་རོགས་ལས་ཏི་རུ་ལེན་ཞིནམ་ལས་ལཱ་འབད་བ་ཅིན་ཏེ་ང་བཅས་ལུ་དཔེ་ག་ཅི་སྟོན་ཏེ་ཏེ། རོགས་ཨ་རྟག་ར་ཌི་པེནཌ་འབད་འབད་སྡོད་ནི་ན། ང་བཅས་རང་རོགས་རང་རོགས་འགྱོ་བ་ཅིན་རང་གིས་ལཱ་འབད་དགོ་པས་ལགས། འབད་ས་ཞིནམ་ལས་འདི་གྲུབ་འབྲས་སྟོན་དགོ་པས་ལགས། གྲུབ་འབྲས་སྟོན་ནི་འདི་མ་པ་ད་རིས་རེ་ད་རིས་གྲུབ་འབྲས་སྟོན་ནི་མེན། ལོ་ལྔ་ཨིན་མས། ལོ་ལྔ་གི་ནང་ལས་འབད་དགོ་པས་ལགས། ཨ་ནི་འབདཝ་ད་ཏེ་ང་བཅས་ལཱ་ཡང་འབད་འོང་། ཏེ་ཐོབ་ནི་ཐོབ་ནི་ཆ་ར་གཅིག་ཁར་འབད་འགྱོ་དགོ་པས་ལགས། ལགས་སོ་ལགས། ལགས་སོ། གཅིག་འདི་ནཱ་གིས་རི་ལང་ཐང་གི་པྲོ་ཇེཀཊ་གི་སྐོར་ལས་གསུངས་མས་ལགས། ཏེ་ནཱ་གིས་དབྱེ་ཞིབ་ག་ཅི་བཟུམ་འབད་དེ་ཕར་རི་ལང་ཐང་ནང་བཞག་བཞགཔ་སྨོ་ཟེར་ཨ་ནི་ཅིག་ཨ་ནི་འབད་གནང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ས་གོ་སོ་སོ་ལས་ཕར་ཡང་མ་པ་པྲོ་ཇེཀཊ་དང་ཨ་ནི་ཚུ་འབད་བ་ཅིན་ཏེ་འབད་ཆོག་པའི་ས་གོ་འདི་ཚུ་ཡོད། ཏེ་ཨིན་དེ་འབད་ས་ཅིག་རུང་ར་ནཱ་གིས་རི་ལང་ཐང་སྦེ་ར་ཏེ་ཐད་ཀར་གཉེར་ཀ་སྦེ་གསུངས་མས་ལགས། ང་བཅས་འབད་བ་ཅིན་ད་མཐོ་རིམ་སློབ་གྲྭ་ནང་རྩི་རང་ནང་རྐྱབ་ནི་ཨིན་ཟེར་རྐྱབ་ཅི་ཨིན་པ། དེ་འབདཝ་ད་ལུ་ས་གོ་འདི་དང་འདི་ནང་རྐྱབ་ནི་ཨིན་ཟེར་ད་ལྟོ་གཏན་གཏན་མ་འགྱོ་ཟེར་ཞུ་ནི་ཨིན་ལགས། དེ་འབདཝ་ད་མཐོ་རིམ་སློབ་གྲྭ་རྐྱབ་ནི་སྦེ་ཏེ་ནཱ་གིས་འབད་བ་ཅིན་ཐད་ཀར་གཉེར་ཀ་སྦེ་ར་ཕར་རི་ལང་ཐང་ནང་སྦེ་ར་པྲོ་ཇེཀཊ་རྐྱབ་ནི་མས། འདི་ག་དེ་སྦེ་ཞིབ་འཚོལ་འབད་འབདཝ་ཨིན་ན་ཟེར་མནོ་བས་ལགས། ལགས་སོ་ལགས། མ་དངུལ་གྱི་ཐད་ཁར་ལྷོད་པའི་སྒང་ལས་འདི་དཔལ་འབྱོར་གོང་འཕེལ་འདི་གནམ་མེད་ས་མེད་ཁག་ཆེ་བས་ལགས། དཔལ་འབྱོར་གོང་འཕེལ་འབད་བ་ཅིན་འདི་ང་བཅས་ལཱ་ཆུང་ཀུ་ཅིག་འབདཝ་ད་མི་ཐེག་པས་ལགས། ང་བཅས་འདི་སྤྱིར་བཏང་གི་གནས་སྟངས་འོང་དགོ་པས་ལགས། སྤྱིར་བཏང་གི་ཧོམ་ཝརཀ་སྟོན་དགོ་པས་ལགས། ཨ་ནི་འབདཝ་ད་ཕར་གྱི་ས་གོ་འདི་ག་དེ་སྦེ་ཨིན་ན་ཐང་ཡོད་པས་ལགས། དོ་རུང་ཧེ་མ་ལས་ར་ཨ་ནཱ་ཕིཌ་གི་ཨ་ནཱ་ཨིན་ཌསི་ཊི་ཡོད་པས། ད་ཨ་ནཱ་ལས་ཏེ་ཨ་ནི་བཟུམ་སྦེ་འབད་བ་ཅིན་འདི་ཏེ་ང་ད་དེ་ལས་ར་ཞུ་ཚར་ཡི། ད་འདི་ནང་ལས་ང་བཅས་གཞུང་ལམ་གྱི་སྦུག་ན་འབད་དོ་བ། མཐུན་རྐྱེན་འདི་ཚུ་འདི་ང་བཅས་ནཱ་སྤྱིར་བཏང་གི་མཐུན་བཙུགས་དགོ་པས་ལགས། ནཱ་གི་འབྲེལ་བ་འདི་ཚུ་ག་ར་ཕར་བཙུགས་དགོ་པས་ལགས། རོ་མེ་ཊི་རི་ཡལསི་ནཱ་ཨིན་པས་ལགས། ལེ་བར་འདི་ཚུ་ནཱ་ལས་ཨིན་པས། ཨ་ནི་འབདཝ་ད་ང་བཅས་ནཱ་གི་སྤྱིར་བཏང་གི་ནང་བཞིན་འདི་ཚུ་གི་དོན་ལས་གོ་སྐབས་ཀྱི་ས་གོ་ཨིན་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་5་གི་དྲི་ལན་གྱི་གོ་སྐབས་ཡོད་ཞུ་ནི། དྲི་བ་འཕྲོ་མཐུད་དེ་ར་ཞུ་གེ་ལགས། རི་ལང་ཐང་གུ་ར་ལགས། ད་གལ་སྲིད་ག་དེམ་ཅིག་སྦེ་ཏེ་མ་རི་ལང་ཐང་གི་ཏེ་བཟོ་གྲྭ་གི་ལྟེ་བ་ཟེར་རུང་འདྲ་ཚོང་འབྲེལ་གྱི་ལྟེ་བ་འདི་ཆ་འཇོག་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་རྩི་རང་རྫོང་ཁག་གི་གོང་འཕེལ་ལུ་མི་གནས་ག་ལགས། ལགས་སོ་ལགས། ཏེ་གོང་འཕེལ་གྱི་ལོ་རྒྱུས་མས་འདུག་འདི་ར། སྤྱིར་བཏང་ཨ་ནི་རི་ལང་ཐང་འདི་ས་གོ་འདི་ནཱ་བུ་གིས་མཐོང་ཅི་ག་མི་ཤེས། རི་ལང་ཐང་ས་གོ་འདི་ཨ་ཙི་ཕར་ད་ཨིན་མས་པ། ཨ་ནི་འདི་རི་ལང་ཐང་ནང་འདི་ང་བཅས་བཙུགས་དགོཔ་ཅིག་དོན་དག་འདི་ག་ཅི་འོང་ཟེར་བ་ཅིན་ང་བཅས་ནཱ་ལས་པོ་ལུ་ཤཱན་འདུག་མེན་ན། མི་འགྱོ་ནི་མས། ཏེ་གོང་འཕེལ་གྱི་ལཱ་འབད་ནི་འདི་ཐད་རི་བ་རི་ཨིན་པས་ལགས། ད་ཨ་ནཱ་སྤྱིར་བཏང་གི་ང་བཅས་ཀྱི་ཧོང་འབབ་འདི་ཚུ་ང་བཅས་སྤྱིར་བཏང་གི་མི་འདི་ཚུ་གི་ཏེ་ཆེ་ཤོས་བཙོང་ས་གི་ས་གོ་འདི་ཐིམ་ཕུག་སྤ་རོ་སྤུ་ན་ཁ་ལས་ཨིན་པས་པ། ད་ཨ་ནཱ་ལས་ང་བཅས་ཀྱི་ཆེ་ཤོས་འདི་ཚུ་རོ་མེ་ཊི་རི་ཡལ་སྦེ་འགྱོཝ་མས་ལགས། ང་བཅས་ཀྱི་འབྲས་བུ་འདི་ཚུ་ཕར་རོ་མེ་ཊི་རི་ཡལ་འགྱོཝ་མས་ལགས། ད་ཨ་ནཱ་ལས་ཕུཌ་པོརོ་སེ་སིང་ཨིན་ཌསི་ཊི་བཙུགས་པ་ཅིན་འདི་ཨ་ནི་འདི་བཙོང་ས་གི་ས་གོ་འདི་ཐད་རི་བ་རི་འབད་བ་ཅིན་ད་ལྟོ་གི་ཁྲོམ་དགེ་ལེགས་ཕུག་སྨོ་ལགས། དེ་ལས་ཐིམ་ཕུག་ཡོད་པ་ལགས། ད་ཨ་ནི་འདི་ཧོང་འབབ་འདི་འགྱོ་ནི་འདི་ཧོང་འབབ་འདི་འཇམ་ཏོག་ཏོ་འགྱོ་ཚུགས་པས་ལགས། ད་ཨ་ནི་འབདཝ་ད་སྤྱིར་བཏང་ལུ་ཐད་རི་བ་རི་འབད་བ་ཅིན་སྤྱིར་བཏང་ལུ་ལང་མི་གི་ང་བཅས་ཀྱི་དཔལ་འབྱོར་གྱི་འདི་འགྱོ་ཚུགས་ནི་བཟུམ་ཅིག་འདུག་ལགས། ང་བཅས་ལོ་ལྔ་གི་ནང་འཁོད་ལས་ལགས། ལགས། ལགས། ད་འདི་གུ་དེ་ཅིག་སྦེ་བཞག་ཞིནམ་ལས་དྲི་བ་སོ་སོ་ཞུ་གེ་ལགས། ད་ང་བཅས་ར་ཕོ་བྲང་རྟེན་འབྲེལ་ཁ་ཐུག་ལས་མང་ཤོས་ཅིག་ང་བཅས་ར་མི་རྒན་ཤོས་སྐྱེས་ལོ་65ཡན་ཆད་འབད་མི་ལུ་དེ་ལས་འདི་གིས་མ་གཏོགས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་གནང་ནི་ཟེར། ད་དབང་པོ་སྐྱོན་ཅན་ལུ་རྒྱབ་སྐྱོར་ག་བཟུམ་ཅིག་གནང་ནི་ན། ད་ལྟོ་ཚུན་ཚོད་ཀྱི་སྲིད་ཚོགས་ག་ཅི་རུང་ཅིག་དེ་མེན་པའི་གི་ང་བཅས་མི་སྡེ་ལས་ཚོགས་ཚུ་གི་ཁ་ཐུག་ལས་འབད་རུང་དབང་པོ་སྐྱོན་ཅན་ཚུ་ཅིག་ལོ་རྒྱུས་ཅིག་ཝིལ་ཅེར་ཟེར་རྐང་ཁྲི་འཁོར་ལོ་ཅན་དང་དེ་ལས་ཨ་ནི་བཟུམ་གྱི་ལོ་རྒྱུས་ཙང་ཙ་ར་སླབ་མས་པ་ལགས། འདི་ང་བཅས་གཡུས་སྒོ་ནང་ལས་ཕར་ཡོདཔ་འབད་བའི་གི་ལོ་རྒྱུས་མས་ག། ད་ཁོང་གི་དེ་ལས་མཐུན་རྐྱེན་འདི་ཚུ་ག་བཟུམ་བྱིན་ནི་གི་འཆར་གཞི་ཅིག་ཨིན་ན་ཨ་ནི་ཅིག་གསུང་གནང་ཤིག་ལགས། ད་ང་བཅས་རྐང་ཁྲི་འཁོར་ལོ་ཅན་དང་གཞན་མི་གི་ང་བཅས་ཀྱི་ཁོང་འགྱོ་སའི་གི་ལམ་དང་འདི་ཚུ་གུ་འདི་ལོ་རྒྱུས་ལེ་ཤ་ར་སླབ་མི་འཐོན་མས་ལགས། ད་རེས་ཞབས་ཏོག་མ་འདྲཝ་ཅིག་ག་བཟུམ་ཅིག་ཕུལ་ནི་ཨིན་ན་ཨ་ནི་ཅིག། ལགས་སོ་ལགས། ད་ང་བཅས་འདི་ཁྱེད་ར་ལུ་སླབ་གེ་མས་ལགས། ད་ལོ་65གི་མི་འདི་ཚུ་འབད་བ་ཅིན་ང་བཅས་ནཱ་འབྲུག་རྒྱལ་ཁབ་ལུ་སྔོན་མ་ལས་ར་རྫོང་རྐྱབ་ད་རྒྱལ་ཐང་ཁར་རྡོ་འབག་མི་མི་འདི་ཚུ་མས། ལམ་རྐྱབ་ད་ཁོ་ར་གིས་ལྟོ་ཆས་ཀྱི་སྦེ་ལམ་འགྱོ་ནི་གི་མེད་དོ་བ། དེ་ང་འདི་མི་ཤེས་མིན་འདུག་པ་ལགས། ཨ་ནི་མི་འདི་ཚུ་ཐད་རི་བ་རི་འབད་བ་ཅིན་ང་བཅས་གཞུང་ལུ་ཕྱག་ཞུ་མི་འདི་ཚུ་ཨ་ནི་མས་ལགས། ང་བཅས་གཞུང་གཡོག་སྦེ་ལོ་32དེ་ཅིག་འབད། ཏེ་ང་འདི་ཏ་ལབ་ཐོབ་ཅི་པ་ཏེ་ཁོང་ག་ནི་མ་ཐོབ་པས། དེ་བཟུམ་སྦེ་ང་བཅས་དབང་པོ་ལུ་མི་ཕོག་མི་གི་མི་འདི་ཚུ་འདི་ཏེ་མ་འདྲཝ་མ་འདྲཝ་ཡོད་པ་ལགས། ལ་ལུ་འདི་སྐྱེཝ་ད་ར་འབག་མ་བྱོན་པས། ལ་ལུ་བར་ན་ཁོ་ལས་ཨེག་སི་ཌེནཊ་སྦེ་ཧ་སོང་ནུག་གི། ཏེ་ཁོང་ར་གིས་དཔེར་ན་འབད་བ་ཅིན་འདི་ཏེ་སྨན་ཁང་ནང་སྨན་བཅོས་འབདཝ་ད་དོ་རུང་ཨ་ནི་ཌི་རའི་གར་ཟེར་བ་ད་གམ་ཅིག་གིས་ཕར་ད་མི་ཆོག་པ་ཅིན་འདི་བཟུམ་སྦེ་ནུབ་སྦེ་བྱིན་ནི་སྦེ་ཨིན་ལགས། ད་མེད་པ་ཅིན་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་ཟླཝ་རེ་རེ་ཕུལ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཁོང་ཡང་ང་བཅས་མི་ལུ་འབད་དོ་བ་ལགས། ང་བཅས་ཆར་གྱི་དབང་གིས་སྦེ་ཨ་ནི་ལཱ་འབདཝ་ད་འདི་ང་བཅས་མ་པ་ལས་ར་གྱངས་ཁ་འདི་ཁོ་ར་ཐོནམ་མས་པ་ལགས། པར་ཀེ་པི་ཊ་ཨིན་པ་ཁོ་ར་ལག་པར་ཡོད་པ་ལགས། ད་ད་ལྟོ་ཚུན་ཚོད་ཁོ་ར་ལག་པར་ཧེ་ར་མ་ཧེ་ལགས། ད་ང་བཅས་ཀྱིས་འབད་བ་ཅིན་ཏེ་མཐུན་རྐྱེན་འདི་ཚུ་འདི་ཁོ་ར་ལྟ་ཞིནམ་ལས་འབད་གེ་པས་ལགས། དཔེར་ན་འབད་བ་ཅིན་རྐངམ་གཅིག་མེད་པ་ཅིན་རྐངམ་གཅིག་ནུབ་བྱིན་ནི་མས་ལགས། ད་ཨ་ནི་བཟུམ་སྦེ་ཏེ་ཁོ་ར་གི་རྒྱུ་ག་དེ་སྦེ་ཨིན་ན་འདི་དང་འཁྲིལ་ཏེ་བྱིན་ནི་མས་ལགས། ཏེ་མེད་པ་ཅིན་ང་བཅས་མ་དངུལ་ཟླཝ་རེ་རེ་སྦེ་སྤྲོད་ནི་མས་ལགས། ལགས་སོ། ལགས། ལགས་སོ། ད་ཅི་ང་བཅས་རྩི་རང་རྫོང་ཁག་གི་ལོ་རྒྱུས་སླབ་ད་ཆུ་གི་ལོ་རྒྱུས་ར་ཐོནམ་མས་ལགས། ཨ་ནི་འབདཝ་ད་ད་ཅི་ནཱ་འདེམས་ངོ་གིས་གསུངམ་མས། ཆུ་གི་རྐ་འདི་མི་སེར་གྱིས་འཚོལ་བ་ཅིན་ཞབས་ཏོག་འདི་ཕུལ་གེ་ཟེར། ཆུ་གི་རྐ་འདི་གི་སྟབས་མ་བདེཝ་ག་དེམ་ཅིག་ཡོདཔ་ཨིན་ན་ག་ར་གིས་མཁྱེན་གསལ་ལགས། རྒེད་འོག་གཅིག་གིས་གཅིག་ལུ་ཡང་ཆུ་གི་རྐ་གི་དབང་ཚད་རེ་མ་སྟེར་བས། ད་ཨ་ནི་འབདཝ་ད་ལུ་འདི་ཚུ་ཆུ་མི་འབྱུང་ནི་གི་ཐབས་ལམ་མེན་ན་ཟེར། མི་སེར་གྱིས་རྐ་འཚོལ་ཐོབ་པར་ལཱ་ཁག་རྐྱབ་འོང་ལགས། ཆུ་རྐ་དཀོན་སུ་ཅིག་མས། འདི་ག་དེ་སྦེ་ཨིན་ན་ཨ་ནི་ཅིག་དོགས་སེལ་ཅིག་གནང་དགོ་པས་ལགས། ད་ཨ་ནི་ཆུ་གི་སོརསི་འདི་ག་ཅི་ཐང་འདི་ར་འབད་བ་ཅིན་ད་ད་ལྟོ་འདི་ཆུ་མེན་པས་མེན་པ། ཆུ་འདི་ཡོད་པ་ལགས། དེ་འབདཝ་ད་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་འདི་ད་ལྟོ་ཡོད་མི་སོརསི་འདི་འདི་ནང་ཆུ་སྐམ་སྟེ་པ་ལགས། གཅིག་འདི་ང་བཅས་ནཱ་ཌོམ་ཕུག་གི་ཨ་ནཱ་གོ་ཤེས་གླིང་གི་འབད་བ་ཅིན་གོ་ཤེས་གླིང་ཌོམ་ཕུག་གི་སྦོ་ལོགས་ཁར་འབད་དོ་བ། ཁྱིམ་མངམ་མས་ག་ལགས། ད་ད་ལྟོ་ཊའུན་གྱི་སྦོ་ལོགས་ཁར་འབདཝ་ད་འདི་ཁྱིམ་མངམ་མངམ་འགྱོཝ་མས་པོ། ཨ་ནི་འབདཝ་ད་འདི་ཏེ་ཆུ་གི་དཀའ་ངལ་འདི་ཏེ་མི་མངམ་མས་ག་ལས་འདི་ཆུ་མངམ་འགྱོཝ་མས་པོ་ལགས། ད་གཅིག་འདི་ཨ་ནི་འབད་དོ་བ། ད་ཏེ་ཆུ་གི་སོརསི་འདི་ཏེ་ང་བཅས་ཁ་ཙ་ཁ་ཉིནམ་ཕར་གྱི་ད་འབདཝ་ད་ཚུ་ཏེ་ཁོ་ར་གིས་ཕྱེ་དགོ་པས་ལགས། ཁོ་ར་གིས་ཕྱེ་དགོ་པས་པ་ཅིན་འདི་ཏེ་ཌིས་ཊེནསི་ག་དེམ་ཅིག་འབད་རུང་ང་བཅས་ཀྱིས་འདི་མ་དངུལ་འདི་ཕུལ་ནི་སྦེ་ཨིན་ལགས། དེ་འབདཝ་ད་ཏེ་ང་བཅས་ཙམ་ཅིག་མེན་པར་ད་ང་བཅས་གཞུང་ཁ་ཐུག་ལས་རྒྱབ་སྐྱོར་འབད་འོང་ལགས། ད་ང་བཅས་ནི་གཞུང་གིས་རྒྱབ་སྐྱོར་འབད་འོང་ལགས། ད་ཨ་ནཱ་ལས་ཁོ་ར་སོརསི་ཕའིནཌ་འབད་དགོ་པས། ཏེ་མ་དངུལ་འདི་ང་བཅས་ཁ་ཐུག་ལས་བྱིན་ནི་སྦེ་ཨིན་ཟེར་ཨ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ། ད་དུས་ཚོད་ཚང་སོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་ཞུ་སྟེ་འབད་བ་ཅིན་སྐར་ཆ་ལྔ་དང་ཅིག་ར་ཨིན་མས་ལགས། 5་seconds དང་ཅིག་ར་ཨིན་མས། དེ་འབདཝ་ལས་ད་དྲི་བ་མི་ཞུ་ལགས། ད་ལོག་སྟེ་ང་བཅས་སྐོར་ཐེངས་གཉིས་པ་ནང་ལུ་འགྱོ་གེ་ཟེར་ཞུ་ནི། སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི་ལགས། ད་སྐོར་ཐེངས་དང་པ་ནང་ལུ་ཏེ་ང་བཅས་ར་འདེམས་ངོ་གཉིས་ཀྱི་ཁ་ཐུག་ལས་ནཱ་ལས་ཚོགས་པའི་གི་ལྟ་བ་དང་གཞི་རྩ་དེ་བཟུམ་སྦེ་ཁས་བླངས་གསལ་བསྒྲགས་ཕུལ། དེ་ལས་དྲི་བ་དྲིས་ལན་ལས་རིམ་འདི་དེ་ཅིག་ཕུལ་ཚར་ཡི་ཞུ་ནི། ད་སྐོར་ཐེངས་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་འདེམས་ངོ་གཉིས་ཀྱི་ཁ་ཐུག་ལས་དོན་ཚན་ཅིག་གདམ་ཁ་རྐྱབ། ཏེ་དོན་ཚན་འདི་གུ་ལུ་གསལ་བཤད་ཅིག་ཕུལ། དོན་གསལ་བཤད་འདི་གུ་ལུ་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། དེ་འབདཝ་ལས་ཏེ་ནཱ་ལས་མར་ད་ཅི་གསལ་ཞུ་ཕུལ་མི་དང་པ་མི་སེར་དམངས་གཙོ་ཚོགས་པ་ཨིན་མས། ཏེ་དོན་ཚན་གདམ་ཁ་རྐྱབ་ནི་གོ་སྐབས་སྦེ་དང་པ་མི་སེར་དམངས་གཙོ་ཚོགས་པ་ལུ་ཕུལ་གེ་ཞུ་ནི་ལགས། ལགས། དོན་ཚན་འདི་བཏོན་བཀའ་དྲིན་བསྐྱང་གནང་ལགས། ལགས་སོ། ད་དོན་ཚན་གཉིས་ཡོད་ས་ལས་དང་པ་འདི་ཨིན་མས་ལགས། ད་ང་བཅས་དོན་ཚན་འདི་ཧ་གོ་ཐབས་ཀྱི་དོན་ལུ་ང་བཅས་ཨིང་སྐད་དང་རྫོང་ཁ་གཉིས་ཆ་ར་ནཱ་ལུ་ཕུལ་དོ་ལགས། ལགས་སོ། ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་རྩི་རང་འདི་འབྲུག་གི་བཟའ་འཐུང་ཐོན་རྫས་ཀྱི་གཙོ་བོ་ལུ་འགྱུར་ནི་གི་དོན་ལུ་འོས་འབབ་ཅིག་ག་དེ་སྦེ་ཡོད་ག་ཟེར། འོས་འབབ་བཟོ་ཚུགས་པའི་གི་ཁེ་ཕན་ཅིག་གཟིགསཔ་མས་ག་ཟེར་མས་ལགས། ད་ང་བཅས་ར་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་སོ་ནམ་སྒོ་ནོར་ག་ཅི་གི་ཐད་ལས་འབད་རུང་ཏེ་ང་བཅས་ནཱ་ལུ་ཏེ་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་མི་རྫོང་ཁག་ཅིག་ཨིན་པས་ལགས། ཨ་ནི་འབདཝ་ད་ལུ་ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་གི་སྐར་མ་5་གི་ཏེ་གསལ་བཤད་ཅིག་ཕུལ་དགོ་ནི་མས་ལགས། ཏེ་དེ་ལས་ང་བཅས་ར་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། ལགས་སོ། དྲི་བ་འདི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ལགས། དོན་ཚན་འདི་འདི་ལགས། ཏེ་ང་བཅས་ནཱ་རྩི་རང་ནང་འབད་བ་ཅིན་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཏེ་ང་བཅས་ཀྱི་ནཱ་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་སྐྱེད་དང་ཨ་ནི་ཚུ་ལེགས་ཤོམ་སྦེ་ཐོན་འོང་ལགས། ང་བཅས་རྩི་རང་འདི་ད་ཨེག་རི་ཀལ་ཅར་གྱི་ཐད་ཁར་ཨིན་ཏེ་འབད་ས་ཅི་རུང་ར་ད་ཕུཌ་གི་ཨ་ནི་འབད་དེ་འབད་ས་ཅི་རུང་ར་ཏེ་ཤིང་འབྲས་དང་ཨ་ནི་ཚུ་ག་ཅི་འབད་དེ་འབད་ས་ཅི་རུང་ར་ཏེ་རྩི་རང་འདི་གནམ་མེད་ས་མེད་ཏེ་ཨ་ནི་ང་བཅས་ནཱ་རྩི་རང་གི་མི་སེར་འདི་ཚུ་ཏེ་ཁོང་སྐལ་བ་བཟང་ནི་ང་བཅས་སྐལ་བ་བཟང་ནི་འདི་གིས་ཏེ་ལོ་ཐོག་དང་ཨ་ནི་ཚུ་ཡང་ཏེ་རན་ཏོག་ཏོ་སྦེ་ཏེ་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཏེ་ཐོན་སྐྱེད་ཡོད་མི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་རྩི་རང་ནང་ད་ཕཱརམ་དང་ལའིབ་སི་ཊོག་ཨ་ནི་འབད་མི་ཚུ་གནམ་མེད་ས་མེད་ཡོད་ལགས་མི། ཧེ་མ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་BOIC་གིས་ལོན་གྱི་ག་དེམ་ཅིག་ཕན་ཐོགས་ཅི་ལགས། CSI་གིས་ང་བཅས་ད་CSI་ཨ་ནི་ཚོང་འབྲེལ་འཐབ་མི་འདི་ཚུ་ལུ་ག་དེམ་ཅིག་ཨ་ནི་BOIC་ལོན་གྱི་ཕན་ཐོགས་ཅི་ག་ག་ར་ང་བཅས་སབ་སི་ཌི་དང་ཨ་ནི་ཚུ་ཕུལ་སྦེ་རྩི་རང་ལུ་ཡང་མ་བཏུབ་བཏུབ་སྦེ་ཡོད་ལགས། དེ་འབདཝ་ད་ལུ་ཏེ་ང་བཅས་ག་ང་བཅས་ཀྱི་ད་སྤྱི་ཚོགས་ནང་འོང་སྟེ་འབད་ས་ཅི་རུང་ར་ཏེ་ང་བཅས་ཀྱི་ནཱ་རྩི་རང་གི་མི་སེར་འདི་ཚུ་གིས་བཙོང་པ་ཅིན་བཙོང་ག་ཏེ་ག་ཏེ་འགྱོ་སྦེ་བཙོང་དགོཔ་ཨིན་ན། ཡང་དཔེ་བཞག་པ་ཅིན་ཕག་ཤ་ཀེ་ཇི་1་གི་ད་ནཱ་ལས་རྩི་རང་གི་ང་བཅས་ཐོན་སྐྱེད་འབད་བ་ཅིན་450་དེ་ཅིག་མས་ལགས། ཕར་ཕྱི་རྒྱལ་ཁབ་ལས་ཕར་ནང་འདྲེན་འབད་མི་འདི་ཏེ་420་དེ་ཅིག་ཙམ་ཅིག་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ང་བཅས་རྩི་རང་གི་ཐོན་སྐྱེད་ཡོད་མི་ཚུ་ཤ་རྐྱངམ་ཅིག་མེན་པར་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་འགྱོ་བ་བཙོང་མི་ཚུགས་པས་ལགས། ང་བཅས་ཀྱིས་འདི་ཐབས་ལམ་གྱི་དོན་ལུ་ཏེ་ང་བཅས་གཞུང་སྐྱོང་པའི་གོ་སྐབས་ཐོབ་པ་ཅིན་འདི་ང་གིས་ད་ཁས་བླངས་ཟེར་ར་སྦེ་མེན་ལགས། ང་གིས་ཨ་ནི་རྐྱངམ་ཅིག་ཨིན་ལགས། ཐབས་ལམ་རྐྱངམ་ཅིག་ཨིན་ལགས། ཏེ་ཕྱི་རྒྱལ་ཁབ་ལས་ཕར་འདི་ཏེ་ང་བཅས་ཀྱིས་ནང་འདྲེན་འབད་མི་གི་ཅ་ལ་འདི་ཚུ་འདི་ཏེ་ཁོང་ཚུ་གིས་ཨ་ཙི་ཙི་ཁྲལ་མངམ་སྦེ་བཀལ་སྦེ་ཏེ་ང་བཅས་ཀྱིས་ནང་ན་འབག་འོང་ཆོགཔ་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རོགས་ཕྱི་རྒྱལ་ཁབ་ལས་ཕར་ནང་ན་འབག་འོང་བཅུག། ང་བཅས་ནཱ་རྩི་རང་ལས་ཐོན་སྐྱེད་ཡོད་མི་ཚུ་འདི་ཏེ་ང་བཅས་ཀྱིས་ད་ཕར་ཚོང་ནང་ལས་ཕར་བཙོང་མི་ཚུགས་པས་ལགས་ལེགས་ཤོམ་སྦེ། ག་ཅི་སྨོ་ཟེར་བ་ཅིན་གོང་ཡར་འགྱོ་ནི་འདི་གིས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལུ་ག་དེམ་ཅིག་སྦེ་ང་འཐུས་མི་སྦེ་ཏེ་ནཱ་བུ་གི་བཙག་འཐུ་གྲུབ་དཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་དེ་གིས་སྦེ་ཕར་ང་བཅས་ཀྱིས་ཕར་ཐིམ་ཕུག་ལུ་བལྟ་རུང་ར་ཏེ་ཐིམ་ཕུག་ལུ་ཡང་ཏེ་ང་བཅས་ཀྱིས་ཕར་གནམ་མེད་ས་མེད་རྩི་རང་གི་ཚོད་བསྲེ་ཨིན། རྩི་རང་གི་ཤ་ཨིན་ཟེར་སླབ་ད་ལུ་མི་གནམ་མེད་ས་མེད་འོང་མས་ལགས། ང་བཅས་ཀྱིས་བཙོངམ་ད་ལུ་རེག་བཏང་བཙོང་ཚུགས་པས་ལགས། ཏེ་འདི་གི་ནང་དོན་ནི་ལས་ནཱ་རྐྱངམ་ཅིག་མེན་པར་ད་མེ་ག་སི་ཊི་འོང་དོ་ལགས། མེ་ག་སི་ཊི་ནང་ཡང་ང་བཅས་ཀྱིས་ཕར་བཙོང་ཚུགས་ལགས། དེ་འབདཝ་ད་ལུ་ང་བཅས་ཀྱི་ནཱ་སོ་ནམ་པ་འདི་ཚུ་ལུ་ལོན་དང་ཨ་ནི་ཚུ་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། དེ་འབད་ནི་འདི་གིས་ནཱ་ང་བཅས་ཀྱི་སོ་ནམ་པ་ཚུ་ལུ་པའོ་ཊི་ལར་ལོ་ཇར་སི་ལོ་དེ་ལས་ཕར་ཞིང་ནང་ལཱ་འབད་མི་ཅ་ཆས་ཚུ་ཉོ་རུང་ར་ལོན་ཕུལ་ནི་སྦེ། དེ་འབདཝ་ད་ལུ་ཨིན་ཊ་རེསི་ཅིག་ཡང་མ་ཕོགཔ་སྦེ་ཕུལ་ནི་སྦེ་ཏེ་ང་བཅས་ཁས་བླངས་ཟེར་ར་ནཱ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ཐོན་སྐྱེད་ལེགས་ཤོམ་འགྱོ་འོང་ལགས། དེ་ལས་གཅིག་འདི་ཆུ་ཨིན་ལགས། ཆུ་གི་བཀྲམ་སྤེལ་མ་བཏུབ་བཏུབ་སྦེ་ང་བཅས་ཀྱིས་ཕར་ང་བཅས་ཀྱི་ད་ཁྱིམ་ནང་རྐྱངམ་ཅིག་མེན་པར་ཕར་ཁོང་ཚུ་གི་ད་ཚོད་བསྲེ་ལྡུམ་ར་ལས་ཕར་ཡང་ལམ་སྦེ་ང་བཅས་ཀྱིས་བཟོ་ནི་གི་ང་བཅས་ཁས་བླངས་ཟེར་ར་ཡོད་ལགས། ཏེ་ཨ་ནི་བཟུམ་སྦེ་ར་འབད་ཚུགས་པ་ཅིན་ནཱ་དྲག་ཤོས་རྫོང་བདག་ལས་དབུ་ཚུགས་ཏེ་གིས་སྦེ་ཏེ་ང་བཅས་ཨེག་རི་ཀལ་ཅར་ཨོ་ཕི་སར་གྱིས་སྦེ་གནམ་མེད་ས་མེད་ཕྱག་ལཱ་ཧེ་མ་ལས་ལེགས་ཤོམ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནཱ་མི་སེར་འདི་ཚུ་ལུ་ཏེ་ད་ལྟོ་ཐོན་ཁུངས་དང་ཨ་ནི་ཚུ་རེ་འབོར་ཆེ་ཏོག་ཏོ་སྦེ་ཐོནམ་མས་ལགས། ཨེག་རི་ཀལ་ཅར་གྱི་ཐད་ཁར་ལུ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་མི་སེར་མང་གཙོ་ཚོགས་པ་འདི་བཙག་འཐུ་གྲུབ་བཏུབ་ཅིག་འབད་བ་ཅིན་ནཱ་བུ་གིས་རྒྱབ་སྐྱོར་རི་བོང་སྦེ་གནང་པ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་ཁོང་ཚུ་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། མཐུན་རྐྱེན་གྱི་ཐད་ཁར་ཨིན་ཏེ་འབད་ས་ཅི་རུང་ར་འདྲ། ཏེ་ཁོང་ཚུ་ལུ་ད་གཅིག་འདི་ད་ག་རི་ལམ་སྒྲིང་སྒྲིང་ཅིག་དགོ་པས། ཕར་ད་ཚུར་ཁོང་ཚེ་ཚད་དང་ཨ་ནི་ཚུ་བཙོང་ནི་གི་ཕར་འབག་པ་ཅིན་སྣུམ་འཁོར་ལམ་ལེགས་ཤོམ་དགོ་པས། སྣུམ་འཁོར་ལམ་ཡང་ང་བཅས་གསལ་རི་རི་སྦེ་ལེགས་ཤོམ་སྦེ་བཏོན་བྱིན་ནི་གི་ཏེ་ང་བཅས་ཁས་བླངས་ཟེར་ར་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་རྩི་རང་ལུ་འདི་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་འདྲ། ཏེ་རྫོང་ཁག་སོ་སོ་དང་ཕྱདཔ་ད་ལུ་ཏེ་ང་བཅས་ཀྱི་ནཱ་ཨེག་རི་ཀལ་ཅར་སེཀ་ཊར་ལུ་འདི་ཏེ་ནཱ་ཕུཌ་དང་ཨ་ནི་ཚུ་ཐོན་ནི་གི་དོན་ལུ་འདི་ཏེ་ནཱ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ར་ཐོནམ་མས་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ཀྱི་ནཱ་ས་གཞི་དང་ཨ་ནི་ཚུ་ལུ་ལགས་ཆུ་ཞིང་དང་སྐམ་ཞིང་གི་ཨ་ནི་བཟུམ་ཅིག་ཡོད་ལགས། ཏེ་ཁོང་ག་དེམ་ཅིག་སྦེ་ད་ཆུ་ཞིང་ནང་ལུ་ཏེ་ཁོང་ཚུ་གིས་ད་ཆུམ་དང་ཨ་ནི་ཚུ་མེད་དེ་འབད་ས་ཅི་རུང་ར་ང་བཅས་ཀྱིས་ཁས་བླངས་ཟེར་ར་ནཱ་གཅིག་འདི་ད་ཁོང་ཚུ་གིས་ད་གཞན་ག་ཅི་འབད་དེ་འབད་ས་ཅི་རུང་ར་ད་སྐམ་ཞིང་ལུ་འདི་འགྱོ་ནི་མེན་པར་འབད་ཞིན་ན་ཏེ་སོ་སོ་ཁོང་ཚུ་གིས་ད་ལཱ་སོ་སོ་འབད་བཅུག་ནི་གི་ཡང་ཏེ་ང་བཅས་ཁས་བླངས་ཟེར་ར་ནཱ་ཡོད་ལགས། དེ་འབདཝ་ད་ལུ་ང་ཨ་ནི་བཟུམ་ཁས་བླངས་ཟེར་ར་སླབ་ད་ལུ་ད་ཆུ་ཞིང་འདི་སྐམ་ཞིང་ནང་འགྱུར་བཅོས་འབད་ནི་ཨིན་ཟེར་སླབ་སླབ་རྩ་དང་གུ་ལས་ར་མེན་ལགས། དེ་འབདཝ་ད་ལུ་ཁོང་ཚུ་གིས་ད་སོ་སོ་ཐབས་ལམ་ཅིག་བལྟ་སྦེ་ཏེ་ལཱ་འབད་ད་ཆོག་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ནཱ་གི་ཁ་ཐུག་ལས་དོན་ཚན་གུ་ལུ་གསལ་བཤད་སྐར་མ་ལྔ་འདི་ལེགས་ཤོམ་སྦེ་ར་ཕུལ་གནང་། དེ་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ད་ང་ར་དང་གཅིག་ཁར་ལུ་ད་དྲི་བ་དྲིས་ལན་ཏེ་སྐར་མ་ལྔ་གི་རིང་ལུ་ཡོད་ཞུ་ནི་ལགས། ལགས་ད་མ་པ་ང་བཅས་ར་སོ་ནམ་གྱི་ལོ་རྒྱུས་སླབ་ད་ལུ་ཏེ་འདི་ནང་ལུ་ད་ཚོང་འབྲེལ་གྱི་ལོ་རྒྱུས་ཡང་ཐོནམ་མས། ཚོང་འབྲེལ་གྱི་མེན་ཏེ་ད་ཚོང་འབྲེལ་འཐབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་ཐོན་སྐྱེད་འདི་ལེགས་ཤོམ་དགོ་པས་ལགས། སོ་ནམ་གྱི་ཐོན་སྐྱེད་ལེགས་ཤོམ་དགོ་པ་ཅིན་འདི་ནང་ལུ་ད་རྒྱུ་གཅིག་འདི་ཆུ་འདི་ར་ཨིན་མས་ལགས། ང་བཅས་ཆུ་ལས་བརྟེན་ཏེ་གིས་སྦེ་ཐོན་དགོ་པས། ཨ་ནི་འབདཝ་ད་ད་ཅི་ང་ཆུ་གི་ལོ་རྒྱུས་འདི་ཨ་ཙི་མཇུག་མ་བསྡུཝ་བཟུམ་ཅིག་ཡོད་ལགས། ཨ་ནི་འབདཝ་ད་ད་ཆུ་ཅིག་ད་ད་ལས་ཕར་ཐབས་ལམ་ཅིག་ག་ར་སྦེ་སྟོན་ནི་ཨིན་ན། ད་ང་བཅས་ད་ཅི་འདེམས་ངོ་གཉིས་ཆ་ར་གིས་གསུངས་ཏེ་ད་ཆུ་གི་རྐ་འདི་དཀོན་སུ་ཅིག་ཨིན་ཟེར། ད་དཀོན་སུ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ར་ད་ད་རེས་ནངས་པ་གི་རིག་གསར་གྱི་ལམ་ལུགས་ཀྱི་ཐོག་ལས་ཡང་ཅིན་ཆུ་པམཔ་རྐྱབ་སྟེ་བཏོན་ནི་ཨིན་ན་དེ་བཟུམ་གྱི་བཏོན་དགོཔ་འདྲཝ་ཅིག་འབད་བ་ཅིན་འོས་འབབ་ཅིག་ག་དེ་སྦེ་གཟིགས་དོ་ག། ང་བཅས་ར་རྩི་རང་རྫོང་ཁག་ནང་ལུ་ཆུ་ལངམ་སྦེ་བཏོན་ནི་གི་འོས་འབབ་ཅིག་དང་ཨ་ནི་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་ཅིག་གསུང་དགོ་ནི་མས་ལགས། ལགས་སོ། ཏེ་ང་བཅས་ཀྱི་ཆུ་གི་དཀའ་ངལ་འདི་མ་པ་རྩི་རང་ནང་ཡོད་ར་ཡོད་ལགས། ཏེ་ཨིན་དེ་འབད་ས་ཅི་རུང་ར་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ལཱ་འདི་འབད་ཚུགསཔ་དང་མ་ཚུགསཔ་གི་དཀའ་ངལ་ཨིན་ར་མེན་ལགས། འབདཝ་མ་འབདཝ་གི་ཨིན་ལགས། ང་བཅས་ནཱ་ལུ་ཏེ་འདབ་ཁོ་ལ་ཟེར་ཏེ་ནཱ་ལུ་ཆུ་སྦོམ་སྦེ་ར་ཡོད་ལགས། ཏེ་སྟོན་པ་ཅིན་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁས་བླངས་ཟེར་ར་ནང་ད་ཝ་ཊར་ཨི་རི་གེ་ཤཱན་ཟེར་ར་ཡོད་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འཐུང་ཆུ་གི་དཀའ་ངལ་རྐྱངམ་ཅིག་སེལ་ཐབས་མེན་པར་འབད་ཞིན་ན་ཏེ་ང་བཅས་ཀྱིས་ཕར་ཞིང་གུ་ལས་ཕར་ཡར་ལངམ་སྦེ་ཏེ་ང་བཅས་ཀྱིས་བཀྲམ་སྤེལ་འབད་ནི་གི་ང་བཅས་ཁས་བླངས་ཟེར་ར་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཕར་ཡར་ལུ་བལྟ་བ་ཅིན་དུང་ལ་སྒང་གི་ལྟག་ལས་བལྟ་བ་ཅིན་དུང་ལ་སྒང་ལུ་ཕར་སེམས་ལྗོངས་ཀྱི་ལྟག་ལས་བལྟ་བ་ཅིན་ཏེ་མཚོ་སྦོམ་སྦེ་ཡོད་ལགས། ཏེ་ཨ་ནི་ཚུ་ལུ་ཡང་ང་བཅས་ཏེ་ཆུ་ང་བཅས་ཀྱིས་ག་དེམ་ཅིག་སྦེ་ད་ཐད་རི་བ་རི་ཁས་བླངས་ཟེར་ར་ནང་ར་ད་ང་བཅས་ཀྱིས་ང་གོང་ལུ་ཞུ་དོ་བཟུམ་སྦེ་ར་འབད་ཚུགསཔ་དང་མ་ཚུགསཔ་གི་ཁྱད་པར་འདི་ཨིན་ར་མེན་ལགས། ཏེ་ང་བཅས་ཀྱིས་ད་ཐད་ཀར་ཉེ་ཀར་སྦེ་ར་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ཨིན་པ་ཅིན་ང་བཅས་ནཱ་གསེར་གྱི་ཐང་དང་རྩི་རང་སྟེང་གི་མི་སེར་འདི་ཚུ་ལུ་ཆུ་གི་དཀའ་ངལ་སེལ་ཐབས་ཀྱི་དོན་ལུ་འདི་ལཱ་འབད་ར་འབད་དགོ་འབད་ཡང་རན་ཆི་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཆུ་གི་དཀའ་ངལ་སེལ་ཐབས་ཀྱི་དོན་ལུ་འདི་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་ནང་ཡང་ཡོད། ཝ་ཊར་ཨི་རི་གེ་ཤཱན་ཟེར་ཏེ་ཆུ་སྦོམ་སྦེ་ར་བཏོན་ནི་གི་ཏེ་ང་བཅས་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ད་བུ་རི་ཆུ་གི་ཆུ་ཏེ་ཆུ་ཡང་སྦོམ་སྦེ་ཨིན་ལགས། ད་ལྟོ་ཕར་ང་གིས་ཕར་གཡུས་ཁར་འགྱོཝ་ད་ལུ་ཟམ་མེད་ལགས། ག་རི་འགྱོཝ་ད་ལཱ་ཁག་བཏངམ་མས་ལགས། ཆུ་ཨ་ནི་བཟུམ་སྦེ་ཨ་ནི་སྦེ་ར་བཏང་པ་ཅིན་ཏེ་ཕར་འཐུང་ཆུ་གི་དཀའ་ངལ་འདི་ག་ཏེ་ལས་འོང་ནི་ལགས། རོགས་ཕྱི་རྒྱལ་ཁབ་ལས་ཕར་འགྱོ་བ་ཅིན་ཕར་ཆུ་དང་ཨ་ནི་ཚུ་ཨ་ནེམ་ཅིག་མི་མཐོང་ལགས། དེ་འབད་དེ་འབད་ས་ཅི་རུང་ར་ཏེ་ཆུ་གི་འདི་གནམ་མེད་ས་མེད་གཙང་ཆུ་གི་དཀའ་ངལ་ད་གཙང་ཆུ་འདི་ཕར་ཕྱི་རྒྱལ་ཁབ་ལས་ཕར་འགྱོ་བ་ཅིན་མཐོང་ར་མི་མཐོང་ལགས་གཙང་ཆུ་འདི། ཏེ་ཨིན་དེ་འབད་ས་ཅི་རུང་ར་ཁོང་ག་དེམ་ཅིག་སི་ཊི་སྦོམ་ཨིན་དེ་འབད་ས་ཅི་རུང་ར་འཐུང་ཆུ་གི་དཀའ་ངལ་འདི་མ་པ་ལས་མེད་ལགས་ཁོང་ལུ། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཡང་ལཱ་འདི་འབད་ཚུགསཔ་དང་མ་ཚུགསཔ་གི་ཁྱད་པར་ཨིན་ར་མེན་ཟེར་མནོཝ་མས་ལགས། ལགས། འབད་ཚུགསཔ་དང་མ་ཚུགསཔ་གི་ཁྱད་པར་ཨིན་ཟེར་མནོཝ་མས་ལགས། ལགས། ད་ང་བཅས་ར་རྩི་རང་རྫོང་ཁག་འདི་ཏེ་བཟའ་འཐུང་གི་ནང་ལུ་ཏེ་ག་ཅི་ར་འབད་རུང་ཡང་སྐྱོ་རུ་འབད་མི་གི་ཐོན་སྐྱེད་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་རྫོང་ཁག་ཅིག་སྦེ་བརྩི། ཨིན་རུང་ཡང་དེ་གི་ཁེ་ཕན་འདི་ང་བཅས་མི་སེར་གྱིས་སྤྱོད་དོ་བཟུམ་ཅིག་གཟིགསཔ་མས་ག་ལགས། བར་ན་ལས་ཀྱི་ཚོང་ལཱ་འཐབ་མི་འདི་ཚུ་གིས་ཁེ་ཕན་སྤྱོད་དེ་གིས་སྦེ་ཁོང་གི་ཁེབ་ས་བཟོ་དཀའཝ་འདི་མི་སེར་གྱིས་སྤྱོད་དོ་བཟུམ་ཅིག་ང་བཅས་ར་སོ་ནམ་པ་ཚུ་ལུ་དཀའཝ་སྤྱད་དེ་གིས་སྦེ་ཁེབ་ས་བཟོ་མི་རེ་རེ་གཉིས་གཉིས་གཞན་ཁ་ལས་འོང་སྟེ་གིས་སྦེ་བཟོ་དོ་བཟུམ་སྦེ་ཨ་ནི་ཚུ་གི་ཐབས་ལམ་ཅིག་སེལ་དགོཔ་ཁག་མི་ཆེ་ག་ལགས། ཨ་ནི་བཟུམ་སྦེ་མ་པ་ཡོད་ལགས། ཨ་ནི་འབད་ནི་འདི་གིས་ད་ཅི་ཨ་ནི་དུས་ཚོད་མ་ཐོབ་ལས་བརྟེན་ཏེ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་ད་མི་སེར་འདི་ཚུ་ལུ་ད་བོ་ལེ་རོ་ལགས། བརྒྱ་ཆ་80་སྦེ་ལོན་སྦེ་ཕུལ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གྲོང་གསེབ་ལས་ཕར་བཞུགས་མི་མི་སེར་འདི་ཚུ་གིས་བོ་ལེ་རོ་རང་གི་ཁྱིམ་ནང་ར་ཡོད་པ་ཅིན་རང་གི་ནང་ཐོན་སྐྱེད་འདི་ཚུ་ཁོང་ཚུ་གིས་ར་འགྱོ་སྦེ་བཙོང་ཚུགས་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ལོན་དང་ཁོང་ཚུ་ལུ་ཁོང་ཕར་ཞིང་ནང་ལཱ་འབད་མི་ཆ་ཚད་ཚུ་ ལོན་བྱིན་ཨིན་ཊ་རེསཊ་མེདཔ་སྦེ་ལགས། ཨ་ནི་བཟུམ་ཅིག་འབད་བ་ཅིན་མི་སེར་འདི་ཚུ་གིས་ཡང་སྤྲོ་བ་དང་དང་འདོད་བསྐྱེད་སྦེ་ར་འབད་འོང་ཟེར་ཞུ་ནི་ཨིན་ལགས། ད་དཔྱེ་བཞག་པ་ཅིན་ད་ཇར་སི་ད་ཁོང་ཇར་སི་ཉོ་ནི་ཨིན་པ་ཅིན་ང་བཅས་གཞུང་གི་ཁ་ཐུག་ལས་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་ལོན་བྱིན་ནི་ཨིན་ལགས། ཨིན་ཊ་རེསཊ་ཅིག་མེདཔ་སྦེ། ཏེ་ཁོང་སོ་ནམ་པ་ཅིག་གིས་ར་ཏེ་ཇར་སི་30་དེ་ཅིག་ཉོ་སྦེ་ཕར་ཨོམ་དང་དར་སི་མར་འདི་ཚུ་བཙོང་པ་ཅིན་ག་དེམ་ཅིག་ཕན་ཐོགས་པས་ལགས། ཏེ་འདི་ཡང་ང་བཅས་ཀྱིས་ཁྲལ་ཅིག་ཡང་མ་ཕོགཔ་སྦེ་སོ་ནམ་པ་ཚུ་ལུ་འདི་ཨ་ནི་སྦེ་ཁས་བླངས་ས་ར་ཡོད་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཚུ་གིས་ག་དེ་དྲག་དྲག་རང་རང་སོ་གི་ཁྱིམ་ནང་ར་ལ་ལུ་ཅིག་འདི་ད་ལྟོ་སྣུམ་འཁོར་མེདཔ་ལས་བརྟེན་ཏེ་ཨིན་ལགས། རང་རང་སོ་སོ་གིས་ཨ་ནི་ཐོན་སྐྱེད་ཚུ་བཙོང་མ་ཚུགས་མི་འདི། དེ་འབདཝ་ལས་བརྟེན་ཏེ་གིས་ད་ལྟོ་ཚལ་ལུ་གི་ད་ལྟོ་དུས་ཚོད་ཨིན་ལགས། རང་རང་སོའི་ཁྱིམ་ནང་ཚལ་ལུ་མེད་ག་རི་མེད་ནི་འདི་གིས་ཚལ་ལུ་འདི་ཚུ་ག་ར་སོ་སོ་ཀོན་ཊེཀ་ཊར་འདི་ཚུ་ལུ་བྱིན་སྦེ་སྦེ་བཙོང་དགོ་པས་ལགས། ཨ་ནི་བཟུམ་ཅིག་མ་འགྱོ་ནི་གི་ཐབས་ལམ་གྱི་དོན་ལུ་ཏེ་ང་བཅས་ཀྱིས་སྣུམ་འཁོར་དང་ཨ་ནི་ཚུ་ཡང་ཏེ་ཨིན་ཊ་རེསཊ་ལོན་བྱིན་སྦེ་སྦེ་དེ་ཡང་ཏེ་80%་དེ་ཅིག་ལོན་བྱིན་ནི་གི་ང་བཅས་ཁས་བླངས་ས་ར་ཡོད་ཟེར་ཞུ་ནི་ཨིན་ལགས། ལགས། ལགས་སོ། མཇུག་ཅིག་ལགས། ད་སྐར་ཆ་30་དེ་ཅིག་ར་མས། ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་སོ་ནམ་པ་གིས་ཚོང་འབྲེལ་འཐབ་སྦེ་འབདཝ་ད་ལུ་ད་འདི་ནང་ལུ་ང་བཅས་ར་ག་ཅི་ར་འབད་རུང་འབོར་ཆེ་ཏོག་ཏོ་སྟོན་ཚུགས་པས། ཨིན་རུང་ང་བཅས་ར་རྒྱ་གར་གྱི་སྒོ་རའི་སྒོ་འདི་བསྡམས་པའི་སྒང་ལས་བྱ་གི་གཟན་མ་ཐོབ། ནོར་གྱི་ཆག་མ་ཐོབ། ཕ་བི་གི་ལྟོ་མ་ཐོབ་པའི་གི་ཨ་ནི་བཟུམ་གྱི་དཀའ་ངལ་སྦོམ་བྱུང་སྟེ་མི་སེར་འདི་ཚུ་སྡུག་སྦྱོང་ཕོག་པའི་གི་ལོ་རྒྱུས་གནས་ཚུལ་ལེ་ཤ་ཐོན་མི་འདི་ཚུ་ཅིག་ག་དེ་སྦེ་ད་རྩི་རང་རྫོང་ཁག་ནང་ལས་ར་འོས་འབབ་ཅིག་གཟིགས་དོ་ག་ལགས། ཡོད་ལགས། ཨ་ནི་བཟུམ་སྦེ་ཧེ་མ་ཀོ་བིཌ་ཀྱི་དུས་ཚོད་ནང་ཡང་ཐོན་ཡི་ལགས། ཏེ་ང་ཡང་ཕ་མ་ཉམ་ཆུང་གི་བུ་ཅིག་འབད་ནི་འདི་གིས་ང་ཡང་ཕམ་སྦེ་སྦེ་སྡོད་ཡི་ལགས། ཕར་རི་ལང་ཐང་ལུ་ལགས། དེ་འབདཝ་ད་ལུ་ང་བཅས་ཀྱི་ནཱ་ལུ་ཀརྨ་ཕིཌ་འདི་མ་ལངམ་པ་གནམ་མེད་ས་མེད་ཁག་ཆེ་ཡི་ལགས། དེ་ཨིན་དེ་འབད་ས་ཅི་རུང་ར་ཏེ་ང་བཅས་ཀརྨ་ཕིཌ་འདི་མེད་པ་ཅིན་ད་རུང་ཕྱི་རྒྱལ་ཁབ་ལས་ཕར་ཡང་ང་བཅས་ཀྱིས་ད་ཨིམ་པོརཊ་འབད་ནི་གི་འདུག་ལགས། དེ་ཨིན་དེ་འབད་ས་ཅི་རུང་ར་ད་ལྟོ་ད་རུང་ང་བཅས་ཀྱི་ནཱ་ལུ་ཏེ་སོ་སོ་ཕིཌ་ཅིག་ཐོན་ཏེ་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལུ་རྒྱབ་སྐྱོར་ཕུལ་དགོ་ལགས། ཨ་ནི་བཟུམ་ཅིག་དཀའ་ངལ་མ་ཐོན་ནི་གི་དོན་ལུ་མི་སེར་འདི་ཚུ་ལུ་ད་ག་དེ་ད་ཁོང་ཚོང་འབྲེལ་འཐབ་ནི་འབད་བ་ཅིན་ང་བཅས་བཀག་བཞག་ནི་མི་འོང་ལགས། ཏེ་ཁོང་ཚུ་ལོན་དགོ་པ་ཅིན་ལོན་བྱིན། ཏེ་ལགས། འདི་ཡང་ང་བཅས་ལན་ཐབས་མ་དངུལ་གྱིས་སྦེ་བྱིན་པ་ཅིན་ཁོང་ཚུ་ལུ་ཏེ་སྟབས་མ་བདེཝ་འདི་མ་པ་ལས་མི་ཐོན་ཟེར་མནོཝ་མས་ལགས་ང་གིས། ལགས་བཀའ་དྲིན་ཆེ། ད་ང་རའི་ཁ་ཐུག་ལས་དྲི་བ་འདི་དེ་ཅིག་སྦེ་ཞུ་ཚར་ཡི་ལགས། ད་དུས་ཚོད་ཚང་སོང་། ད་འདེམས་ངོ་གཉིས་ཀྱི་བར་ན་ལུ་ཨིན་ལགས། ད་ང་བ་ཡང་གསལ་བོ་སྦེ་ནཱ་གཉིས་ཀྱིས་མཁྱེན་ལགས། ང་བཅས་ར་རྩི་རང་རྫོང་ཁག་གི་སོ་ནམ་གོང་འཕེལ་གཏང་དགོཔ་འདྲཝ་ཅིག་སྦེ་འདི་གིས་སྦེ་འབྲུག་རྒྱལ་ཁབ་ལུ་ལངམ་སྦེ་བཟོ་བ་ཅིན་ག་དེ་སྦེ་བཟོ་དགོ་ག་ལགས། དྲི་བ་ཡོད་པ་ཅིན་ལགས། ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ལགས། ལགས་སོ་ལགས། ག་ཅི་མཉམ་རུབ་ལུ་དྲི་བ་འདི་ཨ་ནི་འབད་དོ་བ་ལགས། ད་ང་བཅས་རྩི་རང་འདི་ཏེ་ཆེ་ཤོས་ལས་བརྟེན་ཏེ་གིས་ད་མཐོ་ཤོས་ར་རྫོང་ཁག་འབད་དོ་བ་ལགས། ད་ང་བཅས་ཕར་ཌོམ་ཕུ་ཁྲོམ་ནང་འགྱོ་བ་ཅིན་ད་རིས་ད་བརྒྱ་ཆ་ལས་70་དེ་ཅིག་འདི་ཕར་ཕྱི་ཁ་གི་ཆེ་ཤོས་འདུག་པ། ཕྱི་ཁ་གི་ཆེ་ཤོས། ཕར་ཨིན་ཌི་ཡ་ལས་འབག་མི་ཆེ་ཤོས་འདི་ཚུ་འདུག་པ། ད་ཨ་ནི་གིས་འབད་ནི་འདི་དཀའ་ངལ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་གི་ལོ་ཀཱལ་པོརོ་ཌགསི་ཟེར་ཨོར་གེ་ནིཀ་པོརོ་ཌགསི་ལུ་ཏེ་གོང་ཚད་མ་ཐོབ་ནི་དཀའ་ངལ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་མས་ལགས། ད་ཏེ་ཁྱོད་ར་ག་དེམ་ཅིག་གི་གསུང་ཅིག་ཐོབ་པ་ཅིན་འདི་ཏེ་ནངས་པ་ག་བཟུམ་ཅིག་ལས་རིམ་འགྱོ་ནི་སྨོ། ད་ཨ་ནི་ལུ་བཀག་ཐབས་འབད། ཏེ་ང་བཅས་ནཱ་གི་ཧོངས་འབབ་ལུ་འདི་ཏེ་གོང་ཚད་ཀྱི་དཀའ་ངལ་མ་འབྱུང་ནི་གི་དོན་ལས་འདི་ག་བཟུམ་ཅིག་ཐབས་ཤེས་གནས་སྐབས་འབད་ནི་སྨོ་ལགས་གསུངས་ལགས། ལགས་སོ། ཏེ་ཕར་ནཱ་ཌོམ་ཕུ་ནང་ཏེ་ཕར་ཕྱི་གི་ཁོང་ནཱ་ཅ་ལ་དང་ཚུ་བཙོངམ་ད་ལུ་ལགས། ནཱ་གི་ཐོན་སྐྱེད་དང་ཚུ་མེད་པར་ད་ཕྱི་རྒྱལ་ཁབ་ཀྱི་ཏེ་ཚོད་བསྲེ་དང་ཚུ་བཙོང་པ་ཅིན་ལགས། ཏེ་ཨ་ནི་བཙོང་མི་ཡོད་ལགས། ཏེ་ཕར་ནཱ་ལུ་ཏེ་ཨ་ནི་བཟུམ་ཕར་ཕྱི་རྒྱལ་ཁབ་ལས་འབག་འོང་མས་ལགས། དེ་འབདཝ་ད་ལུ་རྩི་རང་ལུ་མ་པ་ལས་མེདཔ་སྦེ་མེན་ལགས། རྩི་རང་ལུ་ཡོད་ལགས། ཕར་ཐིམ་ཕུག་ནང་འགྱོ་སྦེ་སེན་ཊེ་ནེ་རི་པཱརཀ་ནང་ལགས། ཝེ་ཇི་ཊེ་བཱལ་གྱི་ཕར་ཚོད་བསྲེ་ལྡུམ་ར་ནང་ཚོད་བསྲེ་གི་ཕར་ཚོང་ཁང་ནང་ཕར་འགྱོ་བལྟ་བ་ཅིན་ཡོད་ལགས། རྩི་རང་གི་ཚོད་བསྲེ་ཨིན་ཟེར་སླབ་པ་ཅིན་མི་འདི་ཚུ་གནམ་མེད་ས་མེད་དགའ་བདེ་རྐྱབ་སྦེ་ཐོན་འོང་ལགས། ཡོད་མཐུན་རྐྱེན་རྩི་རང་གི་ཨིན་ཟེར་སླབ་པ་ཅིན་མི་འདི་ཚུ་གནམ་མེད་ས་མེད་འོང་མས་ལགས། ཏེ་ལ་ལུ་ཅིག་གིས་ང་གོ་དོ་བཟུམ་འབད་བ་ཅིན་རྫོང་ཁག་སོ་སོ་གི་མི་སེར་འདི་ཚུ་གིས་ཡང་རྫོང་ཁག་སོ་སོ་གི་སོ་ནམ་པ་འདི་ཚུ་ཡང་ཕར་ཐིམ་ཕུག་ནང་ཁོང་འདི་ཚུ་གིས་ད་ཚོད་བསྲེ་དང་ཚུ་བཙོང་པར་འགྱོ་རུང་ར་ཡ་འདི་རྩི་རང་གི་ཨིན་ཟེར་ཏེ། མར་དང་དར་སི་ཨིན་འདི་འབད་ས་ཅིག་ར་འདི་རྩི་རང་གི་ཨིན་ཟེར་ཏེ། ཨ་ནི་བཟུམ་སྦེ་སླབ་སྦེ་བཙོང་ས་ཡང་དགོ་ཡི་ཟེར་ཞུ་ནི་ཨིན་ལགས། དེ་འདི་ཏེ་ང་བཅས་ཀྱི་ནཱ་ལུ་རྩི་རང་ནང་མ་ལངམ་སྦེ་འདི་མེན་ལགས། རྩི་རང་ནང་ཡང་ང་བཅས་འབད་ཆོག། ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཁོང་ཚུ་གིས་ད་དཔེ་བཞག་པ་ཅིན་ད་ཕར་ཚོད་བསྲེ་དང་ཨ་ནི་ཚུ་འདི་ཀེ་ཇི་2-3་དེ་ཅིག་གི་དོན་ལུ་བཙོང་ནི་གི་དོན་ལུ་ནཱ་ཌམ་ཕུ་ཊའུན་ནང་འདི་ཧེ་མི་ཚུ་གཏང་འོང་ཟེར་མནོཝ་མས་ལགས། ཏེ་ད་ལྟོ་འདི་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་ཐོབ་པའི་གོ་སྐབས་ཐོབ་པ་ཅིན་བོ་ལེ་རོ་རང་སོ་གི་ཁྱིམ་ནང་ཐོན་འོང་། ལོན་ག་ཅི་སྨོ་ཟེར་བ་ཅིན་ལོན་མངམ་སྦེ་ཕུལ་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཚུ་གིས་འདི་ནཱ་ཌམ་ཕུ་ནང་འོང་སྦེ་གསེར་རི་རི་སྦེ་དྲོ་པ་འོང་ཕྱི་རུ་ལོག་འགྱོ་ནི་ཡོདཔ་ཅིག་སྦེ་ཏེ་ཁོང་ཚུ་གིས་བཙོང་ཚུགས་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ཀྱི་ནཱ་རྩི་རང་གི་ཐོན་སྐྱེད་ཚུ་ནཱ་ར་བཙོང་ནི་གི་དོན་ལུ་འབད་བ་ཅིན་ཕྱི་རྒྱལ་ཁབ་ལས་ ནཱ་ནང་འགྲིལ་འབདཝ་ད་ལུ་གཅིག་འདི་ང་བཅས་ག་ཅི་བལྟ་དགོཔ་སྨོ་ཟེར་བ་ཅིན་ཕྱི་རྒྱལ་ཁབ་འདི་ཕར་ནང་འགྲིལ་འབད་ནི་གི་འདི་བཀག་ཐབས་སྦེ་བཞག་པ་ཅིན་ནཱ་རྩི་རང་ནང་གི་ཐོན་སྐྱེད་འདི་ཚུ་གིས་ལང་ཚུགས་ག་མི་ཚུགས་ག་འདི་མནོ་བསམ་བཏང་དགོ་ཟེར་ཞུ་ནི་ལགས། ག་དེམ་ཅིག་སྦེ་ནཱ་རྩི་རང་གི་མི་སེར་འདི་ཚུ་གིས་ར་ཐོན་སྐྱེད་དང་ཨ་ནི་ཚུ་ལེགས་ཤོམ་སྦེ་ཡོད་པ་ཅིན་ཕར་ལས་འདི་ང་བཅས་ཀྱིས་ཏེ་བཀག་ཐབས་འབད་རུང་བཏུབ་པས་ཟེར་མནོཝ་མས་ལགས། ཏེ་ཨ་ནི་སྦེ་ང་གིས་སླབ་ད་ལུ་ནཱ་གི་ང་བཅས་ཀྱི་མི་སེར་འདི་ཚུ་ལུ་སོ་ནམ་པ་འདི་ཚུ་ལུ་ཏེ་རྒྱབ་སྐྱོར་མེདཔ་སྦེ་མེན་ལགས། རྒྱབ་སྐྱོར་འདི་རི་བོངམ་སྦེ་ཡོད་ལགས། ག་དེ་དྲག་དྲག་ང་བཅས་ནཱ་རྩི་རང་གིས་འབད་ཚུགས་པ་ཅིན་ང་བཅས་རྩི་རང་གི་ཚོད་བསྲེ་དང་ཨ་ནི་ཚུ་འདི་ང་བཅས་ག་ར་རྫོང་ཁག་ནང་ལངམ་སྦེ་བཀྲམ་སྤེལ་འབད་ནི་གི་ང་བཅས་ཀྱིས་ལང་པ་ཅིན་ཏེ་འདི་ཡང་ང་བཅས་ཀྱིས་ཚ་ངེས་བརྟན་སྦེ་ཏེ་ང་བཅས་ཀྱིས་འབད་ཚུགས་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ཁོང་ཚུ་ལུ་གོ་བ་བརྡ་སྤྲོད་སྤྲོད། ཁོང་ཚུ་ལུ་རྒྱབ་སྐྱོར་རི་བོངམ་སྦེ་བྱིན། ལོན་དང་ཨ་ནི་ཚུ་ལེགས་ཤོམ་སྦེ་བྱིན། ཕར་གསེར་རི་རི་སྦེ་ཏེ་བཙོང་ནི་གི་དོན་ལུ་ཡང་ཁོང་ཚུ་ཐབས་ལམ་དང་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་ཏེ་ཕར་བཙོང་པ་ཅིན་ཡང་ཐིམ་ཕུག་ནང་བཙོང་པ་ཅིན་ང་བཅས་ཀྱིས་ལེགས་ཤོམ་སྦེ་ཏི་རུ་ཐོབ་ཚུགས་ག། ནཱ་བཙོང་པ་ཅིན་ཏི་རུ་ལེགས་ཤོམ་སྦེ་ཐོབ་ཚུགས་ག། ཨ་ནི་ཚུ་དབྱེ་ཞིབ་འབད་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དཔྱེ་སྦེ་བཞག་པ་ཅིན་ད་ཨེ་མ་ཀེ་ཇི་གཅིག་ལུ་ནཱ་ལུ་50་དེ་ཅིག་ཐོབ་པ་ཅིན་ཐིམ་ཕུག་ལྷོདཔ་ད་100་དེ་ཅིག་ཐོབ་པས་ལགས། ལགས། བོ་ལེ་རོ་ཀྲིབ་ཅིག་འབག་སྦེ་ཕར་ཐིམ་ཕུག་ནང་བཙོང་ཚུགས་པ་ཅིན་འདི་ཡང་ཁེ་སྦེ་མེན་ན་ཟེར་མནོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཕྱི་རྒྱལ་ཁབ་ཀྱི་མར་ཨ་ནི་ཚོད་བསྲེ་དང་ཨ་ནི་ཚུ་མངམ་ཐོབ་མི་འདི་འདི་མེན་ན་ཟེར་མནོ་བཏངམ་མས་ལགས། ལགས། བཀའ་དྲིན་ཆེ། ལགས། ད་རུང་དྲི་བ་ཞུ་མི་ཡོད་པ་ཅིན། ལགས་ལགས། ད་ཐབས་ཟད་གནས་སྐབས་ཀྱི་ལོ་རྒྱུས་ལྷོདཔ་ད་འདི་མ་པ་ལས་ར་ལན་འདི་བསམ་པ་མ་རྫོགས་ཟེར་ཞུ་ནི་མས། ཁོ་ར་འདི་ཕར་ག་ཏེ་གུ་ཏེ་འབད་དེ་འབད་ལགས། ད་འདི་དེ་སྦེ་ར་ཟ་གེ་ལགས། ད་ང་བཅས་ནཱ་རྩི་རང་གི་ཁག་འབག་འདི་ཚུ་གིས་ལགས། ད་རྩི་རང་གི་ཚོད་བསྲེ་འདི་ཚུ་འབད་རུང་ག་ཅི་འབད་རུང་ར་ནཱ་ལས་ཁོང་འདི་ཚུ་གིས་འདི་ག་ཅི་འབད་དོ་ཟེར་བ་ཅིན་ནཱ་ལས་ཐིམ་ཕུག་སྤ་རོ་སྤུ་ན་ཁ་འོང་འདི་ག་ཏེ་ཁོ་ར་གི་བཙོང་ས་གི་ས་གོ་ཕར་འབད་དོ་བ་ལགས། ད་ཁོ་ར་གི་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ཕར་འདི་བཙོང་ས་གི་ས་གོ་མི་ཐོབ་ཟེར་མས་ལགས། དོ་རུང་ང་བཅས་རྩི་རང་གི་མིང་བཏགས་ཀྱི་དེ་ལས་རྩི་རང་ཚུ་རོགས་ཕྱི་ཁ་གི་ཚོད་བསྲེ་འདི་རྩི་རང་གི་ཚོད་བསྲེ་ཨིན་ཟེར་སྦེ་བཙོང་ནི་ཡོད་པ་ལགས། ད་ཨ་ནི་ལུ་ག་དེ་སྦེ་བཀག་ཐབས་འབད་ནི་སྨོ་ལགས། ད་ཨ་ཙི་ཁ་གསལ་སྦེ་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་འདི་ཁ་ཙ་ཁ་ཉིནམ་ང་འགོ་ཐོག་བཙག་འཐུ་ནང་ཡང་ང་ངོ་ཚབ་ཅིག་ལུ་དྲི་དྲིཝ་ཨིན་ལགས། ཨ་ནི་དྲི་བ་ཅོག་ར་འཐདཔ་སྦེ་དྲི་དྲིཝ་ཨིན་ལགས། ཨ་ནི་འདི་ང་བཅས་ཀྱིས་ད་ག་དེ་སྦེ་ཐབས་ལམ་ཡོད་གོ་ཟེར་བ་ཅིན་རྩི་རང་ཟེར་ཕར་སེན་ཊི་ན་རི་མར་ཀེཊ་ནང་རྐྱངམ་ཅིག་མེན་པར་འབད་ཞིན་ན་རྩི་རང་གི་the product of རྩི་རང་ཟེར་སླབ་སྦེ་ཏེ་ང་བཅས་ཀྱིས་ཅིག་ར་ཕར་ཝེར་ཧའུསི་སྦོམ་ཅིག་ར་གཞི་བཙུགས་འབད་དེ་འབད་སྦེ་ང་བཅས་བཙོང་པ་ཅིན་རེག་དང་བཙོང་ཚུགས་ལགས། ལགས། ཨ་ནི་འབད་ནི་འདི་གིས་མི་འདི་ཚུ་གིས་ཡར་དང་མར་འབད་མི་ཚུགས་ལགས། ལགས། ཏེ་ང་བཅས་ཀྱི་ཡོད་ལགས། ནཱ་ལུ་ག་ར་སྤྱི་རུབ་ཀྱི་ཐོག་ཁ་ལས་ཕཱམ་འབད་མི་སྤྱི་རུབ་ཀྱི་ཐོག་ཁ་ལས་ཚོད་བསྲེ་ལྡུམ་ར་འབད་མི་ཡོད་ལགས་ང་བཅས་ལགས། ནཱ་ལུ། ལགས། ཏེ་ཨ་ནི་ཚུ་འདི་རྒྱབ་སྐྱོར་རི་བོངམ་སྦེ་ཏེ་ང་བཅས་ཀྱི་མི་སེར་མང་ཚོགས་འབད་དེ་ཕུལ་ནི་གི་ཏེ་ང་བཅས་ཁས་བླངས་ནང་ཡོད་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དོན་ཚན་དགུ་ནཱ་ལས་མར་གསལ་བཤད་ཕུལ། དེ་ལས་ང་རའི་ཁ་ཐུག་ལས་སྐར་མ་5་དང་དེ་ལས་ནཱ་འདེམས་ངོའི་ཁ་ཐུག་ལས་སྐར་མ་5་ཕུལ་ཏེ་གིས་སྦེ་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཚུ་ཡང་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་དོན་ཚན་གཉིས་པ་འདི་ཨིན་ལགས། ད་དོན་ཚན་གཉིས་པ་གུ་ལྷོདཔ་ད་ལུ་ཏེ་གདམ་ཁ་མེད། ད་ང་བཅས་དོན་ཚན་གཉིས་ར་འབདཝ་ལས་བརྟེན་ཏེ་གིས་སྦེ་དོན་ཚན་གཉིས་པ་འདི་བསྟུན་བཀའ་དྲིན་བསྐྱང་གནང་ལགས། ལགས། དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་འདི་ང་བཅས་ར་རྒྱལ་སྤྱི་གི་དཀའ་ངལ་དང་སྟབས་མ་བདེ་བའི་གི་གནས་སྟངས་ཅིག་ར་ཨིན་ལགས། ད་ང་བཅས་ར་རྩི་རང་རྫོང་ཁག་ནང་ལུ་ཅོག་ར་འཐདཔ་སྦེ་ར་ཡོདཔ་འོང་། ད་ཨ་ནི་འབདཝ་ད་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་སྟབས་མ་བདེ་བའི་གི་གནས་སྟངས་ལགས། ཝེསཊ་མེ་ནེཇ་མེནཊ་གུ་ལགས། ད་ཨ་ནི་གུ་ལུ་འདེམས་ངོ་ཁྱོད་ར་གི་ཁ་ཐུག་ལས་སྐར་མ་5་གི་ཏེ་གསལ་ཞུ་ཅིག་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ཕྱགས་སྙིགས་ཀྱི་ཚད་ཁར་ལྷོདཔ་ད་ཏེ་ང་བཅས་རྩི་རང་ལུ་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ག་ཏེ་གི་དཀའ་ངལ་ཡོད་ཟེར་ཞུ་ནི་མས་ལགས། ད་ཕྱགས་སྙིགས་ད་འདི་གིས་འདི་ད་ང་བཅས་ཀྱི་ཕྱགས་སྙིགས་འབད་བ་ཅིན་འདི་ནང་ལས་རི་ནིའུ་ཨེ་བཱལ་ཡོད་པ་ལ་ལུ་འདི་ང་བཅས་ཀྱི་ཕྱགས་སྙིགས་འདི་མ་པ་ལས་ར་རི་ནིའུ་མེན་པར་ཕྱགས་སྙིགས་ཧེམ་པ་ནི་འདུག་པ་ལགས། ད་ཨ་ནི་ཕྱགས་སྙིགས་འདི་ཏེ་ང་བཅས་ཀྱི་བཀོ་ས་གི་ས་གོ་བཀོ་ས་གི་ས་གོ་འབད་བ་ཅིན་འདི་མ་པ་ཧེ་མ་ལས་ར་ཏེ་རང་སྤྱི་འོག་ནང་རང་རྒེད་འོག་ནང་ར་ཏེ་འཛོལ་ཏེ་ཡོད་པ་ལགས། ད་དཀའ་ངལ་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་དེ་ནང་ལས་སེག་རི་གེཊ་འབད་ནི་གི་ལགས། དེ་ནང་ལས་སེག་རི་གེཊ་འབད་ནི་གི་དཀའ་ངལ་འདི་སྦོམ་ཤོས་ར་མཐོང་ཅི་ལགས། ཏེ་ང་བཅས་ཀྱིས་ཏེ་ཐབས་ལམ་ཅིག་འབད་བ་ཅིན་འདི་ཏེ་དེ་ནང་ལས་སེག་རི་གེཊ་འབད་ནི་གི་དེ་ལས་འདི་ཏེ་ང་བཅས་སོ་སོ་སྦེ་བཞག་དགོ་པས་ལགས། ད་དཔེར་ན་འབད་བ་ཅིན་འདི་པ་ལཱས་ཊིག་འདི་པ་ལཱས་ཊིག་འབད་བ་ཅིན་རུལ་མི་འགྱོ་བ་ལགས། ཏེ་རི་ཡུསི་འབད་ཚུགས་པ་ལགས། ད་དོ་རུང་ཅིག་འདི་རི་ཡུསི་རི་སའི་ཀལ་ཟེར། དོ་རུང་ང་བཅས་ཀྱིས་དཔེར་ན་འབད་བ་ཅིན་ད་ང་བཅས་ཀྱི་ ལྕགས་འདི་ཚུ་ལགས། ལྕགས་འདི་ཚུ་འབད་བ་ཅིན་རི་སའི་ཀལ་འབད་ཚུགས་པ་ལགས། དེ་ལས་དོ་རུང་ང་བཅས་ཀྱི་ལྕགས་འདི་ཚུ་ད་དེ་བཟུམ་སྦེ་ང་བཅས་ཀྱིས་རི་སའི་ཀལ་འབད་ནི་གི་ལེ་ཤ་ཡོད་ལགས། དོ་རུང་ང་བཅས་ཀྱིས་དེ་ནང་ལས་རུལ་འགྱོ་མི་འདི་འདི་ང་བཅས་ལུད་སྦེ་འབད་ཚུགས་ག་ལགས། ལུད་འགྱོ་ནི་འདི་འཇམ་ཏོང་ཏོ་ཨིན་པས་ལགས། ཏེ་རྡོ་ནང་བཙུགས་སྦེ་ལུད་འགྱོ་དགོ་པས་ལགས། ད་ཨ་ནི་འདི་ང་བཅས་ད་ལྟོ་ཚུན་ཚོད་འབད་བ་ཅིན་འདི་ཏེ་ག་ར་ཕར་གི་ག་ར་ད་ང་བཅས་སྤྱིར་བཏང་གི་ཁྲོམ་གྱི་ཧོག་ལས་སྦེ་ཏེ་ཁོ་ར་གི་ག་རི་གིས་སྦེ་འབག་སྦེ་ཏེ་ཚོང་ཨ་ནི་གི་ས་གོ་ནང་འབག་སྡོདཔ་ལགས། ད་འདི་གི་ཐད་ཁར་ལྷོདཔ་ད་འདི་ད་ང་བཅས་ཕར་ཐིམ་ཕུག་ལས་ཕར་འབད་བ་ཅིན་འདི་ཐིམ་ཕུག་གི་འདི་ག་ར་ཨ་ནཱ་ལང་ཕར་ཅིག་ཡོད་པ་ལགས། ཨ་ནཱ་ཟེར་ནི་མས་ལགས། ད་དཀའ་ངལ་སྦོམ་ཤོས་འདི་ག་ཅི་སྨོ་ཟེར་པོ་ལུ་ཤཱན་འབད་དོ་པ་ལགས། པོ་ལུ་ཤཱན་ཟེར་མི་འདི་འདི་ང་བཅས་ཀྱིས་འདི་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་འདི་ལེགས་ཤོམ་སྦེ་ཨ་ནི་མ་འབད་བ་ཅིན་ཏེ་རོ་ཁྱི་འདི་ཚུ་གིས་དཀྲོག། ཏེ་རོ་ཁྱི་གིས་དཀྲོག་ཞིནམ་ལས་འདི་ཏེ་ནད་གཞི་འདི་ཏེ་ཕར་ཕར་ལས་འགྱོ་ནི་གི་ཉེན་ཁ་ཅིག་འདི་ཨ་ནཱ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཁས་བླངས་ལས་འབད་བ་ཅིན་འདི་ད་དེ་བཟུམ་སྦེ་ད་ང་བཅས་ཀྱི་ཆང་གི་བགོ་བཤའ་གི་ས་གོ་ནང་ལས་འདི་ཏེ་སྔོན་མ་ལས་དྲག་སྦེ་ཏེ་སྤྱི་འོག་རེ་རེ་ནང་འབད་ཚུགས་པ་ཅིན་འགྱོ་ནི་སྦེ་ཨིན་ལགས། ད་འདི་གི་ཐད་ཁར་ལྷོདཔ་ད་འདི་ཏེ་ལག་ལེན་འཐབ་ནི་འདི་ཁག་ཆེ་བས་ལགས། ད་ཐད་ཐད་འདི་ང་བཅས་ཀྱི་མི་འདི་ཚུ་ལུ་གོ་བ་དང་འདྲ་འདྲ་མ་འབད་བ་ཅིན་ཏེ་ཆང་གི་སྐོར་ལས་ཏེ་ང་བཅས་གོ་བ་དང་འདྲ་འདྲ་འབད་དགོ་པས་ལགས། ཏེ་གོ་བ་དང་འདྲ་འདྲ་འབད་བ་ཅིན་ཏེ་འདི་ཙམ་ཅིག་མེན་པར་ལགས། ང་བཅས་སློབ་གྲྭ་ནང་ཨ་ལུ་འདི་ཚུ་ལུ་ཁོ་ར་གི་ཀླད་པའི་གི་ཨ་ནི་སྐོར་ལས་ཞུ་ནི་ཡོད་པ་ལགས། དེ་བཟུམ་སྦེ་ང་བཅས་གཡུས་ཁ་གི་མི་འདི་ཚུ་ལུ་ཏེ་ཁོ་ར་ཏེ་ང་བཅས་ཀྱི་ཀླད་པའི་འདི་ཚུ་ལུ་ཞུ་སྦེ་ཡང་ཅིན་འབདན་ཁོ་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ཡང་ཅིན་འབདན་ཚོགས་པ་འདི་ཚུ་ལུ་ཏེ་ཁོང་གིས་གོ་བ་ག་དེ་སྦེ་འབད་ནི་ན་ཏེ་གོ་བ་དང་འདྲ་འདྲ་ག་དེ་སྦེ་འབད་ནི་ན་ཏེ་སྨན་ཁང་ནང་ལས་ཏེ་སྨན་པ་འདི་ཚུ་གིས་སྦྱོང་བརྡར་བྱིན་དགོ་པས་ལགས། ད་དེ་འབད་ཞིནམ་ལས་འདི་ཏེ་ཆང་གི་འདི་ཚུ་འདི་ང་བཅས་ལག་ལེན་ལེགས་ཤོམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཆང་གི་ཟེར་ལོ་རྒྱུས་ཐོནམ་ག་ལས་འདི་ཏེ་ང་བཅས་རི་སའི་ཀལ་གྱི་ལོ་རྒྱུས་ཐོནམ་མས་པ་ལགས། ད་དཔེར་ན་འབད་བ་ཅིན་འདི་ང་བཅས་ཀྱི་པ་ལཱསི་ཊིག་འདི་ཚུ་ལགས། པ་ལཱསི་ཊིག་འདི་ཚུ་འདི་ང་བཅས་ནཱ་ལས་འབག་གེ་ལས་ཕུ་ནཱ་ད་ལྟོ་འདི་མིན་ནུག། པ་ལཱསི་ཊིག་མེན་པར་ཨ་ནི་ཤོག་ཀུ་འདི་ཚུ་ལགས། ཏེ་ཁོ་ར་གི་ཤོག་ཀུ་འདི་ཚུ་གི་ཕར་ཨ་ནི་ཕེཀ་ཊི་རི་ཅིག་ཡོད་པ་ལགས། ཨ་ནི་ཕེཀ་ཊི་རི་ནང་ལས་ཏེ་ཤོག་ཀུ་འདི་ཚུ་ཕར་འབག་པ་ཅིན་འདི་དེ་གིས་འདི་ཀར་ཊོན་ཨ་ནི་ང་བཅས་ཀྱི་སྒོང་རྡོ་གི་ཀར་ཊོན་འདི་ཚུ་དེ་བཟུམ་སྦེ་འགྱོ་ནི་གི་ཐབས་རེ་གནས་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཞན་འདི་ཚུ་གིས་ཡང་དེ་བཟུམ་སྦེ་འབད་ནི་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་ག་དེམ་ཅིག་ང་བཅས་གཞུང་གིས་ཐོབ་པ་ཅིན་ཏེ་རྒྱབ་སྐྱོར་ཕུལ་ནི་སྦེ་ཨིན་ལགས། ལགས་སོ་ལགས། ལགས་བཀའ་དྲིན་ཆེ། ད་དུས་ཚོད་ཚང་སོང་ནུག་ཅིག་ཅིག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་སྐར་མ་5་གི་ད་ང་བཅས་ར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ཏེ་གསལ་བཤད་འདི་དེ་ཅིག་སྦེ་ཕུལ་ཚར་ཡི། ད་ང་ར་དང་གཅིག་ཁར་ལུ་སྐར་མ་5་གི་རིང་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ཅི་ང་ནཱ་ལས་དོན་ཚན་ཐུང་ཅིག་ར་ཞུ་མི་འདི་ཨ་ནི་ང་བཅས་ར་ཕྱགས་སྙིགས་ཀྱི་དཀའ་ངལ་འདི་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་ལགས། རྒྱལ་སྤྱི་ནང་ལུ་ཡོད་པའི་གི་དཀའ་ངལ་སྦོམ་ཤོས་ཅིག་ཨིན། དེ་འབད་ཟེར་རུང་ང་བཅས་སྲིད་ཚོགས་ག་ར་འགྱོ་ནི་འབད་རུང་འདི་དང་འབྲེལ་བའི་གི་སྟབས་མ་བདེ་བའི་གི་གནས་སྟངས་འདི་ཁས་བླངས་ནང་ལུ་གནམ་མེད་ས་མེད་རྒྱས་ཤིང་རྒྱསཔ་ཅིག་སྦེ་ཕུལ་ས་མ་མཇལ་ཟེར་ཞུ་ནི། ད་ལྟོ་ནཱ་གིས་བཟུམ་ཅིག་འབད་བ་ཅིན་ཏེ་ནཱ་གི་ཁས་བླངས་ནང་ལུ་ཡོད་ཟེར་གསུངས་མི་མས། དེ་མོ་ཤོ་རའི་ཁ་ཐུག་ལས་ཏེ་སྤྱི་འོག་རེ་རེ་ནང་ལུ་ཏེ་ཕྱགས་སྙིགས་བཀོ་སའི་གི་ས་གོ་འདི་ཚུ་བྱིན་ནི་དང་མ་དངུལ་བཏང་ནི་གི་འདི་ཚུ་ཅིག་ག་དེ་སྦེ་གསལ་རི་རི་ཅིག་ཡོདཔ་ད་དང་པ་ར་ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ལགས། ག་དེ་སྦེ་ར་ཡོད་ག་ཧེ་མ་ར་ཡང་ཨ་ནི་ཅིག་ཁ་གསལ་རྐྱབ་གསུང་གནང་ཤིག་ལགས། མ་པ་ཏེ་ཧེ་མ་ལས་དེ་བཟུམ་སྦེ་ཕྱགས་སྙིགས་བཀོ་ས་གི་ས་གོ་འདི་ཡོད་ལགས། མཐོང་ཅི་པ། དེ་འབདཝ་ད་ཏེ་སི་ཊེ་རེ་ཊི་ཇིག་པོ་ཡིནཊ་ཟེར་ཕྱགས་སྙིགས་བཀོ་ས་གི་ས་གོ་འདི་ཏེ་མངམ་ག་ཏེ་ལས་ཐོན་ག་ལགས། དཔེར་ན་འབད་བ་ཅིན་སློབ་གྲྭ་ཅིག་ཡོད་པ་ཅིན་སློབ་གྲྭ་གི་སྦོ་ལོགས་ལགས། ད་ང་བཅས་མཐོང་ཅི་ཅིག་འབད་བ་ཅིན་ཏེ་ཕྱགས་སྙིགས་བཀོ་ས་གི་ས་གོ་འདི་ཨ་ཙི་ཕར་ད་དེ་ནང་ལས་མར་མི་མངམ་མིན་ནུག་པ་ལགས། དེ་བཟུམ་མའི་ས་གོ་ནང་མེན་ལགས། ང་བཅས་ཀྱིས་འབད་བ་ཅིན་འདི་ཏེ་ས་གོ་བལྟ་སྦེ་ས་གོ་ནང་མངམ་ཕྱགས་སྙིགས་འདི་ཚུ་འོང་མི་གི་ས་གོ་ག་ཏེ་ཨིན་ན་ཨ་ནི་བཟུམ་ས་གོ་ནང་བལྟ་སྦེ་ང་བཅས་འགྱོ་བྱིན་ནི་མས་ལགས། ད་སྨན་ཁང་སློབ་གྲྭ་དེ་ནང་ལས་པོ་པུ་ལེ་ཤཱན་མང་མི་མི་ཤ་གོ་དེ་ནང་མི་ལོ་མང་མི་མི་ཤ་གོ་ནང་ལས་འགྱོ་ཅི་ནི་མས་ལགས། ཏེ་སྤྱི་འོག་རེ་རེ་ནང་ཅིག་ལོ་རྒྱུས་ཨིན་པས་པ། ཏེ་ང་བཅས་ཀྱི་ཏེ་པོ་པུ་ལེ་ཤཱན་མང་མི་མི་ཤ་གོ་ཡོད་པ་ཅིན་སྤྱི་འོག་ནང་ནི་ཤུམ་དེ་ཅིག་འགྱོ་ཚུགས་པས་ལགས། ད་ཨ་ནི་འདི་ཏེ་ང་བཅས་ཀྱིས་དེ་བཟུམ་སྦེ་མ་དངུལ་ཕུལ་ནི། ཏེ་མ་དངུལ་གྱི་ལག་ལེན་འདི་ང་བཅས་ཤ་ནི་གཞུང་གིས་འབད་ནི། དེ་ནང་ལས་ཏེ་ཀ་རའི་ཊི་རི་ཡ་གཅིག་འདི་ཨ་ནི་ཨིན་པས་ལགས། ཏེ་མངམ་མི་ཨ་ནི་མི་ཡོད་མི་ཤ་གོ་མི་རློབས་ཡོད་མི་ཤ་གོ་ལག་ལེན་མངམ་ཨ་ནི་བགོ་བཤའ་གི་ཤ་གོ་ག་ཏེ་ཨིན་ན་ཨ་ནི་ཏའི་ཏའི་སྦེ་འགྱོ་ནི་སྦེ་ཨིན་ལགས། ལགས་སོ། ད་མ་པ་ད་ནཱ་འདེམས་ངོ་གསུངས་དོ་བཟུམ་སྦེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་འབད་རུང་ཕྱགས་སྙིགས་དང་འབྲེལ་བའི་གི་སྟབས་བདེ་མ་བདེ་གནས་སྟངས་གུ་ལུ་གོ་བརྡ་གི་ལས་རིམ་འདི་ཚུ་ཡང་སྤྲོད་མི་རྫོང་ཁག་འབད་རྫོང་ཁག་བདག་སྐྱོང་ཁ་ཐུག་ལས་འདི་ཚུ་ལས་རིམ་འདི་ཚུ་མ་བཏུབ་པར་འགོ་རིང་འཐབ་མི་ཨིན། དེ་འབད་ཞུ་རུང་ཡང་ཏེ་ང་བཅས་མི་སེར་གྱི་རྣ་བ་ལུ་ལེགས་ཤོམ་ཅིག་སྦེ་ལྷོད་མ་ཚུགསཔ་བཟུམ་སྦེ་ཏེ་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེ་བའི་དཀའ་ངལ་འདི་ཚུ་ཧ་མ་གོ། ཏེ་གཞུང་གི་ཁ་ཐུག་ལས་ཁྲིམས་ལུགས་བརྩམས་ཏེ་འབད་རུང་ཁྲིམས་ལུགས་ལུ་ངོས་འཛིན་འབད་མི་ཅིག་མེདཔ་བཟུམ་གྱི་ཚོར་སྣང་ཅིག་ང་བཅས་ཨ་ནི་བྱུང་མས། ད་ད་ལས་ཕར་གཞུང་དབུ་བརྙེས་འགྱོ་ཞུ་བ་ཅིན་ཕྱགས་སྙིགས་དང་འབྲེལ་བའི་གི་ཁྲིམས་ལུགས་འདི་ཚུ་གསར་རྩོམ་འབད་དགོཔ་འདུག་ག། ད་ལྟོ་ཡོད་མི་འདི་བསྒྱུར་བཅོས་དང་འདི་ཚུ་མཛད་དགོཔ་འདུག་ག། འདི་ཅིག་ག་དེ་སྦེ་མཛད་ནི་གི་འཆར་གཞི་ཡོད་ག་ཟེར་ལགས། ལགས་སོ་ལགས། དེ་འདི་ཐུགས་བདེན་ལགས། འགྱོ་དགོ་པས་ལགས། ད་ཏེ་ཕྱགས་སྙིགས་ཟེར་མི་འདི་ང་བཅས་ཀྱིས་འདི་ནང་ལས་ཕན་ཡང་ཡོད་ཉེསཔ་ཡང་ཡོད་ལགས། ཉེསཔ་འདི་ག་ཅི་སྨོ་ཟེར་བ་ཅིན་འདི་དེ་ནང་ལས་ནད་གཞི་ཕོག་མས་པ་ལགས། དྲིམ་མནམ་མས་པ་ལགས། ཨ་ནི་འབདཝ་ད་ཏེ་མི་སེར་ལུ་ཏེ་ང་བཅས་ཀྱིས་ཁྲིམས་ཅིག་འཇོག་དགོ་པས་ལགས། ཁྲིམས་ག་བཟུམ་ཅིག་འཇོག་དགོ་པ་ཅིན་ད་ང་བཅས་ཀྱིས་ཕྱགས་སྙིགས་འདི་ཚུ་ག་ཏེ་གུ་ཏེ་བཀོ་འཐབ་མི་ཚུགས་པས་ལགས། དང་པ་ར་ག་ཅི་དགོ་ཟེར་བ་ཅིན་མི་སེར་འདི་ཚུ་ཤེས་རིག་དགོ་པས་ལགས། ཤེས་རིག་ཟེར་མི་འདི་ཡར་རྒྱས་འདི་ནང་ན་ལས་འོང་དགོ་པས་ལགས། ཏེ་ཕྱགས་སྙིགས་ཟེར་མི་འདི་ང་བཅས་ཕར་བཀོ་དགོ་པས་ལགས། ད་ཨ་ནི་བཟུམ་སྦེ་འདི་ང་བཅས་ཀྱིས་ཏེ་སྒོ་ཁར་ཏེ་ཅིག་ཅིག་ཙམ་ཅིག་གིས་འགྱོ་མི་བཏུབ་པས་ལགས། ཁྲིམས་འཇོག་དགོ་པས་ལགས། ཏེ་ཁྲིམས་འདི་ཏེ་མི་སེར་ལུ་ཕན་ཐོགས་ནི་གི་ལགས། གནམ་མེད་ས་མེད་ས་ཏྲ་ང་ཏྲ་མེན་ལགས། ཏེ་ང་བཅས་ཀྱི་ཕྱགས་སྙིགས་འདི་ཚུ་འདི་ཕྱགས་སྙིགས་ང་བཅས་ད་ལས་ར་ཞུ་ཚར་ཡི། ཕྱགས་སྙིགས་མ་འདྲཝ་མ་འདྲཝ་འདུག་པ། དེ་དང་འཁྲིལ་ཏེ་ག་དང་ག་བཙུགས་ནི་ན། ད་ང་བཅས་ཀྱིས་སྒོ་ཁ་དང་འཁྲིལ་ཏེ་བྱིན་ནི་མས་ལགས། ད་སྒོ་ཁ་དང་འཁྲིལ་ཏེ་འབདཝ་ད་ཏེ་མ་པ་ལས་ར་འགྱོ་མ་བཏུབ་པ་ཅིན་ཏེ་ཁྲིམས་ཡང་བརྩམ་དགོ་ལགས། ད་དེ་བཟུམ་སྦེ་ཁྲིམས་བཙུགས་ནི་མས་ལགས། ལགས་སོ། ལགས། ལགས་བཀའ་དྲིན་ཆེ། ད་ད་ཅི་ནཱ་གིས་ལོག་ལོག་སྟེ་ར་གསུངས་ཏེ་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེ་འདི་གིས་གནོད་པ་དང་ཕན་པ་དང་ཡོད་ཟེར། ཕྱགས་སྙིགས་ལས་བརྟེན་ཏེ་གིས་སྦེ་ཐིམ་ཕུག་ལུ་ར་ང་བཅས་ཀྱིས་མཐོང་མཐོངམ་ར་མི་ཕྱུགཔོ་ཐོན་མི་ལེ་ཤ་ཡོད་ལགས། ཕྱགས་སྙིགས་ཚོང་འབྲེལ་འཐབ་སྟེ་གིས་སྦེ། ཨ་ནི་བཟུམ་རྩི་རང་རྫོང་ཁག་ནང་ལུ་དེ་བཟུམ་གྱི་ཚོང་འབྲེལ་འཐབ་ནི་ཡོད་ག་ལགས། དེ་ཚུ་ཅིག་འོས་འབབ་ཅིག་ག་དེ་སྦེ་གཟིགས་དོ་ག་ལགས། ཡོད་ལགས། ང་བཅས་ཀྱི་ནཱ་ཡང་ཏེ་ཕྱགས་སྙིགས་འབད་བ་ཅིན་ཏེ་ང་བཅས་ད་ལྕགས་དང་ཨ་ནི་འདི་ཚུ་དགོ་མི་དགོ་མི་དགོ་མི་ད་ཅིག་གི་ཕྱགས་སྙིགས་ཀྱི་ཨ་ནི་ཚོང་འབྲེལ་བརྩམ་ནི་མི་འདི་ཚུ་མཐོང་ཅི་ཤིག་ལགས། ད་འདི་གནམ་མེད་ས་མེད་ལེགས་ཤོམ་མེན་མས་ལགས། ག་ཅི་ཟེར་བ་ཅིན་ཏེ་ང་བཅས་ཀྱི་ལྕགས་འདི་ཚུ་ནམ་ཡང་རུལ་ནི་མེད་ལགས། དོ་རུང་ཤིག་འདི་ཚུ་ཡང་རུལ་ནི་མེད་ལགས། ད་ཨ་ནི་ཚུ་འདི་ཏེ་ཁོ་ར་ཚོང་ལས་འཐབ་ནི་མི་འདི་ཚུ་ཏེ་ང་བཅས་ནཱ་མི་འདི་ཧ་ལམ་ཅིག་མཐོང་ཅི་པ་ལགས། ཁོང་གཡུས་གུ་གཡུས་གུ་འགྱོ་སྦེ་བོ་ཊལ་འདི་ཚུ་འབག་སྦེ་དེ་ལས་ཕར་ད་ཕྱི་ཁ་ལས་ཕར་བཙོང་དེས་པ་ལགས། ད་ཨ་ནི་འདི་གནམ་མེད་ས་མེད་ལེགས་ཤོམ་སྦེ་བྱེད་ཚུགས་ནི་མེད་ལགས་ལགས། ད་རུང་སྐར་ཆ་30་ཡོད་ལགས། མ་པ་ནཱ་གསུང་པ་ཅིན་གསུང་ནི་ཡོད་པ་ཅིན་ལགས། ད་ང་གིས་དྲི་བ་བཀོད་པ་ཅིན་ངེའི་དྲི་བ་ནང་ར་དུས་ཚོད་ཚང་ནི་མས། ཏེ་ཁ་སྐོང་གསུང་ནི་རེ་ཡོད་པ་ཅིན་ད་སྐར་ཆ་20་ད་ཅིག་རྩིས་ཕུལ་གེ་ལགས། ལགས་སོ་ལགས། ད་ཕྱགས་སྙིགས་ཀྱི་ལོ་རྒྱུས་ལྷོདཔ་ད་འདི་མ་པ་ང་བཅས་ག་ར་གི་སེམས་ཁར་ག་ཅི་ཤར་དགོ་ཟེར་བ་ཅིན་ཕྱགས་སྙིགས་འདི་ལེགས་ཤོམ་མེན་སྨོ། ད་ཕྱགས་སྙིགས་ལུ་ཏེ་ང་བཅས་ཏེ་ད་རེས་འདི་ང་བཅས་ནཱ་ལས་ཞུ་མི་འདི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ཁྱེད་ར་གིས་ཧ་གོ་དགོ་པས་ལགས། ཁྱེད་ར་ནཱ་ཡོད་མི་མི་འདི་ཚུ་གིས་ལས་ཕྱགས་སྙིགས་ཀྱི་སྐོར་ལས་འདི་ཏེ་མི་སེར་ལུ་ཨ་ཙི་ཅིག་གོ་བ་ད་དེ་འབད་དགོ་པས་ལགས། ཕྱགས་སྙིགས་ཀྱི་ནང་ལས་ལན་རེ་ཐོབ་པ་ཅིན་འདི་ཏེ་ལཱ་ཁག་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་དེ་བཟུམ་སྦེ་ར་ད་དྲི་ལན་གྱི་གོ་སྐབས་འདི་འདེམས་ངོ་གཉིས་ཀྱི་བར་ན་ཨིན་ལགས། སྐར་མ་5་གི་གོ་སྐབས་ཡོད་ཞུ་ནི་ཨིན་ལགས། ལགས་སོ། ཁ་ཙ་ཁ་ཉིནམ་ང་ལུ་རྩི་རང་སྟོད་ལས་ཨམ་ཅིག་གིས་ཀོལ་འོང་དེས་ལགས། འདི་ཡང་ཏེ་ཕྱགས་སྙིགས་ཀྱི་སྣུམ་འཁོར་འདི་ཕྱགས་སྙིགས་འབག་མི་སྣུམ་འཁོར་འདི་མི་འོང་པས་ཟེར་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་དེམ་ཅིག་སྦེ་ནཱ་བྷུ་ཊཱན་ཊེན་ཌལ་པར་ཊི་འདི་ད་བཙག་འཐུ་གྲུབ་སྦེ་འགྱོ་དོ་ཅིག་འབད་བ་ཅིན་འདི་གི་ཐབས་ལམ་དང་ཨ་ནི་ཚུ་ག་དེ་སྦེ་ཡོད་ག། དེ་ལས་གཅིག་འདི་ད་རུང་ནཱ་པ་ལཱསི་ཊིག་གི་ཚོང་འབྲེལ་དང་ཨ་ནི་ཚུ་འཐབ་མི་འདི་ཕར་ཐིམ་ཕུག་ལས་ཕར་འབད་བ་ཅིན་ཡོད་ལགས། ཏེ་ནཱ་འབད་བ་ཅིན་ད་ལྟོ་མེད་ལགས། ང་བཅས་ཀྱི་ནཱ་རྩི་རང་ནང་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྩི་རང་གི་མི་ག་དེམ་ཅིག་སྦེ་ད་སྤྲོ་བ་དང་ལྡན་ཏེ་ཕྱགས་སྙིགས་དང་ཨ་ནི་བཟུམ་བཀོ་ནི་གི་སྤྲོ་བ་དང་ལྡན་ཏེ་རོགས་པ་རའི་ཝེཊ་གི་མི་འདི་ཚུ་འོང་པ་ཅིན་ནཱ་གིས་ད་རྒྱབ་སྐྱོར་དང་ཨ་ནི་ཚུ་ག་དེ་སྦེ་ཡོད་ག། ཏེ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་དང་པ་འབད་བ་ཅིན་འདི་ཨ་ནི་སྣུམ་འཁོར་གྱི་སྐོར་ལས་འབདཝ་ད་པ། ཏེ་ང་བཅས་ནཱ་འདི་ཧེ་མ་གི་གཞུང་གི་ལོ་རྒྱུས་འཐབ་པས་པ་ལགས། ཏེ་འདི་ནང་ལས་སྣུམ་འཁོར་འདི་ཨ་ཙི་ལས་མིན་ནུག་ང་བལྟ་བ་ཅིན། སྣུམ་འཁོར་འདི་ང་བཅས་ག་དེམ་ཅིག་ཨིན་ན་ད་ལྟོ་གྱངས་ཁ་འདི་ང་མི་ཤེས་པ། ད་ག་དེམ་ཅིག་གི་དེ་བཟུམ་སྦེ་དཀའ་ངལ་ར་ཡོད་པ་ཅིན་ང་བཅས་རླུང་འཁོར་ཐེབས་བྱིན་ནི་མས་ལགས། ཐེབས་བྱིན་ཞིནམ་ལས་ཏེ་ཁོང་འདི་ཚུ་ལུ་དུས་ཚོད་དང་འཁྲིལ་ཏེ་ཕར་ས་གོ་ག་ཏེ་ནང་ཨིན་ན་ཏེ་འགྱོ་ནི་གི་ཏེ་ང་བཅས་ནཱ་ཁྲོམ་གྱི་སྐོར་ལས་ཁྲོམ་གྱི་ལག་ལེན་འཐབ་ཞིནམ་ལས་བཏང་དགོ་པས་ལགས། ཏེ་ང་བཅས་ཀྱིས་ག་རི་འབད་བ་ཅིན་ག་རི་ཐེབས་དགོ་པ་ཅིན་ང་བཅས་བྱིན་ནི་མས་ལགས། དེ་ནང་ལས་མར་ཁུ་གི་རིན་ཅིག་དགོ་པ་ཅིན་མར་ཁུ་བྱིན་ནི་མས་ལགས། དོ་རུང་ང་བཅས་ཀྱིས་བཅོ་ཁ་བརྩམ་ནི་གི་དོན་ལས་ཏེ་ག་རི་གི་བཅོ་ཁ་བརྩམ་ནི་གི་དོན་ལས་དེ་ཡང་མ་དངུལ་ཕུལ་ནི་མས་ལགས། ལགས་ལགས། ད་པ་ལཱསི་ཊིག་གི་ལོ་རྒྱུས་ལྷོད་པའི་སྒང་ལས་འདི་ད་པ་ལཱསི་ཊིག་འདི་མ་པ་ད་ལྟོ་རྩི་རང་ནང་འདི་ད་ང་མང་ཤོས་ཅིག་ར་ང་བཅས་ག་ཅི་མཐོང་ཅི་པ་ལྕགས་དང་སི་གི་དོན་ལས་འདི་ཐ་འབད་དེ་པ་ལགས། ཏེ་ནི་ཤུམ་དེ་ཅིག་ང་མཐོང་ཅི་པ་ད་པ་ལཱསི་ཊིག་གི་ཡ་ད་ང་བཅས་ག་དེམ་ཅིག་གི་གསུང་ཅིག་ཐོབ་པ་ཅིན་ད་ཏེ་མི་སེར་ལུ་པ་ལཱསི་ཊིག་གི་དོན་དག་འདི་པ་ལཱསི་ཊིག་འདི་ག་ཅི་འབདཝ་ད་ལག་ལེན་འཐབ་ནི་ཨིན་ན་ང་བཅས་ཀྱིས་གོ་བ་འཛིན་དགོ་པས་ལགས། ཏེ་པ་ལཱསི་ཊིག་གི་རི་ཡུསི་འབདཝ་ད་འདི་ག་ཏེ་རི་ཡུསི་འབད་ན་མེན་པ་ཅིན་ང་བཅས་ཕར་ཐིམ་ཕུག་ལས་ཕར་གྱི་ད་ལྟོ་ནཱ་ཞུ་དོ་བཟུམ་སྦེ་ཐིམ་ཕུག་ལས་ཕར་གྱི་ཁ་འབབ་འདི་ཚུ་ལུ་ནཱ་བཏང་དགོ་པས་ལགས། ཁ་འབབ་འདི་ཚུ་བཏང་ཞིནམ་ལས་ཏེ་ང་བཅས་ནཱ་གི་ཡོད་མི་འདི་པ་ལཱསི་ཊིག་འདི་ཚུ་འདི་ནུབ་པ་ཟེར་ཞུ་ནི་མས་ལགས། ལགས་ལགས། ལགས་སོ། ད་ཐིམ་ཕུག་གི་མི་འདི་ཚུ་ར་པ་ལཱསི་ཊིག་ཉོ་བ་འདི་ནཱ་འབོ་བ་འདི་ནཱ་ང་བཅས་ཀྱི་མི་སེར་འདི་ཚུ་ར་གསེར་གྱི་ཐང་རྩི་རང་ཏེ་འདེམས་ཁོངས་ཀྱི་མི་སེར་འདི་ཚུ་ཁོང་སྤྲོ་བ་དང་དང་འདོད་ཡོད་པ་ཅིན་ཏེ་གོ་སྐབས་ཅིག་བྱིན་པ་ཅིན་མི་དྲག་ནི་མས་ག་ཟེར་ཏེ་ཐིམ་ཕུག་ལས་ར་འབོ་དགོཔ་ཅིག་ཨིན་ན་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། མ་པ་སྤྲོ་བ་གི་ལོ་རྒྱུས་ཐོན་པའི་སྒང་ལས་འདི་མ་པ་པ་ལཱསི་ཊིག་འདི་ཚུ་ནུབ་མི་ག་ཡང་མིན་ནུག་པ་ལགས། ད་ཨ་ནི་འབདཝ་ད་ང་ར་གི་སེམས་ཁ་ལས་འབད་བ་ཅིན་ནཱ་རྩི་རང་གི་མི་འདི་ཚུ་འདི་སྤྲོ་བ་མེདཔ་བཟུམ་ཅིག་ཆགས་མས་པ་ལགས། ད་ཨ་ནི་གི་དོན་ལས་ཨིན་པས་ལགས། ད་ག་དེམ་ཅིག་གིས་ཏེ་ད་རིས་ལས་ར་ནཱ་ལས་ཞུ་ཚར་ནི་མས། སྤྲོ་བ་ཡོད་པ་ཅིན་གདོང་ཁར་འཐོན་དགོ་པས་ལགས། གདོང་ཁར་འཐོན་ཞིནམ་ལས་འདི་ཏེ་ནཱ་བུ་ལས་འདི་ག་ཅི་གི་རྒྱབ་སྐྱོར་དགོ་པས། མ་དངུལ་གྱི་རྒྱབ་སྐྱོར་དགོ་ནི་ན་ནཱ་བུ་ལས་ག་ཅི་གི་རྒྱབ་སྐྱོར་དགོ་ན་ང་བཅས་ཀྱིས་གཞུང་ཁ་ཐུག་ལས་ཕུལ་ནི་སྦེ་ཨིན་ལགས། ལགས་སོ་ལགས། ལགས་སོ། གཞུང་གི་ཁ་ཐུག་ལས་ཕུལ་ནི་སྦེ་ཟེར་གསུངམ་ད་ལུ་ཏེ་ཡང་ནཱ་བུ་ཚུ་གིས་ཏེ་ལེན་ཐབས་མ་དངུལ་གྱི་སྐོར་ལས་ག་ཅི་ཡང་མིན་ནུག། ཏེ་ཏི་རུ་དང་ཨ་ནི་ཚུ་གི་སྐོར་ལས་ར་སླབ་པ་ཅིན་ས་གཏེར་དང་རྡོ་གཏེར་ལས་རྐྱངམ་ཅིག་ཨིན་མས། ཏེ་ག་དེ་སྦེ་ཏི་རུ་འདི་ག་ཏེ་ལས་འབག་འོང་ནི་སྦེ་འབག་འོང་སྦེ་བྱིན་ནི་གི་ཨིན་ན་མི་སེར་འདི་ཚུ་ལུ་ཟེར་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། མ་པ་ད་ལྟོ་ཁས་བླངས་ནང་འབད་བ་ཅིན་འདི་ཏེ་ཁས་བླངས་ལེ་ཤ་ཡོད་པ་ལགས། ཏེ་ཁོ་ར་གིས་འབད་བ་ཅིན་ས་གཏེར་རྡོ་གཏེར་ཙམ་ཅིག་སེམས་ཁར་བཞག་ནུག་པ་ལགས། ད་ང་གིས་འབད་བ་ཅིན་རྒྱུ་ནོར་ལྔ་ཅིག་བཞག་ཡི། རྒྱུ་ནོར་ལྔ་ནང་ལས་ས་གཏེར་རྡོ་གཏེར་ཙམ་ཅིག་ལས་མེན་པ་ལགས། ས་གཏེར་རྡོ་གཏེར་ང་བཅས་ནཱ་ལས་ཨེག་རི་ཀལ་ཅར་ནང་ལས་ར་ང་བཅས་7་བི་ལི་ཡོན་ཐོབ་ནི་སྦེ་ཨིན་མས་ལགས། ད་རུང་ད་ང་བཅས་ཊུ་རི་ཛམ་ལས་འབད་བ་ཅིན་དེ་ལས་མངམ་ཐོབ་པས་ལགས། ད་འདི་དང་གཅིག་ཁར་ཨིན་ཕ་ར་སི་ཊག་ཅར་གྱི་ཙམ་ཅིག་དེ་ལས་ང་བཅས་ཀྱིས་མ་དངུལ་འདི་50་བི་ལི་ཡོན་ཟེར་ཡི་ལགས། ཁོ་གིས་འདི་ནམ་ཅིག་མ་གོ་བཟུམ་ཅིག་མས་ལགས། ད་ཅི་ལས་ར་ཞུ་ཤ་ཡི་ལགས། ཏེ་མ་དངུལ་འདི་མ་ལང་ལངམ་ཅིག་ཨིན་ལགས། ཐང་འདི་ར་ཟེར་བ་ཅིན་འདི་ད་ཨ་ནི་མ་དངུལ་ལག་ལེན་འཐབ་ནི་ཨིན་ལགས། ལགས་སོ། ལགས་སོ། ནཱ་གིས་ཊུ་རི་ཛམ་གྱི་སྐོར་ལས་གསུངས་མས་ལགས། ཏེ་ནཱ་གིས་ཊུ་རི་ཛམ་ལས་ཏེ་མ་དངུལ་འབག་འོང་ནི་སྦེ་ཨིན་མས་ལགས། ནཱ་བུ་གིས་ཁས་བླངས་གསལ་བསྒྲགས་ནང་ཊུ་རིསཊ་ག་དེམ་ཅིག་དེ་ཅིག་ལོ་རེ་རེ་ལུ་འབག་འོང་ནི་གི་ཁས་བླངས་གསལ་བསྒྲགས་ཡོདཔ་སྨོ། དེ་ལས་ཏི་རུ་འདི་ག་དེམ་ཅིག་དེ་ཅིག་མ་དངུལ་བཟོ་ནི་གི་ཨ་ནི་ཅིག་ཡོད་ག། ནཱ་གིས་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཡང་ཨ་ནི་ཁོང་ཚུ་གི་STF་དང་ཨ་ནི་ཚུ་འདི་ཨ་ནེ་སྦེ་ར་བཞག་ནི་སྦེ་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་ཊུ་རི་ཛམ་གྱི་སྐོར་ལས་འབད་བ་ཅིན་ལྟ་བཤལ་གྱི་སྐོར་ལས་མ་པ་ལགས། ལྟ་བཤལ་འདི་ང་བཅས་ཁ་ཙ་ཁ་ཉིནམ་དོ་རུང་སྐབས་ཐོག་གི་དུས་ཚོད་ཁར་ལྟ་བཤལ་མེདཔ་ད་འདི་ལཱ་ཁག་ར་བཏང་ཡི་སྨོ་ལགས། ཏེ་ང་བཅས་ཊུ་རི་ཛམ་འདི་ཕར་ཕྱི་ཁ་ལས་ཕར་འོང་མི་མི་འདི་ཚུ་གིས་འདི་ང་བཅས་གྱངས་ཁ་ཨ་ནེམ་ཅིག་སྦེ་བཞག་ནི་མེད་ལགས། ཏེ་ང་བཅས་ག་ཅི་འབད་ནི་ཟེར་འབད་བ་ཅིན་ཏེ་ཁོ་ར་གིས་ཞུ་དོ་བཟུམ་ཅིག་ང་བཅས་ཀྱིས་STF་འདི་མར་ཕབ་བྱིན་ནི་སྨོ། ཏེ་མར་ཕབ་པའི་སྒང་ལས་འདི་ཏེ་STF་ཡར་འབད་བའི་སྒང་ལས་འདི་མི་མངམ་ར་འོང་ནི་མིན་ནུག་པ། མར་ཕབ་བྱིན་ནི་སྨོ་ལགས། ཏེ་མར་ཕབ་བྱིན་པ་ཅིན་འདི་ཊུ་རི་ཛམ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་བ། ཊུ་རི་ཛམ་འདི་ང་བཅས་ ལགས་བཀའ་དྲིན་ཆེ། ས་དང་ཇོ་ཁ་ནང་ར་བཙུགས་ནི་སྦེ་ཨིན་ལགས། ཏེ་ཊུ་རི་ཛམ་འདི་ང་བཅས་ཇི་ཨོ་ཊུ་རིསཊ་ལགས། ད་ང་བཅས་དོན་ཚན་འདི་ཆ་གཉིས་གུ་ལགས། ད་ང་བཅས་ད་ལྟ་བཤལ་གུ་ལུ་ཕར་འཛུལ་འགྱོ་ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དེམ་ཅིག་སྦེ་བཞག་གེ་ཟེར་ཞུ་ནི་ལགས། ད་ང་བཅས་ར་འདེམས་ངོ་གཉིས་ཀྱི་བར་ན་གི་དྲི་བ་དྲིས་ལན་གྱི་ལས་རིམ་སྦེ་དེ་ཅིག་སྦེ་ཚང་ཅི། ད་ནཱ་གཉིས་ཀྱི་དུས་ཚོད་འབད་ནི་སྦེ་ང་བར་ན་ལུ་ཞུ་ཤེས་ཡི་ལགས། ལགས། ད་འདི་དང་གཅིག་ཁར་ལུ་ང་བཅས་སྐོར་ཐེངས་གཉིས་པ་འདི་ཡང་མཇུག་བསྡུ་ཡི་ཟེར་ཞུ་ནི་ལགས། ད་སྐོར་ཐེངས་གཉིས་པ་ནང་ལུ་འདེམས་ངོ་ཁོང་རའི་ཁ་ཐུག་ལས་དོན་ཚན་ཅིག་གདམ་ཁ་རྐྱབ། ཏེ་དོན་ཚན་འདི་གུ་ལུ་བཤད་པ་སྐར་མ་5་གི་རིང་ཕུལ། དེ་ལས་ང་དང་གཅིག་ཁར་སྐར་མ་5་གི་དྲི་བ་དྲིས་ལན་དང་ཁོང་ར་གཉིས་ཀྱི་བར་ན་ཡང་ཏེ་སྐར་མ་5་གི་དྲི་བ་དྲིས་ལན་འབད་འབད་ཏེ་ད་ལྟོ་དེ་ཅིག་སྦེ་མཇུག་བསྡུ་ཞུ་ནི། ད་ནཱ་ལས་མར་ང་བཅས་དོན་ཚན་གསུམ་པ་འདི་ཏེ་མཇུག་བསྡུ་ནི་འདི་ཨིན་ལགས། ད་ཨ་ནི་འབདཝ་ད་མཇུག་བསྡུ་གི་དོན་ལུ་ཏེ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་སྐར་མ་3་ཨིན། ཏེ་མཇུག་བསྡུ་གི་གསལ་བཤད་ཀྱི་སྐབས་ལུ་གཞན་ང་བཅས་དྲན་གསོ་ཡང་ཞུ་ནི་མེད། ད་རེས་དྲན་གསོ་ཅིག་ཡང་ཞུ་དགོ་ནི་མས་ལགས། ང་བཅས་མཇུག་བསྡུ་གི་གསལ་བཤད་སྐབས་ཏེ་འདི་ནང་ལུ་མ་གཞི་གི་ཏེ་གོང་ལས་ཞུ་མ་ཚུགས་པའི་གནད་དོན་འདི་གུ་ཁ་སྐོང་དང་ཁས་བླངས་དང་འདི་ཚུ་ཕུལ་ནི་ཨིན། ཕུལ་ནི་མ་གཏོགས་ཅིག་ད་ལ་ལུ་ཅིག་གིས་ད་འདི་ནང་ལུ་གོ་སྐབས་ལེན་ཞིནམ་ལས་སྦེ་ཏེ་ང་བཅས་ར་སྲིད་ཚོགས་ཚུ་གུ་ལུ་གཅིག་གཅིག་གུ་བཏུབ་མ་བཏུབ་པའི་གི་ལོ་རྒྱུས་རེ་གསུངམ་མས་རེ་ཐོནམ་མས། འདི་ཚུ་ཨ་ཙི་འཛེམ་གནང་ཟེར་ཞུ་ནི་དང་གཅིག་ཁར་ལུ་དང་པ་ར་ང་བཅས་ར་མི་སེར་དམངས་ཚོགས་པའི་ཁ་ཐུག་ལས་སྐར་མ་3་གྱི་ཏེ་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཏུབ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ད་ཅི་ནཱ་ཁས་བླངས་གསལ་བསྒྲགས་དང་ཏེ་ང་བཅས་ཀྱི་ཨ་ནི་ཚུ་ག་ར་གསལ་རི་རི་སྦེ་ཏེ་ང་ཞུཝ་ད་ལུ་ནཱ་བྷུ་ཊཱན་རྟེན་འབྲེལ་པར་ཊི་གིས་ཡང་ང་ར་ཏེ་སླབ་ནི་གི་ཚགས་ཁར་མ་ཚུདཔ་ཨིན་ན་ཡང་རྫོང་ཁ་ལེགས་ཤོམ་སྦེ་ཁོ་གིས་མ་ཤེསཔ་ཨིན་ན་ཟེར་མནོ་བཏང་ཡི་ལགས། ཏེ་ཨ་ནི་ཅིག་མེན་ན་ཟེར་མནོ་བཏང་ཡི་ལགས། ཏེ་ང་བཅས་ཀྱི་ད་འགོ་ཐོག་བཙག་འཐུ་ནང་ཡང་ང་བཅས་གསེར་གྱི་ཐང་ཚེ་རིང་སྟོད་ཀྱི་མི་སེར་ག་ར་གིས་རྒྱབ་སྐྱོར་རི་བུམ་སྦེ་གནང་ཡི་ལགས། ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ད་ང་བཅས་ཀྱི་ད་སྤྱིར་བཏང་བཙག་འཐུ་ནང་ཡང་ཏེ་རྒྱབ་སྐྱོར་ཨ་ནི་སྦེ་ར་མཛད་གནང་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་སྦེ་སྡོད་སྡོདཔ་གི་ཉམས་མྱོང་ལྡོག་ཕྱོགས་སྦེ་སྡོད་སྡོདཔ་གི་ཉམས་མྱོང་ག་ར་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལེན་ཐབས་མ་དངུལ་དང་དཔལ་འབྱོར་ལེན་ཐབས་མ་དངུལ་དང་ཨ་ནི་ཚུ་འདི་ག་དེ་སྦེ་འབག་དགོཔ་ཨིན་ན་ནཱ་ཚུ་ཐུགས་ཚ་གྱང་ག་ཅི་བཞེས་མི་དགོ་ཟེར་ཞུ་ནི་ཨིན་ལགས། ཧེ་མ་ཡང་ང་བཅས་ཀྱིས་ད་ཐེར་འབུམ་5་དེ་ཡོད་ལགས། ལེན་ཐབས་མ་དངུལ་གྱི། དེ་འབདཝ་ད་ལུ་ལེན་ཐབས་མ་དངུལ་ཐེར་འབུམ་5་རྐྱངམ་ཅིག་མེན་པར་16་ཐོབ་ཐོབ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་རོགས་འཐུས་མི་སོ་སོ་གིས་ག་ཅི་སླབ་སྟེ་འབད་ས་ཅི་རུང་ག་ཅི་གསུངས་ཏེ་འབད་ས་ཅི་རུང་ར་ཏེ་མི་སེར་དམངས་གཙོ་ཚོགས་པ་འདི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ག་ར་སྒྲུབ་སྒྲུབ་པའི་གི་ཚོགས་པ་ཅིག་ཨིན་ལགས། ཏེ་ལེན་ཐབས་མ་དངུལ་འདི་ག་དེ་སྦེ་འབག་འོང་ནི་ཨིན་ན་ང་བཅས་ཀྱི་འཆར་གཞི་ནང་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ནཱ་བུ་ཚུ་ཐུགས་ཚ་གྱང་ག་ཅི་བཞེས་མི་དགོ་ལགས། རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལེགས་ཤོམ་སྦེ་བཅོ་ཁ་རྐྱབ་པ་ཅིན་ཐད་རི་ལས་རྐྱབ་དགོ་པས། ད་མ་ད་རུང་སྤྱི་ཚོགས་སོ་སོ་བཟུམ་སྦེ་ད་རུང་ལོ་གསུམ་བཞི་དེ་ཅིག་ནང་འགོར་བ་ཅིན་གནམ་མེད་ས་མེད་འདི་རྒྱལ་ཁབ་ཡར་རྒྱས་བཏང་ནི་སྨོ་ལགས། གནམ་མེད་ས་མེད་འདི་ང་བཅས་ཀྱི་དཔལ་འབྱོར་འདི་བཅོ་ཁ་རྐྱབ་ནི་སྨོ་ལགས། དཔལ་འབྱོར་བཅོ་ཁ་རྐྱབ་པ་ཅིན་ཟླཝ་རེ་རེ་དང་གཉིས་གཉིས་ཀྱི་བར་ན་ར་རྐྱབ་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལེན་ཐབས་མ་དངུལ་གནམ་མེད་ས་མེད་ཁག་ཆེ་ལགས། ང་བཅས་ཀྱིས་ད་ལྟོ་ང་ཁས་བླངས་གསལ་བསྒྲགས་ག་ཅི་ཞུ་ཡི་ག་ནཱ་བུ་ཚུ་ལུ་ཨ་ནི་ཚུ་ག་ར་སྒྲུབ་ནི་གི་ཁས་བླངས་ཨིན་ལགས། ང་བཅས་མི་སེར་དམངས་གཙོ་ཚོགས་པ་འདི་ཁས་བླངས་རྐྱངམ་ཅིག་མེན་ལགས། ཏེ་དམ་བཅའ་སྦེ་ར་ཕུལ་དོ་ལགས། ཏེ་འགོ་ཐོག་བཙག་འཐུ་བཟུམ་སྦེ་ར་སྤྱིར་བཏང་བཙག་འཐུ་ནང་ཡང་ཏེ་ནཱ་བུ་ཚུ་གིས་རྒྱབ་སྐྱོར་མཛད་བཀའ་དྲིན་བསྐྱང་གནང་། ང་ག་དེ་དྲག་དྲག་ནཱ་བུ་ཚུ་གིས་ག་ཅི་བཟུམ་སྦེ་ཕྱག་ལཱ་ཨིན་ཏེ་འབད་ས་ཅི་རུང་ར་ནཱ་བུ་ཚུ་གི་མཐའ་དོན་ལུ་གྲོང་གསེབ་ཀྱི་དོན་ལུ་ཕར་ཁྲོམ་ཁ་ལས་ཕར་ང་བཅས་ཀྱི་རྩི་རང་གི་མི་བཞུགས་མི་ཚུ་ལུ་ལོན་གྱི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཕར་ང་བཅས་ཀྱི་ཕར་སོ་ནམ་ཞིང་ལམ་གྱི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཏེ་ང་བཅས་ཀྱི་ནཱ་སློབ་གྲྭ་དང་ཚུ་གི་ཨིན་ཏེ་འབད་ས་ཅི་རུང་ར་གསོ་བ་གི་ཞབས་ཏོག་ཨིན་ཏེ་འབད་ས་ཅི་རུང་ར་ག་ཅི་གི་ཐད་ཁར་ཨིན་ཏེ་འབད་ས་ཅི་རུང་ར་ཏེ་ལཱ་འབད་ནི་གི་འདི་ད་ལྟོ་ང་བཅས་ཀྱིས་ལཱ་ཡང་འབད་ཚུགས། ད་ལྟོ་ལཱ་འབད་ནི་གི་དུས་ཚོད་ཡང་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ཚུ་གིས་རྒྱབ་སྐྱོར་རི་བུམ་སྦེ་བཀའ་དྲིན་བསྐྱང་གནང་། ཏེ་ང་ག་དེ་དྲག་དྲག་ཏེ་ནཱ་བུ་གི་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་མ་པ་སྐར་ཆ་30་དེ་ཅིག་འདུག་ལགས། ད་ནཱ་གིས་དུས་ཚོད་མ་ཚངམ་ལས་ར་གསུངས་གནང་ཡི། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་ཏེ་བུ་རམ་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་ཨིན་མས། ད་འདེམས་ངོའི་ཁ་ཐུག་ལས་སྐར་མ་3་གྱི་རིང་ལུ་ལགས། ལགས་སོ། ཡང་ཆ་བོ་སྐུ་བཅར་སོ་སོ་གིས་ལགས། མ་པ་ང་བཅས་སྤྱི་ཚོགས་གསརཔ་ཨིན། ཏེ་ག་ར་མཁྱེན་སྨོ་ལགས། ཏེ་སྤྱི་ཚོགས་གསརཔ་འབདཝ་ད་ཏེ་ང་བཅས་གཞན་འདི་ཚུ་གིས་མནོ་བསམ་བཏང་དོ། ང་བཅས་ལུ་ཉམས་མྱོང་མེད། འབད་མི་ཚུགས་ཟེར་སླབ་དོ། དེ་སྦེ་མེན་ལགས། ང་བཅས་འདི་སྤྱི་ཚོགས་གསརཔ་འབད་རུང་ར་ང་བཅས་ཀྱི་ནང་ན་ལས་ཨིན་མི་མི་འདི་ཚུ་ག་ར་ལོ་37་ཀྱི་ལྟག་ལས་ཀྱི་ཙམ་ཅིག་མས་ལགས། ལོ་20་གི་ལྟག་ལས་ཀྱི་ཉམས་མྱོང་མེད་མི་མི་འདི་ཚུ་འབད་ལགས། ད་ཨ་ནི་འབདཝ་ད་འདི་ཏེ་མ་དངུལ་གྱི་ལོ་རྒྱུས་ཐོན་མས་པ་ཁོ་ལགས། ཁ་ར་ལས་ཏེ་མ་དངུལ་ཟེར་མི་འདི་ང་བཅས་འགྱོ་དགོ་པས་ལགས། ཤིང་ཁ་ལས་འབག་ནི་མེད་ལགས། ཌི་པེན་ཌེནསི་མི་འགྱོ་ལགས། ང་བཅས་ཀྱི་ཨལ་ཏི་ཅུཌ་ལི་འདི་རང་གིས་ལཱ་ག་དེ་འབད་ནི་ན་འདི་བསྟན་དགོ་པས་ལགས། ཨ་ནི་རྣམ་གཞག་ཁག་ཆེ་བས་ལགས། ཨ་ནི་འབདཝ་ད་ང་བཅས་ཀྱིས་ཕྲང་སྟེ་ར་འབད་བ་ཅིན་མ་དངུལ་འདི་ཏེ་ཁོ་ར་གིས་འབད་བ་ཅིན་མ་དངུལ་འདི་15་བི་ལི་ཡོན་ཨིན་མས་པ། ང་བཅས་ཀྱིས་འབད་བ་ཅིན་50་བི་ལི་ཡོན་ལགས། ད་ཨ་ནི་འབདཝ་ད་ང་བཅས་ཀྱིས་མགྱོགས་མགྱོགས་ལཱ་ནི་གི་ཏི་རུ་ནཱ་ལས་ར་འགྱོ་ཚུགས་པས་ལགས། ཨ་ནི་འདི་ང་བཅས་ཀྱིས་ཁོང་ལུ་ལན་ཟེར་འབད་བ་ཅིན་དེ་སྦེ་བྱ་ནི་ཨིན་ལགས། ད་ལྟོ་ཧེ་མ་འབད་བ་ཅིན་ཏི་རུ་ག་ཏེ་ཡང་མེད་ཟེར་ལོ་རྒྱུས་ཐོན་མས་པ་ལགས། ལགས་སོ་ལགས། ད་ང་བཅས་ཀྱིས་ང་ལུ་ཨ་རྟག་ར་དྲི་དྲིཝ་ཅིག་དྲི་བ་འདི་ཏེ་ཕོ་ཕོ་དང་མོ་མོ་ནད་རྐྱབ་ནི་གི་དྲི་བ་འདི་ཐོནམ་མས་སྨོ་ལགས། ད་རིས་འབདན་མིན་འདུག་པ་ལགས། ད་ཨ་ནི་འདི་ཏེ་ད་རིས་ང་ར་གི་ཁ་ཐུག་ལས་ཏེ་ལོག་སྟེ་ར་ཞུ་ནི་མེན་ལགས། ཏེ་དེ་བཟུམ་སྦེ་མི་འདི་ཚུ་ལུ་རྒྱབ་སྐྱོར་ཡོད་ལགས། དེ་བཟུམ་སྦེ་རྐྱངམ་ཅིག་ལུ་མེན་པ་ལགས། མའི་ནོ་རི་ཊི་སོ་སའི་ཊི་འདུག་པ་ལ་ལུ་ནང་། ཏེ་ང་བཅས་གཡུས་ཁ་ལས་ཕར་ལེ་ཤ་ཡོད་པ་ལགས། སྡེ་ཚན་སྡེ་ཚན་ཡོད་པ་ལགས། ཁོང་འདི་ཚུ་གིས་དེ་ལས་ང་ར་གི་ཁ་ཐུག་ལས་རྒྱབ་སྐྱོར་འབད་ནི་འབད་ཡི་ལགས། ད་ཏེ་མནོ་བསམ་བཏང་བཏང་འོང་། ང་བཅས་པར་ཊི་གསརཔ་ཨིན། པར་ཊི་གསརཔ་འབད་རུང་ར་ཏེ་ང་བཅས་ཀྱི་ཁོ་ར་གི་ཁ་ཙ་ཁ་ཉིནམ་གི་གྲུབ་འབྲས་བལྟཝ་ད་འདི་གནམ་མེད་ས་མེད་ཡར་དང་མར་གྱི་ལོ་རྒྱུས་མས། འབད་མི་ཚུགས་ནི་དེ་མེན་ལགས། ཏེ་གྲུབ་འབྲས་འདི་ག་ནི་ཡང་མེད་ལགས། དོ་རུང་མར་ལས་ཀླད་ཀོར་ལས་འགོ་བཙུགས་དགོ་པ་ལགས། ཛི་རོ་ཛི་རོ་ལས་འགོ་བཙུགས་དགོ་པ་ལགས། ཨ་ནི་འབདཝ་ད་འདི་ཏེ་ཁོ་ར་གི་ཁ་ཙ་ཁ་ཉིནམ་ལས་སའི་ཀོ་ལོ་ཇི་ཀལ་ཊོ་མ་ཅིག་འགོ་བཙུགས་ནུག་པ་ལགས། ཕར་ལས་ཕར་ང་བཅས་ཨ་ནི་པརེ་སི་ཌེནཊ་ལུ་འདི་ག་ཅི་འབད་ནུག་ཟེར་བ་ཅིན་གྱངས་ཁ་བསྟན་དེས་པ་ལགས། ཨ་ནེམ་ཅིག་34 15ཟེར་ལོ་རྒྱུས་ཐོནམ་མས་པ་ལགས། ཏེ་སའི་ཀོ་ལོ་ཇི་ཊོ་མ་ཅིག་ང་བཅས་འབད་ནི་མེད་ལགས། ཏེ་ང་བཅས་ག་ར་སའི་ཀོ་ལོ་ཇི་འདི་བལྟ་ནི་མེད་ལགས། ཏེ་ག་ར་ཤེས་པ་ལགས། ཁོང་འདི་འདི་ལཱ་ཁག་བཏང་དེས་ལགས། ད་ང་བཅས་ཁོ་ར་གི་ཁ་ལམ་བལྟཝ་ད་གནམ་མེད་ས་མེད་ལེ་ཤ་འདུག་པ་ལགས། ཏེ་ཁོ་ར་གི་ཏི་རུ་འབད་ནི་འདི་15བི་ལི་ཡོན་ཙམ་ཅིག་ཨིན་ལགས། ང་བལྟ་བ་ཅིན་མེན་ལགས། མར་ནཱ་ལས་ཏི་རུ་ག་ཏེ་ལས་འབག་ན་ང་བཅས་མི་ཤེས་པ་ལགས། ད་ག་དེམ་ཅིག་གིས་ང་བཅས་ཀྱིས་གཞུང་ཅིག་ཐོབ་པ་ཅིན་ཁྱོད་ར་ཚ་གྱང་ལང་མི་དགོ་པ་ལགས། ཚ་གྱང་ལང་མི་དགོ་པས། ང་བཅས་ག་དེ་འབད་རུང་ང་བཅས་ཀྱི་ཁ་ལམ་འདི་གནམ་མེད་ས་མེད་ལེ་ཤ་མིན་འདུག། ཁོང་བཟུམ་སྦེ་ཀྲིག་ཀྲི་འདུག་པ། འདི་ང་མ་པ་ལས་ང་བཅས་ཀྱིས་འབད་ཚུགས་ནི་མས་ལགས། ཨ་ནི་འབདཝ་ད་ད་བདེ་མོ་ང་ར་ལུ་རྒྱབ་སྐྱོར་འབད་ཚུགས་པ་ཅིན་ཏེ་ནཱ་བུ་ལུ་མ་བཏུབ་བཏུབ་ཕྱག་ཞུ་ནི་མས་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ། ད་བདེ་མོ་གཉིས་ཆ་རའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས། དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་གཅིག་ཁར་ལུ་ཏེ་ནཱ་ལས་མར་གསུང་ནི་ཅན་ཚུ་ཏེ་དྲི་གཞི་དང་འཁྲིལ་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་ང་རའི་ང་བཅས་ར་ནཱ་ལས་ད་ལྟོ་གི་ཏེ་མི་མང་རྩེད་འགྲན་གྱི་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་རུང་ང་རའི་ཁ་ཐུག་ལས་ཞུ་དགོཔ་བཅའ་དགོཔ་བཀའ་དྲིན་ག་ཞུ་དགོ་པས་ལེ་ཤ་ཡོད་ལགས། དུས་ཚོད་བཏང་མ་ཞུ་གེ་ལགས། ད་རུང་བཏང་མ་གི་ད་ང་བཅས་ལས་རིམ་འཕྲོ་མཐུད་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་ཚར་ཅིག་ད་ཅི་ང་ལས་རིམ་འགོ་མ་བཙུགས་ཧེ་མ་ཚར་ཞུ་ཡི་ལགས། ད་ནཱ་འདེམས་ངོ་གཉིས་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནངམ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ར་འདེམས་ངོ་གཉིས་ལུ་ཚར་ཅིག་ལེགས་སོ་ཅིག་ཕུལ་གེ་ལགས། ལགས་སོ། ད་ནཱ་ལས་མར་ད་ང་བཅས་ལས་རིམ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་བསང་རྩེ་རྫོང་ཁག་ནང་ལུ་ཕུལ་གནང་ཚུགས་ནི། ཏེ་བསང་རྩེ་རྫོང་ཁག་ལུ་ངེའི་ཆ་རོགས་འཆི་མེད་རྡོ་རྗེ་ཁོ་གིས་ཨོ་རྒྱན་རྩེ་འོད་གསལ་རྩེ་གི་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་འདི་ཕུལ་ཞིནམ་ལས་ཏེ་ལོག་སྟེ་གིས་ད་མར་ང་བཅས་དཀྱིལ་འཁོར་ཐང་མཎྜལ་ཁང་གི་ལས་རིམ་འདི་ཕུལ་ནི། ཏེ་དེའི་སྐབས་ལུ་ཏེ་ལོག་སྐུ་བཟང་སྦེ་བཞེས་གེ། ད་ནཱ་ང་བཅས་ཞུ་དགོཔ་བཅའ་དགོཔ་ག་ར་ཞུ་དགོཔ་ཚུ་ཡང་དེ་ནང་ལུ་ཞུ་གེ་ཞུ་ནི། ཏེ་ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་ནི། ཏེ་ཅིག་དམིགས་བསལ་གྱི་འདེམས་ངོ་གཉིས་ལུ་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ད་རིས་ང་བཅས་ནཱ་བསམ་རྩེ་རྫོང་ཁག་འདི་ནང་ལས་ཏེ་སྤྱི་ཚོགས་བཞི་པའི་གི་སྤྱིར་བཏང་བཙག་འཐུ་གི་དོན་ལུ་མི་མང་གི་ལས་རིམ་མི་མང་གི་ཏེ་རྩོད་འགྲན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དང་པ་ར་ད་རིས་ཀྱི་ཏེ་ད་རྩོད་འགྲན་གྱི་ལས་རིམ་འདི་ཕུལ་སའི་ས་གོ་འདི་འབད་བ་ཅིན་ནཱ་བསམ་རྩེ་རྫོང་ཁག་གི་ཏེ་འོག་ལུ་ཡོད་པའི་གི་ཏེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ་ཞུ་གེ་ལགས། ད་སྤྱི་དོན་ཁང་དེ་ནང་ལས་ཕུལ་འབདཝ་ད་ལུ་སྤྱི་དོན་ཁང་དེ་ནང་ལུ་ད་རིས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་དེ་ནང་ལུ་ཏེ་སྐུ་མགྲོན་གཙོ་བོ་བྱོན་མི་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་འོགམ་རྫོང་རབ་ཀྱིས་གཙོས་པའི་གི་དེ་བཞིན་ཡང་ཏེ་ད་རྫོང་ཁག་དེ་ནང་གི་ཏེ་ད་ལས་ཚན་ཁག་གི་འགོ་དཔོན་ནས་བྱོན་ནུག། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་འདེམས་ཁོངས་དེ་ནང་གི་མི་སེར་ཁག་དང་པ་ཅིག་ར་ཏེ་ཐག་རིང་ས་ལས་འབད་དེ་འབད་རུང་བྱོན་བཀའ་དྲིན་བསྐྱངས་ནུག། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ར་ལས་རིམ་འདི་ཏེ་རྒྱང་མཐོང་དང་རྒྱང་བསྒྲགས་བརྒྱུད་དེ་སྦེ་ཕུལ་དོ། དེ་ལས་དེ་བཟུམ་སྦེ་ཡོངས་འབྲེལ་ག་ར་ནང་ལས་བརྒྱུད་དེ་སྦེ་ཕུལ་དོ། ཏེ་དེ་ཚུ་བརྒྱུད་དེ་གིས་སྦེ་སྙན་གསན་མི་དང་གཟིགས་གནང་མི་ཚུ་ལུ་ང་རའི་ཁ་ཐུག་ལས་དགའ་ཚོར་སྦོམ་ཡོད་ཞུ་ནི་ལགས། ད་ད་ལྟོ་གི་ལས་རིམ་འདི་ང་བཅས་ཀྱི་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དོ་ཞུ་ནི་ལགས། ད་ལྟོ་དེ་གི་ཧེ་མ་ལུ་ང་ར་གི་མཉམ་རོགས་ཚེ་དབང་གི་ཁ་ཐུག་ལས་རྩི་རང་ཏེ་སེང་གེ་ཐང་རྩི་རང་སྟོད་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ཚར་ཡི། ད་ད་ལྟོ་ང་བཅས་ཀྱི་ནཱ་བསམ་རྩེ་རྫོང་ཁག་གི་ཨོ་རྒྱན་རྩེ་འོད་གསལ་རྩེ་གི་འདི་ཕུལ། དེ་ལས་འདི་ཕུལ་ཚར་བའི་རྗེས་སུ་ལུ་ལོག་སྟེ་ར་ཏེ་རྩི་རང་རྫོང་ཁག་ནང་ལས་ང་རའི་མཉམ་རོགས་ཚེ་དབང་གིས་ དཀྱིལ་འཁོར་དང་མཎྜལ་གང་གི་འདི་ཚུ་འཕྲོ་མཐུད་དེ་སྦེ་ཏེ་ཕུལ་འོང་ཞུ་ནི་ལགས། ཨ་ནི་ཁར་ལུ་ཏེ་ད་རེས་ཀྱི་ཉིནམ་གཅིག་གི་ལས་རིམ་འདི་ག་ར་གིས་ལེགས་ཤོམ་སྦེ་ར་གཟིགས་གནང་ཟེར་བའི་གི་ཞུ་བ་ཕུལ་དང་འབྲེལ་ཏེ་གིས་སྦེ་ད་ནཱ་ལས་མར་ལུ་སྒྲིག་གཞི་དང་ལམ་ལུགས་འདི་ཚུ་ང་རའི་ཁ་ཐུག་ལས་ག་ར་ཞུ་ཚར་ཡི། ཏེ་ནཱ་ལས་མར་ལུ་ཏེ་ཁོང་ར་འདེམས་ངོ་གཉིས་ཀྱི་ངོ་སྤྲོད་ཚུ་ཕུལ་སྦེ་ཞིནམ་ལས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་འགོ་བཙུགས་གེ་ཞུ་ནི་ལགས། ད་གྱལ་གྱི་རིམ་པ་དང་འཁྲིལ་ཏེ་སྦེ་ཏེ་གདམ་ཁ་གནང་སྟེ་ཡོད། ཏེ་གདམ་ཁ་གྱལ་གྱི་རིམ་པ་དང་པ་ནང་བཞུགས་མི་འདི་བྷུ་ཊཱན་རྟེན་འབྲེལ་པར་ཊི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་པུཤ་པ་རཱཇ་ཧུ་མ་གའི། དེ་ལས་ཤེས་ཚད་འདི་འབད་བ་ཅིན་ལགས་གོང་འཕེལ་གྱི་འཆར་གཞི་གི་ནང་ལུ་གཙུག་ལག་གི་ཤེས་ཚད་འདུག་ཞུ་ནི། ཉམས་མྱོང་འདི་ཏེ་འཆར་གཞི་འགོ་དཔོན་སྦེ་ཕྱག་ཞུ་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་གཉིས་པ་ནང་ཡོད་མི་འདི་མི་སེར་དམངས་ཚོགས་པའི་གི་འདེམས་ངོ་ཌིམ་པལ་ཐ་པར། ཤེས་ཚད་འདི་གངས་ལྗོངས་ནགས་ཚལ་གྱི་ནང་ལུ་ཏེ་གཙུག་ལག་གི་ཤེས་ཚད་ཨིན་པས། དེ་ལས་ཉམས་མྱོང་འདི་ནགས་ཚལ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། ད་ཨ་ནི་ཁོང་ར་འདེམས་ངོ་གཉིས་ཀྱི་ངོ་སྤྲོད་མདོར་བསྡུས་ཞུ་དགོ་མི་འདི་ཨ་ནི་ཞུ་ནི། ད་ནཱ་ལས་མར་ལུ་ང་བཅས་ཀྱིས་རིམ་པ་དང་འཁྲིལ་ཏེ་འབདཝ་ད་ལུ་ད་མར་སྐར་མ་7་གྱི་རིང་ལུ་ཏེ་ད་ཚོགས་པའི་གི་ལྟ་བ་གཞི་རྩ་འདི་ཚུ་གསལ་བཤད་ཕུལ་ནི་གི་གོ་སྐབས་ཕུལ་དགོ་པས། ཨ་ནི་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ལུ་སྐར་མ་7་གྱི་གོ་སྐབས་བྱིན་ན་ལགས། ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་གིས་བརྒྱུད་པའི་བཙག་འཐུ་ལྷན་ཚོགས་ཀྱི་འགོ་དཔོན་དང་སྣེ་ལེན་འགོ་དཔོན་འབྲུག་རྒྱང་བསྒྲགས་ལས་འཛིན་དང་ལས་ཁུངས་ཁག་གི་འགོ་དཔོན་དེ་ལས་འབྲུག་རྒྱལ་ཡོངས་ཀྱི་མི་སེར་རྒྱང་མཐོང་དང་ཕེསི་བུཀ་མཇལ་མི་རེ་ཌིའོ་ཉན་གསན་མི་ག་ར་ལུ་ཨོ་རྒྱན་ཆེ་དང་ཡེ་ཤེས་ཆེ་གི་འདེམས་ངོ་པུཤ་པ་རཱཇ་ཧུ་མ་གའི་གི་སྐུ་གཟུགས་བཟང་པོ་དང་དུས་ཅི་ཁར་བྱོན་པ་ལེགས་སོ་ཟེར་ཞུ་ནི་ཨིན། ད་ང་བཅས་ར་ཨོ་རྒྱན་ཆེ་དང་ཡེ་ཤེས་ཆེ་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་རྒྱུ་ནོར་ལྔ་ལུ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན། ད་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་མ་འདྲཝ་ཁག་གཉིས་སྦེ་ཡོད་ཟེར་ཞུ་ནི་ཨིན། འདི་ས་ཁྱད་དཔལ་འབྱོར་དང་རྒྱ་ཁྱབ་དཔལ་འབྱོར་ཟེར་ཞུ་ནི་ཨིན། འདི་གོ་རིམ་བཞིན་དུ་ཞུ་གེ་ཟེར་ཞུ་ནི་ཨིན། ད་ས་ཞིང་ཚུ་ད་རེས་ཀྱི་གནས་སྟངས་འདི་ལྟཝ་ད་ག་ར་སྤང་སྦེ་ཡོད་ཟེར་ཞུ་ནི་ཨིན། ཁྱིམ་ཚང་རྒྱལ་ཁབ་ལས་ཆུང་ཀག་ཉོ་སྟེ་འགྱོཝ་ཨིན་པས། ད་ལས་ཕར་ཕྱིར་ཚོང་འཐབ་ནིའི་དོན་ལས་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ཨིང་སྐད་ནང་འབད་བ་ཅིན་ད་ཀོ་མར་ཤལ་ཕར་མིང་ཟེར་སླབ་ཨིན་ལགས། དཔལ་འབྱོར་ཡར་འཕར་གཏང་ནི་གི་དོན་ལུ་འཕྲུལ་ཆས་ཉོ་ནི་གི་དོན་ལུ་མང་རབས་ཀྱི་ལོ་ཐོག་གུང་པ་རེ་རེ་ལུ་ཏིང་འབྲུ་འབུམ་15་དང་སྐྱེད་བརྒྱ་ཆ་ཆུང་ཀུ་སྦེ་གནང་ནི། དེ་ལས་སྒོ་ནོར་གསོ་སྐྱོང་ཕགཔ་གསོ་སྐྱོང་བྱ་གསོ་སྐྱོང་བཙུགས་ནི་གི་དོན་ལུ་འབུམ་10་བྱིན་ནི་འཆར་གཞི་ཡོད་ཟེར་ཞུ་ནི་ཨིན། ནལ་ཐོག་གི་ལྡུམ་ར་གི་ལཱ་འབད་ནི་ཚུ་ལུ་མི་ཡ་ཛ་ཀི་ཨམ་ཅུ་གུ་ལི་གི་ལྕངམ་སྟོང་པ་སྦེ་བཀྲམ་སྤེལ་འབད་ནི་ཨིན་ཟེར་ཞུ་ནི་ཨིན། ལོ་གསུམ་དང་བཞི་གི་རྒྱབ་ལས་རྡོག་མ་བཏང་འདི་བཅོམ་པ་ཅིན་ཀེ་ཇི་ལུ་འབུམ་གཉིས་དང་གསུམ་གྱི་བར་ན་ཐོབ་ཚུགས་ཟེར་ཞུ་ནི་ཨིན། དེ་བཟུམ་ང་བཅས་རའི་གི་ཨ་ལའི་ཅི་ཇ་ནག་ཀའོ་ཅེ་ངང་ལག་གི་ལྕངམ་ཏེ་དེ་ལས་ཨ་པ་གོ་ཏོ་གི་སོན་བཀྲམ་སྤེལ་འབད་ནི་ཟེར་ཞུ་ནི་ཨིན། རང་རུས་མ་དངུལ་འབོར་ཆེ་ཏོག་ཏོ་འོང་ནི་དོན་ལུ་སོན་ཆས་ཀྱི་ལཱ་སྦོམ་སྦེ་ར་འབད་དགོ་འབད་བ་ཅིན་ཕྱིར་ཚོང་སྦོམ་སྦེ་ར་འཐབ་ཚུགས་ཟེར་ཞུ་ནི་ཨིན། ས་མཚམས་ཀྱི་ཚོང་ལམ་སྒོ་ཕྱེ་ནི་ཨིན། ཨ་ནི་སྒོ་ཕྱེ་ཞིནམ་ལས་མི་སེར་ལུ་ཕན་པ་ཡོད་ཟེར་ཞུ་ནི་ཨིན། ད་དེ་བཟུམ་ང་བཅས་རའི་གི་ཞིབ་དཔྱད་གོང་འཕེལ་ལྟེ་བ་Research and Development Center ལོ་ཐོག་དང་སིལ་འབྲས་ལུ་གནོདཔ་བཀལ་མི་འབུཔ་བཀག་ཐབས་འབད་ནི་དོན་ལུ་ཞིབ་དཔྱད་གོང་འཕེལ་ལྟེ་བ་འདེམས་ཁོངས་ནང་ཅིག་བཙུགས་ནི་ཨིན་ཟེར་ཞུ་ནི་ཨིན། འདི་དང་སྨན་ཆུ་ཡང་བཀྲམ་སྤེལ་འབད་ནི་ཟེར་ཞུ་ནི་ཨིན། ད་ང་བཅས་རའི་གི་ཨོ་རྒྱན་ཆེ་ཡེ་ཤེས་ཆེ་འདེམས་ཁོངས་ནང་ལམ་ཅིག་ནང་བལྟ་ནི་ལེ་ཤ་རེ་ཡོད་ལགས། ད་ང་གོ་རིམ་བཞིན་དུ་ཞུ་གེ་ཟེར་ཞུ་ནི་ཨིན། གཅིག་ཇི་ཏི་ལས་གོལ་པོ་སིང་། རྣམ་རྒྱལ་ཆོས་གླིང་ལས་མ་ཇུ་བ། ཨོ་རྒྱན་ཆེ་ལས་བོ་ཊེ་མཁར་ཁ་མ་ཇུ་བ། སངས་རྒྱས་ཆོས་གླིང་ལས་བསམ་སྦེག། བདེ་ཕི་གླིང་ཏེ་དེ་ལས་ལ་བར་བོར། ལ་མི་ཊར། སེང་གེ་སྒང་། ག་ལེ་སྒང་། ཀ་ཏ་རེ། འོད་གསལ་རྩེ་ལས་ས་མཚམས་ཀྱི་ལམ་ང་བཅས་ར་སྤྱིར་ན་བཏང་ནི་ཨིན་ཟེར་ཞུ་ནི་ཨིན། འདི་སྤྱིར་ན་བཏངམ་ད་ང་བཅས་ར་གི་སྒོ་ར་ཁར་སྦོམ་སྦེ་ར་རྐྱབ་སྦེ་ད་ཁྲིམས་དྲུང་འགག་པའི་དང་ཅ་དམ་ལས་ཁུངས་ཀྱི་ཡིག་ཆ་འདི་ཚུ་ཡང་བཙུགས་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། ད་རིང་རོཌ་ད་འོད་གསལ་རྩེ་དང་ཧེ་མ་གི་བ་ཛར་ཨ་ནི་རིང་རོཌ་ང་བཅས་ར་སྤྱིར་ན་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། ད་འདེམས་ཁོངས་ལས་ཡར་ལྕགས་ཁ་གླིང་སྤྱི་འོག་ནང་ང་བཅས་ར་གི་སྤྱིར་ན་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། གའི་རི་སྒང་ལེན་ཐེ་སྤྱིར་ན་བཏང་ནི་གི་འཆར་གཞི་འདུག་ཟེར་ཞུ་ནི་ཨིན་ལགས། དེ་བཟུམ་ང་བཅས་ར་གི་ལམ་གསརཔ་བཏོན་ནི་རྒྱལ་པོ་པག་ཤི་ཁ་ལས་ཆོ་ཆུ་སྒང་ཀི་ལོ་མི་ཊར་2། འདི་གཅིག་ཁར་ང་བཅས་ར་གི་ལྕགས་ཀྱི་དྲ་མིག་དང་གྱང་གཅིག་རྐྱབ་ནི་འཆར་གཞི་འདུག་ཟེར་ཞུ་ནི་ཨིན། ད་སོ་ནམ་ཞིང་ལམ་ང་བཅས་ར་གི་སོ་ནམ་ཞིང་ལམ་འདི་ཀི་ལོ་མི་ཊར་35གསརཔ་བཏོན་ནི་ཨིན་ཟེར་ཞུ་ནི་ཨིན། འདི་པུཏ་ལི་མཁར་ཁ་ལས་བར་ཁེ་དང་ར་ལས་དའུ་ཇི་ཏི་སྤྱིར་ན་དང་ར་ཊུ་ཐར་པོ་ཐར་པོ་ལས་ཀིམ་བུ་ཊར་ཨོལ་འོད་གསལ་རྩེ་བ་ཛར་ཊུ་ཇ་རིབ། ཨ་ནི་ང་བཅས་ར་གི་སོ་ནམ་གྱི་ཞིང་ལམ་བཏོན་ནི་ཨིན་ཟེར་ཞུ་ནི་ཨིན། དེ་བཟུམ་ང་བཅས་ར་གི་འཐུང་ཆུ་གི་དཀའ་ངལ་འོད་གསལ་རྩེ་ནང་འབད་བ་ཅིན་འདི་གནམ་མེད་ས་མེད་ཡོད་ལགས། ད་ཨ་ནི་འཐུང་ཆུ་ང་བཅས་ར་གསརཔ་བཏོན་ནི་དང་ཉམས་བཅོས་འབད་ནི་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི། དེ་བཟུམ་ང་བཅས་ར་གི་ཨོ་རྒྱན་ཆེ་སངས་རྒྱས་ཆོས་གླིང་རྣམ་རྒྱལ་ཆོས་གླིང་ནང་ང་བཅས་ར་གི་འཐུང་ཆུ་གསརཔ་བཏོན་ནི་གི་འཆར་གཞི་འདུག་ཟེར་ཞུ་ནི་ཨིན་ལགས། ཞིང་ཆུ་ད་མི་སེར་ལུ་དགོཔ་འདི་ག་ཅི་ཨིན་ན་ཟེར་ཞུ་བ་ཅིན་འདི་ད་ཞིང་ཆུ་ཨིན། ཞིང་ཆུ་མེད་པ་ཅིན་འདི་སོ་ནམ་གྱི་ལཱ་འབད་མི་ཚུགས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ང་བཅས་ར་གི་ཞིང་ཆུ་40ཀི་ལོ་མི་ཊར་དེ་ཅིག་ཞིང་ཆུ་གི་ལཱ་འབད་ནི་གི་འཆར་གཞི་ནང་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན་ལགས། སཱས་པེན་ཤཱན་བི་རིཇ་ཏེ་དེ་ལས་གཏིང་འཇམ་ད་ང་བཅས་ར་གི་ར་ཇ་ཇི་ཏི་ལས་ར་ཇ་རུག་གི་ལམ་སྤྱིར་ན་བཏང་ནི་གི་ད་ཅི་ཞུ་ཡི། ད་ཨ་ནཱ་ང་བཅས་ར་གི་གཏིང་འཇམ་རྐྱབ་ནི་གི་ཇི་ཏི་རང་ཆུ་ནང་གཏིང་འཇམ་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། དེ་བཟུམ་ང་བཅས་ར་གི་ཨེམ་བུ་ལེནསི་རྒེད་འོག་རེ་རེ་ལུ་ང་བཅས་ར་གི་ཨེམ་བུ་ལེནསི་བྱིན་ནི་གི་འཆར་གཞི་འདུག་ཟེར་ཞུ་ནི་ཨིན། ད་ཏེ་དེ་ལས་ད་ཇོ་བདག་ཆུ་དབང་ད་ཇོ་བདག་ཆུ་དབང་ས་ཁྱབ་དཔལ་འབྱོར་གྱི་དོན་ལུ་ད་ཇོ་བདག་ཆུ་དབང་འདི་གནམ་མེད་ས་མེད་ཁག་ཆེཝ་ཨིན་ལགས། ད་དཔེ་འབད་བ་ཅིན་འདི་ལང་ལེབ་མ་འདྲཝ་འགྱོ་ནི་ནེབ་ཀིན་པེ་པར་ཊི་ཤུ་ཏེ་དེ་ལས་མི་ཏེ་འགྱོ་ནི་གི་ཕེཀ་ཊི་འདི་ཚུ་བཙུགས་ཞིནམ་ལས་ང་བཅས་ར་གི་རྒེད་འོག་ནང་ཡོད་ཀྱི་གོ་སྐབས་ཁར་ཐོན་ཏེ་དེ་ལས་མི་སེར་ལུ་ཕན་གནམ་མེད་ས་མེད་ཕན་པ་ཐོགས་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ནཱ་གི་བཅད་མཚམས་གུ་ལུ་བཅད་བཞག་དགོ་ནི་མས་ལགས། མཇུག་བསྡུ་བཞག་དགོ་ནི་མས། ད་མར་ད་རུང་གོ་སྐབས་ཕུལ་ད་པ་ཅིན་ཕར་ནཱ་འགྱོ་ནི་གོ་སྐབས་འདུག། ད་ནཱ་གཉིས་ཀྱི་བར་ན་ལུ་སྐར་མ་5གི་དྲི་བཀོད་ཀྱི་ལས་རིམ་འདི་ལགས། མི་སེར་དམངས་གཙོའི་འདེམས་ངོ་གི་དྲི་བ་བཀོད་གནང་ལགས། ལགས་ལགས། བྷུ་ཊཱན་རྟེན་འབྲེལ་ཚོགས་པ་གི་ནང་འཇིག་རྟེན་མཁོ་ཆས་ཀྱི་མ་དངུལ་འདི་ཐེར་འབུམ་50སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ནང་ཏེ་ནཱ་བུ་གིས་ད་འབདན་ང་བཅས་ཀྱི་ལོ་ངོ་13གི་ལོ་ལྔ་གི་འཆར་དངུལ་འདི་ཐེར་འབུམ་512ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་འདི་ནཱ་བུ་གིས་ཐེར་འབུམ་50ཡོད་མི་འདི་ཨ་ནཱ་ལས་འདི་ཐེར་འབུམ་512ཀྱི་ལས་ལྷགཔ་སྦེ་ཨིན་ན་སྨོ། དེ་ལས་ཨ་ནཱ་ར་ནཱ་ནཱ་གི་ནང་ར་ཚུདཔ་སྦེ་ཨིན་ན་སྨོ། ག་དེ་སྦེ་ཨིན་ན་ནཱ་གིས་གསལ་སྦེ་ཞུ་གནང་། དེ་ལས་ད་རུང་ནཱ་ནཱ་ཚུདཔ་སྦེ་ཨིན་པ་ཅིན་ནཱ་བུ་འདི་ཚུ་གིས་ད་ལྟོ་ལོ་ངོ་འཆར་གཞི་13གི་ལས་སྣ་འདི་ཚུ་ལུ་ལཱ་འབད་ནི་གི་དོན་ལུ་ཐོ་ཕོག་ནི་མས་ཟེར་ཞུ་ནི་ལགས། ཨ་ནི་གི་ནང་ནཱ་བུ་གིས་ག་དེ་སྦེ་ཨ་ཙི་ནཱ་བུ་གི་ཁས་བླངས་གསལ་བསྒྲགས་འདི་ཚུ་མ་དངུལ་ག་ཏེ་ལས་འབག་སྟེ་གི་སྦེ་ནཱ་གིས་སྒྲུབ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་གསུང་གནང་ད་ལགས། ལགས་སོ། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ར་གི་མཐུན་ལམ་རྒྱལ་ཁབ་ཅིག་ཁར་གནམ་མེད་ས་མེད་ལེགས་ཤོམ་འདུག་ལགས། ད་གཞུང་ག་འབད་རུང་འོང་། ད་མཐུན་ལམ་འདི་དེ་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཚོགས་པ་ལེགས་ཤོམ་ཨིན། ད་ང་བཅས་ར་གི་མཐུན་ལམ་ཁོ་གཅིག་ཁར་ ཙམ་ཅིག་ཨིན་ཟེར་ཨ་ནི་བཟུམ་གྱི་ཨ་ནི་བཟུམ་གྱི་སྲིད་བྱུས་ར་མེད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་སྐྱིན་འགྲུལ་གྱི་ཐོག་ལས་མ་དངུལ་གྱི་ཐོག་ལས་འདི་ནཱ་གིས་ཕྱག་གིས་ལང་མི་དགོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱ་གར་རྒྱལ་ཁབ་གཅིག་ཁར་ང་བཅས་ར་གི་མཐུན་ལམ་འདི་ཧེ་མ་ཧེ་མ་ལས་ཨིན། ད་ཨ་ནི་འབད་ནི་འདི་གིས་ཏི་རུ་མ་དངུལ་འདི་ཐོབ་ནི་གི་ལཱ་ཁག་ར་མེད། ག་འབད་རུང་གཞུང་སྐྱོང་ནི་གི་སི་ཛན་ག་འབད་རུང་མ་དངུལ་འདི་རྒྱ་གར་རྒྱལ་ཁབ་ལས་ཐོབ་ཟེར་ཞུ་ནི་ཨིན། གཉིས་པ་གི་ཐད་ཁར་ལྷོདཔ་ད་འདི་འཆར་གཞི་འདི་ཚུ་ཧེ་མ་ལས་བཀྲམ་སྤེལ་འབད་ཡོད་ལགས། ད་ཨེ་ནུ་ཝལ་པི་ལཱན་བ་ཇེཊ་ག་ར་ཡོད་ཟེར་ཞུ་ནི་ཨིན། ད་ཨ་ནི་ང་བཅས་ར་གི་50་བི་ལི་ཡོན་འདི་བཙུགས་ནི་གི་དོན་དག་ཅོག་ར་ད་ཨེ་ཌི་ཤ་ནཱལ་ལཱ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ད་འཇིག་རྟེན་ཁོ་ཅིག་ནང་ཨིན་ནཱ་གསུང་དོ་བཟུམ་འཇིག་རྟེན་ཁོ་ཅིག་ནང་ང་བཅས་ར་གི་50་བི་ལི་ཡོན་ཐེར་འབུམ་50་བི་ལི་ཡོན་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ལགས་ལགས། ནཱ་གི་ཁས་བླངས་གསལ་བསྒྲགས་ནང་གཅིག་འདི་རྒས་ཕོགས་འདི་སྟོང་ཕྲག་གསུམ་སྦེ་ཟླཝ་རེ་རེ་ནང་དེ་སྦེ་ཕུལ་ནི་གི་ཁས་བླངས་གསལ་བསྒྲགས་ཅིག་ནཱ་གིས་གསུངས་དེས་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་རྒྱལ་ཡོངས་སྤྱི་ཚོགས་སྐྱེད་འཛིན་གྱི་ནང་བལྟ་བ་ཅིན་2022ནང་ང་བཅས་ཀྱི་65ལས་ལྷག་སྟེ་གི་སྦེ་མི་རློབས་ཀྱི་འདི་སྟོང་ཕྲག་50ལས་ལྷག་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་སྟོང་ཕྲག་50ལུ་མི་རློབས་ད་རུང་རྒན་རྒས་འདི་ཚུ་སྟོང་ཕྲག་50ལུ་ད་རུང་སྟོང་ཕྲག་གསུམ་སྦེ་ཟླཝ་རེ་རེ་ནང་ནཱ་བུ་འདི་ཚུ་གི་རྒས་ཕོགས་སྦེ་གནང་པ་ཅིན་ཏེ་ཟླཝ་གཅིག་ནང་ར་ཐེར་འབུམ་15འདི་འགྱོ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རུང་ལོ་གཅིག་གི་བལྟ་བ་ཅིན་འདི་ཐེར་འབུམ་180དེ་ཅིག་འགྱོ་ནི་མས། ཏེ་ལོ་ལྔ་གི་རིང་ནང་ཨམ་ཅིག་གི་ཏི་རུ་འདི་མ་དངུལ་འདི་ནཱ་གིས་ག་ཏེ་ལས་འབག་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་ཅི་ལས་ཞུ་ཡི། ད་ང་བཅས་ར་གི་མཐུན་ལམ་འདི་རྒྱ་གར་རྒྱལ་ཁབ་གཅིག་ཁར་མེན། རྒྱ་གར་གཅིག་ཁར་ཙམ་ཅིག་མེན། ང་བཅས་ར་གི་མཐུན་ལམ་འདི་ཌོ་ནར་ཨེ་ཇེན་སིས་དཔེར་ན་འབད་བ་ཅིན་ཇ་པཱན་ཨ་མེ་རི་ཀ་ཏེ་དེ་ལས་ཨོསི་ཊྲེ་ལི་ཡ་ཨིན་ཌི་ཡ་སིང་ག་པུར་ཏེ་དེ་ལས་ཌེན་མཱརཀ་གཅིག་ཁར་གནམ་མེད་ས་མེད་ལེགས་ཤོམ་འདུག་ལགས། ད་མ་དངུལ་གྱི་དཀའ་ངལ་འདི་མི་འོང་ཟེར་མནོཝ་མས་ལགས། ད་ཨ་ནི་འདི་ཚུ་ང་བཅས་ར་གི་རྒས་གསོ་ལུ་འབད་རུང་སྟོང་ཕྲག་གསུམ་ང་བཅས་ར་གིས་བྱིན་ཚུགས་ཟེར་ཞུ་ནི་ཨིན་ལགས། འདི་དཀའ་ངལ་མེད་ཟེར་མནོཝ་མས་ལགས། བཀའ་དྲིན་ཆེ་ལགས། ལགས་ལགས། ནཱ་གི་ད་རུང་ཁས་བླངས་གསལ་བསྒྲགས་ནང་ཅིག་འདུག་ལགས། ཨ་ལུ་གསར་སྐྱེས་རྟེན་འབྲེལ་འཐུས་འདི་ད་རུང་དངུལ་ཀྲམ་སྟོང་ཕྲག་15སྦེ་ཨ་ལུ་འདི་ཚུ་ལུ་ཕུལ་ནི་གི་འདུག་ལགས། ལོ་ཁོང་ལོ་འདི་ཚུ་ལོ་18རིང་ཚུན་ཚོད་ཀྱི་བྱིན་ནི་འདུག་ལགས། ཏེ་མང་ཤོས་ཀྱི་རིང་འབད་བ་ཅིན་ལོ་ལྔ་ཚུན་ཚོད་ཙམ་ཅིག་ཨིན་ལགས། ཏེ་ནཱ་བུ་འདི་ཚུ་གིས་ཏེ་ལོ་18ཚུན་ཚོད་འདི་ག་དེ་སྦེ་ཕུལ་ནི་གི་ག་དེ་སྦེ་བརྟན་ཏོག་ཏོ་བཟོ་ནི་གི་ག་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ལགས། ཏེ་དཔེ་སྦེ་བྱིན་པ་ཅིན་ད་ལྟོ་ང་བཅས་མི་སེར་དམངས་གཙོའི་ཚོགས་པའི་གི་སྐབས་སློབ་གྲྭ་ལྟེ་བ་འདི་ཁོང་ལོ་ལྔ་གི་དོན་ལུ་བཟོ་སྟེ་གི་སྦེ་ད་ལོ་ལྔ་གི་རྒྱབ་ལས་ད་རུང་ཨ་ནི་ཆ་མེད་མེདཔ་འགྱོ་ཡི། ཏེ་ལོ་18འདི་ཚུ་འདི་ནཱ་བུ་གིས་ག་དེ་སྦེ་བྱིན་ནི་གི་འཆར་གཞི་ཡོད་ལགས། ལགས། སྐར་མ་སྐར་ཆ་30དེ་ཅིག། ལགས་ལགས། ད་ཨ་ལུ་གསར་སྐྱེས་ཀྱི་ཐད་ཁར་ལྷོདཔ་ད་འདི་ཨ་ལུ་གསར་སྐྱེས་འདི་བྱིན་ནི་གི་ཁས་བླངས་འདི་ག་དེ་སྦེ་ཡོད་ཟེར་ཞུ་བ་ཅིན་འདི་ང་བཅས་ར་མི་རློབས་ད་རེས་ནངས་པ་ལྟཝ་ད་ང་བཅས་ར་གི་རྒྱལ་ཁབ་ནང་མི་རློབས་མེད་ཟེར་ཞུ་ནི་ཨིན། ད་ན་གཞོན་ཚུ་ག་ར་ཨོསི་ཊྲེ་ལི་ཡ་ཨིན་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ང་བཅས་ར་ཨ་ནི་ཁས་བླངས་འདི་སྟོང་ཕྲག་15བྱིན་ནི་གི་ཁས་བླངས་འདི་འདི་ལས་བརྟེན་ཨིན་ཟེར་ཞུ་ནི་ཨིན། ད་མ་དངུལ་གྱི་ཐད་ཁར་འདི་ཆ་འཇོག་ལགས་མི་དགོ་ཟེར་ཞུ་ནི་ཨིན་ལགས། མ་དངུལ་འདི་ཐོབ་ར་ཐོབ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་5འབད་མི་གོ་སྐབས་ལུ་ཞུ་དགོ་ནི་མས་ལགས། ནཱ་བུ་གི་ཁས་བླངས་འདི་རྒྱུ་ནོར་ལྔ་གུ་དེ་གུ་ནང་ལས་ATMགུ་གཞི་བཞག་སྟེ་སྦེ་ར་ཞུ་དེས་ལགས། ད་Aགི་ཐད་ཁར་འབདཝ་ད་ཨེག་རི་ཀལ་ཅར་མས་སོ་ནམ་མས་དེ་ང་མི་ཞུ་ལགས། ངེ་གི་འདི་Tགུ་ལུ་བཞག་དགོ་དེ་མས་ལགས། ཊུ་རི་ཛམ་ལྟ་བཤལ་གུ་ལུ། ཞིབ་འཚོལ་ལུ་འཁྲིལ་བ་ཅིན་བསམ་རྩེ་རྫོང་ཁག་འདི་ནང་ལུ་ལྟ་བཤལ་འོང་མི་འདི་ལྟ་བཤལ་མ་འོངམ་ལུ་ལོ་ངོ་དག་པ་ཅིག་ཡར་སོང་འདུག་ལགས། ཨ་ནི་ATMའབདཝ་ད་ལུ་ལྟ་བཤལ་ལས་བརྟེན་ཏེ་སྦེ་བསམ་རྩེ་རྫོང་ཁག་འདི་ནང་ལུ་ཕན་ཐོགས་ཚུགས་པའི་གི་ཐབས་ལམ་ཅིག་ག་ཅི་ཡོདཔ་ཨིན་ན་འདི་གསུང་གནང་ཤིག་ལགས། བཀའ་དྲིན་ཆེ་ལགས། ད་ང་བཅས་ར་ཟབ་དྲུང་ངག་དབང་རྣམ་རྒྱལ་གྱི་དུས་རབས་ལས་ང་བཅས་ར་གི་ཚོང་ལམ་ཇིབ་ཨིན་ཟེར་ཞུ་ནི་ཨིན་ལགས། ཨ་ནི་ཚོང་ལམ་འདི་ང་བཅས་ར་གིས་འགོ་བཙུགས་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འགོ་བཙུགས་ཞིནམ་ལས་ ད་ཡར་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་མི་སེར་ག་ར་ང་བཅས་ར་རྫོང་ཁག་ལྟ་བ་འོང་ཐོན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འོངམ་ད་ང་བཅས་ར་གི་རྟ་སེལ་གྱི་པོརོ་ཌཀ་འདི་ཚུ་ག་ཅི་ག་ཅི་ཨིན་ན་ཟེར་ཞུ་བ་ཅིན་ཏེ་རྟ་སེལ་གྱི་པོརོ་ཌཀ་དཔེར་ན་ཅིག་འབད་བ་ཅིན་ཏེ་པཱརཀ་གནམ་མེད་ས་མེད་ལེགས་ཤོམ་པཱརཀ་འགྱོ་ནི་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ཨིན་ལགས། རྒེད་འོག་རྒེད་འོག་ནང་ང་བཅས་ར་རྒེད་འོག་བཞི་ཡོད། ཏེ་པཱརཀ་འབད་བ་ཅིན་གཅིག་ཡོད་སེལ་ཚེ་གཅིག་ཨོ་རྒྱན་ཆེ་གཅིག་རྣམ་རྒྱལ་ཆོས་གླིང་གཅིག་སངས་རྒྱས་ཆོས་གླིང་ནང་པཱརཀ། ཏེ་དེ་ལས་འདི་གཅིག་ཁར་ང་བཅས་ར་གི་ཝ་ཊར་ཀིང་ཌམ། ཏེ་དེ་ལས་བཱརཌསི་བིའུ་ཝིང་། ཏེ་དེ་ལས་ང་བཅས་ར་གི་པིཀ་ནིཀ་སི་པོཊསི། ཏེ་དེ་ལས་ང་བཅས་ར་གི་རོབ་ཝེ་ཨིཕ་པོ་སི་བཱལ་དེ་བཙུགས་ནི་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལྟ་བཤལ་གྱི་ལས་སྣ་འདི་འགོ་བཙུགས་ཏེ་ཡང་ལེ་ཤ་ཡར་སོ་ནུག་ལགས། ད་ལྟོ་ཚུན་ཚོད་བསམ་གྲུབ་རྫོང་ཁག་ནང་ལུ་དེ་བཟུམ་སྦེ་ཏེ་ལྟ་བཤལ་གྱངས་ཁ་ཧེ་མ་ལས་མོ་མེད་ས་ད་འདི་ཏེ་ད་མ་པ་ལས་མོ་མ་སྡོད་མི་འདི་ད་རེས་བརྩམ་མི་གི་ཐབས་ཤེས་འདི་གིས་འོང་ཚུགས་མས་ལགས། ད་རེས་བརྩམ་མི་གི་ཐབས་ཤེས་འདི་མང་ཤོས་ཅིག་ར་ང་བཅས་ལོ་ཀཱལ་ཊུ་རིསཊ་ནང་འཁོད་ནང་གི་ལྟ་བཤལ་གུ་གཙོ་བོ་བཏོན་ཚུགས་ཅིག་སྦེ་འགྱོ་དོ་བཟུམ་སྦེ་མཇལཝ་མས་ལགས། འོང་འབབ་བཟོ་དགོ་པ་ཅིན་ཕྱིའི་ལྟ་བཤལ་ལུ་གཙོ་བོ་བཏོན་དགོ་པས། འདི་ད་འགྲིག་ཏོག་ཏོ་ཡོད་ག་ལགས། ཡེས་ལགས། ད་ང་བཅས་ར་གི་ཕྱི་རྒྱལ་ཁབ་ཀྱི་ལྟ་བཤལ་འདི་ཚུ་ང་བཅས་ར་ནཱ་འོང་པ་ཅིན་ང་བཅས་ལུ་ཕན་པ་སྦོམ་ར་ཡོད། ཨ་ནི་འབད་ནི་འདི་གིས་ད་ང་བཅས་ར་མི་སེར་ལུ་གོ་བ་སྤྲོད་དོ་ལགས། ད་ནཱ་ཁྱིམ་ལེགས་ཤོམ་སྦེ་ར་རྐྱབ་ཧོམ་སི་ཊེ་འདི་ཚུ་ལག་ལེན་འཐབ་ཟེར་ཞུ་ཡི་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་གི་ང་བཅས་ཀྱི་ས་གོ་འདི་ནང་ལུ་བསམ་རྩེ་གི་ཞིབ་འཚོལ་ལ་འཁྲིལ་བ་ཅིན་བསམ་རྩེ་འདི་ང་བཅས་ཀྱི་རྫོང་ཁག་21གི་ཡོད་པའི་ནང་ལས་དབུལ་ཕོངས་ཀྱི་དཀའ་ངལ་འདི་ད་གནས་རིམ་གསུམ་པ་ནང་མས་ལགས། དབུལ་ཕོངས་དཀའ་ངལ་ཡོད་མི་གི་ཏེ་རྫོང་ཁག་གསུམ་པ་ཨིན་པས། འོང་འབབ་ལུ་གཞི་བཞག་འགྱོ་བ་ཅིན་མི་ལྔ་ནང་ལས་མི་གཅིག་ལུ་ཟླ་རིམ་གྱི་འོང་འབབ་འདི་6200རེ་མས་ལགས། ཟླཝ་རེ་ནང་ལུ། དེ་གིས་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ལཱ་ཁག་རྐྱབ་ནི་བཟུམ་ཅིག་སོང་ཡི། ཨ་ནི་མི་ལྔ་ནང་ལས་མི་གཅིག་གི་འོང་འབབ་འདི་6200ལས་བརྒལ་མེདཔ་འགྱོ་བ་ཅིན་ལང་མི་ཚུགས་ནི་མས། ལང་ཚུགསཔ་བཟོ་ནི་གི་ཐབས་ལམ་ག་ཅི་སྟོན་ནི་སྨོ་ལགས། ད་ང་བཅས་ར་གི་སོ་ནམ་གྱི་ལཱ་ཡར་སེང་འབད་ནི་ཨིན་ལགས། སོ་ནམ་གྱི་ལཱ་རྒྱ་སྐྱེད་འབད་ནི་ཨིན་ལགས། དཔེར་ན་འབད་བ་ཅིན་ཏེ་འདི་གཅིག་ཁར་ང་བཅས་ར་གི་སྒོ་ནོར་གསོ་སྐྱོང་ཕགཔ་གསོ་སྐྱོང་བྱ་གསོ་སྐྱོང་ཨ་ནི་འདི་ཚུ་ང་བཅས་ར་གིས་ཡར་སེང་འབད་ནི་གི་འཆར་གཞི་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་ལས་རིམ་ང་བཅས་ར་གི་ཐབས་ཤེས་འདི་ཚུ་ང་བཅས་ར་གིས་འགོ་བཙུགས་པ་ཅིན་འདི་ད་མི་སེར་ལུ་མ་དངུལ་གྱི་དཀའ་ངལ་མི་འོང་ཟེར་ཞུ་ནི་ཨིན་ལགས། ང་བཅས་ར་གི་ལགས་ལགས། བཀའ་དྲིན་ཆེ། ཅིག་ད་ནི་འོད་གསལ་རྩེ་གི་ཁྲོམ་གྱི་སྐོར་ལས་ནཱ་གིས་ཁས་བླངས་ཚུ་འདི་ལགས། འོད་གསལ་རྩེ་གི་ཁྲོམ་འདི་རྒྱ་སྐྱེད་བཏང་ནི་དང་ཏེ་ད་ཨ་ཙི་ཙི་དེ་ནང་ཕར་ལུ་ལེགས་བཅོས་འབད་ནི་གི་དོན་ལུ་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་ལེགས་བཅོས་འབད་ད་འདི་འབད་རུང་དེ་གི་ནང་ལས་ཏེ་ད་ལེགས་བཅོས་འབད་ཚརཝ་ཅིག་གིས་མི་བཏུབ་པས། དེ་ནང་མི་རློབས་དགོ་པས། དེ་ལས་དེ་ནང་ལས་ད་ཐོན་ཤུགས་འདི་ཚུ་བཏོན་ཞིནམ་ལས་མི་སེར་ལུ་ཕན་ཐོགས་པའི་གི་ཐབས་ཤེས་བརྩམ་དགོ་པས། དེ་ག་ཅི་བརྩམ་ནི་སྨོ་ལགས། ལགས་ལགས། ད་ང་བཅས་ར་གི་ཇོ་བདག་ཆུ་དབང་ལེ་ཤ་ར་ཡོད། 30 numbers ཇོ་བདག་ཆུ་དབང་ཡོད་ཟེར་ཞུ་ནི་ཨིན་ལགས། ཨ་ནི་མ་བཏུབ་བཏུབ་སྦེ་ར་ལག་ལེན་འཐབ་ད་འབད་བ་ཅིན་འདི་མི་སེར་ལུ་ཕན་པ་ཡོད། གནམ་མེད་ས་མེད་ཡོད། མི་རློབས་སྦེ་གནམ་མེད་ས་མེད་ཐོན་འོང་། ད་ནང་ཆེན་འདི་ཚུ་ད་རེས་ཨོསི་ཊྲེ་ལི་ཡ་འཛུལ་ནི་ནང་ཆེན་ཚུ་ཡང་ད་རྒྱལ་ཁབ་རྒེད་འོག་ནང་མ་དངུལ་ཡོད་པ་ཅིན་ཁོ་གིས་ལོག་ཐོན་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ནངས་པ་སྐར་ཆ་30ར་མས་ལགས། ང་གོ་སྐབས་མི་ཕུལ། ད་ཅི་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གིས་དྲི་བ་བཀོད་པའི་སྐབས་སུ་ལུ་མི་རྒས་ཤོས་འདི་ཚུ་ལུ་ཟླ་རིམ་གྱི་འཐུས་སྟོང་ཕྲག་གསུམ་གསུམ་རེ་བྱིན་མི་འདི་གི་རྩིས་བཏོནམ་ད་ལུ་ཏེ་ཟླཝ་རེ་ནང་ལུ་ཐེར་འབུམ་15རེ་འགྱོཝ་མས་ཟེར་མི་འདི་མི་བདེན་ཟེར། ང་བཅས་ཀྱིས་བདེན་དཔྱད་འབད་མི་གིས་བཀོད་དེ་ལགས། ཏེ་ཧ་ལམ་ཅིག་ར་ཐེབས་ཡར་སོ་ནུག། ཟླཝ་རེ་ནང་ལུ་ཐེར་འབུམ་གཅིག་དང་ཚག་བརྒྱད་ལས་བརྒལ་མི་འགྱོ་ཡ་ཟེར་བའི་གི་ཚིག་ཅིག་བཏོན་ཏེ་ཡོད། ཨིན་ད་འབད་ཞུ་རུང་ཏེ་དེ་ལྟ་མ་གསལ་ནི་གོ་སྐབས་ཡོད་པ་ཅིན་ང་ནཱ་ལུ་ཕུལ་གེ་ལགས། ལགས་སོ། ད་སྐར་མ་7གྱི་གོ་སྐབས་འདི་ནཱ་གིས་བཞེས་གནང་། ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་འདུ་གི་མི་མང་རྩེད་འགྲན་ནང་བྱོན་གནང་མི་ང་བཅས་ནཱ་བསམ་རྩེ་རྫོང་ཁག་གི་དྲག་ཤོས་རྫོང་རབ་ཀྱི་དབུ་རྩེ་པའི་ཏེ་ང་བཅས་སྐུ་མགྲོན་གཞན་དེ་ལས་ང་བཅས་བཅག་འཐུ་ལྷན་ཁག་གི་འགོ་དཔོན་ཚུ་དེ་ལས་ང་བཅས་ནཱ་རྒྱང་མཐོང་ཊི་བི་གཟིགས་གནང་མི་དེ་ལས་ང་བཅས་རྒྱང་བསྒྲགས་རེ་ཌི་ཡོ་གསན་གནང་མི་དེ་ལས་ང་བཅས་ཕེསི་བུཀ་གཟིགས་གནང་མི་དེ་ཚུ་ ཏེ་ག་ར་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ངོས་ལས་ན་བུ་ཚུ་ལུ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་དང་ཞག་འབད་བ་ཅིན་ང་མི་སེར་དམངས་གཙོ་ཚོགས་པ་གི་ཨོ་རྒྱན་ཚེ་རིང་གཡུས་སོལ་ཟེར་གྱི་ངོ་ཚབ་སྦེ་སྡོད་ཡི་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ང་མི་སེར་དམངས་གཙོ་ཚོགས་པ་གི་ཨོ་རྒྱན་ཚེ་རིང་གཡུས་སོལ་ཟེར་འདེམས་ཁོངས་ཀྱི་འདེམས་ངོ་ཨིན་ཟེར་ཞུ་ནི་ལགས། ང་བཅས་འགོ་ཐོག་བཅག་ཐུབ་ན་ང་བཅས་མི་སེར་དམངས་གཙོ་ཚོགས་པ་ལུ་ང་བཅས་འབྲུག་མི་ཡོངས་ཀྱི་ད་ང་བཅས་རྒེད་འོག་བཞི་གི་མི་སེར་ཨོ་རྒྱན་ཚེ་རིང་གཡུས་སོལ་ཟེར་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་གྱིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་དེ་གིས་ང་བཅས་ཀྱིས་ཨང་དང་པ་ཐོབ་སྟེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ངོས་ལས་ན་བུ་ཚུ་ག་ར་ལུ་ང་བཅས་ངོས་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་ང་བཅས་སྤྱིར་བཏང་གི་བཅག་ཐུབ་ན་ང་བཅས་ནཱ་ཨོ་རྒྱན་ཚེ་རིང་གཡུས་སོལ་ཟེར་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་ཚུ་གིས་ཧྲིལ་བུམ་སྦེ་ར་ང་ལུ་རྒྱབ་སྐྱོར་གནང་ནི་འོང་ཟེར་བའི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། ད་འབདན་ང་བཅས་ནཱ་མི་སེར་དམངས་གཙོ་ཚོགས་པ་གི་ཨོ་རྒྱན་ཚེ་རིང་གཡུས་སོལ་ཟེར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ཨིན་ནི་འདི་ང་གིས་སྤྱི་འོག་གི་འཛོམས་འདུ་ནང་ཞུ་ཞུ་ས་ར་ཡོད་དེ་འབད་རུང་ར་ང་ད་རིས་ནཱ་ཁག་ཆེ་ཏོག་ཏོ་ཡོད་མི་འདི་ཚུ་རྐྱངམ་ཅིག་ཞུ་ནི་སྦེ་ཨིན་ལགས། ང་བཅས་ཀྱི་ནཱ་སྣུམ་འཁོར་གྱི་ལམ་འདི་ལགས། ང་བཅས་རྒེད་འོག་བཞི་གི་ར་རྒེད་འོག་དང་སྤྱི་འོག་གི་སྣུམ་འཁོར་གྱི་ལམ་འདི་ཚུ་འདི་པུ་ར་ང་བཅས་བཙུགས་གནང་བཏང་ནི་སྦེ་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་ད་རུང་ང་བཅས་སོ་ནམ་གྱི་ཞིང་ལམ་འདི་ཚུ་ཡང་ང་བཅས་བེསི་ཀོརསི་ཡང་ཅིན་GSB་འདི་ཚུ་བཙུགས་ཏེ་གིས་སྦེ་ལེགས་ཤོམ་སྦེ་ང་བཅས་ག་རི་ལམ་འདི་ལེགས་ཤོམ་སྦེ་བཟོ་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། ད་རུང་ང་བཅས་ག་རི་ལམ་གསརཔ་འདི་ཚུ་ཡང་ང་བཅས་ཀྱིས་སེལ་ནི་གི་ཁས་བླངས་གསལ་བསྒྲགས་ནང་ཡོད། དེ་འདི་ག་ག་ཨིན་ན་ང་འདི་ནཱ་ཞུ་གེ། ཏེ་ང་བཅས་ཨོ་རྒྱན་ཚེ་རྒེད་འོག་ནང་འབད་བ་ཅིན་ལྗང་ས་ལས་རྒྱ་རི་ཐང་འགྱོ་མི་གི་ག་རི་ལམ། དེ་ལས་ཐ་ཀུ་རི་སྒང་གི་ག་རི་ལམ། བོ་ཊེ་མཁར་ཁ་གི་རའི་སྒང་གི། དེ་ལས་ང་བཅས་གཡུས་སོལ་ཟེར་རྒེད་འོག་གི་འབད་བ་ཅིན་རིན་ཆེན་ཕུ་A་དང་རིན་ཆེན་ཕུ་B་གི་ག་རི་ལམ། དེ་ལས་བསམ་གཏན་ཆུ་སེ་ཏི་པ་ཁ་སེང་གེ་དྲ་ར་ལ་བར་ཝཊ་ལས་ལ་མི་ཊར་འགྱོ་ནི་གི་ག་རི་ལམ། ཀུ་ལུ་སྒང་གི་ག་རི་ལམ། དེ་ལས་ལ་ཏྲ་ཁོ་ལ་ལས་ལ་བར་བོཊ་འགྱོ་ནི་གི་ག་རི་ལམ། ཨ་ས་རེ་གི་ག་རི་ལམ། དེ་ལས་སུན་ཏ་ལ་བ་རི་ཡང་ཅིན་རང་བྱུང་གླིང་གི་ག་རི་ལམ་ཨིན་ཟེར་ཞུ་ནི་ལགས། ཏེ་ང་བཅས་གསང་སྔགས་ཆོས་གླིང་གི་རྒེད་འོག་ནང་ལྷོད་པ་ཅིན་ང་བཅས་ལས་ཆགས་པ་ལས་སོམ་བེག་འགྱོ་ནི་གི་ག་རི་ལམ། རྣམ་སྲས་གླིང་སྟོད་ཀྱི་ག་རི་ལམ། དེ་ལས་དྲ་ར་སྒང་ཆུང་ཐུང་སྒང་B་སཱད་བ་ཡ་གི་ག་རི་ལམ་གསརཔ་སྦེ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་རྣམ་རྒྱལ་ཆོས་གླིང་རྒེད་འོག་གི་ཐད་ཁར་ལྷོདཔ་ད་ང་བཅས་མ་ཎི་དྲ་ར་ལས་སི་བ་ལ་ཡ་འགྱོ་ནི་གི་ག་རི་ལམ། མལ་བ་ས་ལས་ཇི་ཏི་འགྱོ་ནི་གི་ལམ། པུཏ་ལི་མཁར་ཁ་ལས་ཀིམ་བུ་ཊར་ཅི་ནེ་ལས་ཀིམ་བུ་ཊར་འགྱོ་ནི་གི་ག་རི་ལམ་འདི་ཚུ་ང་བཅས་ཀྱིས་གསརཔ་སྦེ་སེལ་ནི་གི་ཁས་བླངས་ཡོད་ལགས། ཏེ་ཨ་ནི་རྐྱངམ་ཅིག་མ་གཏོགས་ད་རུང་ང་བཅས་སྣུམ་འཁོར་གྱི་ཟམ་འདི་ཚུ་ཡང་ང་བཅས་སེལ་ནི་གི་ཡོད། ཏེ་ཨ་ནི་འདི་སྣུམ་འཁོར་གྱི་ཟམ་འདི་ཚུ་འདི་ག་ཏེ་ག་ཏེ་ཨིན་ན་འབད་བ་ཅིན་ཀ་དུ་ཁོ་ལ་གི་ཟམ། དེ་ལས་ཁུ་ཆི་དྲ་ནང་ཁོ་ལ་གི་ཟམ། དེ་ལས་ཇི་ཏི་ཁོ་ལ་ནང་ནུན་པ་ནི་གི་ཟམ། སྒང་ཏོག་ལས་ཅོག་ས་འགྱོ་ནི་གི་ཟམ། དེ་ལས་མ་ཇུ་བ་དང་ར་ཇ་རུག་ནང་འགྱོ་ནི་གི་ཇི་ཏི་ཁོ་ལ་གི་ཟམ། དེ་ལས་ཨ་ས་རེ་གི་ཟམ། དེ་ལས་ང་བཅས་ཀྱི་ཨ་ནི་རི་བར་བེངཀ་ཆུ་མཐའ་མ་སྲུང་སྐྱོབ་འབད་ནི་གི་དོན་ལུ་ཅིག་འགོར་ནི་གི་འདི་ང་བཅས་ཇི་ཏི་ཁོ་ལ་དང་ཁམས་བྱ་གླིང་ནང་ཨིན་ཟེར་ཞུ་ནི་ལགས། དེ་ལས་གཉིས་པ་འབད་བ་ཅིན་ད་གཉིས་པ་འབད་བ་ཅིན་ང་བཅས་ཀྱི་ནཱ་གསོ་བའི་ཞབས་ཏོག་ལགས། ཏེ་གསོ་བའི་ཞབས་ཏོག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་ལགས། ང་བཅས་རྒེད་འོག་ནང་ག་ཅི་སྦེ་འདུག་ཟེར་སླབ་པ་ཅིན་ད་རིས་ནངས་པ་མང་ཤོས་ར་ང་བཅས་རྒེད་འོག་ནང་བཞུགས་མི་འདི་ང་བཅས་ཀྱི་ཨ་རྒས་ཨང་རྒས་རྒན་རྒས་འདི་ཚུ་རྐྱངམ་ཅིག་ཨིན་མས་ཟེར་ཞུ་ནི་ལགས། ན་གཞོན་འདི་ཚུ་འདི་མང་ཤོས་ར་ཁྲོམ་ལས་ཕར་བཞུགས་མི་རྒྱལ་ཁབ་ལས་ཕྱི་ཁར་འགྱོ་མི་ཏེ་ཨ་ནི་འབདཝ་ད་ཁོང་དཔེ་ཆ་ལྟ་བར་འགྱོ་མི་ལཱ་འབད་བར་འགྱོ་མི་ཨ་ནི་སྦེ་འབདཝ་ད་ང་བཅས་ཀྱི་མང་ཤོས་ར་རྒན་རྒས་འདི་ཚུ་བཞུགས་མི། ཨ་ནི་འབདཝ་ད་ང་བཅས་རྒེད་འོག་རེ་རེ་ནང་ཨ་ནི་10་བེཌ་འབད་མི་འདི་རྒེད་འོག་གི་སྨན་ཁང་ཅིག་ང་བཅས་ཀྱིས་འགོ་བཙུགས་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། འདི་རྐྱངམ་ཅིག་མ་གཏོགས་དེ་ལས་ང་བཅས་དྲུང་འཚོ་རེ་རེ་ཡང་བྱིན་ནི་གི་ཨིན་མས། ད་རུང་ང་བཅས་ཀྱི་ཨམ་སྲུ་འདི་ཚུ་ལུ་སྟབས་བདེ་ནི་གི་དོན་ལུ་ནརསི་ཅིག་ཡང་ང་བཅས་ཀྱིས་བྱིན་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་ལགས། ད་རུང་སྨན་ཁང་ནང་ཁག་ཆེ་ཏོག་ཏོ་ཡོདཔ་གི་ང་བཅས་ཀྱི་འཕྲུལ་ཆས་དང་ལས་ཆ་འདི་ཚུ་ཡང་ང་བཅས་ཀྱི་རྒེད་འོག་གི་སྨན་ཁང་ནང་བྱིན་ནི་གི། ད་རུང་ལ་ལུ་གིས་ད་རུང་ང་བཅས་ཀྱི་ཨེམ་བུ་ལེནསི་གནས་སྐོར་ཡང་ཅིན་ཕུངམ་འབག་ནི་གི་ག་རི་ཅིག་དགོ་པས་ཟེར་མི་འདི་ཡང་ང་བཅས་ཀྱིས་ག་དེ་སྦེ་སྟབས་བདེ་ག་རྒེད་འོག་ལུ་བྱིནམ་ད་སྟབས་བདེ་ག་རྫོང་ཁག་ལུ་བྱིནམ་ད་སྟབས་བདེ་ག་ཨ་ནི་འདི་ལེགས་ཤོམ་སྦེ་གཞི་བཅོལ་འབད་ཅིག་གིས་སྦེ་གཞི་བཅོལ་འབད་ཅིག་གིས་འབད་དེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ཕུལ་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། དེ་མ་གཏོགས་ད་རུང་ང་བཅས་ནཱ་རྒེད་འོག་ནང་མི་སེར་འདི་ཚུ་ཨ་ཙི་མངམ་སྦེ་ཤུགས་སྦེ་ན་དགོཔ་ཐོན་པ་ཅིན་ཁོང་འདི་ཚུ་ང་བཅས་ནཱ་ཌིསི་ཊིཀ་གི་སྨན་ཁང་ནང་འོང་དགོཔ་ཐོནམ་མས་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་སྨན་བཅོས་འདི་ཚུ་ཌིསི་ཊིཀ་གི་ནང་ལེགས་ཤོམ་སྦེ་མ་ཐོབ་པ་ཅིན་ཁོང་འདི་ཚུ་ཐིམ་ཕུག་སྨན་ཁང་ནང་འགྱོ་དགོཔ་ཐོནམ་མས། དེ་འབད་ནི་འདི་གིས་མི་སེར་འདི་ཚུ་འདི་མང་ཤོས་ར་སོ་ནམ་གྱི་ལཱ་འབད་འབད་ནི་འདི་གིས་ཐོན་ཁུངས་བཏོན་སྦེ་འབད་བཟའ་ནི་འདི་གིས་ ཁོང་འདི་ཚུ་ལུ་ཟད་འགྲོ་མངམ་འགྱོཝ་མས། དེ་འབད་ནི་འདི་གིས་ང་བཅས་ཀྱི་བསམ་རྩེ་ནང་ཡོད་མི་ཌིསི་ཊིཀ་གི་སྨན་ཁང་འདི་ཏེ་ང་བཅས་ལུང་ཕྱོགས་ཁ་གི་སྨན་ཁང་ད་ལྟོ་ང་བཅས་ཀྱི་རེ་ཕར་རལ་ཧོསི་པི་ཊལ་དགེ་ལེགས་ཕུག་གི་རེ་ཕར་རལ་ཧོསི་པི་ཊལ་དང་མོང་སྒར་གྱི་རེ་ཕར་རལ་ཧོསི་པི་ཊལ་བཟུམ་སྦེ་ང་བཅས་སྨན་ཁང་སྦོམ་འདི་ང་བཅས་ཀྱི་བསམ་རྩེ་གི་རྫོང་ཁག་ནང་བསམ་རྩེ་ནང་ང་བཅས་ཀྱིས་རྐྱབ་ནི་སྦེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་རུང་ཏེ་གསུམ་པ་འདི་འབདན་ང་བཅས་སློབ་གྲྭ་ལྟེ་བ་ལགས། ཏེ་སློབ་གྲྭ་ལྟེ་བ་འདི་འབདན་ང་བཅས་རྒེད་འོག་རེ་རེ་ནང་ར་སློབ་གྲྭ་ལྟེ་བ་རྐྱབ་ནི་གི་ང་བཅས་ཀྱི་ཁས་བླངས་ནང་ཚུད་དེ་ཡོད། ཏེ་སློབ་གྲྭ་ལྟེ་བ་ཟེར་སླབ་ད་ད་ང་བཅས་ཀྱི་ནང་སློབ་གྲྭ་ལྟེ་བ་འདི་ཧེ་མ་བཟུམ་སྦེ་ར་ད་འབདན་བཀབ་གོ་ལ་དེ་ལས་ཇུ་ཏ་ལྷམ་དེ་ལས་དཔེ་དེབ་དང་པི་སི་འདི་ཚུ་པུ་ར་ཐོབ་སྦེ་བཟོ་ནི་གི་དེ་ནང་ཧོསི་ཊེལ་གྱི་ཕེ་སི་ལི་ཊི་ཡང་འདི་འོང་། ཏེ་ད་རུང་སློབ་གྲྭ་ལྟེ་བ་ནང་འདི་ཨ་ལུ་འདི་ཚུ་སློབ་རིམ་བཞི་པ་ལས་སློབ་རིམ་10པ་ཚུན་ཚོད་དཔེ་ཆ་ལྟ་ཚུགས་མི་གི་བཟོ་ནི་གི་ཨིན་ཟེར་ཞུ་ནི་ལགས། དེ་མ་གཏོགས་ད་རུང་ང་བཅས་སྤྱི་འོག་ནང་ཡང་ང་བཅས་ཀྱི་སྤྱི་འོག་གི་སློབ་གྲྭ་འགོ་བཙུགས་ནི། ཏེ་སྤྱི་འོག་གི་སློབ་གྲྭ་ཟེར་སླབ་ད་ཨ་ལུ་འདི་ཚུ་འདི་ECCD ལས་འགོ་བཙུགས་ཏེ་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་འདི་ཚུ་དཔེ་ཆ་ལྟ་ཚུགསཔ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི་ལགས། ད་རུང་སྤྱི་འོག་གི་སློབ་གྲྭ་འདི་ཚུ་འདི་ང་བཅས་ཀྱི་སློབ་གྲྭ་ལྟེ་བ་གིས་ར་བདག་འཛིན་འབད་ནི་སྦེ་ཨིན། ཏེ་ཨ་ལུ་ཏེ་སྤྱི་འོག་གི་སློབ་གྲྭ་ནང་ཡང་ཏེ་ཨ་ལུ་འདི་ཚུ་གིས་ཉིན་མ་གི་གསོལ་ཇ་ཐོབ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་རྐྱངམ་ཅིག་མ་གཏོགས་ཏེ་ང་བཅས་ཀྱི་NFE དང་ECR འདི་ཚུ་ཡང་ཧེ་མ་ལས་ར་ཨ་ནི་ད་ལྟོ་ཁོང་མ་གཏོགས་ཨ་ནི་ཨོ་པ་རེཊ་མ་འབད་མི་འདི་ཚུ་འདི་ཏེ་ང་བཅས་ཀྱིས་ལོག་སྟེ་སྦེ་ར་ང་བཅས་ཀྱིས་བཙུགས་ནི་འགོ་བཙུགས་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁག་ཆེ་ཏོག་ཏོ་འདི་ང་བཅས་གྲོང་གསེབ་ལས་ཕར་ག་ཅི་འདུག་ཟེར་བ་ཅིན་འཐུང་ཆུ་གི་མ་ལངམ་པའི་གི་དཀའ་ངལ་འདུག་ཟེར་ཞུ་ནི་ལགས། ཏེ་འཐུང་ཆུ་གི་དཀའ་ངལ་དང་ཞིང་ཆུ་གི་དཀའ་ངལ་འདི་ང་བཅས་ཀྱི་རྒེད་འོག་བཞི་དང་སྤྱི་འོག་ནང་གཡུས་ཚན་ག་ར་ནང་ལངམ་སྦེ་བྱིན་ནི་གི་ང་བཅས་ཁས་བླངས་ཡོད་ཟེར་ཞུ་ནི་ལགས། ད་ནཱ་གཉིས་ཀྱི་བར་ན་སྐར་མ་5གི་གོ་སྐབས་ཕུལ་གེ་ལགས། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ནང་རྒེད་འོག་205ཡོད་ཟེར་ཞུ་ནི་ཨིན་ལགས། ད་ནཱ་བུ་གི་ཁས་བླངས་འདི་PHU གི་རེཌ་1སྨན་ཁང་སྦོམ་རྐྱབ་ནི་གི་རྒེད་འོག་རེ་རེ་ནང་རྐྱབ་ནི་གི་ཁས་བླངས་ཡོད། ད་འདི་རྐྱབ་ནི་གི་དོན་ལུ་མ་དངུལ་ག་ཏེ་ལས་འབག་འོང་ནི་ཨིན་ན་འདི་གི་དོགས་སེལ་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། དྲི་བ་དྲི་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཀྱི་ནང་རྒེད་འོག་རེ་རེ་ནང་རྒེད་འོག་གི་སྨན་ཁང་རེ་རེ་རྐྱབ་ནི་གི་ང་བཅས་ཁས་བླངས་རྩ་དྲ་ནང་དེ་སྦེ་ཚུད་དེ། དེ་ང་བཅས་འདི་དཔལ་འབྱོར་ལྷན་ཐབས་མ་དངུལ་ང་བཅས་ཀྱི་ཐེར་འབུམ་15འདི་ང་བཅས་ཀྱིས་འབག་ནི་སྦེ་ཕྱི་ཁ་ལས་ཕྱི་རྒྱལ་ཁབ་ལས་གྲོགས་རམ་སྦེ་ང་བཅས་ཀྱིས་གཟིགས་ཏེ་སྦེ་འབག་ནི་གི་ཁས་བླངས་ཡོད། འབག་ནི་མས། ཏེ་ཨ་ནཱ་ལས་ང་བཅས་རྒེད་འོག་205ནང་རྒེད་འོག་གི་ང་བཅས་ཀྱིས་སྨན་ཁང་རྐྱབ་དགོཔ་འབད་དེ་འབད་རུང་ར་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་ནང་ལས་ང་བཅས་ཀྱིས་སྒྲུབ་ཚུགས་ཟེར་ཞུ་ནི་ཨིན་ལགས། ད་ནཱ་བུ་གིས་གསུངས་ཏེ་ད་དྲུང་འཚོ་རེ་རེ་ཡར་རྒེད་འོག་སྨན་ཁང་ནང་ཊེན་སི་ཕར་འབད་ནི་ཟེར་གསུངས་ཏེ། ད་ད་རེས་དྲུང་འཚོ་མ་ལངམ་ནི་གི་དཀའ་ངལ་ལས་སྦོམ་ར་ཡོད་ལགས། ང་བཅས་ར་རྒྱལ་ཡོངས་ལྕོགས་ལྡན་སྨན་ཁང་ནང་དྲུང་འཚོ་མེད་ཟེར་ཞུ་ནི་ཨིན་ལགས། ད་ནར་སིང་སི་ཊཱཕ་འདི་ཚུ་མེད་ཟེར་ཞུ་ནི་ཨིན། ད་ཨ་ནི་ནཱ་བུ་གིས་དྲུང་འཚོ་ག་ཏེ་ལས་འབག་འོང་ནི་ཨིན་ན། ད་འབག་འོངམ་ད་མ་དངུལ་ག་དེམ་ཅིག་དགོ་འདི་ནཱ་བུ་གིས་ཨ་ནི་ཨེསི་ཊི་མེཊ་འབད་ཡི་ག་ཨ་ནི་དོགས་སེལ་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ང་བཅས་ཀྱི་ཁས་བླངས་ནང་རྒེད་འོག་རེ་རེ་ནང་དྲུང་འཚོ་རེ་རེ་བྱིན་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། དེ་ང་བཅས་ཀྱིས་ག་དེ་སྦེ་འབད་ནི་ཨིན་པ་ཅིན་ང་བཅས་ད་ལྟོ་ཐིམ་ཕུག་ནང་ཡོད་མི་མེ་ཌི་ཀལ་གྱི་ཀོ་ལེཇ་འདི་ཡོད་ལགས། དེ་ཨ་ནི་ནང་ང་བཅས་ཀྱིས་ག་ཅི་པོརོ་པོསི་འབད་དེ་ཡོད་པ་ཅིན་ལོ་རེ་རེ་ནང་ང་བཅས་དྲུང་འཚོ་30དེ་ཅིག་འདི་ཕར་ལས་མཐར་འཁྱོལ་འོང་། དེ་ལས་ང་བཅས་ཕྱི་རྒྱལ་ཁབ་ལས་ད་ལྟོ་MBBS གི་སི་ཀོ་ལར་ཤིཔ་འགྱོ་མི་འདི་ཚུ་འདི་ལོ་རེ་རེ་ནང་20དེ་ཅིག་སྦེ་ང་བཅས་བཏང་ནི་ཨིན་ལགས། ཡོངས་བསྡོམས་སྦེ་50དེ་ཅིག་འོང་ལགས། ཏེ་ལོ་རེ་རེ་ནང་50དེ་ཅིག་ང་བཅས་དྲུང་འཚོ་འཐོན་པ་ཅིན་ལོ་ལྔ་ནང་ང་བཅས་ཀྱིས་250དེ་ཅིག་འདི་མ་པ་ལས་ར་འཐོན་འོང་ཟེར་ཞུ་ནི་ལགས། དེ་འདི་ང་བཅས་ཀྱིས་ལྷག་སྟེ་200ཁ་ལས་ལྷག་སྟེ་སྦེ་250གི་ཨིན་ཟེར་ཞུ་ནི་ལགས། དེ་མ་ཚད་ད་རུང་ང་བཅས་ཀྱི་HA འདི་ཚུ་འདི་ལ་ལུ་ལོ་15 20 25དེ་ཅིག་ཁོ་ཉམས་མྱོང་ཡོད་པའི་HA འདི་ཚུ་ཡོད་ལགས། ཏེ་ཁོང་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན་སྦེ་ཁོང་འདི་ཚུ་ཡང་དྲུང་འཚོ་གི་ལཱ་འབད་ཚུགསཔ་སྦེ་བཟོ་ནི་གི་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ད་རུང་ཅིག་ལགས། ད་ནཱ་བུ་གིས་ད་ཅི་གསུངས་ཏེ་ཁས་བླངས་ ད་སྤྱི་འོག་རེ་རེ་ནང་སི་ཀུལ་རྐྱབ་ནི་ཨིན་ཟེར། ད་ད་ལྟོ་སྤྱི་འོག་ནང་ཨ་ལུ་སི་ཀུལ་འགྱོ་ནི་ཨེཇ་གི་ཨ་ལུ་ར་མེད། ད་ཨ་ནི་སི་ཀུལ་རྐྱབ་ད་ཝེསཊ་མི་འགྱོ་ག་ལགས། ཨ་ནི་ནཱ་བུ་གིས་གྱངས་ཁ་རྐྱབ་ཅི་ག་ཟེར་ཞུ་ནི་ཨིན་ལགས། ད་གྱངས་ཁ་མེད་པ་ཅིན་ཨ་ལུ་གི་གྱངས་ཁ་མེད་པ་ཅིན་འདི་ནཱ་བུ་གིས་ཨ་ནི་ཁས་བླངས་འདི་ག་དེ་སྦེ་བཅུག་ཡི་ཟེར་ཞུ་ནི། འདི་ཨ་ཙི་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཅི་ང་བཅས་ང་གིས་ཞུ་དོ་བཟུམ་སྦེ་ང་བཅས་རྒེད་འོག་རེ་རེ་ནང་སློབ་གྲྭ་ལྟེ་བ་རེ་རེ་ང་བཅས་བཙུགས་ནི་གི་ཁས་བླངས་ཨིན། ང་གིས་ཞུ་དོ་བཟུམ་སྦེ་ར་སློབ་རིམ་བཞི་པ་ལས་སློབ་རིམ་10་པ་ཚུན་ཚོད་ཀྱི་ཨ་ལུ་འདི་ཚུ་འདི་སློབ་གྲྭ་ལྟེ་བ་ནང་དཔེ་ཆ་ལྟ་འོང་ཟེར་ལགས། ད་འབདན་འདི་ད་འབདན་ཨ་ལུ་འདི་ཨ་ལུ་ECCD་ལས་སློབ་རིམ་གསུམ་པ་གི་ཨ་ལུ་འདི་ཚུ་དཔེ་ཆ་ལྟ་ནི་གི་ཡང་ང་བཅས་ཀྱིས་སློབ་གྲྭ་འདི་ང་བཅས་ཀྱིས་བཟོ་དགོཔ་འདི་ཁག་ཆེ་ལགས། དེ་འབད་ནི་འདི་གིས་ང་བཅས་ཀྱིས་སྤྱི་འོག་ནང་འདི་ང་བཅས་སྤྱི་འོག་སློབ་གྲྭ་བཟོ་མི་འདི་གནད་དོན་འདི་དེ་སྦེ་ཨིན་ཟེར་ཞུ་ནི་ལགས། ད་འབདན་ཨ་ལུ་གི་གྱངས་ཁ་གི་ཐད་ཁར་ལྷོདཔ་ད་ང་བཅས་ཀྱིས་ད་ལྟོ་ཨེསི་ཊི་མེཊ་འདི་ང་བཅས་ཀྱིས་མ་འབད། ཨིན་དེ་འབད་ས་ཅི་རུང་ད་འབདན་ང་བཅས་སྤྱི་འོག་རེ་རེ་ནང་སློབ་གྲྭ་རེ་རེ་མ་པ་ལས་ར་གཞི་བཙུགས་འབད་དགོ་ཟེར་འདི་མེད་ཟེར་ཞུ་ནི་སྦེ་ཨིན་ལགས། ད་འབདན་ང་བཅས་དཔེ་འབད་བ་ཅིན་ཨི་སུ་སི་རྒེད་འོག་གི་དཔེ་ལེན་སྦེ་འབད་བ་ཅིན་ཏེ་ཨི་སུ་སི་རྒེད་འོག་ནང་ང་བཅས་སྤྱི་འོག་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ལྔ་འདི་ནང་ཨ་ལུ་འདི་ཚུ་ཡོངས་བསྡོམས་ཀྱིས་སྦེ་ཨ་ལུ་འདི་ཚུ་སྤྱི་འོག་གི་སློབ་གྲྭ་ཅིག་ནང་འགྱོ་ཚུགས་ནི་གི་འོང་ནི་མས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་དེ་འབད་ནི་འདི་གིས་ང་བཅས་ཀྱིས་སྤྱི་འོག་ནང་སློབ་གྲྭ་རྒེད་འོག་ནང་སྤྱི་འོག་གི་སློབ་གྲྭ་གཅིག་རྐྱངམ་ཅིག་བཟོ་རུང་ཡང་དེ་སྦེ་བཏུབ་ནི་མས་ཟེར་མནོ་ནི་མནོཝ་མས་ལགས། ལགས། ཁ་སྐོང་ཡོད་ག་ལགས། ད་ཧེ་མ་ནཱ་བུ་གིས་སོ་ནམ་ཚོང་ཁང་ལེ་ཤ་ར་བཙུགས་ནུག་ལགས། འདི་གི་ཁེ་ཕན་འདི་མ་ཐོབ་ཟེར་ཞུ་ནི་ཨིན་ལགས། ད་ད་རུང་ལོག་སྟེ་ར་ནཱ་བུ་གིས་བཙུགས་ནི་ཟེར་གསུངས་ཏེ་འདི་ག་དེ་སྦེ་བཙུགས་ནི་ཨིན་ན་ལགས། ལགས་ལགས། ཧེ་མ་ང་བཅས་མི་སེར་དམངས་གཙོ་ཚོགས་པའི་སྐབས་སོ་ནམ་ཚོང་ཁང་གཞི་བཙུགས་འབད་མི་འདི་ཕན་མ་ཐོགས་ཟེར་བའི་འདི་ང་གིས་ད་ལྟོ་ཞུ་མི་ཚུགས་པས། ཨིན་དེ་འབད་ས་ཅི་རུང་ང་བཅས་ད་ལྟོ་སོ་ནམ་གྱི་ཚོང་ཁང་གི་འདི་ད་ལྟོ་ང་བཅས་ཀྱི་གནད་དོན་འདི་ག་ཅི་སྨོ་ཟེར་བ་ཅིན་མི་འདི་ཚུ་གིས་སོ་ནམ་གྱི་ཐོན་སྐྱེད་འདི་ཚུ་ད་ལྟོ་ཁོང་བཙོང་མ་ཚུགས་པར་དེ་སྦེ་ར་ཁྱིམ་ནང་བཞག་ནི་འདི་ཨ་ནི་ལས་འདི་ཁོང་སོ་ནམ་གྱི་ཚོང་ཁང་ནང་འབག་སྦེ་ཁོང་འདི་ཚུ་ཕར་ལས་ར་ཁོང་ཚོང་འབྲེལ་འབད་ཚུགསཔ་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ལགས། དུས་ཚོད་ཅོག་ར་འཐདཔ་ར་ཕུལ་ཡི་ལགས། ང་རའི་ཁ་ཐུག་ལས་དུས་ཚོད་ཚང་སོང་སྟེ་འབད་རུང་ཐེབས་ཨ་ཙི་ཙི་ད་ཅི་ནཱ་བུ་ཊཱན་རྟེན་འབྲེལ་པར་ཊི་ལུ་ཕུལ་ད་ཡི། མི་སེར་དམངས་གཙོ་ཚོགས་པ་ལུ་ཅོག་ར་འཐདཔ་སྦེ་ཕུལ། ད་ང་ར་དང་གཅིག་ཁར་ལུ་སྐར་མ་5་འབད་མི་གི་གོ་སྐབས་ལུ་ཞུ་གེ་ལགས། ཨ་ནི་བསམ་རྩེ་གི་སྨན་ཁང་འདི་རེ་ཕ་རལ་ཧོསི་པི་ཊལ་སྦེ་བཟོ་ནི་ཟེར་སྨན་ཁང་སྦེ་བཟོ་ནི་ཟེར་མི་འདི་གུ་ལུ་ཚར་གཅིག་ལེགས་ཤོམ་སྦེ་གསལ་གནང་དགོ་ནི་མས་ལགས། གཞན་ཁ་གི་ནདཔ་ཚུ་ནཱ་བཏང་སྟེ་གིས་སྦེ་ནཱ་བཅོས་ཁུ་རྐྱབ་ནི་གི་སྨན་ཁང་སྦེ་བཟོ་ནི་ཟེར་ཨིན་ན་ནཱ་ལས་ཀྱི་ནདཔ་འདི་ཚུ་གཞན་ཁར་བཏང་ཚུགས་ཀྱི་སྨན་ཁང་ཅིག་སྦེ་བཟོ་ནི་ཟེར་ཨིན་ན་ཨ་ནི་གཉིས་ཁ་གསལ་གནང་དགོ་ནི་མས། ལགས་ལགས། ང་བཅས་ཀྱི་རེ་ཕ་རལ་ཧོསི་པི་ཊལ་ཟེར་མི་འདི་ད་ལྟོ་ང་བཅས་ཝེསཊ་ནང་ཨའི་མིན་ཨིསཊ་ནང་འབད་བ་ཅིན་ང་བཅས་མོང་སྒར་གྱི་རེ་ཕ་རལ་ཧོསི་པི་ཊལ་འདུག་སྨོ་ལགས། རྫོང་ཁག་ཕར་ལས་ཨིསཊ་ཀྱི་ནང་ལས་ཕར་འོང་མི། ཏེ་ད་ལྟོ་དགེ་ལེགས་ཕུག་གི་ཡང་ཕར་བསམ་རྫོང་ཁག་བསམ་རྩེ་ཨའི་མིན་རྩི་རང་འདི་ཚུ་ནང་ལས་གསར་སྤང་འདི་ཚུ་ནང་ཕར་བཟུམ་འགྱོ་མི། དེ་བཟུམ་སྦེ་ར་ང་བཅས་བསམ་རྩེ་ནང་ང་བཅས་ཀྱི་རེ་ཕ་རལ་ཧོསི་པི་ཊལ་ང་བཅས་ནཱ་འགོ་བཙུགས་པ་ཅིན་བསམ་རྩེ་འབད་རུང་ཏེ་ཕུན་ཚོགས་གླིང་གི་མི་འདི་ཚུ་ཡང་འོང་སྦེ་དེ་ལས་ཏེ་རེ་ཅིག་ཁར་ད་རུང་ང་བཅས་ཧཱ་ནང་ལས་མི་འདི་ཚུ་ཚོང་འབྲེལ་འབད་བར་ནཱ་ནཱ་འོང་ནི་འདུག་པ་ལགས། ཏེ་ཁོང་འདི་ཚུ་ནཱ་འོང་སྦེ་ཁོང་ནཱ་འབད་བ་ཅིན་ཁོང་འདི་ཚུ་ཡང་ནཱ་སྨན་བཅོས་འབད་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ལགས། ཨ་ནི་ཙམ་ཅིག་མ་གཏོགས་ཏེ་ཤུལ་ལས་ང་བཅས་ཀྱི་བསམ་རྩེ་འདི་དེ་སྦེ་ང་བཅས་ནཱ་ཨི་ཀོ་ནོ་མིག་ཧབ་སྦེ་བཟོ་ཞིནམ་ལས་དེ་སྦེ་ང་བཅས་ནཱ་བཟོ་གྲྭ་ཁང་འདི་ཚུ་མངམ་སྦེ་ར་བསམ་རྩེ་ནང་འོང་འགོ་བཙུགས་ནི་འགོ་བཙུགས་འོང་པ་ལགས། དེ་འབདཝ་ད་ང་བཅས་སྨན་ཁང་སྦོམ་ཅིག་འདི་ང་བཅས་བསམ་རྩེ་ནང་དགོ་ཟེར་ཨ་ནི་སྦེ་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། དེ་གི་འོས་འབབ་འདི་མ་པ་ནཱ་གིས་གསུངས་དེ་ལགས། ཕུན་ཚོགས་གླིང་ལས་ནཱ་འོང་ནི་ཧཱ་ལས་ནཱ་འོང་ནི་ཟེར། སྨན་ཁང་འདི་སྦོམ་སྦེ་ནཱ་རྐྱབ་བཞག། ཧཱ་ལུ་འོང་མི་གི་མི་འདི་གནམ་དགུན་དག་པ་ཅིག་ར་མེན་ལགས། ཕུན་ཚོགས་གླིང་གི་མི་འདི་ཕུན་ཚོགས་གླིང་ལས་ཐིམ་ཕུག་ལུ་འགྱོ་ནི་ལུ་གདམ་ཁ་གནང་ནི་མ་གཏོགས་ཅིག་བསམ་རྩེ་ལུ་གདམ་ཁ་གནང་དོ་རུང་བསམ་རྩེ་ལས་ནཱ་ལས་བརྒྱུད་དེ་སྦེ་ཡར་ཐིམ་ཕུག་ལུ་བཏང་དགོཔ་འདྲཝ་ཅིག་འབད་བ་ཅིན་དེ་འོས་འབབ་ཅིག་འོང་མས་ག་ལགས། ད་རུང་རེ་ཕ་རལ་ཧོསི་པི་ཊལ་ཟེར་སླབ་ད་ད་འབདན་སྨན་བཅོས་འབད་མི་འདི་ད་ལྟོ་ཌིསི་ཊིཀ་ཧོསི་པི་ཊལ་དང་ང་བཅས་རེ་ཕ་རལ་ཧོསི་པི་ཊལ་གྱི་མི་འདྲ་ཟེར་ཞུ་ནི་ལགས། ད་འབདན་དྲུང་འཚོ་ཡང་མངམ་སྨན་བཅོས་འབད་ནི་ཡང་མངམ་སྦེ་ཐོབ་པས་པ་ལགས། ད་ཨ་ནི་འབདཝ་ད་ད་ལྟོ་ཕུན་ཚོགས་གླིང་དཔེ་འབད་བ་ཅིན་ད་ལྟོ་ཕུན་ཚོགས་གླིང་ནང་འབད་བ་ཅིན་ཌིསི་ཊིཀ་ཧོསི་པི་ཊལ་འབད་ནི་འདི་གིས་ང་བཅས་རེ་ཕ་རལ་ཧོསི་པི་ཊལ་བཟུམ་གྱི་ཁོང་ནཱ་ཞབས་ཏོག་ཕུལ་མི་ཚུགས་དོ་འོང་། དེ་འབད་ནི་འདི་གིས་ཁོང་འདི་ཚུ་ནཱ་བསམ་རྩེ་ནང་འོང་པ་ཅིན་དྲག་འོང་། གཅིག་འདི་ད་རུང་གཅིག་འདི་ནཱ་ག་རི་ལམ་གྱི་ཨ་ནི་ཅིག་བལྟ་སྟེ་འབད་རུང་ལགས་ཌིསི་ཊེནསི་བལྟ་སྟེ་འབད་རུང་ལགས་ཐིམ་ཕུག་འགྱོ་ལས་འདི་ང་བཅས་ནཱ་བསམ་རྩེ་འོངམ་དྲག་པས་ཟེར་ཞུ་ནི་ལགས། ལགས། ད་ནཱ་བུ་གིས་ཨ་ནི་གཞི་རྟེན་ནཱ་བུ་གི་ཁས་བླངས་ནང་ལུ་གཞི་རྟེན་ཤེས་ཡོན་གྱི་ཁས་བླངས་བཅས་ཚུད་དེ་འདུག་པ་ལགས། ད་ད་ཅི་ནཱ་གིས་གསུངས་མི་ནང་འབད་བ་ཅིན་གཡུས་ཁར་སྡོད་མི་ཚུ་ག་ར་ལོ་ན་རྒས་ཤོས་འདི་ཚུ་ཙང་ཙ་ཨིན་ཟེར་དེ་སྦེ་གསུངས་དེས་ལགས། ད་གཡུས་ཁར་སྡོད་མི་འདི་ཚུ་གཞན་ཏེ་གཞི་རྟེན་ཤེས་ཡོན་འདི་ང་བཅས་ར་ཏེ་ད་ན་གཞོན་ཏེ་ལོ་ན་ཧ་ལམ་རྒས་ཤོས་འདི་ཚུ་ཤེས་ཡོན་སྦྱང་ནི་གི་སྤྲོ་བ་ཡོད་མི་འདི་ཚུ་གི་དོན་ལུ་སྦེ་གཞི་རྟེན་ཤེས་ཡོན་འདི་གཞི་བཙུགས་ཏེ་གིས་སྦེ་ཏེ་ད་དེ་སྦེ་ད་ཕུལ་ནུག་ལགས། NFE་གིས་འདི། ཏེ་ད་རེས་ནཱ་ལུ་ནཱ་གི་ཁས་བླངས་ནང་གསུང་བཤད་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་ལོ་ན་རྒས་མི་ཙང་ཙ་མས། ལོ་ན་གཞོནམ་འདི་ཚུ་གཡུས་ཁར་མིན་འདུག་ཟེར་ཏེ་གཞི་རྟེན་ཤེས་ཡོན་གྱི་ཁས་བླངས་འདི་ལོ་ན་རྒས་ཤོས་འདི་ཚུ་ལུ་ཕན་ཐོགས་བཅུག་ནི་མས་ག་ལགས། ཨིན་ལགས། ད་ལྟོ་ང་བཅས་ཀྱི་ནཱ་ཨེན་ཨེཕ་ཨི་གི་འབད་བ་ཅིན་འདི་ད་འབདན་མང་ཤོས་ར་ང་བཅས་ནཱ་ལོ་ན་རྒས་མི་འདི་ཚུ་འདི་ཁོང་སོ་ནམ་གྱི་ལཱ་སྦེ་བརྟེན་སྦེ་བཟའ་མི་འདི་ཚུ་མང་ཤོས་ར་ཁོང་འོང་མས་པ་ལགས། ཏེ་ཨ་ནི་སྦེ་འབདཝ་ད་ཁོང་ལུ་ཨ་ཙི་ཁོང་ལུ་ཡང་ཡོན་ཏན་ཨ་ཙི་ཙི་འདི་ཁོང་ཡང་དགོཔ་འདུག་ཟེར། དེ་འབད་ནི་འདི་གིས་ང་བཅས་ཀྱིས་ཨེན་ཨེཕ་ཨི་འདི་འགོ་བཙུགས་པས། ཏེ་མང་ཤོས་ར་ང་བཅས་ནཱ་ཨ་ཙི་རྒན་རྒས་ཡོད་མི་འདི་ནོཊ་རྒན་རྒས་ཟེར་སླབ་ད་གནམ་མེད་ས་མེད་རྒན་རྒས་ཟེར་ཡང་མེན། ད་རུང་མིཌལ་ཨེཇ་གི་འདི་ཚུ་ཡང་ཁོང་ཕར་ལས་ཡོན་ཏན་ཐོབ་ཚུགསཔ་སྦེ་བཟོ་ནི་སྦེ་ཨིན་ལགས། གཅིག་ཨ་ནི་ནཱ་བུ་གི་རྒེད་འོག་ནང་ལུ་སྣུམ་འཁོར་འདི་ཚུ་ལོག་སྟེ་ར་ལེགས་བཅོས་འབད་དེ་སྦེ་བཏང་ནི་ལོ། དེ་ལས་དེ་བཟུམ་འབད་ཞིནམ་ལས་ཏེ་ད་སྣུམ་འཁོར་དང་འབྲེལ་བའི་གི་ཁས་བླངས་ཚུ་མཛད་སྦེ་འབདཝ་ད་ལུ་ད་ལྟོ་ཁག་ཆེ་མི་ཅིག་འདི་མི་མང་གི་ཞབས་ཏོག་མི་མང་གི་སྐྱེལ་འདྲེན་གྱི་ཞབས་ཏོག་འདི་ལུ་གཙོ་བོ་བཏོན་དགོཔ་ཁག་མི་ཆེ་ག་ཟེར། བསམ་རྩེ་གི་ས་གོ་འདི་ནང་ལུ་ཏེ་ལ་ལུ་ཅིག་རྒེད་འོག་རྫོང་ཁག་ལས་ཐག་རིང་ས་སྦེ་ལ་ལུ་ཅིག་གཡུས་ཚན་འདི་ཚུ་ཐག་རིང་ས་སྦེ་མི་མང་གི་ཞབས་ཏོག་མ་ཐོབ་པ་ཞིནམ་ལས་སྐྱེལ་འདྲེན་གྱི་ཞབས་ཏོག་འདི་ཚུ་བརྟན་ཏོག་ཏོ་མེད་པ་ཞིནམ་ལས་མི་འདི་ཚུ་སྣུམ་འཁོར་ཡར་དང་མར་འགྲོ་འགྲུལ་ནང་ལུ་མ་ཐོབ་པའི་དཀའ་ངལ་ལེ་ཤ་བྱུང་ནུག། རྒེད་འོག་ནང་ལུ་སྣུམ་འཁོར་གཅིག་བཏང་བཏངམ་གིས་རྒེད་འོག་གཅིག་ནང་གི་མི་སེར་ག་ར་ནཝ་ཚཝ་ཨ་ཙི་རེ་འབདཝ་ད་ཕན་ཐོགས་མ་གཞི་སྤྱིར་བཏང་འགྲོ་འགྲུལ་འབད་མི་ལུ་ཕན་མི་ཐོགས་ནི་བཟུམ་སྦེ་ཚོར་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་གཙོ་མི་གཙོ་འདི་མི་མང་གི་ཞབས་ཏོག་པབ་ལིཀ་ཊཱནསི་པོརཊ་འདི་ཁག་མི་ཆེ་ག་ལགས། ད་ལྟོ་ཨ་ནི་སྦེ་བལྟཝ་ད་འདི་ང་བཅས་པབ་ལིཀ་ཊཱནསི་པོརཊ་འདི་མི་མང་གི་ཞབས་ཏོག་འདི་ཕན་འདི་ཐོགས་ནི་མས་ལགས། ཕན་མི་ཐོགས་ཟེར་མི་འདི་མེན་ལགས། ཕན་འདི་ཐོགས་ནི་མས། ཏེ་ད་ལྟོ་ང་བཅས་ཀྱིས་བལྟ་བ་ཅིན་མི་མང་ཤོས་ར་ད་ཅི་ང་གིས་ཞུ་དོ་བཟུམ་སྦེ་ར་སོ་ནམ་གྱི་ལཱ་ལས་བརྟེན་སྦེ་བཟའ་ནི་འདི་གིས་ཁོང་ར་གི་ཁྱིམ་ནང་བོ་ལེ་རོ་རེ་རེ་འདི་མི་མང་ཤོས་ནང་བོ་ལེ་རོ་རེ་རེ་འདི་འོང་མས་པ་ལགས། དེ་འབད་ནི་འདི་གིས་ཁོང་ཁག་ཆེ་ཏོག་ཏོ་ག་ཅི་ཐོན་ཏེ་འབད་རུང་ཁོང་ར་གི་བོ་ལེ་རོ་བདའ་སྦེ་འགྱོཝ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ད་ལྟོ་ང་བཅས་པབ་ལིཀ་ཊཱནསི་པོརཊ་འདི་བཙུགས་པ་ཅིན་འདི་ཏེ་རེ་ཅིག་ཁར་འདི་ད་རུང་ཡ་མི་འདི་ཚུ་ཡར་མར་འགྲོ་འགྲུལ་འབད་ནི་གི་ཁོང་ཨ་ནི་འགྲོ་འགྲུལ་འབད་ནི་གི་མི་སེར་འདི་ཚུ་ཡང་མ་ཐོབ་ནི་འདི་གིས་ད་རུང་ཁོང་ལོསི་ནང་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་རུང་ནཱ་གི་ཁས་བླངས་ནང་ཅིག་ནཱ་གི་འདེམས་ཁོངས་འདི་ནང་ལུ་ང་བཅས་ར་གི་གློག་མེ་གི་བཀྲམ་སྤེལ་འདི་ཊུ་ཕེསི་སྦེ་ཡོད་མི་འདི་ནང་ལས་ཐི་རི་ཕེསི་གུ་ལུ་ཡར་སེང་འབད་ནི་གི་ཁས་བླངས་ཅིག་བརྩི་སྟེ་འདུག། འདི་ག་ཅི་ལས་བརྟེན་ཏེ་སྦེ་ད་ཊུ་ཕེསི་ནང་ལས་ཐི་རི་ཕེསི་གུ་ལུ་ཁས་བླངས་མཛད་དགོཔ་ཐོན་སོངམ་ཨིན་ན། ད་ལྟོ་ཡོད་མི་འདི་གིས་ཆ་མ་ཚུགསཔ་ཨིན་ན། དེ་གི་ཐབས་ལམ་ག་ཅི་ཡོདཔ་ཨིན་ན། ཕན་ཐོགས་ག་ཅི་ཡོདཔ་ཨིན་ན་གསུང་གནང་ཚུགས་པ་ཅིན། ལགས་ལགས། ཨིན་མས་ལགས། ད་ལྟོ་འབད་བ་ཅིན་གཡུས་ཚན་ལས་ཕར་མང་ཤོས་ར་ཊུ་ཕེསི་འབད་མི་གི་གློག་མེ་གི་རཝ་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཐི་རི་ཕེསི་འདི་ག་ཅི་སྦེ་བྱིན་ནི་སྨོ་ཟེར་བ་ཅིན་ད་ལྟོ་བལྟ་བ་ཅིན་མི་སེར་འདི་ཚུ་གིས་ད་ལུ་འཕྲུལ་ཆས་སྦོམ་འདི་ཚུ་གླ་ལེན་འཐབ་མི་ཚུགས་པས་པ་ལགས། ཊུ་ཕེསི་གི་འབདཝ་ད། ཏེ་ཐི་རི་ཕེསི་གི་འབདཝ་ད་ཁོང་འདི་ཚུ་འཕྲུལ་ཆས་སྦོམ་འདི་ཚུ་ང་བཅས་མིལ་དང་ཨ་ནི་འདི་ཚུ་མེན་པ་ད་ལགས། འཕྲུལ་ཆས་ཨ་ཙི་པ་ཝར་ཕུལ་འབད་མི་འདི་ཚུ་ཨ་ནི་འདི་ཚུ་གླ་ལེན་འཐབ་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་ད་ཅི་འགོ་ལས་ཞུ་མི་འདི་ད་ད་ལྟོ་ཡང་ཚར་གཅིག་མཇུག་མཐུད་དགོ་ནི་མས་ལགས། ནཱ་གིས་གསུངས་ཏེ་རྒེད་འོག་ནང་ལུ་དྲུང་འཚོ་རེ་རེ་བཏང་ནི་ཟེར། རྒེད་འོག་རེ་ནང་དྲུང་འཚོ་རེ་རེ་བཏང་དཔ་འདྲཝ་ཅིག་འབད་བ་ཅིན་ནདཔ་ཡར་ལས་ལེགས་ཤོམ་སྦེ་བདའ་ཟུན་པ་ཅིན་བསམ་རྩེ་གི་རྫོང་ཁག་འདི་རྫོང་ཁག་གི་སྨན་ཁང་འདི་སྦོམ་བཟོ་དགོཔ་འདུག་ག་ལགས། རྒེད་འོག་ནང་ལུ་བཏང་མི་འདི་གིས་མི་ལང་མས་ག་ལགས། ད་འབདན་རྒེད་འོག་གི་ཟེར་སླབ་ད་ཁོང་འདི་ཇེ་ནེ་རལ་མེ་ཌི་སིན་གྱི་འོང་མས་པ་ལགས། ཇེ་ནེ་རལ་མེ་ཌི་ཀལ་ཌོག་ཊརསི་འདི་ཚུ། ཏེ་ཇེ་ནེ་རལ་འབད་ཞིནམ་ལས་རེ་ཅིག་ཁར་ཁོང་སོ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 ་སྨན་བཅོས་འབད་དགོཔ་ཐོནམ་མས་པ་ལགས། སྤེ་སི་ཕིཀ་ཌི་ཟི་ཟེསི་འདི་ཚུ་གི་དོན་ལུ་འདི་འབད་བ་ཅིན་རྒེད་འོག་ནང་ཨ་ནི་གི་ཞབས་ཏོག་མིན་ནུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ནང་འཁོད་ནང་ལུ་ཁས་བླངས་གསལ་བསྒྲགས་ཕུལ་དྲི་བཀོད་ཀྱི་ལས་རིམ་དང་མཇུག་འགོ་འདྲེན་འཐབ་ཚར་ཡི་ལགས། ད་ང་ར་ད་ཅི་ཁ་ལུ་གོ་སྐབས་སྦེ་ཞུ་ཚར་ཡི། ད་ནཱ་མར་ང་བཅས་ཀྱིས་དོན་ཚན་གདམ་ཁ་ཕུལ་ནི་འདི་ཨིན་ལགས། དོན་ཚན་གདམ་ཁ་ཕུལ་ཞིནམ་ལས་གསལ་བཤད་གནང་ནི་འདི་དོན་ཚན་དང་པ་དང་གཉིས་པ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་རྒྱང་མཐོང་ནང་ལུ་དོན་ཚན་འདི་ཚར་གཅིག་སྤྱན་འབུལ་ཕུལ་གནང་། བྷུ་ཊཱན་རྟེན་འབྲེལ་པར་ཊི་གིས་དོན་ཚན་ག་དེ་གདམ་ཁ་གནང་ནི་ན། དོན་ཚན་གྱི་ཨང་གྲངས་གསུང་གནང་ལགས། དོན་ཚན་དང་པ་བཞེས་ནི་ན་གཉིས་པ་བཞེས་ནི་ན་ལགས། བྷུ་ཊཱན་རྟེན་འབྲེལ་པར་ཊི་གིས་ཀོ་ཤཱན་ཝན་ཨོར་ཊུ་ལགས། ཝན་ལགས། ལགས། གཅིག། དོན་ཚན་དང་པ་འདི་ལགས། ལགས། གྲོང་གསེབ་དང་ཁྲོམ་སྡེ་ཚུ་ནང་ལུ་ཤེས་རིག་གི་སྤུས་ཚད་ཀྱི་ཁྱད་པར་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨེ་ཇུ་ཀེ་ཤཱན་ཀོ་ལི་ཊི་ད་སྤུས་ཚད་ང་བཅས་ར་གི་གྲོང་གསེབ་དང་གཡུས་སྒོ་ཏེ་དེ་ལས་ང་བཅས་ར་གི་ཁྲོམ་གྱི་བར་ན་ཁྱད་པར་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ག་ཅི་ཡོད་ཟེར་ཞུ་བ་ཅིན་ཏེ་མང་ཤོས་ད་རེས་ནངས་པ་གཡུས་སྒོ་གྲོང་གསེབ་ཀྱི་སི་ཀུལ་ནང་འདི་ཊེམ་པོ་ར་རི་ཊི་ཅར་ཙམ་ཅིག་ཡོད་ལགས། ཏེ་ཁྲོམ་ནང་འབད་བ་ཅིན་འདི་ད་ཁྲོམ་གྱི་ཊི་ཅར་འདི་ཚུ་འདི་སློབ་དཔོན་འདི་ཚུ་འདི་གནམ་མེད་ས་མེད་ལེགས་ཤོམ་ཀོ་ལི་ཊི་ཊི་ཅརསི་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཁྱད་པར་འདི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། འདི་གཅིག་ཁར་ང་བཅས་ར་གི་སྤུས་ཚད་ཀོ་ལི་ཊི་ཨོཕ་སྤུས་ཚད་འདི་ཡང་ཁྲོམ་ནང་ད་ཨིན་ཊར་ནེཊ་འབད་ནི་འདི་གིས་ཨིན་ཊར་ནེཊ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། ཌི་ཇི་ཊལ་ཊི་ཅིང་སྦེ་འབད་ཚུགས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཁྲོམ་གྱི་ སྤུས་ཚད། Quality of education is གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། དེ་བཟུམ་ང་བཅས་ར་གི་གྲོང་གསེབ་ནང་འབད་བ་ཅིན་གཡུས་སྒོ་ནང་འབད་བ་ཅིན་འདི་ཨིན་ཊར་ནེཊ་ཕེ་སི་ལི་ཊིས་འདི་ཚུ་མིན་ནུག་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ཌི་ཇི་ཊལ་ཊི་ཅིང་ཏེ་དེ་ལས་ཊི་བེཊ་གི་ཀོར་སེས་འདི་ཚུ་མ་བཏུབ་བཏུབ་སྦེ་ར་ལག་ལེན་འཐབ་མི་ཚུགས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཁྱད་པར་སྦོམ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ས་ཚུ་ལགས་སྐར་མ་གསུམ་ཡོད་ལགས་དོ་རུང་། སྐར་མ་གསུམ། ཨོ་ཀེ་ལགས། ད་ང་བཅས་ར་ཊི་བེཊ་ཀོར་སེས་ལག་ལེན་འཐབ་དགོ་ཟེར་ཞུ་ནི་ཨིན་ལགས། ད་རུ་རལ་ཨེ་རི་ཡ་ནང་གཡུས་སྒོ་གྲོང་གསེབ་ནང་འབད་བ་ཅིན་འདི་ང་བཅས་ར་གི་ཊི་བེཊ་ཀོར་སེས་སི་ཊཱཊ་འགོ་བཟུངམ་ལས་ག་ཅི་བེ་ནི་ཕིཊ་ཁེ་ཕན་འདི་ག་ཅི་ཡོད་ཟེར་ཞུ་བ་ཅིན་འདི་ག་ར་གིས་ག་ར་ལུ་ལྕོགས་གྲུབ་ཅན་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ད་ལྕོགས་གྲུབ་ཅན་འགྱོ་བཟུངམ་ལས་ནཱ་ག་ཅི་ར་འབད་རུང་ཇོ་དྲག་ཆུང་བ་འབད་རུང་ཏེ་དེ་ལས་བི་ཛི་ནེས་འབད་རུང་ཚོང་འབྲེལ་གྱི་ལཱ་འབད་རུང་ག་ཅི་ར་འབད་རུང་འབད་ཚུགས་ཟེར་ཞུ་ནི་ཨིན་ལགས། དེ་ལས་བརྟེན་ང་བཅས་ར་གི་གཡུས་སྒོ་ནང་འདྲན་འདྲ་སྦེ་འདྲ་མཉམ་དང་དྲང་བདེན་གྱི་ཐོག་ལས་གོ་སྐབས་ལེན་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས་སར། ལགས། བཀའ་དྲིན་ཆེ་ལགས། ད་ནཱ་གི་དུས་ཚོད་མ་ཚངམ་ད་ར་གསུང་གནང་ཡི། བཀའ་དྲིན་ཆེ་ཞུ་ནི། ད་ཞིབ་འཚོལ་ལུ་འཁྲིལ་བ་ཅིན་ལགས། ད་ངེ་གི་དུས་ཚོད་འདི་བཀག་ག་ར་བཅའ་གནང་ལགས། ད་ནཱ་གི་གསལ་བཤད་འདི་རུང་སྐར་མ་ལྔ་གོ་སྐབས་ཕུལ་ཏེ་འབདཝ་ད་དེ་ཧེ་མ་ལས་མཇུག་བསྡུ་ད་ཨ་ནི་འབདཝ་ལས་བརྟེན་ངེའི་དུས་ཚོད་འདི་བཀག་གནང་ལགས། བཀའ་དྲིན་ཆེ། ཞིབ་འཚོལ་ལུ་འཁྲིལ་བ་ཅིན་ཨུ་རྒྱན་རྩེ་འོད་ཟེར་རྩེ་ལུ་སློབ་ཕྲུག་འདི་ཚུ་དུས་ཡུན་ཆུ་ཚོད་རིངམོ་སྦེ་རྐང་ཐང་སྦེ་འགྱོ་དགོཔ་ལས་བརྟེན་ཏེ་གིས་སྦེ་ཤེས་རིག་གི་སྤུས་ཚད་ལུ་ཐོ་ཕོག་པའི་གི་ཞིབ་འཚོལ། སློབ་ཕྲུག་འདི་ཚུ་སློབ་གྲྭ་ནང་ལྷོད་པའི་སྒང་ལས་འུ་སྡུག་ཐང་ཆད་དེ་གིས་སྦེ་ཏེ་སློབ་གྲྭ་ནང་ལུ་དཔེ་ཆ་འདི་ཚུ་ལེགས་ཤོམ་སྦེ་ལྷག་མ་ཚུགས་པའི་གི་གནད་དོན་ཐོན་ཏེ་ཡོད་པའི་གི་ལོ་རྒྱུས་ཡོད་གོ། འདི་ག་དེ་སྦེ་སེལ་ནི་སྨོ་ལགས། ག་དེམ་ཅིག་སྦེ་བཙག་འཐུ་གྲུབ་ཚར་བ་ཅིན། ད་ཐག་རིང་ས་གི་ཨ་ལུ་འདི་ཚུ་ལུ་ང་བཅས་ར་གིས་དཔེ་འབད་བ་ཅིན་འདི་ད་ཨུ་རྒྱན་རྩེ་འོད་གསལ་རྩེ་ཨུ་རྒྱན་རྩེ་སི་ཀུལ་སློབ་གྲྭ་ནང་ང་བཅས་ར་གིས་ག་ཅི་བཙུགས་ནི་ཟེར་ཞུ་བ་ཅིན་ཏེ་ཧོསི་ཊེལ་ལགས། ད་ཨ་ནི་ཧོསི་ཊེལ་གྱི་གོ་སྐབས་འདི་ང་བཅས་ར་ཐག་རིང་ས་གི་ཨ་ལུ་འདི་ཚུ་ལུ་བྱིན་ནི་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་ང་བཅས་འོད་གསལ་རྩེ་ནང་ཧོསི་ཊེལ་སྦོམ་སྦེ་ར་རྐྱབ་ནི། ཏེ་ཡར་སྤྱི་འོག་འབད་བ་ཅིན་འདི་ག་ལེ་སྒང་སེང་གེ་སྒང་ལ་མི་ཊར་ཏེ་ལ་བར་བོར་གྱི་ཨ་ལུ་འདི་ཚུ་ལུ་ཕན་པ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཁྲོམ་དང་གྲོང་གསེབ་ཀྱི་བར་ན་ལུ་ཤེས་རིག་གི་སྤུས་ཚད་ཀྱི་ཁྱད་པར་ཞུ་སྟེ་ཡོད་མི་ཅིག་འདི་ཏེ་ནཱ་ཨུ་རྒྱན་རྩེ་འོད་གསལ་རྩེ་བཟུམ་ཅིག་འབད་བ་ཅིན་ཕམ་ཉམ་ཆུང་ལེ་ཤ་འདུག་ལགས། ཏེ་ཕམ་ཉམ་ཆུང་ཚུ་གིས་ཏེ་རང་གི་ཨ་ལུ་འདི་ཚུ་ལུ་ཏེ་ཟད་འགྲོ་བཏང་ནི་དང་ཏེ་ཤེས་ཡོན་གྱི་མཐུན་རྐྱེན་འདི་ཚུ་ཕུལ་ནི་ནང་ལུ་སྟབས་མ་བདེཝ་སྦེ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨུ་རྒྱན་རྩེ་འོད་གསལ་རྩེ་གི་འདེམས་ཁོངས་འདི་ནང་ལུ་ཡོད་པའི་གི་ཕམ་ཉམ་ཆུང་གི་ཨ་ལུ་ཚུ་ལུ་མི་སེར་གྱི་རྒྱབ་སྐྱོར་སློབ་གྲྭ་རྐྱབ་པ་ཅིན་སྤྱིར་བཏང་སྦེ་ཨ་ནི་ཡོད་པ་ལགས། མི་སེར་གྱི་རྒྱབ་སྐྱོར་སོ་སོ་ཕུལ་དགོ་ནི་མས། འདི་ག་ཅི་ཕུལ་ནི་གི་ཐབས་ལམ་ཡོད་གོ་ལགས། ད་མི་སེར་ལུ་འདི་ང་བཅས་ར་གིས་ག་ཅི་ཕུལ་དགོ་ཟེར་ཞུ་བ་ཅིན་འདི་ད་ཨ་ཙི་ཅིག་དྲི་བ་ལགས། རུང་ད་དྲི་བ་འདི་རིགས་བསྒྲེས་ཏེ་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་སློབ་གྲྭ་འདི་ཚུ་ནང་ཕམ་འདི་ཚུ་ཨ་ལུ་ཉམ་ཆུང་འདི་ཚུ་ག་ར་གོ་སྐབས་འདྲ་མཉམ་སྦེ་སྤྲོད་ནིའི་དོན་ལུ་སློབ་གྲྭ་ལྟེ་བ་འདི་བཙུགས་ནི་གི་འཆར་གཞི་བརྩམས་ཏེ་འདུག་སྨོ་ལགས། དེ་འབདཝ་ད་ལུ་བྷུ་ཊཱན་རྟེན་འབྲེལ་པར་ཊི་གིས་འདི་འབད་བ་ཅིན་དེ་འོས་འབབ་མེདཔ་སྦེ་མཇལཝ་མས། ད་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་ཨ་ནི་ཕམ་ཉམ་ཆུང་འདི་ཚུ་ལུ་ཕམ་ཉམ་ཆུང་གི་ཨ་ལུ་འདི་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ནི་ཕར་ཊའུན་ནང་ཕར་ཡོད་མི་ལགས་གྲོང་གསེབ་ནང་ཕར་སྡོད་མི་འདི་ཚུ་ལུ་ཀམ་པིཊ་འབད་ཚུགས་ནིའི་དོན་ལུ་ལགས་དོ་འགྲན་འབད་ཚུགས་ནིའི་དོན་ལུ་ཐབས་ལམ་ག་ཅི་སྟོན་ཏེ་ཕུལ་ནི་སྨོ་ཟེར་ཨིན་ལགས། ད་ཐབས་ལམ་འདི་ད་ཨིན་ཊར་ནེཊ་ལགས། ཨིན་ཊར་ནེཊ་འདི་ང་བཅས་ར་སི་ཀུལ་ནང་པོ་རོ་བའིཌ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཨིན་ཊར་ནེཊ་གི་ཐོག་ལས་ད་ཌི་ཇི་ཊལ་གྱི་ཊི་ཅིང་ཨ་ནི་འདི་ཚུ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་ལུ་ཨ་ནི་ཞུ་དགོ་ནི་མས་ལགས། གྲོང་གསེབ་ནང་ལུ་ང་བཅས་ར་སྦྱོང་བརྡར་འབད་མི་སློབ་དཔོན་ཚུ་གིས་གནམ་མེད་ས་མེད་འགྱོ་མི་བཏུབ་པས་སྨོ་ལགས། ཊེ་རེནཌ་ཊི་ཅར་ཚུ་གིས་གནམ་མེད་ས་མེད་འགྱོ་མི་བཏུབ་པས། ཨ་ནི་འབདཝ་ལས་བརྟེན་ཏེ་སྦེ་གྲོང་གསེབ་ནང་ལུ་མང་ཤོས་ར་ང་བཅས་ར་ཀོན་ཊེཀཊ་ཊི་ཅར་ཟེར་ཁག་འབག་གི་སློབ་དཔོན་ཚུ་བཏང་དགོ་པས། དེ་འབདཝ་ཁག་འབག་གི་སློབ་དཔོན་ཚུ་གིས་དཔེ་ཆ་ལེགས་ཤོམ་སྦེ་མི་སྟོན་མས་ཟེར་བའི་ཁ་ཉེས་བཀལཝ་མས། དེ་འབདཝ་ད་ལུ་སྦྱོང་བརྡར་ཡོད་མི་དང་མེད་མི་གཉིས་ཀྱི་སྟོནམ་ད་གི་ཁྱད་པར་ལས་བརྟེན་ཏེ་སྦེ་གྲོང་གསེབ་ནང་ལུ་སློབ་ཕྲུག་འདི་ཚུ་གི་ཤེས་རིག་གི་སྤུས་ཚད་ལུ་ཐོ་ཕོག་སྟེ་འདུག་པ་ལགས། ད་ནཱ་ཧེ་མ་འཆར་གཞི་འགོ་དཔོན་སྦེ་བཞུགས་བཞུགསཔ་ཅིག་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་བཙག་འཐུ་གྲུབ་ཚར་འགྱོ་བ་ཅིན་སྦྱོང་བརྡར་འབད་ཚར་མི་ཊེ་རེནཌ་ཊི་ཅར་ཚུ་གིས་གྲོང་གསེབ་ནང་ཕར་རི་མོཊ་ཨེ་རི་ཡ་ནང་ཕར་ལུ་འགྱོ་ཚུགས་པའི་གི་ཐབས་ལམ་ག་ཅི་སྟོན་ནི་སྨོ་ལགས། ལགས་ལགས། ད་ཁོ་ལུ་གོ་སྐབས་བྱིན་དགོ་པས་ལགས། ད་ཅིག་འབད་བ་ཅིན་འདི་པོ་རོ་མོ་ཤཱན་ལགས། ཏེ་དེ་ལས་ནལ་ཕོགས་ཡར་སེང་འབད་དགོ་པས་ལགས། ཏེ་ནལ་ཕོགས་ཡར་སེང་འབད་བ་ཅིན་འདི་གྲོང་གསེབ་ནང་ཊི་ཅར་འདི་ཚུ་འབྱུང་འོང་ཟེར་ཞུ་ནི་ཨིན་ལགས། འདི་གཅིག་ཁར་ང་བཅས་ར་གི་ཧའུསི་རེནཊ་ཨ་ལའུ་ཝནསི་ལགས། གྲོང་གསེབ་ནང་འགྱོ་ནི་ ལོ་པཎ་འདི་ཚུ་ལུ་ང་བཅས་ར་གི་ཧའུསི་རེནཊ་མངམ་སྦེ་ར་སྤྲོད་དགོཔ་འདུག་ཟེར་ཞུ་ནི་ཨིན་ལགས། ད་ད་རེས་འབད་བ་ཅིན་འདི་ད་རེས་ཀྱི་གནས་སྟངས་འདི་ག་དེ་སྦེ་ཡོད་ཟེར་ཞུ་བ་ཅིན་འདི་20%ལས་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་30%ཡར་སེང་འབད་བ་ཅིན་འདི་ད་30ཡང་40%ཡར་སེང་འབད་བ་ཅིན་འདི་ད་ལོ་པཎ་འབྱུང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། གྲོང་གསེབ་ནང་ཕར་ལ་ལུ་ཅིག་སློབ་གྲྭ་ལ་ལུ་ཅིག་ནང་ཕར་ལུ་སློབ་ཕྲུག་འདི་ཚུ་ལངམ་སྦེ་མིན་འདུག་སྨོ་ལགས། ལངམ་སྦེ་མེདཔ་ལས་བརྟེན་ཏེ་སྦེ་སློབ་དཔོན་ལངམ་སྦེ་བཞག་མི་ཚུགས་པས་སྨོ་ཤིག་ལགས། ད་གྲོང་གསེབ་ནང་གི་སློབ་ཕྲུག་ཚུ་གི་ཤེས་ཡོན་ནི་ལེགས་ཤོམ་སྦེ་སྦྱང་ཚུགས་ནི། དེ་ལས་སློབ་དཔོན་འདི་ཚུ་ལངམ་སྦེ་བཏང་ཚུགས་ནི་གི་དོན་ལུ་སྦྱོང་བརྡར་ག་ཅི་བཟུམ་ཅིག་དམིགས་བསལ་གྱི་ཨ་ལུ་ཚུ་གི་དོན་ལུ་སྦྱོང་བརྡར་ག་ཅི་བཟུམ་ཅིག་བཟོ་སྟེ་སྦེ་བཏང་དགོཔ་འདུག་ལགས། ད་སྦྱོང་བརྡར་འདི་ང་བཅས་ར་གི་ནང་ན་རྒྱལ་ཁབ་ཀྱི་ནང་ན་ཡང་སྦྱོང་བརྡར་སློབ་དཔོན་ཚུ་ལུ་སྦྱོང་བརྡར་བྱིན་དགོ་པས། དེ་གཅིག་ཁར་ང་བཅས་ར་གི་ཕོ་རེན་ཊེ་ནིང་འདི་ཚུ་ཨིན་སེན་ཊིབ་འདི་ཚུ་བྱིན་དགོ། བྱིན་ནི་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཁྲོམ་ཁར་སྡོད་མི་འདི་ཚུ་ཕམ་འདི་ཚུ་གིས་རྒྱབ་སྐྱོར་འབད་ཚུགས་པས་ལགས། ཨིན་ཊར་ནེཊ་གི་ཞབས་ཏོག་འབད་དེ་འབད་རུང་འདྲ། དེ་ལས་ད་ལེབ་ཊོབ་འབད་རུང་འདྲ། མོ་བཱའིལ་འབད་རུང་ཞབས་ཏོག་འབད་ཚུགས་པས། ཨ་ནི་ཁྲོམ་ཁར་སྡོད་མི་ཚུ་ལུ་ཨ་ཙི་ཙི་མར་ཕབ་ཞིན་ན་སྦེ་ལགས། གྲོང་གསེབ་ནང་ཕར་ལུ་ཐེབས་སྦེ་བཏང་དགོ་པའི་གི་གནས་སྟངས་གུ་མ་ལྷོད་པས་ག་ལགས། ད་གནས་སྟངས་འདི་སློབ་དཔོན་འདི་ཚུ་ལུ་ཨིན་ཀ་རེཇ་གྲོང་གསེབ་ཀྱི་ལཱ་འབད་ནི་ལུ་ཨིན་ཀ་རེཇ་འབད་ནི་གི་དོན་ལུ་ང་བཅས་ར་གི་ནལ་ཕོགས་འདི་ཨ་ཙི་ཡར་སེང་འབད་ར་འབད་དགོ་པས་ལགས། ད་ཡར་སེང་མ་འབད་བ་ཅིན་ད་ཨ་ནི་ཧོསི་ཊེལ་ཕེ་སི་ལི་ཊིས་འདི་ཚུ་ཏེ་དེ་ལས་ཧའུསི་ཕེ་སི་ལི་ཊིས་མ་བྱིན་པ་ཅིན་འདི་ད་ཁོ་ཚ་ཚ་མི་འགྱོ་ཟེར་ལགས་ཞུ་ནི་ཨིན་ལགས། ལགས་ལགས། ནཱ་གཉིས་ཀྱི་བར་ན་ལུ་སྐར་མ་5་ཡོད་ལགས། མི་སེར་དམངས་ཚོགས་པའི་འདེམས་ངོ་གིས་དྲི་བ་བཀོད་གནང་ལགས། ལགས་ལགས། ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་ཨིན། གྲོང་གསེབ་ཀྱི་སློབ་གྲྭ་འདི་ཚུ་ནང་མང་ཤོས་ར་ཁག་འབག་གི་སློབ་དཔོན་ཊེམ་པོ་ར་རི་ཊི་ཅརསི་འདི་ཚུ་བཏང་མས་ཟེར་ཞུ་མས། གསུངས་མས་སྨོ་ལགས་ནཱ་གིས། ཏེ་ཨ་ནི་འབདཝ་ད་ང་གིས་ཡང་ད་ལྟོ་ག་ཅི་ཟེར་བ་ཅིན་ང་བཅས་གྲོང་གསེབ་ཀྱི་སློབ་གྲྭ་འདི་ཚུ་ནང་མང་ཤོས་ར་སློབ་དཔོན་འདི་ཚུ་འདི་ཨ་ནི་ཡང་ཊི་ཅརསི་སྦེ་ཨིན་ཨེགསི་པི་རི་ཡནསི་ཊི་ཅརསི་འདི་ཚུ་འདི་མངམ་སྦེ་ཐོན་ཡི་སྨོ་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱི་གྲོང་གསེབ་ཀྱི་སློབ་གྲྭ་འདི་ཚུ་ནང་ང་བཅས་ཀྱི་ད་ལྟོ་ནཱ་གཞོནམ་སློབ་དཔོན་འདི་ཚུ་འདི་ཕར་བཏང་མི་འདི་ཨ་ནི་སྦྱོང་བརྡར་འབད་འབདཝ་གི་ཨ་ནི་ཊེ་ནིང་འབད་འབདཝ་གི་གི་རའུནཌ་བཟུམ་ཅིག་ཚོརཝ་མས་པ་ལགས། ཏེ་ཨ་ནི་འབདཝ་ད་ནཱ་གི་ཚོགས་པ་གི་ཁ་ཐུག་ལས་ཏེ་ཨ་ནི་བཀག་ནི་གི་དོན་ལུ་ཐབས་ལམ་ག་བཟུམ་ཅིག་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་མང་ཤོས་ར་ད་རེས་ནངས་པ་གི་གནས་སྟངས་འདི་ག་ཅི་ཡོད་ཟེར་ཞུ་བ་ཅིན་འདི་མང་ཤོས་ར་ད་ཨོསི་ཊྲེ་ལི་ཡ་འགྱོ་དེས་ལགས། སིང་ག་པུར་འགྱོ་དེས། ག་ཅི་ལས་བརྟེན་ཨིན་ན་ཟེར་ཞུ་བ་ཅིན་འདི་ད་ང་བཅས་ར་ནལ་ཕོགས་སེ་ལ་རི་འདི་ཚུ་མི་ལངམ་པས་ལགས། ཨ་ནི་འབད་ནི་འདི་གིས་ག་ར་ཨོསི་ཊྲེ་ལི་ཡ་དང་སིང་ག་པུར་ཏེ་དེ་ལས་ཡུ་ཀེ་ཌེན་མཱརཀ་ཏེ་དེ་ལས་ཡ་དུ་བཱའི་ཨ་ནི་འདི་ཚུ་ནང་འགྱོ་དེས་ཟེར་ཞུ་ནི་ཨིན་ལགས། ཨ་ནི་ད་ནཱ་ད་ཅི་ལས་ཞུ་ཡི། ད་རི་ཊེན་འབད་ནི་གི་དོན་ལུ་ཊི་ཅརསི་རི་ཊེན་འབད་ནི་གི་དོན་ལུ་འདི་ད་ནལ་ཕོགས་ར་ཨིན་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ར་གིས་ནམ་ལེགས་ཤོམ་སྦེ་ར་ཡར་སེང་འབད་བ་ཅིན་འདི་ཁོ་སྡོད་འོང་ཟེར་ཞུ་ནི་ཨིན་ལགས། ད་ཁོ་ལུ་ད་རུང་ཨ་ནི་ཊེ་ནིང་གི་ཕེ་སི་ལི་ཊིས་འདི་ཚུ་ཡང་ཕྱི་རྒྱལ་ཁབ་ཀྱི་ཊེ་ནིང་འདི་ཚུ་ཡང་རྒྱལ་ཁབ་ཀྱི་ནང་ན་ཊེ་ནིང་ཐོབ་པ་ཅིན་འདི་ཁོ་ཚ་ཚ་ནཱ་སྡོད་འོང་ཟེར་ཞུ་ནི་ཨིན། ཡ་ད་གྲོང་གསེབ་ནང་ལཱ་འབད་འོང་ཟེར་ཞུ་ནི་ཨིན་ལགས། ལགས་ལགས། ང་བཅས་ཀྱིས་ནཱ་གིས་གསུངས་དེ་སྨོ་ལགས། ང་བཅས་ཁོང་འདི་ཚུ་གི་སེ་ལ་རི་འདི་འབདན་ང་བཅས་ཀྱིས་མངམ་བཟོ་དགོ་ཟེར། ཏེ་ང་བཅས་ཀྱི་ན་ཧིང་གི་གཞུང་སྐྱོང་མི་གི་ཌི་ཨེན་ཊི་གི་གཞུང་གིས་ཡང་ཁོང་སློབ་དཔོན་འདི་ཚུ་གི་ཏོ་ལོབ་འདི་སེང་ཡི་ཟེར་ཞུ་ནི་ལགས། ཨིན་དེ་འབད་ས་ཅི་རུང་ད་རུང་ང་བཅས་ཀྱི་ཨོསི་ཊྲེ་ལི་ཡ་ལས་ཕར་འགྱོ་མི་ཕྱི་ཁ་ཕྱི་རྒྱལ་ཁབ་ལས་ཕར་འགྱོ་མི་སློབ་དཔོན་འདི་ཚུ་མངམ་སྦེ་ཐོན་ཡི། འདི་ག་དེ་སྦེ་བཀག་ཚུགས་ནི་མས་ག། ནཱ་གིས་འབད་བ་ཅིན་བི་ཊི་བི་གིས་འབད་བ་ཅིན་རྟེན་འབྲེལ་ཚོགས་པ་གིས་འབད་བ་ཅིན་ག་དེ་སྦེ་བཀག་ནི་གི་འཆར་གཞི་ཡོད་ཟེར་ཞུ་ནི། ད་ཨ་ནི་འདི་གཅིག་འདི་ནཱ་ད་ཅི་ལས་ཞུ་ཡི་ལགས། ད་ནལ་ཕོགས་ར་ཨིན་ལགས། ཁོ་གི་ཐོབ་ཐང་འདི་ལེགས་ཤོམ་ཡར་སེང་འབད་དགོ་པས་ལགས། ད་ཡར་སེང་འབད་བ་ཅིན་འདི་སྟབས་མ་བདེཝ་མི་འོང་། ཏེ་དེ་ལས་རི་ཊེན་ཤཱན་སྦོམ་སྦེ་ར་འབྱུང་ཟེར་ཞུ་ནི་ཨིན་ལགས། དྲི་བ་འདི་ཧ་མ་གོ་དོ་བཟུམ་ཅིག་འདུག་ལགས། ང་གིས་འདི་ཁོང་གི་དངུལ་ཕོགས་འདི་ཡར་སེང་སྟེ་འབད་རུང་ར་ད་ང་བཅས་ཀྱི་སློབ་དཔོན་འདི་ཚུ་འདི་མངམ་ར་ཕྱི་ཁར་འགྱོ་ས་མཐོང་ཡི་པ་ལགས། ལགས། ཏེ་ཨ་ནི་འདི་མར་ཕབ་ནི་དོན་ལུ་རྟེན་འབྲེལ་ཚོགས་པ་གི་ནང་ལས་ག་དེ་སྦེ་འཆར་གཞི་འདི་ཚུ་ཡོད་ཟེར་ཞུ་ནི། དངུལ་ཕོགས་རྐྱངམ་ཅིག་ཁོང་ལུ་དངུལ་ཕོགས་ཡར་སེང་ནི་འདི་གིས་རྐྱངམ་ཅིག་ཁོང་རྒྱལ་ཁབ་ནང་ཆོས་སྟོན་སྦེ་མི་བཞུགས་པས་པ་ལགས། ལགས། ད་པེ་ར་ལེལ་ཊུ་ཁོ་གིས་ག་ཅི་ཐོབ་དེས་སྨོ་ལགས། ད་ལྟོ་ཨོསི་ཊྲེ་ལི་ཡ་ནང་ཨ་ནི་བཟུམ་ང་བཅས་ར་གི་ཨེཊ་ལིསཊ་70% བརྒྱ་ཆ་ལས་འབད་བ་ཅིན་འདི་70% དེ་ཅིག་ཡར་སེང་འབད་བ་ཅིན་འདི་ད་དཔེར་ན་འབད་བ་ཅིན་ཡར་ཨོསི་ཊྲེ་ལི་ཡ་ཁོ་གིས་1 lakh 50 ཐོབ་ནི་སྦེ་ཡོད་པ་ཅིན་ད་ནཱ་ང་བཅས་ར་གིས་ཡར་སེང་འབད་འབད་70,000 80,000 འབད་བ་ཅིན་ཁོ་ག་ར་ནཱ་སྡོད་འོང་ཟེར་མནོཝ་མས་ལགས། ལགས་ལགས། ད་ཅི་ནཱ་གིས་ཡང་གསུངས་ཏེ་ད་རུང་ང་བཅས་ཁྲོམ་ཁ་གི་སློབ་དཔོན་འདི་ཚུ་འདི་མངམ་ཉམས་མྱོང་ཡོད་མི་འདི་ཚུ་འོང་མས་སྨོ་ལགས། ཏེ་ང་བཅས་ཀྱི་ནཱ་གྲོང་གསེབ་ལས་ཕར་འབད་བ་ཅིན་ཉམས་མྱོང་མེད་མི་འདི་ཚུ་ཊེམ་པོ་ར་རི་ཊི་ཅརསི་འདི་ཚུ་མངམ་སྦེ་འོང་མས། ཏེ་ཨ་ནི་སྦེ་འབདཝ་ད་ད་རུང་ཨེགསི་པི་རི་ཡེནསི་འདི་ཁྲོམ་ཁ་ད་རུང་ཨིན་ཨེགསི་པི་རི་ཡེནསི་དང་ཨ་ནི་འདི་ཚུ་འདི་ད་རུང་རུ་རལ་ནང་འབདཝ་ད་ང་བཅས་ཀྱི་ཨ་ནི་གེབ་འདི་བྱིན་མས་པ་ལགས། ཏེ་ང་བཅས་ཀྱི་ཤེས་ཡོན་གྱི་གེབ་འདི་མཐོང་མས་པ་ལགས། ཏེ་ཨ་ནི་འདི་གེབ་འདི་འབདན་ནཱ་གིས་སེལ་ཐབས་ག་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་འདི་སྦོམ་ར་ཨིན་ཟེར་ཞུ་ནི་ལགས། ད་ཨ་ནི་སེལ་ཐབས་འདི་ང་བཅས་ར་གི་ཡར་སེང་གི་ཐོག་ལས་རྐྱངམ་ཅིག་འབད་ཚུགས་ཟེར་ཞུ་ནི་ལགས། ད་ཁོ་གི་ཐོབ་ལམ་འདི་ཚུ་ང་བཅས་ར་གིས་ཡར་སེང་འབད་དགོཔ་འདི་ཁག་ཆེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སྐར་ཆ་10འདི་ཅིག་ར་མས་ལགས། ནཱ་ལས་མར་ལུ་དོན་ཚན་འདི་གདམ་ཁ་ཕུལ་ཞིནམ་ལས་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་གོ་སྐབས་ཕུལ་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དོན་ཚན་དང་པ་འདི་གདམ་ཁ་གནང་ཟེར། དོན་ཚན་གཉིས་པ་འདི་སྤྱན་འབུལ་ཕུལ་གནང་ལགས། དོན་ཚན་གཉིས་པ་འདི་ལགས། ལགས། གྲོང་གསེབ་འཕྲུལ་རིག་ཞབས་ཏོག། སྐར་མ་5ཐོབ། ལགས་ལགས། གྲོང་གསེབ་ནང་འཕྲུལ་རིག་གི་ཞབས་ཏོག་འདི་འབདན་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། འདི་ང་བཅས་གྲོང་གསེབ་ནང་རྐྱངམ་ཅིག་མ་གཏོགས་ང་བཅས་རྒྱལ་ཁབ་ང་བཅས་འབྲུག་རྒྱལ་ཁབ་ག་ར་ང་བཅས་འབྲུག་རྒྱལ་ཁབ་ནང་ར་གྲོང་གསེབ་ཀྱི་ཞབས་ཏོག་འདི་འབདན་ཁག་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་ད་རིས་ནངས་པ་ང་བཅས་ཀྱི་ཌི་ཇི་ཊལ་ཊེཀ་ནོ་ལོ་ཇི་གི་འདི་ད་འབདན་འདི་ང་བཅས་ནཱ་ལཱ་ག་ཅི་ད་རིས་ནངས་པ་ཕྱག་ལཱ་ག་ཅི་འདི་མཛད་དེ་འབད་རུང་ར་ཏེ་ང་བཅས་ཀྱི་ཌི་ཇི་ཊལ་གྱི་ཐོག་ལས་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ནཱ་ཌི་ཇི་ཊལ་ཊེཀ་ནོ་ལོ་ཇི་གི་འདི་ང་བཅས་ཀྱི་ནཱ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡང་ཚུད་དེ་ཡོད་ཟེར་ཞུ་ནི་ལགས། ཏེ་དཔེ་སྦེ་ཞུ་བ་ཅིན་ང་བཅས་མོ་བཱའིལ་གྱི་ཝའུ་ཅར་འབད་རུང་མོ་བཱའིལ་གྱི་ཌེ་ཊ་འབད་དེ་འབད་རུང་ར་ང་བཅས་བརྒྱ་ཆ་50ཕབ་ནི་གི་ང་བཅས་ཁས་བླངས་གསལ་བསྒྲགས་ནང་ཡོད། འདི་ག་ཅི་སྦེ་སྨོ་ཟེར་བ་ཅིན་ད་རིས་ནངས་པ་གི་གནས་སྟངས་བལྟ་བ་ཅིན་ང་བཅས་ཤེས་ཡོན་གྱི་ཡོད་རུང་ར་ང་བཅས་ཀླད་གཡོག་འབད་དེ་འབད་རུང་ར་ད་རིས་ནངས་པ་ག་ཅི་བལྟ་སྟེ་འབད་རུང་ར་ང་བཅས་ཌི་ཇི་ཊལ་གྱི་ཊེཀ་ནོ་ལོ་ཇི་གི་འདི་སར་བི་སེས་ཀྱི་འདི་ག་ཏེ་ཡང་ཞབས་ཏོག་ལེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་ལས་ཌི་ཇི་ཊལ་ཊེཀ་ནོ་ལོ་ཇི་འདི་ང་བཅས་གྲོང་གསེབ་ལས་ཕར་ང་བཅས་སློབ་གྲྭ་ལས་ཕར་ཡང་ང་བཅས་ཌི་ཇི་ཊལ་གྱི་ཞབས་ཏོག་འདི་འབདན་ཕུལ་དགོཔ་འདི་ཁག་ཆེ་ལགས། ད་རིས་ནངས་པ་གི་ཤེས་ཡོན་ནང་ཡོན་ཏན་གྱི་ནང་འབད་རུང་ར་མང་ཤོས་ར་ཌི་ཇི་ཊལ་གྱི་ཐོག་ལས་བརྟེན་ནི་འདི་གིས་ང་བཅས་ཀྱི་ICT ལེབ་སྨོ་ལགས། ད་རིས་ནངས་པ་ད་རུང་བལྟ་བ་ཅིན་ད་རུང་ཀོཌ་མོང་ཀི་ལོ་ཨ་ནི་འདི་ཚུ་འགོ་བཙུགས་ནི་འདི་གིས་ང་བཅས་ཀྱི་གྲོང་གསེབ་ལས་ཕར་རྐྱངམ་ཅིག་མ་གཏོགས་ཏེ་ང་བཅས་ཀྱི་གྲོང་གསེབ་ནང་ང་བཅས་དཔེ་ཆ་འདི་ཚུ་འདི་བལྟ་སྟེ་འབད་རུང་ར་ང་བཅས་སློབ་གྲྭ་ལས་ཕར་ཡང་ཌི་ཇི་ཊལ་གྱི་ཞབས་ཏོག་འདི་འབདན་ཁག་ཆེ། དེ་མ་ཚད་ད་རུང་ང་བཅས་ཀྱི་ ཨ་ནི་ཚོང་ལཱ་གི་ལཱ་འདི་ཚུ་འབད་དེ་འབད་རུང་ར་ང་བཅས་ད་རིས་ནངས་པ་པུ་ར་ཨོན་ལའིན་ནང་འབད་དགོཔ་ཐོནམ་མས་ལགས། ཏེ་ང་བཅས་ནཱ་གྲོང་གསེབ་ལས་ཕར་བཞུགས་མི་མི་འདི་ཚུ་གིས་ཡང་ད་ཚོང་ལས་ཀྱི་ལཱ་འབདཝ་ད་ཁོང་གི་པར་མིཊ་འདི་ཚུ་བཏོག་སྟེ་འབད་རུང་ར་གནང་བ་འདི་ཚུ་ཞུ་དགོཔ་འདི་འབད་རུང་ར་ཁོང་གིས་ཌི་ཇི་ཊལ་གྱི་ཐོག་ལས་ར་ལེན་དགོ་ཟེར་ཞུ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་རྐྱངམ་འདི་མ་གཏོགས་ད་ལྟོ་འབད་བ་ཅིན་ང་བཅས་ནཱ་ཞབས་ཏོག་ང་བཅས་གསོ་བའི་གི་ཞབས་ཏོག་འདི་ཚུ་ཡང་ལེན་ཏེ་འབད་དེ་འབད་རུང་ར་ད་རིས་ནངས་པ་ང་བཅས་ཀྱིས་པུ་ར་ཨཔ་གྲེཌ་འབད་དེ་གིས་སྦེ་ང་བཅས་ནཱ་གསོ་བའི་ཞབས་ཏོག་ལེན་མི་འདི་ཚུ་ཡང་ང་བཅས་ཌི་ཇི་ཊལ་བཟོ་ནི་གི་ཁ་ཤས་ཌི་ཇི་ཊལ་བཟོ་སྟེ་བཟོ་ནི་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཌི་ཇི་ཊལ་ཊེཀ་ནོ་ལོ་ཇི་ཟེར་མི་འདི་ང་བཅས་ཀྱི་མོ་བཱའིལ་དང་ཨིན་ཊར་ནེཊ་གི་ཞབས་ཏོག་གིས་འདི་ང་བཅས་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་གྲོང་གསེབ་ལས་ཕར་རྐྱངམ་ཅིག་མ་གཏོགས་ང་བཅས་ནཱ་ཁྲོམ་ཁ་ལས་ཕར་འབད་རུང་ར་ཏེ་ང་བཅས་ཀྱི་ག་ཅི་ནང་ཡང་ང་བཅས་ཀྱི་ཨེསི་པེཀཊ་ག་ཅི་ནང་ཡང་ག་འབདན་ཌི་ཇི་ཊལ་ཊེཀ་ནོ་ལོ་ཇི་ཌི་ཇི་ཊལ་སར་བི་སེས་འདི་ང་བཅས་ལག་ལེན་འཐབ་དགོཔ་འདི་ཁག་ཆེ་ཏོག་ཏོ་མཐོངམ་མས་ཟེར་ཞུ་ནི་ལགས། ད་རུང་ཌི་ཇི་ཊལ་ཊེཀ་ནོ་ལོ་ཇི་གི་འབདཝ་ད་ད་རིས་ནངས་པ་ང་བཅས་ཀྱི་ཕྱི་རྒྱལ་ཁབ་ལས་བལྟ་བ་ཅིན་ང་བཅས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ཡང་ང་བཅས་ཀྱི་ཌི་ཇི་ཊལ་ཊེཀ་ནོ་ལོ་ཇི་ནང་ར་ཚུད་པས་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ང་བཅས་རུ་རལ་གྱི་ད་ལྟོ་གྲོང་གསེབ་ལས་ཕར་འདི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་ལྟོ་ཨ་ནེམ་ཅིག་ལག་ལེན་འཐབ་ནི་མེད། ཨིན་དེ་འབད་ས་ཅིག་རུང་ང་བཅས་རྒྱལ་ཁབ་ཀྱི་ང་བཅས་ལེ་ཝེལ་ནང་ད་ལྟོ་ང་བཅས་ཀྱིས་བལྟ་བ་ཅིན་འདི་ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་ལྟོ་དུས་ཚོད་ར་ཨིན་མས་ཟེར་ཞུ་ནི་ཨིན་ལགས། སྐར་མ་གཅིག་ཡོད་ལགས། གསུང་ནི་ཡོད་པ་ཅིན་མེད་པ་ཅིན་ང་ར་དྲི་བ་ཞུ་གེ་ལགས། ལགས། ལགས་བཀའ་དྲིན་ཆེ། ད་གསུང་ཚར་ནུག་ལགས། དུས་ཚོད་ངེའུ་བཀའ་དེ་སྦེ་ག་ར་བཅང་གནང་ཞུ་གེ་ལགས། ང་ར་དང་གཅིག་ཁར་གྱི་དུས་ཚོད་འདི་ག་ར་བཅང་གནང་ལགས། ད་ནཱ་གི་ཨ་ནི་གྲོང་གསེབ་ནང་ཕར་ལུ་ང་བཅས་ཀྱི་ཌི་ཇི་ཊལ་གྱི་སར་བིསི་བརྡ་དོན་འཕྲུལ་རིག་འདི་འཕྲུལ་རིག་གི་ཞབས་ཏོག་འདི་ཚུ་གོང་འཕེལ་བཏང་ནིའི་དོན་ལུ་གཙོ་བོ་ཅིག་ཨ་ནི་མོ་བཱའིལ་གྱི་བའུ་ཅར་འདི་གུ་གསུངས་དེས་པ་ལགས། བརྒྱ་ཆ་50་མར་ཕབ་ནི་ཟེར། མོ་བཱའིལ་གྱི་ཁྲལ་འདི་བརྒྱ་ཆ་50་མར་ཕབ་མི་འདི་བུ་མོ་བཱའིལ་གྱི་ཤུགས་ཚད་འདི་ཡོངས་འབྲེལ་གྱི་ཤུགས་ཚད་འདི་བརྒྱ་ཆ་50་ཡར་སེང་མི་འདི་མི་དྲག་པས་ག་ཟེར་མི་གི་དོགས་པ་སེལ་གནང་དགོ་དོ་མས་ལགས། བའུ་ཅར་གྱི་ཊེགསི་བརྒྱ་ཆ་50་མར་ཕབ་པ་ཅིན་ལག་ལེན་འཐབ་མི་ལེ་ཤ་ཐོན་འོང་། ལག་ལེན་འཐབ་ད་ར་དེ་ལས་འདི་གི་ཏེ་ད་ཤུགས་ཚད་འདི་ཧེ་མ་བཟུམ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་བརྒྱ་ཆ་50་མར་ཕབ་མི་འདི་ཤུགས་ཚད་ཀྱི་ཁྱད་པར་ལས་བརྟེན་ཏེ་སྦེ་བརྒྱ་ཆ་50་གི་ཟད་འགྲོ་འདི་ཐེབས་ར་གནས་སྡོད་ནི་མས་པ་ལགས། དེ་འབདཝ་ད་བའུ་ཅར་གྱི་ཁྲལ་འདི་བརྒྱ་ཆ་50་མར་ཕབ་འབདཝ་ད་བརྒྱུད་ལམ་སྤེལ་མི་ཚུ་དང་གཅིག་ཁར་ལུ་ཁ་ཤས་སླབ་ཞིན་ན་སྦེ་མགྱོགས་ཚད་འདི་བེནཌ་ཝིཌ་འདི་བརྒྱ་ཆ་50་ཡར་སེང་པ་ཅིན་ཐབས་ལམ་འདི་མི་དྲག་པས་ག་ཟེར་མི་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ད་འབདན་ང་བཅས་གྲོང་གསེབ་ནང་ཨིན་རུང་ག་ཏེ་ཨིན་རུང་ར་ཁྲོམ་ཁ་ཨིན་རུང་ག་ཏེ་འབད་རུང་ང་བཅས་ནཱ་འཕྲུལ་རིག་འདི་ད་འབདན་འཕྲུལ་རིག་འདི་འབདན་ལག་ལེན་འཐབ་དགོ་ཟེར་ཞུ་སྟེ་ད་ཅི་ཞུ་ཡི་ལགས། ཏེ་ཨ་ནི་འབདཝ་ད་ནཱ་འཕྲུལ་རིག་གི་འདི་ད་འབདན་ལག་ལེན་འཐབ་ད་འདི་མི་འདི་ཚུ་གིས་ད་བེནཌ་ཝིཌ་མེན་པར་ང་བཅས་ཀྱིས་ག་ཅི་བལྟ་སྟེ་འབད་རུང་ང་བཅས་ཨེམ་བི་ཨ་ནི་ག་ཅི་ལོ་ལགས། ཇི་བི་སྨོ་ལགས། ཇི་བི་ནང་ང་བཅས་ཀྱི་ཌེ་ཊ་གི་ཨ་ནི་འདི་མངམ་སྦེ་ལག་ལེན་འཐབ་མས་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱི་བེནཌ་ཝིཌ་འདི་ང་བཅས་བེནཌ་ཝིཌ་ཟེར་མི་འདི་ང་བཅས་ཀྱི་ཨིན་ཊར་ནེཊ་གི་འདི་ང་བཅས་མགྱོགས་སུ་མགྱོགས་སུ་སྦེ་འཐོན་ནི་གི་དོན་ལུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་མགྱོགས་སུ་མགྱོགས་སུ་འབདཝ་ད་འདི་ད་རུང་ཏི་རུ་མངམ་དགོ་པས་ལགས། ཏེ་བེནཌ་ཝིཌ་ཕཱསཊ་ཨིན་ཊར་ནེཊ་སར་བིསི་འབདཝ་ད་ང་བཅས་ཏི་རུ་འདི་ཨ་ཙི་མངམ་སྦེ་བཏོག་མས་པ་ལགས་ཁོང་གིས། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱིས་ནཱ་ལག་ལེན་འཐབ་ནི་འདི་གིས་ང་བཅས་ཀྱི་འདི་ཨིན་ཊར་ནེཊ་འདི་ད་ལྟོ་ཡོད་མི་འདི་བེནཌ་ཝིཌ་འདི་ད་ལྟོ་ཡོད་མི་བེནཌ་ཝིཌ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ལག་ལེན་འཐབ་ཚུགས་པས། That means ང་བཅས་ག་ཅི་བལྟ་སྟེ་འབད་རུང་ར་ལེགས་ཤོམ་སྦེ་ར་འཐོནམ་མས་པ་ལགས། 5G འདི་ཅིག 4G 5G འདི་ཅིག་ལེགས་ཤོམ་སྦེ་ར་ཡོད་མས། ཏེ་ང་བཅས་ཀྱིས་ད་རུང་ཡར་བེནཌ་ཝིཌ་སེང་པ་ཅིན་འདི་ཏི་རུ་མངམ་སྤྲོད་དགོ་པས། ད་ཨ་ནི་འབད་ནི་འདི་གིས་མི་སེར་འདི་ཚུ་གིས་མངམ་གིས་ཨ་ཕོརཌ་འབད་མི་ཚུགས་པས་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་བརྒྱ་ཆ་50་འབད་ཞིནམ་ལས་འབད་བ་ཅིན་ཁོང་གི་ཌེ་ཊ་འདི་འབདན་མངམ་སྦེ་ཐོབ། ཨ་ནི་འབདཝ་ད་ཁོང་གིས་ག་ཅི་བལྟ་སྟེ་འབད་རུང་ར་སྨོ་ལགས། ཁོང་གིས་ཨིན་ཊར་ནེཊ་འདི་གི་ཞབས་ཏོག་ཁོང་ལེན་ཏེ་འབད་རུང་ར་ཨ་ནཱ་འདི་ཁོང་གི་ཡུན་རིངམོ་གི་དོན་ལུ་ཁོང་གི་ཌེ་ཊ་གི་ལཱ་འབད་བཏུབ་ཟེར་དེ་སྦེ་ཨིན། མ་པ་ད་འཕྲུལ་རིག་གི་ཞབས་ཏོག་འབདཝ་ད་ལུ་དེ་གུ་ལུ་ཚར་ཅིག་གསན་ནི་གོ་སྐབས་ཅིག་ང་ལོག་སྟེ་ཕུལ་ད་གེ་ལགས། ནཱ་གིས་གསུངས་དེ་ལགས། མགྱོགས་པ་བལྟ་ཚུགསཔ་འདྲཝ་ཅིག་འབད་བ་ཅིན་ཁྲལ་མངམ་ཕོག་མས། ཏེ་མགྱོགས་པ་བལྟ་མ་ཚུགས་པར་སྐར་མ་5་ནང་བལྟ་དགོ་མི་དེ་སྐར་མ་10་འགོར་སོང་པ་ཅིན་ཁྲལ་འདི་ཅོག་ར་འཐདཔ་སྦེ་ཕོག་སྡོད་ནི་མེན་ན་ལགས། ཅར་ཇེསི་སེམ་ར་ཕོག་སྡོད་ནི་མེན་ན་ལགས། ཨ་ནི་སྦེ་ཨིན་ལགས། ང་བཅས་ཨིན་ཊར་ནེཊ་གི་ཞབས་ཏོག་ལེནམ་ད་འདི་ང་བཅས་ཀྱི་ཨ་ནི་གི་ཁྲལ་འདི་སྨོ་ལགས། ཏེ་ང་བཅས་བེནཌ་ཝིཌ་གི་འོང་མས་པ་ལགས། ཏེ་བེནཌ་ཝིཌ་ཉུང་སུ་ཡོད་པ་ཅིན་ཨེམ་བི་པི་ཨེསི་1་འབད་བ་ཅིན་ང་བཅས་ཉུངམ་སྤྲོད་དགོ་པ་ལགས། ཏེ་ཨེམ་བི་པི་ཨེསི་ཨ་ཙི་མཐོ་སུ་སྤྲོད་པ་ཅིན་ད་ང་བཅས་ཏི་རུ་ཡང་མངམ་སྤྲོད་དགོཔ་ཟེར་ཨིན་ཟེར། ལགས། ཅིག་ ད་གྲོང་གསེབ་ཀྱི་འཕྲུལ་རིག་གུ་ལུ་གཙོ་བོ་བཏོན་དགོཔ་སྦེ་འབདཝ་ད་ལུ་ད་ཅི་ནཱ་གིས་གསུངས་མི་ནང་ལུ་གཞི་བཞག་པ་ཅིན་མང་ཤོས་ཅིག་གྲོང་གསེབ་ནང་ཕར་ལུ་ང་བཅས་ར་མི་རྒན་ཤོས་འདི་ཚུ་སྡོད་ཡོད་ཟེར་གསུངས་དེས་ལགས། རྒན་ཤོས་སྡོདཔ་འདྲཝ་ཅིག་འབད་བ་ཅིན་འཕྲུལ་རིག་གི་ཞབས་ཏོག་འདི་རྒྱ་སྐྱེད་བཏང་དཔ་འདྲཝ་ཅིག་འབད་བ་ཅིན་འཕྲུལ་རིག་གི་ཞབས་ཏོག་འདི་ལེགས་ཤོམ་སྦེ་སྤྱོད་མི་ཤེས་པས། རོགས་ཀྱིས་སྤྱོད་དེ་ནུག་རང་ཡང་སྤྱོད། ཡུལ་གྱིས་ཡུསི་འབད་དེ་ནུག་རང་ཡང་ཡུསི་འབད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཅིག་ཐོན་ནི་བཟུམ་ཅིག་ཚོར་ཡི། ཉེན་ཁ་ཐོན་པ་ཅིན་ག་ཅི་བཟུམ་ཅིག་ཐོན་ནི་བཟུམ་འདུག་གོ་ལགས། ད་རིས་ནངས་པ་ང་བཅས་བལྟ་བ་ཅིན་གཡུས་ཚན་ལས་ཕར་མི་ག་ར་གིས་ང་བཅས་ན་གཞོན་འབད་དེ་འབད་རུང་ར་ང་བཅས་ཀྱི་རྒན་རྒས་འདི་ཚུ་འབད་དེ་འབད་རུང་ར་ག་གིས་ཡང་ད་རིས་ནངས་པ་ང་བཅས་ཀྱི་འཕྲུལ་རིག་གི་ཞབས་ཏོག་འདི་ལེན་མས་ལགས། ང་བཅས་ཏེ་ག་ཅི་བརྒྱུད་འཕྲིན་བཏང་ནི་ཡོད་དེ་འབད་རུང་ང་རའི་ཝཊསི་ཨེཔ་འབད་རུང་མེ་སེན་ཇར་འབད་རུང་ཨ་ནི་ལག་ལེན་འཐབ་མས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ནཱ་གིས་སྟབས་མ་བདེཝ་ཟེར་གསུངས་ཡི་སྨོ་ལགས། སྟབས་མ་བདེཝ་ག་ཅི་ཉེན་ཁ་ག་ཅི་ཐོན་ནི་མས་ལགས། ང་བཅས་ལག་ལེན་འཐབ་པ་ཅིན་ཉེན་ཁ་ག་འཐབ་པ་ཅིན་ཌི་ཇི་ཊལ་སར་བིསི་ལས་བརྟེན་ཏེ་སྦེ་གཡུས་ཁ་ཕར་སྡོད་མི་ག་ར་རྒན་ཤོས་ཙང་ཙང་མས། ཨོལ་ཨེཇ་ཙང་ཙང་མས། ཁོང་ལུ་ཉེན་ཁ་ག་ཅི་ཐོན་ནི་མས་ལགས། ད་ལྟོ་ཌི་ཇི་ཊལ་གྱི་ང་བཅས་འཕྲུལ་རིག་གི་ཞབས་ཏོག་ནང་གི་ང་གིས་འདི་ཉེན་ཁ་མི་མཐོང་མས་ལགས། ཏེ་ཨ་ནི་འབདཝ་ད་ང་བཅས་གྲོང་གསེབ་ལས་ཕར་བཞུགས་མི་མི་འདི་ཚུ་འདི་ཏེ་ཁོང་ག་ནི་ཡང་མ་ཤེས་པར་ལུས་ནི་མས་པ་ལགས། ཏེ་གྲོང་གསེབ་ནང་ང་བཅས་འཕྲུལ་རིག་གི་ཞབས་ཏོག་འདི་འབདན་ལོ་གཅིག་ར་ལོ་གཅིག་ང་བཅས་ཡར་སེང་སྟེ་འགྱོ་བ་ཅིན་ཁོ་གིས་ཡང་ཡོན་ཏན་ཐོབ་པས་པ་ལགས། ཏེ་ག་དེ་སྦེ་ལག་ལེན་འཐབ་ནི་ན་འབདཝ་ད། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱི་ནང་ཕིའུ་ཅར་གྱི་ཇེ་ནེ་རེ་ཤཱན་དང་ད་ལྟོ་གི་ཨ་ནི་ནང་རྒན་རྒས་འདི་ཚུ་གི་ནང་ང་བཅས་ཇེ་ནེ་རེ་ཤཱན་གྱི་གེབ་ཅིག་ཐོན་ནི་མས་ཟེར་ཞུ་ནི་ལགས། ལགས། ད་ལོག་སྟེ་ར་ད་ཅི་གོང་མི་གོང་ལས་འགྱོ་མི་འདི་གུ་ཚར་ཞུ་དགོ་ནི་མས། ང་ར་གི་དྲི་བ་ཐོབ་མི་དང་གཞི་བཞག་སྟེ་སྦེ་ཞུ་དགོ་ནི་མས། ཨ་ནི་སྤྱོད་འཐུས་འདི་བརྒྱ་ཆ་50མར་ཕབ་ནི་ཟེརཝ་ད་ལུ་ནཱ་གི་ཚོགས་པ་བཙག་འཐུ་གྲུབ་ཚོགས་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གིས་སྦེ་ད་རེས་ནཱ་བརྒྱུད་ལམ་ཕུལ་མི་ང་བཅས་ར་གི་བཀྲ་ཤིས་གསལ་དང་ཏེ་བི་མོ་བཱའིལ་འབྲུག་བརྒྱུད་འཕྲིན་མས། ཁོང་གཉིས་ལུ་གཞུང་གི་ཁ་ཐུག་ལས་ཏི་རུ་ཐེབས་སྤྲོད་ཞིནམ་ལས་ཞབས་ཏོག་འདི་ཏེ་ད་མར་ཕབ་སྟེ་སྦེ་སྤྲོད་ནི་ན་ཡང་ན་ཨ་ནི་ཞབས་ཏོག་ཕུལ་མི་གི་བཀྲ་ཤིས་གསལ་དང་བི་མོ་བཱའིལ་གྱི་བཀའ་རྒྱ་གནང་ཞིནམ་ལས་ཁོང་གཉིས་ལུ་བཀའ་རྒྱ་གནང་ཞིནམ་ལས་ཨ་ནི་བའུ་ཅར་ཁྲལ་འདི་50པར་སེནཊ་མར་ཕབ་ནི་གི་ཐབས་ལམ་སྟོན་དོ་མེན་ན་གསུང་གནང་དགོ་ནི་མས། ལགས་ལགས། ད་འབདན་ང་བཅས་ད་ལྟོ་བརྒྱུད་འཕྲིན་གྱི་ཞབས་ཏོག་ཕུལ་མི་འདི་ང་བཅས་བཀྲ་ཤིས་གསལ་དང་བི་མོ་བཱའིལ་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་ཀྱི་ནང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཨ་ནི་ཕན་ཐབས་མ་དངུལ་གྱི་ལགས། ཏེ་ཨ་ནི་ནང་ལས་ང་བཅས་ཁོང་འདི་ཚུ་ལུ་ཏི་རུ་ཕར་བྱིན་སྦེ་ཁོང་འདི་ཚུ་ལུ་སར་ཊེན་སབ་སི་ཌི་སྦེ་ཁོང་ལུ་ཕུལ་ཏེ་གི་སྦེ་ཨ་ནི་གི་སྦེ་ང་བཅས་ཀྱི་བརྒྱུད་འཕྲིན་གྱི་ནེཊ་ཝརཀ་དང་ཨ་ནི་འདི་ཚུ་ས་གོ་ག་ཏེ་ག་ཏེ་དགོཔ་འདུག་ག་ཨ་ནཱ་འདི་ཚུ་ང་བཅས་ཚུད་ཚུདཔ་སྦེ་དེ་སྦེ་འབད་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ནཱ་གཉིས་བར་ན་སྐར་མ་5གི་གོ་སྐབས་ཕུལ་གེ་ལགས། དྲི་བ་བཀོད་གནང་ལགས། ད་ནཱ་བུ་གིས་ད་ཅི་གསུངས་ཏེ་ད་ཁས་བླངས་ཚུ་དེ་ད་གློག་རིག་དང་མོ་བཱའིལ་གྱི་ཐོག་ལས་ཌི་ཇི་ཊལ་ཊེཀ་ནོ་ལོ་ཇི་ཡང་གྲོང་གསེབ་ཀྱི་སི་ཀུལ་ནང་བཙུགས་ནི་ཟེར་གསུངས་ཏེ། ད་གློག་རིག་སི་ཀུལ་ཨ་ལུ་རེ་རེ་ལུ་བྱིན་ནི་ཨིན་ན་ཡང་ཊི་ཅར་ལུ་ཙམ་ཅིག་བྱིན་ནི་ཨིན་ན་དེ་གི་སྐོར་ལས་གསུང་གནང་ཟེར་ཞུ་ནི་ཨིན། ལགས་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ང་བཅས་རྒེད་འོག་ནང་སློབ་གྲྭ་རེ་རེ་རྐྱབ་ནི་གི་ང་བཅས་ཀྱི་ཁས་བླངས་ནི། དེ་བཟུམ་སྦེ་ང་བཅས་སྤྱི་འོག་ནང་ཡང་སྤྱི་འོག་གི་སློབ་གྲྭ་འགོ་བཙུགས་ནི་གི་ཡང་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རུང་ད་རིས་ནངས་པ་འདི་ད་འབདན་ང་བཅས་ཀྱི་འཕྲུལ་རིག་གི་ཞབས་ཏོག་འདི་འབདན་ང་བཅས་སློབ་གྲྭ་ག་ཏེ་སྦེ་ཡང་ཁྱབ་སྟེ་བྱིན་དགོ་པས་ལགས། ཏེ་ད་ཅི་ཨ་ནི་སྦེ་འབདཝ་ད་ད་འབདན་ཨ་ལུ་འདི་ཚུ་ལུ་རེ་རེ་རེ་རུ་ཨ་ལུ་ལུ་བྱིན་དྲག་ཡི་ག་ཨ་ནི་འདི་ང་བཅས་ཀྱིས་བལྟ་སྟེ་འབད་དགོ་ལགས། ཏེ་ཨ་ལུ་འདི་ཚུ་ཨ་ཙི་སློབ་རིམ་མཐོ་ཤོས་ནང་དཔེ་ཆ་ལྟ་སྟེ་ཡོད་པ་ཅིན་ཁོང་འདི་ཚུ་ལུ་ད་འབདན་མོ་བཱའིལ་ནང་རྐྱངམ་ཅིག་སྦེ་ཁོང་དཔེ་ཆ་ལྟ་ད་རིས་ནངས་པ་ག་ཅི་འབད་དེ་ཡོད་རུང་ར་ཁོང་མོ་བཱའིལ་གྱི་ཐོག་ལས་འབད་ནི་འབད་དགོ་ནི་འདི་གིས་ཁོང་འདི་ཚུ་ལུ་ཨ་ཙི་དཀའ་ངལ་ཡང་འབྱུང་དོ། ཏེ་ཨ་ནི་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་འབད་ཞིནམ་ལས་ཁོང་ལུ་མོ་བཱའིལ་རྐྱངམ་ཅིག་མེན་པར་ཁོང་ལུ་ལེབ་ཊོབ་བྱིན་ནི་གི་ཡང་ང་བཅས་ཀྱིས་དེ་སྦེ་འབད་ཚུགས་ཟེར་ཞུ་ནི་ལགས། ཏེ་ཨ་ལུ་ཆུང་ཀུ་འདི་ཚུ་ལུ་འབད་བ་ཅིན་ཏེ་ཨ་ལུ་ཆུང་ཀུ་འདི་ཚུ་ལུ་འདི་ཁོང་ལུ་མོ་བཱའིལ་དང་ལེབ་ཊོབ་འདི་ཚུ་སྤྲོད་སྦེ་ཁོང་ལུ་འདི་ཁུངས་མེད་པ་ལགས། ཏེ་ཨ་ནི་འབད་ནི་འདི་གིས་ཁོང་ལུ་འདི་ཨིན་ཊར་ནེཊ་གི་སྦེ་ང་བཅས་བི་ཌི་ཡོ་འདི་ཚུ་སྟོན་རུང་ཡང་ཅིན་སློབ་གྲྭ་ལས་ཕར་ཁོང་ལུ་ཌེསི་ཊོབ་འདི་ཚུ་བཞག་སྦེ་ཁོང་ལུ་མུ་བིས་དང་སྨོ་ལགས། ཏེ་ཨ་ལུ་གི་མུ་བིས་འདི་ཚུ་ཁོང་ལུ་སྟོན་ཚུགས་ནི་གི་དེ་སྦེ་འདུག་ཟེར་ཞུ་ནི་ལགས། ཨ་ནེམ་ཅིག་ཉོ་ནི་གི་དོན་ལུ་མ་དངུལ་འདུག་ག་ལགས། བ་ཇེཊ་ཡོད་ག་ལགས། ཞུ་དོ་བཟུམ་སྦེ་ར་ཨིན། ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་ནང་ལས་ར་ང་བཅས་འཆར་གཞི་ནང་ང་བཅས་ཁས་བླངས་གསལ་བསྒྲགས་བཟོཝ་ད་ད་ང་བཅས་སློབ་གྲྭ་ནང་ཞབས་ཏོག་འདི་ཚུ་ག་དེ་སྦེ་ཕུལ་ནི་ན་ཨ་ནི་འདི་ཚུ་འདི་ང་བཅས་ག་ར་དཔལ་འབྱོར་ལྷན་ཐབས་མ་དངུལ་གྱི་ནང་ལས་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ང་བཅས་ར་གི་དཔལ་འབྱོར་འདི་གནམ་མེད་ས་མེད་ཉེན་ཁ་ཅན་ནང་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཧེ་མ་ ང་བཅས་རའི་གི་འགན་ཁུར་འདི་དཔལ་འབྱོར་ཡར་སེང་འབད་ནི་ལུ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཨིན། དེ་འབདཝ་ད་ནཱ་བུ་གི་ཁས་བླངས་འདི་ད་གནམ་མེད་ས་མེད་བརྗེད་འགྲོ་དགོཔ་གི་ཁས་བླངས་འདི་ཚུ་ཨིན། ད་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་འདི་གི་སྐོར་ལས་གསུང་གནང་ཟེར། ཏེ་ཌོ་ནར་ཨེ་ཇེན་སི་ནཱ་བུ་ལུ་མ་དངུལ་བྱིན་ནི་གི་ཌོ་ནར་ཨེ་ཇེན་སི་འདི་ཚུ་མངམ་སྦེ་ར་ཡོད་ག། ཨ་ནི་ཨ་ཙི་ཅིག་ཀི་ལི་ཡར་སྦེ་གསུང་གནང་ཟེར་ཞུ་ནི། ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་ཐད་ཁར་ཡོདཔ་ད་ང་བཅས་ཀྱི་ཁས་བླངས་ར་470་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ལོ་གཉིས་ཀྱི་ཧེ་མ་ལས་ར་ང་བཅས་ཀྱིས་བཅའ་སྒྲིག་རྐྱབ་ཅི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ང་བཅས་ཁས་བླངས་གསལ་བསྒྲགས་ནང་ད་རུང་ཁས་བླངས་ནང་མ་དངུལ་ག་དེམ་ཅིག་ག་དེམ་ཅིག་དགོཔ་ག་ཨ་ནི་འདི་ཚུ་འདི་ང་བཅས་ཧེ་མ་ལས་ར་ཨེསི་ཊི་མེཊ་འབད་དེ་གི་སྦེ་ཨེསི་ཊི་མེཊ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཁས་བླངས་གསལ་བསྒྲགས་རེ་རེ་ལུ་མ་དངུལ་ག་དེམ་ཅིག་འགྱོ་འོང་ག་ཨ་ནི་འདི་ང་བཅས་ཀྱིས་པོརོ་པར་ཨ་ནི་སྦེ་ཏེ་སླབ་མི་ཚུགས་པས། ཨིན་དེ་འབད་ས་ཅིག་རུང་ད་རུང་ང་བཅས་ཀྱིས་རཕ་ལི་ཨེསི་ཊི་མེཊ་ཅིག་འབད་དེ་གི་སྦེ་ང་བཅས་ཁས་བླངས་གསལ་བསྒྲགས་ནང་ང་བཅས་དཔལ་འབྱོར་ལྷན་ཐབས་མ་དངུལ་འདི་དེ་སྦེ་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི་ལགས། དྲི་བ་དྲི་བ་ཀུན་ཡོད་ག་ལགས། དྲི་བ་ལགས། ད་དྲི་བ་ཡང་མིན་འདུག། སྐར་མ་གཅིག་ལྷགཔ་ཅིག་ར་མེད། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་ཕར་ང་ར་གིས་མི་ཞུ་ལགས། མཇུག་བསྡུ་ནི་གི་དོན་ལུ་དུས་ཚོད་ག་ར་བཅའ་གནང་ལགས། སྐར་མ་གསུམ་གསུམ་གྱི་མཇུག་བསྡུ་ནི་གོ་སྐབས་འདི་ཕུལ་ད་གེ་ལགས། ཨ་ཙི་ཞུ་ལགས། ད་ནཱ་གི་སྐར་མ་གསུམ་གྱི་གོ་སྐབས་འདི་བཞེས་གནང་ལགས། ད་ཆ་འགོ་ཐོག་བཙག་འཐུ་ནང་ཚོགས་པ་ལྔ་ཡོད་ས་ལས་ནཱ་མི་སེར་ཚུ་གིས་ང་བཅས་ཀྱི་པར་ཊི་ལུ་བློ་གཏད་དང་ཡིད་ཆེས་སྦོམ་ཡོདཔ་ལས་སྤྱིར་བཏང་བཙག་འཐུ་ནང་ལྷོད་ཚུགས་མི་ལུ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ཨིན། འདེམས་ངོ་ང་ར་སྐྱེས་ས་དང་སྦོམ་ས་འདེམས་ཁོངས་འདི་ནང་ར་ཨིནམ་ལས་བརྟེན་འདེམས་ཁོངས་ཀྱི་དཀའ་ངལ་ག་ཅི་ར་ཡོདཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཟེར་ཞུ་ནི་ཨིན། ང་ར་གཞུང་གི་གཡོག་ནང་སྡོད་པའི་རིང་ལུ་ལས་འགན་འདི་འཆར་གཞི་འགོ་དཔོན་ཅིག་ཨིནམ་ལས་བརྟེན་གྲོང་གསེབ་ཀྱི་འཆར་གཞི་བརྩམ་ནི་ལུ་ཉམས་མྱོང་སྦོམ་ཡོདཔ་མ་ཚད་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ར་ཕུལ་ཚུགས་ཟེར་ཞུ་ནི་ཨིན། དེ་ལས་ ད་མཇུག་ར་མི་སེར་ཡོངས་ལུ་འདེམས་ངོ་ང་གིས་གསོལ་འདེབས་ཅིག་ཞུ་ནི་ཨིན། དམངས་གཙོའི་རིང་ལུགས་འདི་འགོ་བཙུགས་ཏེ་ལོ་ངོ་15་དེ་ཅིག་འགྱོ་རུང་གྲོང་གསེབ་ཀྱི་གནས་སྟངས་འདི་ཧེ་མ་ག་ཨིནམ་སྦེ་སྡོད་ནུག་ཟེར་ཞུ་ནི་ཨིན། འགྱུར་བ་གནམ་མེད་ས་མེད་མིན་འདུག་ཟེར་ཞུ་ནི་ཨིན་ལགས། ནཱ་མི་སེར་ཚུ་གིས་མཁྱེན་ས་དང་གཟིགས་ས་ཨིན། ཨིན་རུང་ལཱ་མ་འགེལ་ལགཔ་རྗེས་བུ་དང་ཆུ་མ་འགེལ་འཇམ་པའི་བུ་སླབ་དོ་བཟུམ་སྦེ་ད་ལས་ཕར་འགྱུར་བ་འབག་འོང་དགོ་པ་ཅིན་རྒྱུན་མཐོང་ལེགས་ལྡན་གྱི་ཐོག་ལས་མི་སེར་ལུ་ཕན་ཐོགས་པའི་ལཱ་ག་གིས་འབད་འོང་ག། དཔལ་འབྱོར་ཡར་འཕར་ག་གིས་འབག་འོང་ག། དྲང་བདེན་ག་གིས་འབད་དོ་ག། མི་སེར་གྱིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ཨིན། ང་བཅས་ཀྱི་པར་ཊི་གི་ཁས་བླངས་གསལ་བསྒྲགས་འབད་རུང་ལོ་ལྔ་གི་ནང་འཁོད་ལུ་གྲུབ་ཚུགསཔ་ཙང་ཙང་ར་ཨིན་ཟེར་ཞུ་ནི་ཨིན། ངེ་གི་ཨོ་རྒྱན་ཆེ་དང་ཡེ་ཤེས་ཆེ་གི་ཕམ་སྤུན་ཆ་ཨ་ཅུ་ནུ་གཅུང་ཨ་ཞིམ་ནུམ་ག་ར་ལུ་ང་ར་རང་དབང་ཡོད་པའི་ཆོག་མཆན་ཕུལ་དོ་ཅིག་འདི་ཁ་དབང་དང་རྒྱུ་ནོར་ལུ་མ་ཤོར་བར་བདག་འཛིན་ལེགས་ཤོམ་སྦེ་ར་འཐབ་སྟེ་རྒྱབ་སྐྱོར་ག་ཏེ་དྲག་དྲག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། མི་ཕུ་ས་ས་ཚིག་བརྗེད་དོ་བཟུམ་ང་ར་སྐྱེས་ས་དང་སྦོམ་ས་ནཱ་ལས་ཨིནམ་ལས་བརྟེན་མི་སེར་ལུ་ཞབས་ཏོག་ག་ཏེ་དྲག་དྲག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། སྐར་མ་གསུམ་ཡོད་ལགས། མི་སེར་དམངས་གཙོའི་ཚོགས་པའི་འདེམས་ངོ་ལུ་ལགས། ལགས་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་ཨོ་རྒྱན་སྲས་ཡེ་ཤེས་སི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འདི་ད་ཅི་ང་ཁ་གསལ་སྦེ་ཞུ་མ་ཚུགས། ཨིན་དེ་འབད་ས་ཅི་རུང་ང་བཅས་ཀྱི་སྤྱི་འོག་གི་འཛོམས་འདུ་ནང་ང་གིས་མ་བཏུབ་བཏུབ་སྦེ་ཁས་བླངས་གསལ་བསྒྲགས་འདི་ཚུ་ཞུ་སྟེ་གི་སྦེ་དེ་འབད་ནི་འདི་གིས་ང་གིས་ནཱ་ད་རིས་ཁ་སྐོང་སྦེ་མི་ཞུ་ཟེར་ཞུ་ནི་ཨིན་ལགས། ཏེ་ ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་འབདན་ང་བཅས་ཀྱི་མི་མང་ང་བཅས་ཨ་ལུ་འབད་དེ་འབད་རུང་ར་ན་གཞོན་འདི་ཚུ་འབད་དེ་འབད་རུང་ར་ང་བཅས་གཞུང་གཡོག་འབད་དེ་འབད་རུང་ར་ང་བཅས་སྒེར་སྡེ་གི་ལཱ་ལས་སྡེ་ནང་ཕྱག་ལཱ་གནང་མི་ཟེར་ཏེ་འབད་རུང་ར་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཡང་བསྐྱར་དུ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ཡར་སེང་ནི་གི་དོན་ལུ་ང་བཅས་ཀྱི་གཞུང་འདི་ཡང་ང་བཅས་སྒྲིང་སྒྲིང་ཅིག་དགོ་པས་ཟེར་ཞུ་ནི་ལགས། དེ་ཙམ་ཅིག་མ་གཏོགས་ཉམས་མྱོང་ཅན་ཡང་དགོ་པས། དོ་རུང་བློ་གཏད་ཚུགསཔ་གི་གཞུང་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ནང་ཏི་རུ་མ་ལང་མི་གི་དཀའ་ངལ་ཡོད། ད་རུང་ང་བཅས་ནང་སྐྱིན་འགྲུལ་འདི་ཚུ་ཡང་མ་ཐོབ་ནི་གི་དཀའ་ངལ་ཡོད། དེ་མ་ཚད་ད་རུང་ང་བཅས་ཨིན་ཌི་ཡན་གྱི་རུ་པི་ཡང་མ་ཐོབ་ནི་གི་དཀའ་ངལ་ཡོད། དེ་བཟུམ་སྦེ་ང་བཅས་ཉིནམ་རེ་ཉིནམ་བལྟཝ་ད་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ཡར་འགྱོ་ནི་མ་གཏོགས་མར་ར་མ་འགྱོ་མས་ཟེར་ཞུ་ནི་ལགས། ད་རུང་ལོ་ལྔ་ར་དེ་བཟུམ་སྦེ་ང་བཅས་སྡོད་པ་ཅིན་ཏེ་ང་བཅས་རྒྱལ་ཁབ་ཀྱི་གནས་སྟངས་འདི་དཔལ་འབྱོར་གྱི་གནས་སྟངས་འདི་སྐྱོ་སི་སི་ནང་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ཀྱི་དུས་ཚོད་འདི་འབདན་འཕྲོ་བརླག་བཏང་ནི་མ་པ་ལས་ར་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ད་རུང་ང་བཅས་ཀྱི་དུས་ཚོད་འདི་འབདན་ད་རུང་ང་བཅས་ཀྱི་ཚོགས་པ་གིས་ཡང་ད་ལྟོ་ཉམས་མྱོང་ཐོབ་ནི་གི་དོན་ལུ་ཡང་ང་བཅས་འཕྲོ་བརླག་བཏང་མི་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་འབདན་མཐའ་མཇུག་ལུ་ར་ང་ནཱ་ང་གི་མི་སེར་དམངས་གཙོ་ཚོགས་པ་གི་ད་འབདན་ང་བཅས་ནཱ་ཨོ་རྒྱན་རྩེ་ཡུལ་ཤུལ་སི་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་གྱི་སྐུ་མདུན་ནང་བཅར་དོ། ཏེ་ང་བཅས་ནཱ་མི་སེར་དམངས་གཙོ་ཚོགས་པ་གི་ཨོ་རྒྱན་རྩེ་ཡུལ་ཤུལ་སི་འདེམས་ཁོངས་ཀྱི་འདེམས་ངོ་ང་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ད་རིས་ང་བཅས་ནཱ་བསམ་རྩེ་རྫོང་ཁག་ནང་ལས་ཏེ་ཨོ་རྒྱན་རྩེ་ཡུལ་ཤུལ་རྩེ་གི་ད་མི་མང་རྩོད་འགྲན་གྱི་ལས་རིམ་འདི་མཇུག་བསྡུ་སྦེ་འབདཝ་ད་ལུ་འདེམས་ཁོངས་བཞི་ཡོད་པའི་ནང་ལས་འདེམས་ཁོངས་གཉིས་མཇུག་བསྡུ་ཚར་ཡི་ཞུ་ནི་ལགས། ཁ་ཙ་འབད་བ་ཅིན་བཀྲ་ཤིས་གླིང་འདེམས་ཁོངས་ཀྱི་འདི་ཏེ་ད་ཞུ་ཡི། ད་རིས་ང་བཅས་ཨོ་རྒྱན་རྩེ་ཡུལ་ཤུལ་རྩེ་གི་ཞུ་ཚརཝ་ད་ལུ་ད་ནཱ་ལས་ཕར་ལུ་ད་འདེམས་ཁོངས་གཉིས་ལས་བརྒལ་མེད། ཏེ་དེ་ང་བཅས་ནཱ་མར་ལུ་གོ་རིམ་སྒྲིག་སྟེ་སྦེ་ཏེ་ད་བསམ་རྩེ་འདེམས་ཁོངས་ཀྱི་འདི་ཏེ་སྣང་སྲིད་རྒྱང་བསྒྲགས་ཞུ། དེ་ལས་དེ་བཟུམ་སྦེ་རྡོ་ཕུག་ཅན་རྟ་མགྲིན་གྱི་འདི་ཏེ་གཞིས་རྩེ། ཨ་ནི་འབདཝ་ད་ལུ་འདེམས་ཁོངས་བཞི་ཆ་ར་ང་བཅས་མ་ཆད་པར་ཕུལ་འོང་ཞུ་ནི་ལགས། ད་ད་ལྟོ་ང་བཅས་ཀྱིས་ནཱ་གི་ཞུ་ཚརཝ་དང་གཅིག་ཁར་ལུ་ཏེ་ད་ལོག་སྟེ་ར་ཕར་རྩི་རང་ལས་ང་ར་གི་མཉམ་རོགས་ཚེ་དབང་གིས་སྦེ་ཏེ་དཀྱིལ་འཁོར་ཐང་མཎྜལ་ཁང་འདི་ཏེ་རྒྱང་བསྒྲགས་ཞུ། ཏེ་མ་ཞུ་ཧེ་མ་དང་པ་ར་ཏེ་ནཱ་འདེམས་ངོ་གཉིས་ཁ་ཐུག་ལས་མ་བཏུབ་བཏུབ་སྦེ་གསུང་མི་དང་ནཱ་བཞུགས་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཚུལ་དང་ལྡན་ཏོག་ཏོ་སྦེ་བཞུགས་གནང་མི་འདི་ལུ་ང་ར་གིས་གོ་སྐབས་ཅིག་ཁ་ཤས་ཕུལ་ནི་སྨོ་ཞུ་དོ་ཞུ་བ་ཅིན་ནཱ་ལས་གསུང་མི་འདི་ལུ་ངེ་རང་གིས་རྒྱབ་སྐྱོར་ཕུལ་ནི་གི་དོན་ལུ་ཕྱག་ཐལ་ཙམ་དུང་དཀར་བཅར་གནང་ལགས། ལགས། ཏེ་ད་དེ་སྦེ་ང་བཅས་ཀྱི་ལས་རིམ་འདི་ཚུ་ཏེ་ད་དངོས་མཐོང་སྦེ་ཕུལ་སྦེ་འབདཝ་ད་ལུ་ཏེ་རྒྱབ་སྐྱོར་མཛད་མི་དང་གྲོགས་རམ་མཛད་མི་གྲོགས་རམ་གནང་མི་ལེ་ཤ་ཡོད་ལགས། ཨིན་ཏེ་ར་འབད་ཞུ་རུང་ཏེ་ལས་རིམ་ད་རིས་ང་བཅས་ས་གོ་འདི་ནང་ལས་མཇུག་སྦེ་ཕུལཝ་མེནམ་ལས་བརྟེན་ཏེ་གིས་སྦེ་དགའ་ཚོར་བསམ་ནི་ཡོད་མི་འདི་ཚུ་རྒྱབ་སྐྱོར་ཞུ་མི་ཚུ་ལུ་ཏེ་ད་ངེ་རང་གིས་ཏེ་ད་དགའ་ཚོར་རེ་ཕུལ་དགོཔ་ཡོད་མི་འདི་ཚུ་ཏེ་ལས་རིམ་མཇུག་བསྡུཝ་ད་ཕུལ་འོང་ཞུ་ནི་ལགས། ཨ་ནི་ཁར་ལུ་ནཱ་བུ་གིས་ཏེ་ད་ག་དེ་སྦེ་ར་རྒྱབ་སྐྱོར་མཛད་ཡི་ག་ག་དེ་སྦེ་ར་གྲོགས་རམ་གནང་ཡི་ག་ལས་རིམ་འདི་ཚུལ་དང་ལྡན་ཏོག་ཏོ་འགྱོ་ཚུགས་པའི་གི་ཐབས་ལམ་ག་ཅི་སྟོན་གནང་ཡི་ག་འདི་ཚུ་ལོག་སྟེ་སྦེ་ཞུ་གེ། ད་རིས་ཀྱི་ཐད་ཁར་ལུ་ག་ར་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ལས་རིམ་འདི་རྩི་རང་ལས་སྦེ་འགོ་འདྲེན་འཐབ་འོང་ཞུ་ནི་ལགས། བཀའ་དྲིན་ཆེ། ལགས། ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ཅི་ང་བཅས་ཆུ་ཚོད་3་དང་ཕྱེད་ལས་ཏེ་ལས་རིམ་ཕུལ་སའི་ས་གོ་འདི་འདི་ནང་ལས་ར་ཨིན་ཞུ་ནི། ད་ལས་རིམ་ཕུལ་སའི་ས་གོ་འདི་འབད་བ་ཅིན་ང་བཅས་ར་ནཱ་ཀྲོང་ཕུ་འབྲིང་རིམ་སློབ་གྲྭ་འོག་མའི་གི་ཏེ་ས་གོ་ནང་ལས་སྦེ་ཏེ་འདི་གི་སྤྱི་དོན་ཁང་ནང་ལས་སྦེ་ལས་རིམ་འདི་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་དཀྱིལ་འཁོར་ཐང་མཎྜལ་ཁང་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི། ཏེ་ལས་རིམ་འདི་ནང་ལུ་བྱོན་གནང་མི་ཏེ་ང་བཅས་ར་བཙག་འཐུ་གི་འགོ་འདྲེན་སྤྱི་ཁྱབ་ཏེ་རྫོང་བདག་དང་དེ་བཟུམ་སྦེ་ར་རྫོང་རབ། དེ་ལས་ང་བཅས་ར་ཁྲིམས་སྲུང་གི་ཕྱག་འོག་འགོ་བདག་དང་དེ་ལས་ཁྲིམས་སྲུང་གི་འགོ་དཔོན་དེ་བཟུམ་སྦེ་ར་ཏེ་བཙག་འཐུ་ལྷན་ཚོགས་ནང་ལུ་ཕྱག་ལཱ་གནང་མི་ངེས་རིན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ། དེ་ལས་ང་བཅས་རྫོང་ཁག་གི་ནང་ལས་ཏེ་ཕྱག་ལཱ་གནང་མི་ཁོང་ཞི་གཡོགཔ་འགོ་དཔོན་ཚུ་ཡང་ཏེ་དག་པ་ཅིག་ནཱ་བྱོན་ནུག། དེ་ལུ་ཡང་གནམ་མེད་ས་མེད་ཏེ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་དང་དེ་ནང་ལུ་གཉིས་ལས་ཏེ་ང་བཅས་ནཱ་འདེམས་ངོ་གཉིས་ཀྱི་རྒྱབ་སྐྱོར་པ་སྦེ་བྱོན་གནང་མི་ཏེ་ང་བཅས་མི་སེར་མང་རབས་ཅིག་ར་བྱོན་གནང་ལོ། དུས་ཚོད་ཁ་ཐུག་ལས་ད་རེས་གནམ་བསིལ་དྲགས་དྲགས་སྦེ་བོད་ཀྱི་ནམ་དུས་ལུ་ཡང་ཏེ་དེ་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ནཱ་གི་ཏེ་ཞུ་ཐངས་ཀྱི་རིམ་པ་དང་འདི་ཚུ་ལོགས་སུ་སྦེ་ཞུ་དགོཔ་མེད་ལགས། ག་ར་གིས་ད་ང་བཅས་ད་རེས་མི་མང་རྩོད་འགྲན་གྱི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་གཟིགས་པའི་ངང་ར་ཡོད་ཞུ་ནི། ད་ནཱ་ཞུ་ཐངས་ཀྱི་རིམ་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་བཟུམ་སྦེ་ར་ཏེ་ཨ་རྟག་ག་ད་ཅི་བཟུམ་སྦེ་ར་ཚུད་ཅི་ཞུ་ནི་ལགས། ཏེ་ནཱ་ལས་མར་གསལ་ཞུ་ཕུལ་མི་དང་པ་འདི་མི་སེར་དམངས་ཚོགས་པ། དེ་ལས་འདི་གི་རྟིང་བདའ་གསལ་ཞུ་ཕུལ་མི་གཉིས་པ་འདི་ཏེ་སྤུ་ན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་སྦེ་ཏེ་འདི་ཚུ་ཡང་ཏེ་ཁོང་ར་ནཱ་ལས་ཁ་རྗེ་ཁ་ཐུག་གི་ཏེ་གདམ་འཐུ་འདི་འབད་འབདཝ་ད་ལུ་ཏེ་གསལ་ཞུ་ཕུལ་ནི་གི་རིམ་པ་འདི་ཡང་དེ་སྦེ་ར་ཡར་སོ་ཡི་ཞུ་ནི། ད་ང་བཅས་ནཱ་ལས་ལས་རིམ་གོ་རིམ་འདི་ཧ་ལམ་གསུམ་བཞི་དེ་ཅིག་ཡོད་པས། དང་པ་ར་ཏེ་ང་རའི་ཁ་ཐུག་ལས་ཁོང་འདེམས་ངོ་གཉིས་ཀྱི་ངོ་སྤྲོད་འདི་ཕུལ་གེ་ཞུ་ནི། ཏེ་ནཱ་གསལ་ཞུ་དང་པ་ཕུལ་མི་འདི་ཏེ་མི་སེར་དམངས་ཚོགས་པ་མས། ཏེ་མི་སེར་དམངས་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀ་མལ་བྷ་དུར་གུ་རུང་ཟེར་ཞུཝ་མས་ཟེར་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་འདི་ཏེ་བཟོ་རིག་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་དེ་སྦེ་སྦྱངས་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ནང་ལུ་འཐུས་མི་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ལོག་སྟེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་སྤུ་ན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་དན་བྷ་དུར་རྟ་མང་ཨིན་པས་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་འདི་འབད་བ་ཅིན་ཤེས་རིག་འཛིན་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། དེ་ལས་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་སློབ་དབུ་འཛིན་སྦེ་ཕྱག་ཞུ་ཞིནམ་ལས་སྦེ་ཤེས་རིག་ལྷན་ཁག་ནང་ལུ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཏེ་ཁོང་འདེམས་ངོ་གཉིས་ཀྱི་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་སྐར་མ་7་གྱི་རིང་ལུ་ཏེ་རང་སོའི་སྲིད་ཚོགས་ཀྱི་ཏེ་ལྟ་བ་དང་གཞི་རྩ་འབད་རུང་འདྲ་ཏེ་ཁས་བླངས་ནང་ལས་ད་ང་ཨ་རྟག་ར་ཏེ་ནཱ་དམིགས་སུ་བཀར་ཏེ་གིས་སྦེ་ཏེ་ཞུ་དོ་ལགས། གཅིག་ང་བཅས་རྒྱལ་ཡོངས་ཀྱི་ཁས་བླངས་དང་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་འདེམས་ངོ་གི་ཁ་ཐུག་ལས་རང་སོའི་འདེམས་ཁོངས་ཀྱི་ནང་ལུ་ཏེ་ཁས་བླངས་ཕུལ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་འདེམས་ཁོངས་ཀྱི་ཁས་བླངས་འདི་ཚུ་ཡང་ག་ཅི་ཡོད་ག་ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་གསལ་ཞུ་ཕུལ་ནི་གི་དུས་ཚོད་འདི་ཨིན་མས། དེ་འབདཝ་ལས་སྐར་མ་7་གྱི་རིང་ལུ་ཏེ་གསལ་ཞུ་ཕུལ་ནི་གི་གོ་སྐབས་དང་པ་འདི་ཏེ་མི་སེར་དམངས་ཚོགས་པའི་གི་འདེམས་ངོ་ལུ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ད་རིས་སྤྱི་ལྕོགས་བཞི་པའི་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་ཀྱི་འདེམས་ངོ་བར་ན་སྤྱི་མགྲིན་ནང་ལུ་བྱོན་གནང་མི་ག་ཡ་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་དོ་ལགས། དེ་ལས་ཕྱི་རྒྱལ་དང་འབྲུག་རྒྱལ་ཁབ་ནང་འཁོད་ཀྱི་འབྲུག་པའི་མི་སེར་ཏེ་རྒྱང་མཐོང་དང་རྒྱང་བསྒྲགས་སྙན་གསན་ཞུ་མི་ག་ཡ་ར་ལུ་བརྗིད་པ་ལེགས་སོ་ཟེར་ཞུ་དོ་ལགས། ཏེ་དང་པ་ར་ང་བཅས་མི་སེར་དམངས་གཙོ་ཚོགས་པ་དང་འདེམས་ངོ་ང་ར་གི་ཧོངས་ལས་འབྲུག་པའི་མི་སེར་ཡོངས་ལུ་ལྷག་པར་དུ་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་ཀྱི་ཏེ་མི་སེར་ཡོངས་ལུ་བཀའ་དྲིན་དགའ་ཚོར་བསམ་དགོ་པས་ཟེར་ཞུ་དོ་ལགས། འདི་ཡང་ཏེ་འགོ་ཐོག་བཙག་འཐུ་ནང་ལུ་ང་བཅས་ཀྱི་རེ་བ་ལས་ལྷག་སྟེ་གིས་སྦེ་ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་གིས་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཚོགས་པ་ཨང་དང་པ་སྦེ་གདམ་འཐུ་འབད་གནང་མི་འདི་ལུ་ག་ཅི་དང་བཀའ་དྲིན་ཆེ་ཟེར་ཞུ་དོ་ལགས། ད་འདི་བཟུམ་སྦེ་ང་བཅས་ར་གི་ཚོགས་པ་གི་འགོ་འདྲེན་པ་རྒྱབ་སྐྱོར་པ་དེ་ལས་ད་རྒྱབ་སྐྱོར་འབད་མི་ཏེ་མི་སེར་ཡོངས་ལུ་ཏེ་ང་བཅས་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ལགས། འདི་ཡང་ཏེ་མིན་འདུག་མེད་པར་ལྕགས་རྒྱན་འདི་གིས་སྦེ་ཏེ་ཕྱག་ལཱ་ཚོགས་པ་གི་ཕྱག་ལཱ་གནང་། ཏེ་འདི་བཟུམ་སྦེ་གི་སྒྲུབ་སྡེ་མཐར་སྐྱེལ་ཅན་སྦེ་ཐོབ་ཚུགསཔ་འགྱོ་ནི་གི་དོན་ལུ་སྐུ་གཟུགས་བཟང་པོ་བཀའ་དྲིན་ཆེ་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་འགོ་ཐོག་བཙག་འཐུ་ནང་ལུ་སྒྲུབ་སྡེ་བཏོན་མ་ཚུགས་པའི་གི་ཏེ་ཚོགས་པ་གསུམ་ལུ་ཡང་ཏེ་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོའི་ལམ་ལུགས་ལུ་གནས་ཏེ་གིས་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ག་ཅི་དང་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་ར་གི་ཚོགས་པ་གི་སྐོར་ལས་དེ་ལས་ཚོགས་པ་གི་ལྟ་བ་གཞི་བཞག་གི་སྐོར་ལས་མདོར་བསྡུས་ཅིག་ཞུ་ནི་ལགས། ང་བཅས་ཚོགས་པ་གི་མིང་འདི་མི་སེར་དམངས་ཚོགས་པ་ཨིན་མས། ལྟ་བ་གཞི་བཞག་འདི་དབང་ཆ་ཕྱིར་སྤེལ་གྱིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཕྱག་ཞུ་ནི་ལགས། ཏེ་གཞི་བཞག་འདི་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཨིན་མས་ལགས། སྔར་ལས་དྲག་པའི་འབྲུག་ཡུལ་འགྱོ་ནི་གི་ཏེ་ང་བཅས་ཀྱི་དམངས་གཙོ་ཚོགས་པ་གི་དམ་བཅའ་ཨིན་མས་པ་ལགས། འདི་ཡང་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ཞུ་དོ་ཅིག་འབད་བ་ཅིན་དབང་ཆ་ཕྱིར་སྤེལ་གྱི་ཐད་ལས་ ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཕྱག་ཞུ་སྦེ་ཏེ་ཕྱག་ཞུ་ནི་གི་ཏེ་ཁས་བླངས་ཕྱག་ཞུ་སྦེ་ཏེ་རྒྱལ་ཁབ་ཏེ་སྔར་ལས་དྲག་སྦེ་བཟོ་ནི་གི་ཁས་བླངས་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ང་བཅས་ཀྱི་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཁས་བླངས་གསལ་བསྒྲགས་འདི་ཀི་དེབ་ཅིག་ཡོད་ལགས། ཏེ་འདི་ནང་ལུ་ཤོག་ལེབ་137དེ་ཅིག་ཡོད་ལགས། ཏེ་ག་ར་སླབ་དགོ་པ་ཅིན་དུས་ཚོད་འགོར་ནི་མས་ལགས། ཨ་ནི་འབད་ནི་དེ་གིས་ཏེ་ང་ར་གི་ཧོངས་ལས་ཏེ་སྲོག་འཛིན་ཅིག་གྲ་སྒྲིག་འབད་ཡི་ལགས། ཏེ་ནཱ་བུ་འདི་ཚུ་གི་ལག་པར་ཡོད། ཏེ་ཨ་ནི་སྲོག་འཛིན་ནང་ལུ་བྱིན་གནང་སྲོག་འཛིན་ལེགས་ཤོམ་སྦེ་བྱིན་གནང་ཟེར་དེ་སྦེ་ཞུ་ནི་ལགས། ད་ད་ང་ར་གི་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་ཏེ་ཞུ་དགོཔ་ཅིག་འབད་བ་ཅིན་དཔལ་འབྱོར་གྱི་གོང་འཕེལ་གཏང་ནི་གི་དོན་དག་ལུ་ལྷན་ཐབས་མ་དངུལ་ཐེར་འབུམ་15སྲིད་བྱུས་བརྒྱུད་དེ་གིས་སྦེ་ཏེ་གོང་འཕེལ་གྱི་ལས་སྣ་འདི་ཚུ་ཏེ་ལོག་འགོ་བཙུགས་ནི་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སྤྱིར་བཏང་ནང་ལུ་འབད་བ་ཅིན་ཏེ་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ལྟེ་བ་ནང་ལུ་རྒྱ་སྐྱེད་འབད་ནི་གི་གོ་སྐབས་ཡོད་པ་ལས་བརྟེན་ཏེ་གིས་སྦེ་སྤྱིར་བཏང་རྫོང་ཁག་འདི་ལྟ་བཤལ་དང་རྩེད་རིགས་ཀྱི་ལྟེ་བ་འགྱོ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ད་དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་སྒེར་སྡེ་དང་ཚོང་སྡེ་ཚོང་འབྲེལ་ཏེ་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ཏེ་སོན་ཀོསཊ་གློག་མེ་ལས་འགུལ་ཏེ་ང་ར་ཧེ་མ་འཐུས་མི་སྦེ་ཕྱག་ཞུ་བའི་སྐབས་ལས་ཏེ་སྐད་རྐྱབ་རྐྱབ་ས་ར་ཨིན་མས། ཏེ་དེ་བཟུམ་མའི་གི་ལས་འགུལ་དེ་ལས་ང་བཅས་དེ་བཟུམ་མའི་གི་ལས་འགུལ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་བཙུགས་ཚུགསཔ་ད་ལུ་ཏེ་ངལ་རངས་ཡི་ལགས། གནམ་མེད་ས་མེད་ཡིད་ཆེས་འདྲོངས་ཡི། ཏེ་སོན་ཀོསཊ་ལས་འགུལ་འདི་སྲིད་བྱུས་བརྒྱུད་དེ་གིས་སྦེ་འཕྲོ་མཐུད་དེ་གིས་སྦེ་ཏེ་རྒྱབ་སྐྱོར་འབད་ནི་གི་བདག་འཛིན་དང་རྒྱབ་སྐྱོར་འབད་ནི་གི་ཁས་བླངས་ཕུལ་ནི་ཟེར་ཞུ་དོ་ལགས། ད་དེ་བཟུམ་སྦེ་ཏེ་ང་བཅས་ཀྱི་སྤྱིར་བཏང་དང་གསར་སྤང་གི་བར་ན་གི་གཞུང་ལམ་ཌབ་ལ་ལེ་ནིང་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་རྩེད་རིགས་དང་རིག་རྩལ་གྱི་གོང་འཕེལ་གཏང་ནི་གི་དོན་ལུ་སྤྱིར་བཏང་རྫོང་ཁག་ནང་ལུ་མཐོ་རིམ་སློབ་གྲྭ་ཅིག་སྲིད་བྱུས་འབད་ནི་ཟེར་ཞུ་དོ་ལགས། དེ་ཡང་བརྡ་དོན་དང་འཕྲུལ་རིག་དེ་ལས་དཔལ་འབྱོར་གྱི་མཐོ་རིམ་སློབ་གྲྭ་ཅིག་སྲིད་བྱུས་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་ལས་ང་བཅས་དཀྱིལ་འཁོར་ཐང་མེན་ཌེ་སྒང་ཧོ་ལུ་ཡོད་མི་ཏེ་དཀྱིལ་འཁོར་ཐང་མེན་ཌེ་སྒང་ཧོ་ལུ་ཡོད་མི་རྒེད་འོག་སློབ་གྲྭ་ཆུང་བ་འདི་ཚུ་ཏེ་སློབ་གྲྭ་ལྟེ་བ་ནང་ལུ་སྲིད་བྱུས་རྒྱ་སྐྱེད་འབད་ནི་གི་ཁས་བླངས་ཕུལ་ནི་ཟེར་ཞུ་དོ་ལགས། ཏེ་ལྟེ་བ་ནང་ལུ་རྒྱ་སྐྱེད་འབད་དེ་ཏེ་འདི་དང་བསྟུན་པའི་གི་ཞབས་ཏོག་འདི་ཚུ་ཡང་ལོག་སྲིད་བྱུས་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ཏེ་སློབ་གྲྭ་ལྟེ་བ་འདི་ག་ཏེ་ལུ་ཡོད་ག་ཞུ་དགོཔ་ཅིག་འབད་བ་ཅིན་བར་སོང་པ་ཚ་གླིང་སྤང་ཐང་། ལགས། དུས་ཚོད་ཚང་སོ་ལགས། ད་མ་པ་ནཱ་རྒྱབ་ཅིག་སྦེ་བར་མཚམས་བཞག་པ་ཅིན་ལེགས་ཤོམ་མས་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ནཱ་ལས་མར་ད་དུས་ཚོད་ཐམ་དང་འབྲེལ་ཏེ་གིས་སྦེ་ད་དྲི་བ་དྲིས་ལན་གྱི་གོ་སྐབས་འདི་ཨིན་ལགས། ད་དྲི་བ་དྲིས་ལན་གོ་སྐབས་འདི་སྐར་མ་5་ཡོད་ཞུ་ནི། འདི་འདེམས་ངོ་གཉིས་ཀྱི་བར་ན་ཨིན་ལགས། ལགས། འདེམས་ངོ་ཁ་ཐུག་ལུ་དྲི་བ་ཡོད་པ་ཅིན་ལགས། ལགས། ད་སྐུ་གཟུགས་བཟང་པོ་ལགས། ད་ཧེ་མ་མི་སེར་དམངས་གཙོ་ཚོགས་པ་གིས་2013ལས་གཞུང་བཅོམ་ད་ལུ་ང་བཅས་ཀྱི་འགྲུལ་འཕྲིན་གྱི་སྤྱི་ཚོགས་བསྐྱར་གསོ་འདི་བརྒྱ་ཆ་5་མི་སེར་ལུ་བཀལ་གནང་ཡི་ལགས། ཏེ་ད་ལྟོ་འབདཝ་ད་ལུ་ཁོང་གི་ཁས་བླངས་གསལ་བསྒྲགས་ནང་ལུ་ག་ཅི་གོ་ཡི་ག་ཅི་མཐོང་ཡི་ཟེར་ན་ད་ལྟོ་འབད་བ་ཅིན་འགྲུལ་འཕྲིན་གྱི་སྤྱི་ཚོགས་བསྐྱར་གསོ་འདི་བརྒྱ་ཆ་50་རིན་མེད་སྟོང་པ་སྦེ་མི་སེར་ལུ་གནང་ནི་ཟེར་ཁས་བླངས་གསལ་བསྒྲགས་མཐོང་ཡི་ལགས། འདི་གི་འོས་འབབ་ག་དེ་སྦེ་ཡོདཔ་ཨིན་ན་ནཱ་འདེམས་ངོ་གིས་ཁ་གསལ་སྦེ་གསུང་གནང་ཟེར་ཞུ་ནི་ཨིན། ལགས་སོ། བརྒྱ་ཆ་50་ལས་མར་ཕབ་སྦེ་ གཟིགས་ནི་གི་ཏེ་དམིགས་པ་འདི་ག་ཅི་ལུ་བསྐྱེད་དེ་གི་སྦེ་ཨིན་ན་ཟེར་ཞུ་དོ་ཅིག་འབད་བ་ཅིན་ད་རིས་ནངས་པ་ཏེ་ང་བཅས་ཧེ་མ་དང་ཕྱདཔ་སྦེ་མེན་པར་ཞིནམ་ལས་ཏེ་འདུས་བྱས་ཀྱི་འགྱུར་བ་ལས་བརྟེན་ཏེ་གི་སྦེ་ང་བཅས་ཨིན་ཊར་ནེཊ་སར་བི་སེསི་དེ་ལས་འཕྲུལ་རིག་གི་སར་བི་སེསི་ནང་ལུ་ཏེ་འགྱོ་དོ་ཟེར་ཞུ་དོ་ལགས། དེ་བཟུམ་སྦེ་ཏེ་ང་བཅས་ཀྱི་གཡུས་ཁ་ལས་འབད་རུང་ང་བཅས་ག་ཏེ་འབད་ཟེར་རུང་ཏེ་མི་སེར་ཉམ་ཆུང་ཨ་ལུ་འདི་ཚུ་ལས་འགོ་བཙུགས་ཏེ་གི་སྦེ་ང་བཅས་ག་ར་གིས་ཏེ་བརྒྱུད་འཕྲིན་ཏེ་མོ་བཱའིལ་སར་བི་སེསི་ཏེ་ཨིན་ཊར་ནེཊ་འབད་རུང་ཏེ་འདི་ནང་ལུ་ཝཊསི་ཨེཔ་འབད་རུང་དེ་ལས་ཨ་ནི་གི་ཐད་ལས་ཏེ་ཕྱག་ལཱ་འདི་ཚུ་ཏེ་ཞབས་ཏོག་འདི་ཚུ་ག་ར་ཨ་ནཱ་ལས་ལེན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གོ་སྐབས་འདྲ་མཉམ་འགྱོ་ནི་གི་དོན་དག་ལུ་ལགས། ཏེ་མཐའ་མཇུག་ལས་ཕར་མི་ཉམ་ཆུང་གི་ཁ་ཐུག་ལུ་ཡང་ཏེ་གོ་སྐབས་འགྲན་ཟླ་བྱིན་ནི་གི་དམིགས་པ་བསྐྱེད་དེ་གི་སྦེ་ཏེ་བརྒྱ་ཆ་50ལས་མར་ཕབ་བཏང་ཡི་ཟེར་ཞུ་དོ་ལགས། ལགས། ལགས། བསམ་པ་མ་རྫོགས་རྫོགས་ཅིག་ག་མ་རྫོགས་པ་ཡང་དྲི་བ་གཞན་མི་ཡོད་པ་ཅིན། མ་པ་ང་གི་དྲི་བ་འདི་འོས་འབབ་ཡོད་ག་ཟེར་ཨིན་ལགས། དེ་འབདཝ་ད་ལུ་ཨ་ཙི་ཅིག་ཁོ་གི་ལན་གསལ་འདི་མ་ཕོག་ཟེར་ཞུ་ནི་ཨིན། ད་དོ་རུང་ང་རའི་ཁ་ཐུག་ལས་སྦེ་ཁོ་ལུ་དྲི་བ་སྐྱིན་འགྲུལ་དང་སྐྱིན་འགྲུལ་དངུལ་སྐྱེད་འདི་དོ་རུང་མང་གཙོའི་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་ནུག་ཟེར། སྐྱིན་འགྲུལ་དངུལ་སྐྱེད་འདི་རིན་མེད་སྟོང་པ་སྦེ་མི་སེར་ལུ་བྱིན་ནི་ཟེར་མས་ལགས། འདི་ཡང་འོས་འབབ་ང་གིས་མ་མཐོང་ཟེར་ཞུ་ནི་ཨིན། ད་འོས་འབབ་ཡོདཔ་འདྲཝ་འབད་བ་ཅིན་དཔེ་དང་སྦྲགས་ཏེ་ནཱ་ལན་གསལ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། ཏེ་འོས་འབབ་འདི་འོས་འབབ་མེནམ་འདྲཝ་ཅིག་འབད་བ་ཅིན་དེ་སྦེ་ང་བཅས་ཀྱིས་བཅུག་ར་མ་བཅུག་ཟེར་ཞུ་དོ་ལགས། ཏེ་འོས་འབབ་ང་བཅས་ལུ་ཏེ་ད་ཅི་གི་ལན་གསལ་འབད་རུང་ཏེ་འོས་འབབ་མེདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱིས་ཏེ་ཨ་ནི་བཟུམ་སྦེ་གི་ཞབས་ཏོག་འདི་ཚུ་ཨ་ནི་བཟུམ་སྦེ་གི་ཞབས་ཏོག་སྲིད་བྱུས་ཅིག་འབདཝ་ད་ལུ་ཏེ་ལེགས་ཤོམ་སྦེ་དབྱེ་ཞིབ་མཛད་དེ་གི་སྦེ་ཏེ་གལ་སྲིད་ང་བཅས་ཀྱི་མཐའ་མཇུག་གི་མི་སེར་འདི་ཚུ་ཉམ་ཆུང་མི་སེར་ཉམ་ཆུང་འདི་ཚུ་ལུ་ཕན་ཐོགས་ཚུགསཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཏེ་འདི་གི་ཁྱད་པར་ཏེ་ལེན་ཏེ་གི་སྦེ་ཁྱད་པར་ལེན་ཏེ་གི་སྦེ་མར་སྲིད་བྱུས་འབད་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གི་སྦེ་ཏེ་ཞབས་ཏོག་འདི་ག་འབད་དེ་འབད་ས་ཅི་རུང་ཏེ་སློབ་གྲྭ་ལྟེ་བ་ལས་འགོ་བཙུགས་ཏེ་གི་སྦེ་ཏེ་ད་ཅི་ཞུ་དོ་བཟུམ་སྦེ་50%མར་ཕབ་སྦེ་དེ་ལས་འདི་བཟུམ་སྦེ་གི་སྐྱིན་འགྲུལ་གྱི་སྐྱེད་མར་ཕབ་སྦེ་བྱིན་དགོ་པའི་གི་གནད་དོན་འདི་ཏེ་གོ་སྐབས་འདྲ་མཉམ་སྦེ་འགྱོ་ནི་གི་དམིགས་པ་བསྐྱེད་དེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་མཐའ་མཇུག་གི་མི་སེར་ཉམ་ཆུང་འདི་ཚུ་ལུ་ཡང་ཏེ་གོ་སྐབས་འདྲ་མཉམ་སྦེ་འགྱོ་ནི་གི་དམིགས་པ་ཨིན་ཟེར་ཞུ་དོ་ལགས། དེ་སྦེ་ཏེ་ལ་ལུ་ཅིག་གིས་འདི་སླབ་འོང་པ་ལགས། ཏེ་འོས་འབབ་ཡོད་ག། ཏེ་ག་ཅི་ཐད་ལས་འབད་དེ་འབད་ས་ཅི་རུང་སེན་ཊྲལ་སི་ཀུལ་སླབ་སྟེ་འབད་ས་ཅི་རུང་འོས་འབབ་མིན་ནུག་ཟེར་ཨིན་པས་ལགས། ལ་ལུ་ཅིག་གིས་ཏེ་འོས་འབབ་ཡོད་ལགས། ཏེ་གཞུང་གི་འགན་ཁུར་ཨིན་མས་པ་ལགས། གཞུང་གི་འགན་ཨ་ནི་འབག་དགོ་པས་ལགས། ཏེ་མི་སེར་ལུ་ཕན་ཐོགས་སྦེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཉེན་ཁ་དང་འགན་ཁག་འབག་སྟེ་གི་སྦེ་ཏེ་ཕྱག་ཞུ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་དོ་ལགས། ལགས། ལགས། ལགས་བཀའ་དྲིན་ཆེ། ད་ང་བཅས་སྐར་ཆ་བཞི་ལྔ་དེ་ཅིག་རེ་མས་ལགས། ཨ་ནི་འབདཝ་ད་ལུ་ད་དྲི་བ་བཀོད་པ་ཅིན་ལན་ཕུལ་ནི་གི་གོ་སྐབས་མི་ཐོབ་ནི་མས། དགོངས་པ་ཁྲེལ་ཞུ་གེ། ལགས། བུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་ལགས། ད་དྲི་བ་འདི་ང་ར་དང་གཅིག་ཁར་ལུ་སྐར་མ་5་གི་རིང་ལུ་དྲི་བ་གི་གོ་སྐབས་ཡོད་ཞུ་ནི། ད་དྲི་བ་འདི་ང་འཕྲོ་མཐུད་དེ་ར་ཞུ་གེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་མང་ཤོས་ཅིག་ནང་ར་ད་ང་བཅས་ར་ད་སོ་ནམ་དང་འབྲེལ་བའི་གི་ཚོང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་མི་ཚུ་ལུ་སྐྱེད་མེདཔ་སྦེ་དེ་ལས་ཁྱིམ་དང་འདི་ཚུ་རྐྱབ་ནི་འབད་བ་ཅིན་སྐྱེད་ཧ་ལམ་བརྒྱ་ཆ་4་དེ་ཅིག་སྦེ་ཕུལ་ནི་གི་ཁས་བླངས་འདི་ཚུ་དེ་སྦེ་ར་ཕུལཝ་མས་ཞུ་ནི། ད་ག་དེམ་ཅིག་སྦེ་ཨ་ནི་སྦེ་ཁས་བླངས་ཕུལ་ཏེ་གི་སྦེ་འདི་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཅ་ཆས་འདི་ཚུ་ག་ར་ཕྱི་ལས་ནང་འདྲེན་འབད་དགོ་པས་ལགས། ཨ་ནི་འབདཝ་ད་ལུ་ཕྱི་ལས་ནང་འདྲེན་འཐབ་མི་གི་འདི་ལ་ལུ་ཅིག་ཕྱི་དངུལ་རུ་པི་གུ་བཏོན་དགོ་པས། ལ་ལུ་ཅིག་ཌོ་ལར་གུ་བཏོན་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེ་བའི་གནས་སྟངས་སྦོམ་ཤོས་ཅིག་རུ་པི་གསོག་འཇོག་དང་ཌོ་ལར་གསོག་འཇོག་འདི་མར་ཕབ་འགྱོ་ནི་གི་དཀའ་ངལ་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཆ་སྙོམས་ཚུགས་ག་བེ་ལེནསི་ག་དེ་སྦེ་འབད་ཚུགས་ག་དེ་ཡང་ཐུགས་བཞེད་ཅིག་གནང་ཡི་ག་ཟེར་ལགས། མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་ལགས། ཏེ་སྤྱན་ཚུ་འདི་ག་ཅི་ག་ཏེ་ལུ་བཀལ་ཡི་ག་ཟེར་ཞུཝ་ཅིག་འབད་བ་ཅིན་གྲོང་གསེབ་ཀྱི་ས་སྟོང་ལུ་ལགས། ག་ཅི་འབད་དེ་འབད་ཟེར་ཅི་རུང་ཏེ་སོ་ནམ་པ་སོ་ནམ་གྱི་འབད་རུང་སྒོ་ནོར་དང་སྒོ་ནོར་ས་ཆུང་ནང་ལུ་འབད་རུང་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་གྲོང་གསེབ་ཀྱི་མི་སེར་འདི་ཚུ་ལུ་ཏེ་གྲོང་གསེབ་ཀྱི་མི་སེར་ད་ཏེ་དབང་ཆ་ཕྱིར་སྤེལ་གྱི་ནང་བཏང་སྟེ་གི་སྦེ་གནང་སྟེ་གི་སྦེ་ཏེ་ས་གནས་གཞུང་ལུ་དབང་ཆ་གནང་སྟེ་གི་སྦེ་ཏེ་དེ་སྦེ་ཨ་ནི་འབད་ནི་གི་དམིགས་པ་འདི་ག་ཅི་ལུ་བསྐྱེད་དེ་གི་སྦེ་ཨིན་ན་ཟེར་ཞུཝ་ཅིག་འབད་བ་ཅིན་ང་བཅས་མི་སེར་སྤྱིར་བཏང་མི་སེར་གྲོང་གསེབ་ཀྱི་མི་སེར་གྱི་ས་སྟོང་ཕུལ་ནི་གི་ཨིན་ཟེར་ཞུ་དོ་ལགས། ཏེ་འདི་ནང་ལུ་སྐྱེད་དང་དེ་བཟུམ་སྦེ་གི་ས་སྟོང་འདི་ཚུ་ཏེ་མི་སེར་ལུ་ར་ཕན་ཐོགས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་འདི་གཞུང་གི་འགན་ཁུར་ཨིན་མས་པ་ལགས། ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་མི་སེར་ལུ་ཕནམ་འདྲཝ་ཅིག་འབད་བ་ཅིན་ད་ཏི་རུ་ཚོད་དང་འདི་ཚུ་ཏེ་གཞུང་གི་འགན་ཁུར་ཨིན་མས། དེ་འབདཝ་ད་ལུ་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་རང་གི་ཕྱིའི་མ་དངུལ་གྱི་ཏེ་འདི་ཚད་གཞི་གུ་གཞི་བཞག་སྟེ་གི་འབདཝ་ད་ལུ་འདི་ལས་བརྟེན་ཏེ་གི་སྦེ་ང་བཅས་དཔལ་འབྱོར་གྱི་གནས་སྟངས་ལུ་མི་གནས་ག་ཟེར་ཨིན་ལགས་དྲི་བ་འདི་ལགས། ལགས། ང་བཅས་ཀྱི་ཉམས་མྱོང་བཟུམ་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཧེ་མ་འདི་ཨ་ནི་བཟུམ་སྦེ་ར་ཏེ་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ཅོག་འཐདཔ་སྦེ་འགྱོ་ཡི་ལགས། 2012ནང་ལུ་ཨིན་མས་པ་ལགས། ཏེ་དམངས་གཙོ་ཚོགས་པ་གི་ཁ་ཐུག་ལས་ལྷན་ཐབས་མ་དངུལ་བཙུགས་ཏེ་གི་སྦེ་ཏེ་གོང་འཕེལ་གྱི་ལས་སྣ་འདི་ཚུ་ལོག་ཨ་ནི་འབད་སྦེ་ཏེ་མི་སེར་འདི་ཚུ་ལུ་ཡང་མི་སེར་འདི་ཚུ་ལུ་ཕན་ཐོགས་ཚུགས་པའི་གི་ཏེ་ས་སྟོང་འདི་ཚུ་ལེ་ཤ་སྲིད་བྱུས་འབད་ཡི་ལགས། འདི་ནང་ལས་ཨ་ནི་བཟུམ་མའི་གི་ས་སྟོང་ཨིན་མས་པ་ལགས། ཧེ་མ་ཡང་ཕུལ་ལགས། ད་ང་བཅས་ལུ་ཉམས་མྱོང་ཡོད། ལྕོགས་གྲུབ་ཡོད་ལགས། ང་བཅས་འབད་ཚུགས་ལགས། ཏེ་ཧེ་མ་འབད་བ་ཅིན་དཔེ་འབད་བ་ཅིན་ང་བཅས་གོང་འཕེལ་གོང་ཚད་མར་ཕབ་འབད་སྦེ་ཏེ་ལྕགས་བཟོ་འབད་རུང་སི་མེནཊ་འབད་རུང་ཏེ་ལུད་དང་སོན་གྱི་འབད་རུང་འདི་བཟུམ་མའི་གི་ས་སྟོང་མི་སེར་དམངས་གཙོ་ཚོགས་པ་གིས་བྱིན་ཡོད་པའི་གི་སྲིད་ཡོད་ལགས། ལགས། ལགས་ལགས་བཀའ་དྲིན་ཆེ། ད་འདེམས་ངོ་ཁྱོད་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ནཱ་གི་ཁ་ཐུག་ལས་ང་བཅས་ར་ལོ་ལྟར་བཞིན་དུ་གསོ་བའི་གི་ད་ཞིབ་དཔྱད་དང་འདི་ཚུ་འབད་ནི་གི་ཞབས་ཏོག་ཅིག་ཕུལ་ནི་ཨིན་ཟེར། དེ་ཞབས་ཏོག་འདི་གཞུང་ག་བཞིན་རུང་ལོ་ལྟར་བཞིན་དུ་ཕུལ་ཏེ་ར་འདུག་ལགས། ད་རེས་ཁྱོད་ར་གིས་དེ་སྦེ་ཁས་བླངས་ཕུལ་དགོ་མི་འདི་དམིགས་བསལ་གྱི་མ་འདྲཝ་ཅིག་ག་ཅི་ཡོད་ག་ཨ་ནི་ཅིག་ལགས། གསོ་བའི་གི་ཞབས་ཏོག་ཟེར་སླབ་ད་ལུ་ང་བཅས་ཀྱི་ཏེ་གཞུང་ག་བྱོན་ཏེ་འབད་ས་ཅིག་རུང་ཏེ་འདི་ལུ་འདི་སྤྱན་ཚུ་བཀལ་ཏེ་གི་སྦེ་ཞབས་ཏོག་འདི་མ་བཏུབ་བཏུབ་སྦེ་བྱིན་དགོ་པས་ལགས་མི་སེར་འདི་ཚུ་ལུ། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ཏེ་འདི་ལུ་ཆ་བཞག་སྟེ་གི་སྦེ་ང་བཅས་ཧེ་མ་ཧེ་མ་ཡང་ཏེ་དམ་ཕུ་ནང་ལུ་སྨན་ཁང་རྐྱབ་ནི་འདི་ང་བཅས་ཨིན་མས་པ་ལགས། མི་སེར་དམངས་གཙོ་ཚོགས་པ་ལགས། འདི་དང་བསྟུན་པའི་གི་མར་བི་ཨེཆ་ཡུ་ནང་ལས་མར་ཡང་ཏེ་འདི་བཟུམ་མའི་གི་ཞབས་ཏོག་འདི་ཚུ་འདི་མ་བཏུབ་བཏུབ་སྦེ་ཕུལ་ཡི་ལགས། ཏེ་ད་ལས་ཕར་འབད་རུང་ཏེ་མི་རྒས་སོ་འདི་ཚུ་ལུ་མི་དབང་པོ་སྐྱོན་ཅན་འདི་ཚུ་ལུ་ལགས། གཡུས་ཁ་ལས་ཕར་གྱི་མི་སེར་འདི་ཚུ་ལུ་ལགས། མི་ཉམ་ཆུང་འདི་ཚུ་ལུ་ལགས། ཞབས་ཏོག་འདི་ཞབས་ཏོག་ཕུལ་ནི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ཨ་ནི་མས་པ་ལགས། ཏེ་ཞབས་ཏོག་མ་འདྲཝ་འདི་ཏེ་ཧེ་མ་འབད་བ་ཅིན་ཨལ་ཊ་ར་སའུནཌ་དང་ཨེན་ཌོ་སི་ཀོ་པི་དང་འདི་ཚུ་རྒེད་འོག་ལས་ཕར་མིན་ནུག་པ་ལགས། ཏེ་འདི་བཟུམ་སྦེ་སྤྱིར་བཏང་བརྟག་ཞིབ་འབད་ནི་གི་ཏེ་གཡུས་ཁ་ལས་ཕར་འགྱོ་སྦེ་སྤྱིར་བཏང་གསོ་བའི་ཞབས་ཏོག་གི་བརྟག་དཔྱད་འབད་ནི་གི་ཏེ་ཞབས་ཏོག་འདི་ཚུ་ཡང་ང་བཅས་ཀྱི་ཁས་བླངས་ནང་ཡོད་ཟེར་ཞུ་དོ། ལགས་ལགས། ང་བཅས་ར་མི་ཨ་ནི་གཟུགས་ཅོག་རུང་མེད་མི་ཚུ་ལུ་ཡང་ཏེ་མ་འདྲཝ་ཅིག་སྦེ་ར་འབད་ནི་ཨིན་ཟེར་ཏེ་ནཱ་གི་ཁ་ཐུག་ལས་རྒྱབ་སྐྱོར་ལོགས་སུ་སྦེ་གནང་ནི་ཨིན་ཟེར་འདུག་ལགས། ཨ་ནི་ལོགས་སུ་འདི་ག་བཟུམ་གྱི་ལོགས་སུ་ཅིག་ཨིན་ན་ཨ་ནི་ཅིག་ལགས་ད་དོན་ཐུང་ཀུ་ཅིག་འདུག་ལགས། ང་བཅས་མི་ཌིས་ཨེ་བཱལ་ཡོད་མི་ཚུ་ལུ་ལགས། ལྕོགས་གྲུབ་མེད་མི་ཚུ་ལུ་ཏེ་ཞབས་ཏོག་མ་འདྲཝ་སྦེ་ཕུལ་ནི་ཨིན་ཟེར་ནཱ་ཁས་བླངས་ཅིག་དེ་སྦེ་ཕུལ་ནུག་པ་ལགས། འདི་འདི་གནང་དགོ་པས་ལགས། ཕུལ་དགོ་པས་ལགས། ལགས་ལགས་ལགས། བཀའ་དྲིན་ཆེ། ད་དུས་ཚོད་ཚང་སོང་ལགས། ང་ར་དང་གཅིག་ཁར་ཡང་ད་སྐར་མ་ལྔ་གི་དུས་ཚོད་ཚང་སོང་། གོ་མ་ཁྲིད་ཞུ་གེ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་འདི་ནང་ལུ་ཏེ་གོ་རིམ་འདི་ནང་ལུ་ང་བཅས་ར་མི་སེར་དམངས་ཚོགས་པའི་ཁ་ཐུག་ལས་ནཱ་སྐར་མ་བདུན་གྱི་གསལ་བཤད་འདི་ཕུལ། དེ་གི་རྟིང་བདའ་སྟེ་ཏེ་ང་དང་ང་རའི་འདེམས་ངོ་ཕོ་བྲང་རྟེན་འབྲེལ་གྱི་འདེམས་ངོ་གཉིས་ཀྱི་ཁ་ཐུག་ལས་སྐར་མ་ལྔ་ལྔ་གི་ཏེ་དྲི་བ་དྲིས་ལན་གྱི་ལས་རིམ་ཡང་དེ་ཅིག་ཕུལ་ཚར་ཞུ་ནི། དེ་བཟུམ་སྦེ་ར་ད་ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་སྐར་མ་བདུན་གྱི་ཏེ་ཚོགས་པའི་གི་ཁས་བླངས་དང་དེ་ཚུ་ག་ཅི་ར་ཡོད་རུང་ཕུལ་བཀའ་དྲིན་བསྐྱང་གནང་ཞུ་ནི་ལགས། དང་པ་ར་ངེའི་ནེམ་རོགས་མི་སེར་དམངས་གཙོའི་ཚོགས་པ་གི་ནེམ་རོགས་ཀྱིས་སྦེ་དང་ཞག་འགོ་ཐོག་བཙག་འཐུ་གུ་འགོ་དང་པ་སྦེ་རྒྱལ་ཁ་ཐོབ་མི་འདི་ལུ་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཞུ་ཞུ་དོ་ལགས། ད་ད་རེས་མི་མང་རྩེད་འགྲན་ནང་བྱོན་གནང་མི་སྤྱིར་བཏང་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ལས་སྡེ་དང་ལས་ཁུངས་ཁག་གི་འགོ་དཔོན། ལྷག་པར་དུ་བསོད་ནམས་ཅན་གྱི་འབྲུག་མི་ཡོངས་དང་སྤྱིར་བཏང་རྫོང་ཁག་སྐྱེ་རྒུ་ཐང་མཎྜལ་སྒང་འདེམས་ཁོངས་ཀྱི་མི་སེར་ཡོངས་ལུ་བྷུ་ཊཱན་རྟེན་འབྲེལ་ཚོགས་པ་དང་འདེམས་ངོ་རང་གི་ཁ་ཐུག་ལས་ཧིང་ལས་ར་སྐུ་གཟུགས་བཟང་པོ་དང་གཅིག་ཁར་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ཡང་བསྐྱར་དུ་ད་རེས་རྒྱང་མཐོང་ཅིག་ཞུ་མི་དང་རྒྱང་བསྒྲགས་སྙན་གསན་མི་འབྲུག་མི་ཡོངས་དང་སྐུ་མགྲོན་ག་ར་ལུ་སེམས་ཧིང་ལས་ར་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་གིས་དང་པ་ར་ག་ཅི་ཞུ་ནི་སྨོ། ཁག་ཆེ་ཤོས་འདི་ར་ད་རེས་ནཱ་བུ་གི་སྐུ་མདུན་ལུ་དཔའ་ཉམས་དང་ཡིད་ཆེས་བསྐྱེད་དེ་གདོང་ཁར་འཐོན་ཚུགས་མི་འདི་ནཱ་བུ་གི་དང་ཞག་ང་བཅས་ཀྱི་འགོ་ཐོག་བཙག་འཐུ་གི་སྐབས་འདི་ལུ་གསང་བའི་ཚོགས་རྒྱན་གྱི་རྒྱབ་སྐྱོར་ཁྲི་འབུམ་གནངམ་ལས་བརྟེན་ཏེ་ད་རིས་ང་ནཱ་གདོང་ཁར་འཐོན་ཚུགས་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ནཱ་བུ་ག་ར་ལུ་བྷུ་ཊཱན་རྟེན་འབྲེལ་ཚོགས་པ་དང་འདེམས་ངོ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ལགས། ད་ཁས་བླངས་གསལ་བསྒྲགས་མ་ཞུ་བར་ཧེ་མ་ང་གིས་དོགས་སེལ་ཅིག་ཁ་གསལ་སྦེ་ཞུ་གེ་ལགས། ད་ལྟོ་མི་སེར་མང་ཤོས་ཀྱིས་ག་དེ་སྦེ་ཐུགས་བསམ་བཞེས་དོ་ཟེར་དང་ཞག་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ཀྱི་གསང་བའི་ཚོགས་རྒྱན་གྱི་ཁྱད་པར་འདི་ས་དང་གནམ་མཐོངམ་ལས་བརྟེན་ཏེ་ད་ལྟོ་མི་སེར་ག་ར་གིས་མི་སེར་དམངས་གཙོའི་ཚོགས་པ་གིས་ཐད་རི་བ་རི་རྒྱལ་ཁ་ཐོབ་ནི་མས་ཟེར་ཐུགས་བསམ་དེ་སྦེ་བཞེས་ས་ང་གིས་གོ་ཡི་ལགས། འདི་རྩ་དང་སྤུ་ལས་ར་མི་བདེན་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་གི་དམངས་གཙོའི་རིང་ལུགས་ནང་རིང་ལུགས་ཀྱི་སྐབས་ལུ་དམངས་གཙོའི་རིང་ལུགས་ཀྱི་ལམ་ལུགས་ག་དེ་སྦེ་ཡོད་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་2013ནང་ལུ་འགོ་ཐོག་བཙག་འཐུ་གི་ཤུལ་མ་འབྲུག་ཕུན་སུམ་ཚོགས་པ་དང་མི་སེར་དམངས་གཙོའི་ཚོགས་པ་གི་བར་ན་ལུ་ཚོགས་རྒྱན་གྱི་ཁྱད་པར་འདི་ས་དང་གནམ་སྦེ་ཡར་སོ་ཡི་ལགས། དེ་འབདཝ་ད་ལུ་སྤྱིར་བཏང་བཙག་འཐུ་གི་སྐབས་ལུ་མི་སེར་དམངས་གཙོའི་ཚོགས་པ་འདི་གཞུང་སྐྱོང་ནི་སྦེ་གོ་སྐབས་གནང་ཡི་ལགས་མི་སེར་གྱིས། ཨ་ནི་བཟུམ་སྦེ་ད་རུང་2008ཀྱི་སྤྱིར་བཏང་གི་བཙག་འཐུ་གུ་ག་དེ་སྦེ་ཡར་སོ་ཡི་ཟེར་ན་མཉམ་རུབ་ཚོགས་པ་དང་འབྲུག་ཕུན་སུམ་ཚོགས་པ་གིས་ཡང་འདི་གི་ཧེ་མ་འགོ་ཐོག་བཙག་འཐུ་གི་ཤུལ་མ་ཁོང་གིས་ཡང་ཚོགས་རྒྱན་འདི་ས་དང་གནམ་གྱི་ཁྱད་པར་ཐོན་ཡི་ལགས། འདི་ཡང་ད་རུང་སྤྱིར་བཏང་གི་བཙག་འཐུ་གི་སྐབས་ལུ་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་བུ་ལུ་ད་ལྟོ་དོགས་པ་ཡོད་མི་འདི་ད་དུས་ཅི་ཡང་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོ་གི་བར་ན་ལུ་ཚོགས་རྒྱན་གྱི་ཁྱད་པར་འདི་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་འདི་ད་ཅི་ངེའི་མཉམ་རོགས་ཀྱིས་ཡང་ནཱ་གསུངས་གནང་ཡི། ཨིན་དེ་ར་འབད་རུང་ད་འབདན་སྤྱིར་བཏང་བཙག་འཐུ་འདི་ག་ཏེ་ལས་འགོ་བཙུགས་ཅི། ཀླད་ཀོར་ལས་འགོ་བཙུགས་ལགས། རེ་རེ་སྦེ་ཚོགས་རྒྱན་རེ་རེ་སྦེ་བཙུགས་སྦེ་འགོ་བཙུགས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་བུ་གིས་ཐུགས་བསམ་མ་པ་ལས་བཞེས་མ་དགོ། ཚ་གྱང་བཞེས་མ་དགོ། མི་སེར་དམངས་གཙོ་ཚོགས་པ་གིས་ཐད་རི་བ་རི་གཞུང་སྐྱོང་ནི་གི་གོ་སྐབས་ཐོབ་ནི་མས་ཟེར་ཚ་གྱང་འདི་མ་པ་ལས་བཞེས་མ་དགོ། ང་བཅས་སླབ་མི་ཤེས། ག་གིས་རྒྱལ་ཁ་ཐོབ་ག་ཡང་སླབ་མི་ཤེས་ཟེར་ཞུ་ནི་ལགས། ད་མ་པ་ང་གིས་རྒྱལ་ཡོངས་ཁས་བླངས་གསལ་བསྒྲགས་དང་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འདི་སྤྱི་མཉམ་འཛོམས་འདུ་གུ་ཁ་གསལ་སྦེ་གཡུས་ཚན་ག་ར་ནང་ཞུ་ཚར་ཡི། ཨིན་དེ་ར་འབད་རུང་ད་རེས་ཨ་ནི་བཟུམ་གོ་སྐབས་བཟང་པོ་ཐོབ་ད་ལུ་ང་གིས་མི་སེར་གྱི་ཁས་བླངས་གསལ་བསྒྲགས་སྒྲུབ་ཚུགས་མི་ཁས་བླངས་གསལ་བསྒྲགས་ སོ་ཀོ་ནང་ཙམ་ཅིག་ཀི་དེབ་ནང་ཙམ་ཅིག་འབྲི་དོ་གི་ཁས་བླངས་གསལ་བསྒྲགས་མེན་ཟེར་ཞུ་ནི་སྦེ་ཨིན། སྒྲུབ་ཚུགས་མི་འབད་ཚུགས་མི་ཁས་བླངས་གསལ་བསྒྲགས་འདི་ཚུ་ང་གིས་རེ་རེ་གཉིས་གཉིས་ནཱ་བུ་ག་ར་ལུ་ཁ་གསལ་སྦེ་ཕུལ་ནི་སྦེ་ཨིན་ལགས། དང་པ་ང་བཅས་ཁས་བླངས་གསལ་བསྒྲགས་མ་འདྲཝ་ག་ཅི་ཡོད་ཟེར། ད་ལྟོ་ཚུན་ཚོད་ཀྱི་སྲིད་དོན་ཚོགས་པ་ག་གིས་ཡང་ནི་བཟུམ་ཁས་བླངས་གསལ་བསྒྲགས་ཁོང་ལུ་མ་སྡོད་ལགས། ད་ལྟོ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ཨིན་རུང་ཨིན། ག་ཅི་གོང་འཕེལ་བལྟ་དགོ་རུང་ང་བཅས་ཀྱི་ཁྲིམས་ལུགས་ལམ་ལུགས་སྲིད་བྱུས་འདི་ཚུ་འདི་བྱ་ཐབས་མ་བདེ་ཡོདཔ་འདྲཝ་འབད་བ་ཅིན་གོང་འཕེལ་རྒྱལ་ཁབ་འདི་གོང་འཕེལ་ནམ་ཡང་མི་བལྟ་ལགས། གནས་སྟངས་འདི་བཟུམ་མཐོངམ་ལས་བརྟེན་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་རྒྱལ་ཁ་ཐོབ་འདྲཝ་འབད་བ་ཅིན་དང་པ་ར་ང་བཅས་ཀྱིས་ནི་བཟུམ་བྱ་ཐབས་མ་བདེ་བའི་ལམ་ལུགས་ཁྲིམས་ལུགས་འདི་ཚུ་བསྐྱར་ཞིབ་འབད་སྦེ་སྟབས་བདེ་ཏོག་ཏོ་སྟབས་བདེ་ཏོག་ཏོ་དང་ཡང་ཁྲིག་ཁྲི་འགྱོ་ནི་སྦེ་ཨིན་ལགས། དཔེ་དང་འདྲཝ་ཞུ་བ་ཅིན་ནཱ་བུ་གིས་ཁྱིམ་ཅིག་རྐྱབ་དགོ་རུང་གནང་བ་ལེན་དགོ་ལགས། རང་གི་ཁྲམ་གུ་ཤིང་སྦོམ་ཅིག་དྲག་དགོ་རུང་གནང་བ་ལེན་དགོ་ལགས། ནཱ་གི་ཁྲམ་ས་ཁྲམ་ས་གུ་རྡོ་ཅིག་བཏོན་དགོ་རུང་གནང་བ་ལེན་དགོ། པག་ཤིང་ཅིག་བཏོག་དགོ་རུང་གནང་བ་ལེན་དགོ། ཆོས་སྡེ་ལྡུམ་ར་ནང་ལུ་མེ་ཏོག་ཀོ་པི་དང་ཨེ་མ་དགེ་ལེགས་ཕུག་གསར་སྤང་ཁྲོམ་ནང་ལས་ཕར་འབག་སྦེ་བཙོང་སྦེ་ཁེ་ཕན་ཨ་ཙི་མངམ་འགྱོ་དགོ་པས་ཟེར་ཐུགས་བསམ་བཞེས་རུང་ར་ནཱ་བུ་གིས་གནང་བ་ལེན་དགོ་ལགས། ནི་བཟུམ་སྦེ་ང་བཅས་ཨ་ལུ་ན་གཞོན་འདི་ཚུ་བཙོན་ཁང་རྐྱབ་ས་བཙོན་ཁང་ནང་མེད་ལགས། ད་ལྟོ་གནས་སྟངས་ག་དེ་སྦེ་ཡོད། ཨ་ལུ་དང་པ་ར་སྲིད་བྱུས་ག་དེ་སྦེ་ཡོད། ན་གཞོན་འདི་ཚུ་སློབ་རིམ་15 སློབ་རིམ་12མཇུག་བསྡུ་ཅི་གཡོག་འཚོལ་བར་འགྱོཝ་ད་ལུ་ཁྱོད་ལུ་ཉམས་མྱོང་ཡོད་ག་ཟེར་མི་འདི་སྲིད་བྱུས་ཡོད་ལགས། གཞུང་གི་ཁ་ཐུག་ལས་སྦྱོང་བརྡར་ར་མ་གནང་པར་གཡོག་གི་གོ་སྐབས་ག་ཏེ་ཐོབ་ནི་སྨོ་ལགས། སྦྱོང་བརྡར་གནང་དགོ། ཉམས་མྱོང་ཐོབ་བཅུག་དགོ་ལགས། དེ་ལས་ཙམ་ཅིག་རང་གིས་གཡོག་གི་གོ་སྐབས་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་ན་གཞོན་འདི་ཚུ་སེམས་ཤི་ཆང་འཐུང་ནོར་རྫས་ལག་ལེན་འཐབ་ཁྲམ་ཤི་སྦེ་བཙོན་ཁང་རྐྱབ་ས་བཙོན་ཁང་ནང་མེད་ལགས། ད་ལྟོ་འདི་ང་བཅས་རྒྱལ་ཁ་ཐོབ་འདྲཝ་འབད་བ་ཅིན་ཐབས་ལམ་ལེགས་ཤོམ་སྟབས་བདེ་ཏོག་ཏོ་སྟོན་སྦེ་ན་གཞོན་འདི་ཚུ་ལུ་རྒྱབ་སྐྱོར་འབད་ནི་སྦེ་ཨིན་ལགས། ལཱ་གཡོག་གི་གོ་སྐབས་ཁྲི་འབུམ་སྦེ་བརྒྱ་ཆ་ལས་བརྒྱ་ཆ་ཕུལ་ནི་སྦེ་ཨིན་ལགས། ཏེ་ནི་བཟུམ་སྦེ་ང་བཅས་ཀྱིས་ཡང་ཁས་བླངས་རྩ་ཆེ་དྲགས་ཀྱི་ཁས་བླངས་ད་ངེའི་གོ་སྐབས་དེམ་ཅིག་སྦེ་མཇུག་བསྡུ་ཡི། ལགས་ལགས་བཀའ་དྲིན་ཆེ་ལགས། ད་གོ་སྐབས་ལྟག་མ་ག་དེམ་ཅིག་དྲི་བ་དྲིས་ལན་ནང་ཐོབ་ཚུགས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ད་ནཱ་དྲི་བ་བཀོད་ནི་གི་གོ་སྐབས་འདི་མི་སེར་དམངས་གཙོ་པའི་འདེམས་ངོ་ལུ་མས་ཞུ་ནི་ལགས། ལགས་སོ་ལགས། མི་མང་ཚབ་ཏུ་ལགས། ནཱ་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་མི་མང་ཚབ་ཏུ་ལུ་སྤྱན་ཆུ་བསྐྱེད་དེ་གིས་སྦེ་ཏེ་ཚབ་ཏུ་ཕུལ་ནི་གི་ཁས་བླངས་ཡང་ཡོད་ལགས། ཏེ་གཡུས་ཁ་ལས་ཕར་ཡང་དར་ཁྱབ་སྦེ་འགྱོ་དོ་ལགས། ཏེ་གཡུས་ཁ་ལས་ཕར་འགྱོཝ་ད་ལུ་ག་དེ་སྦེ་གོ་བ་འདི་ག་དེ་སྦེ་གོ་ཡི་ག་ཟེར་ཞུ་དོ་ཅིག་འབད་བ་ཅིན་ཏེ་ཁྱིམ་རྐྱབ་ད་ལུ་ས་བཀྲ་མ་དགོ་པས། ཏེ་ཤིང་བརྡབ་ནི་གི་ཨ་ནི་པར་མིཊ་མ་དགོ་པས། ཏེ་ཡང་ཅིན་མན་ཁྲིམས་ར་མ་དགོ་པའི་གི་ཏེ་ལོ་རྒྱུས་བཟུམ་སྦེ་གོ་ཡི་ལགས། ཏེ་ཁྲིམས་འདི་དགོཔ་མེན་ན་ཏེ་ང་བཅས་ལུ་ཏེ་ང་བཅས་ཀྱི་མི་སྡེ་ལུ་ཟབ་ཏུ་འདྲ་མཉམ་སྦེ་ཨིནམ་འདྲཝ་ཅིག་འབད་བྱིན་དགོ་པ་ཅིན་ཏེ་ཁྲིམས་དགོ་པས་ལགས། ཏེ་ནཱ་གིས་འབད་བ་ཅིན་ཁྲིམས་ར་མ་དགོ་པའི་གི་ལོ་རྒྱུས་ཅིག་མས་པ་ལགས། ཨ་ནི་ཨ་ཙི་ཁ་གསལ་སྦེ་གསུང་གནང་ད་ལགས། ནེམ་རོགས་ཀྱི་དྲི་བ་འདི་མ་པ་ཁ་གསལ་ཏོག་ཏོ་ཅིག་ཡང་མ་མཐོང་ལགས། ཨིན་དེ་ར་འབད་རུང་ངེའི་ནེམ་རོགས་ཀྱིས་ཨ་ཙི་ངེའི་ལན་གསལ་འདི་ཚུ་ཨ་ཙི་ལེགས་ཤོམ་སྦེ་ངེའི་ཁས་བླངས་གསལ་བསྒྲགས་འདི་ཨ་ཙི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་ཚོར་ཡི་ལགས། ང་གིས་དོགས་པ་སྦོམ་ཚ་ཡི་ལགས། ང་གིས་འདི་ཁྲིམས་མ་པ་ལས་མི་དགོ་ཟེར་མི་འདི་མ་པ་ལས་ཞུ་ར་མ་ཞུ་ལགས། ཁྲིམས་དགོ་ལགས། དགོ་མི་འདི་བཞག་དགོ་ལགས། ཁྲིམས་མ་དགོ་མི་བྱ་སྟབས་མ་བདེ་བའི་ཡར་རྒྱས་གོང་འཕེལ་ལུ་གནམ་མེད་ས་མེད་ཐོ་ཕོག་མི་ཁྲིམས་འདི་ཚུ་འདི་ཐད་རི་བ་རི་སྦེ་བསྐྱར་ཞིབ་རྐྱབ་སྦེ་ཆ་མེད་བཏང་དགོ་ཟེར་ང་གིས་ད་ཅི་ལན་གསལ་དེ་སྦེ་ཞུ་ཡི། ཏེ་ངེའི་ནེམ་རོགས་ཀྱིས་ད་ལྟོ་ང་ལུ་དྲི་བ་བཀོད་གནང་མས། ད་ཤིང་འདི་ཚུ་ག་ར་དྲག། ཁྱིམ་རྐྱབ་དགོ་རུང་གནང་བ་ལེན་དགོ་པས། འདི་བཟུམ་ཁྲིམས་ལུགས་འདི་ཚུ་འདི་ག་དེ་སྦེ་ཆ་མེད་བཏང་ནི་སྨོ། ཁྲིམས་མེདཔ་སྦེ་ག་དེ་སྦེ་མི་སེར་འདི་ཚུ་རྒྱལ་ཁབ་ནང་ལུ་སྐྱིད་ཏོང་ཏོ་དགའ་ཏོག་ཏོ་སྡོད་ནི་སྨོ་ཟེར་མས་ལགས་ཁོ་གིས། ད་འདི་འདི་མ་པ་ལས་མི་བདེན་ཟེར་ཞུ་ནི་སྦེ། ཁོ་གི་དྲི་བ་འདི་ཨ་ཙི་ཅིག་ངེ་གི་ལན་དང་གཅིག་ཁར་ཁོ་གི་དྲི་བ་མ་ཕོག་ཟེར་ཞུ་ནི་སྦེ་ལགས། ལགས། དྲི་བ་ཡོད་པ་ཅིན་ལགས། ལགས། བཀའ་དྲིན་ཆེ། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་གིས་གོ་བ་སོ་སོ་སྦེ་ཏེ་ཅིག་ནཱ་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ནཱ་གསུང་ས་འདི་ཅིག་དེ་ལས་གཡུས་ཁ་ལས་ཕར་ཅིག་སླབ་ནི་གི་ཏེ་ཨ་ནི་བཟུམ་སྦེ་གི་གོ་ཡི་ཟེར་ཞུ་དོ་ལགས། ད་འཕྲོ་མཐུད་དེ་གི་དྲི་བ་འདི་མི་སེར་མང་ཚོགས་བྷུ་ཊཱན་རྟེན་འབྲེལ་ཚོགས་པ་གི་པར་ཊི་གི་ཏེ་ཁས་བླངས་ཅིག་འདི་ཏེ་ལེན་ཐབས་མ་དངུལ་ཐེར་འབུམ་50འདི་ཏེ་འཆར་གཞི་ལོ་ངོ་13པ་ལས་ཨིན་ཟེར་དེ་སྦེ་གསུངམ་མས་པ་ལགས། དེ་ལས་འཆར་གཞི་13པ་དེ་ལས་ནང་འཁོད་ཀྱི་རེ་བེ་ནིའུ་ཨིན་ཊར་ནཱལ་རེ་བེ་ནིའུ་ནང་ལས་ཨ་ནི་འབད་ནི་གི་བཏང་ནི་གི་ཏེ་ཁས་བླངས་བཟུམ་སྦེ་གོ་ཡི་ཟེར་ཞུ་དོ་ལགས། ཏེ་གལ་སྲིད་ལེན་ཐབས་མ་དངུལ་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནང་འཁོད་ཀྱི་མཐུན་རྐྱེན་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་གོང་འཕེལ་གྱི་ལས་སྣ་འདི་ཚུ་ལོག་སྲི་བཅུག་འབད་མི་ཚུགས་པས་ལགས། ཏེ་གོང་འཕེལ་གྱི་ལས་སྣ་འདི་ཚུ་སྲི་བཅུག་འབད་མི་ཚུགསཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ནང་འཁོད་ཀྱི་འོང་འབབ་འདི་ཨ་ནི་འབད་ནི་ཨིན་ན། ཏེ་ནང་འཁོད་ཀྱི་འོང་འབབ་ར་ཉུང་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ཏེ་འདི་ནང་ལས་ལག་ལེན་འཐབ་ནི་ཨིན་ན། ཡང་ཅིན་མེན་ཏེ་ང་བཅས་ཀྱི་ཉམས་མྱོང་འབད་བ་ཅིན་ཧེ་མ་ལེན་ཐབས་མ་དངུལ་འདི་ཏེ་ཕྱི་རྒྱལ་ཁབ་ལས་མཁོ་སྒྲུབ་འབད་དེ་གིས་སྦེ་ང་བཅས་ཏེ་ང་བཅས་ཀྱིས་ཨ་ནི་སྦེ་ལག་ལེན་འཐབ་ཅི་ལགས། ཏེ་འདི་བཟུམ་མའི་གི་ཧེ་བག་མེད་དོ་བཟུམ་སྦེ་ཏེ་གོ་ཡི་ལགས། ཨ་ནི་ག་དེ་སྦེ་ཨིན་ན་ཏེ་ནང་འཁོད་ཀྱི་འོང་འབབ་འདི་ཨིན་ཊར་ནཱལ་རེ་བེ་ནིའུ་ག་དེ་སྦེ་ཨ་ནི་འབད་ནི་ཨིན་ན། དེ་ལས་ཏེ་ལོ་ངོ་འཆར་གཞི་13པ་གི་མ་དངུལ་ལས་ཨ་ནི་འབད་ཚུགས་པས་ག་མི་ཚུགས་པས་ག་འདི་གི་སྐོར་ལས་ཨ་ཙི་ཅིག་གསུང་གནང་དང་། ད་ནེམ་རུ་ལུ་ཁག་ཆེ་བའི་གི་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཞུ་ཞུ་དོ། ད་ནེམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ཅིག་འདྲཝ་འབད་བ་ཅིན་ནེམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཉ་ལྟ་བུ་ན་བུ་བཟུམ་སྦེ་རོགས་ཀྱི་མཐའ་ལས་གུ་ཉ་འཛིན་གྱི་ཁས་བླངས་གསལ་བསྒྲགས་ཨིན་མས་ཟེར་ཞུ་ནི་མས། ཉ་འབྱུང་ཐངས་འདི་མ་པ་ལས་མིན་འདུག་ལགས། འབྱུང་ཐངས་འདི་སྟོན་ནི་འདི་ཁག་ཆེ་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་འབད་བ་ཅིན་ཐེར་འབུམ་50གཞི་རྟེན་མཁོ་ཆས་འདི་ཚུ་ག་ར་ཡར་དྲག་བཏང་ནི་གི་དོན་ལུ་བཞག་བཞགཔ་ཡོད། ཕྱི་རྒྱལ་ཁབ་ལས་མ་དངུལ་རྒྱབ་སྐྱོར་མི་དགོ་ཟེར་མེན་ལགས། དགོ་ལགས། ད་ལྟོ་ཚུན་ཚོད་ང་བཅས་ཕྱི་རྒྱལ་ཁབ་ལུ་ར་ག་ཅི་ལས་བརྟེན་ཏེ་འབད་རུང་ཕྱི་རྒྱལ་ཁབ་ལུ་ར་ང་བཅས་ཀྱིས་ ལགས་ལགས་བཀའ་དྲིན་ཆེ། ད་འདི་གོ་སྐབས་ད་མ་ད་རུང་ཡང་ཅིན་ཐོབ་ནིའི་གོ་སྐབས་ཡོད་ལགས། ད་ང་ར་དང་གཅིག་ཁར་ལུ་སྐར་མ་5གི་དྲི་ལན་གྱི་གོ་སྐབས་འདི་མས་ཟེར་ཞུ་ནི། ད་ད་ཅི་འདེམས་ངོ་གིས་ང་ལས་མར་གསལ་བཤད་ཕུལ་བའི་གསུངམ་ཨིན་པས། ད་ང་བཅས་ར་ཨ་ལུ་ན་གཞོན་འདི་ཚུ་བཅོ་ཁ་རྐྱབ་ས་འདི་སྨན་ཁང་ནང་མེན་བཙོན་ཁང་ནང་མེན་ཟེར་ཏེ་གིས་སྦེ། ད་བཅོ་ཁ་རྐྱབ་ས་བཙོན་ཁང་ནང་མེན་པ་ཅིན་བཅོ་ཁ་རྐྱབ་ས་ག་ཏེ་ཨིན་ན་ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་ཁག་ཆེ་ལགས། ཨ་ནི་ཅིག་གསུང་གནང་ཞུ་ནི་སྦེ་ལགས། ད་ན་གཞོན་འདི་ཚུ་ལུ་བཅོ་ཁ་རྐྱབ་ས་འདི་བཙོན་ཁང་ནང་མ་པ་ལས་མེན་ཟེར་ད་ཅི་ང་ཞུ་ཡི། ད་ད་ལྟོ་ཡང་དྲི་བ་དེ་སྦེ་བཀོད་གནང་མི་འདི་ལུ་བཀའ་དྲིན་ཆེ། ད་ན་གཞོན་འདི་ཚུ་ལུ་ཐབས་ལམ་ལེ་ཤ་ཡོད་ལགས། ཨིན་ཅི་མིན་ཅི་ན་གཞོན་འདི་ཚུ་བཀྲ་མ་ཤིསཔ་འབདཝ་ད་ལུ་བཀྲ་མ་ཤིསཔ་ག་ཅི་ག་ཅི་སྦེ་འབདཝ་སྨོ། ན་གཞོན་འདི་ཚུ་གིས་ལཱ་གཡོག་གི་གོ་སྐབས་མེད། ཆང་འཐུང་ནོར་རྫས་ལག་ལེན་འཐབ། ཡང་མར་ས་མཚམས་བདའ་སྦེ་མར་ཨིན་ཌི་ཡ་གི་ཁྲོམ་ནང་ལས་ཕར་སོང་། ནོར་རྫས་འདི་ཚུ་འབག་འོང་། དེ་ལས་ཁྲིམས་སྲུང་འགག་པ་གི་ལག་པ་ནང་ཚུད། འོག་ཁང་ནང་བསྡམས། དེ་ལས་འོག་ཁང་ནང་ལས་ཐོནམ་ཅིག་འོག་ཁང་ནང་ལོ་གསུམ་བཞི་དེ་ཅིག་བཞག། དེ་ལས་ད་རིས་ཐོནམ་ཅིག་ད་རུང་ང་བཅས་ཀྱི་ཁྲིམས་ལུགས་ག་དེ་སྦེ་ཡོད་པས་ཟེར་ལོ་གཉིས་འདི་སེ་ཀུ་རི་ཊི་ཀི་ལི་ཡ་རེནསི་ཐོབ་ནི་མེདཔ་སྦེ་ཡོད་ལགས། ནི་བཟུམ་མེད་པ་བཞིན་དུ་ན་གཞོན་འདི་ཚུ་ལུ་བཅོ་ཐབས་འདི་ནངས་པ་ཐོནམ་ཅིག་བཙོན་ཁང་ནང་ལས་ཐོནམ་ཅིག་ནང་ཆེ་འདི་སེ་ཀུ་རི་ཊི་ཀི་ལི་ཡ་རེནསི་འདི་གནངམ་འདྲཝ་འབད་བ་ཅིན་ན་གཞོན་འདི་ཚུ་གིས་དེད་གཡོགཔ་ཅིག་འབད་དེ་འབད་རུང་ཚོང་ཁང་ཅིག་བཙུགས་ཏེ་འབད་རུང་ཕྱི་རྒྱལ་ཁབ་ནང་འབད་རུང་འབྱོན་ཆོག། ཏེ་ལཱ་འབད་ཆོག་ཟེར་ཞུ་ནི་སྦེ་ཨིན། ཏེ་དེ་བཟུམ་ཐབས་ལམ་འདི་འདྲཝ་མ་འདྲཝ་སྟོནམ་འདྲཝ་འབད་བ་ཅིན་ང་བཅས་ན་གཞོན་འདི་ཚུ་མེདཔ་ཐོན་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ཅིག་འདེམས་ངོ་གིས་ཁྱོད་ར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ལུ་སི་མཱརཊ་ཧེལཐ་ཀེར་ཟེར་ཏེ་གིས་སྦེ་ཏེ་ང་གསོ་བའི་ཞབས་ཏོག་གནམ་མེད་ས་མེད་མ་འདྲཝ་ཅིག་ཕུལ་ནི་གི་ཁས་བླངས་ཅིག་གནང་སྟེ་སི་མཱརཊ་ཧེལཐ་ཀེར་ཟེར་མི་འདི་ག་བཟུམ་ཅིག་ཨིན་ན་ཨ་ནི་ཅིག་ལགས། སི་མཱརཊ་ཧེལཐ་ཀེར་ཟེར་མི་འདི་ད་ཅིག་ད་འདྲཝ་ཞུ་བ་ཅིན་ད་ད་ལྟོ་ཚུན་ཚོད་ཀྱི་རིང་ལུ་འཇམ་ཏོང་ཏོ་སྦེ་ད་ལཱ་ཁག་སྦེ་སྨོ་ལགས། ལཱ་ཁག་སྦེ་ ནཱ་བུ་གིས་ད་རིས་ནངས་པ་ཨ་ནི་ཨོན་ལའིན་ཨ་ནི་ག་ཅི་ལོ་རང་གི་ཕར་སྨན་ཁང་འདི་ཚུ་འགྱོ་དགོ་པ་ཅིན་ཨོན་ལའིན་ནང་ལུ་རང་གི་གོ་སྐབས་འདི་ནམ་ཐོབ་ག་འདི་ག་ར་ཨོན་ལའིན་ནང་འབད་ནི་ཅིག་ཡོད་ལགས། ཨ་ནི་ཡང་སི་མཱཊ་ཧེལཐ་ཀེར་ནང་ཚུད་འོང་ལགས། ཏེ་ཨ་ནི་བཟུམ་སྦེ་ད་རིས་ནངས་པ་གི་སི་མཱཊ་ཧེལཐ་ཀེར་འདི་ང་གིས་ཤེས་ཤེསཔ་དང་གོ་གོཝ་འདི་ཞུ་དཝ་འབད་བ་ཅིན་ང་བཅས་ཀྱིས་ད་རིས་ནངས་པ་མང་ཤོས་ར་དང་ཕུ་གི་བཟུམ་སྦེ་ཨོ་པ་རེ་ཤཱན་རྐྱབ་རུང་དང་ཕུ་བཟུམ་སྦེ་མི་རྐྱབ་ལགས། འཇམ་ཏོང་ཏོ་ཡོད་ལགས། ད་ནང་འཁོད་ནང་ལུ་ཀིཌ་ནི་སི་ཊོན་སླབ་ནི་ཡོད་ལགས། ཀིཌ་ནི་སི་ཊོན་དང་ཕུ་བཏོནམ་ད་ལུ་ལཱ་ཁག་སྦེ་བཏོག་སྦེ་བཏོན་ནི་ཡོད་ལགས། ད་རིས་ནངས་པ་འབད་བ་ཅིན་ཨེགསི་རེ་གིས་སྦེ་འཇམ་ཏོང་ཏོ་བཏོན་ནི་ཡོད་ལགས། ཨ་ནི་བཟུམ་ལུ་སི་མཱཊ་ཧེལཐ་ཀེར་ཟེར་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་བཙུགས་ཡི་ཟེར་ཞུ་ནི་ཨིན་ལགས། དེ་ཚུ་ང་བཅས་ར་གཡུས་སྒོ་ནང་ལས་ཕར་རྒེད་འོག་ནང་ལས་ཕར་ཐོབ་ནི་གི་གོ་སྐབས་ཡོད་ག་ལགས། ད་ཐོབ་འགྱོ་ཅིག་འབད་བ་ཅིན་ང་བཅས་ར་ཁྲོམ་ཁར་སྡོད་མི་ཚུ་འདི་ག་ར་གིས་ཤེས་པས་ལགས། སྒྱུ་འཕྲུལ་ལག་ལེན་འཐབ་ཤེས་པས། ག་ཅི་བརྒྱུད་ལམ་འདི་ཚུ་ལེགས་ཤོམ་འདུག། གཡུས་ཁ་ལས་ཕར་འདི་ཚུ་ང་བཅས་ལག་ལེན་འཐབ་ཤེས་མི་ཡང་དགོ་པས། འདི་ཐོབ་དགོ་མི་དོགས་པ་ཅིག་ལགས། ད་ལྟོ་དུས་རབས་21ནང་ལུ་ཏེ་ང་བཅས་ཀྱིས་མང་ཤོས་ར་འཕྲུལ་ཆས་གློག་རིག་གི་ཐོག་ལས་འབད་ནི་གི་དུས་ཚོད་རན་ཟེར་ཞུ་ནི་ཨིན་ལགས། ད་ང་བཅས་དང་ཕུ་བཟུམ་སྦེ་མནོ་ཐངས་འབད་ཐངས་བྱ་ཐངས་དང་ཕུ་བཟུམ་སྦེ་ར་ང་བཅས་སྡོདཔ་འདྲཝ་འབད་བ་ཅིན་གཡུས་ཁ་ལས་ཕར་གྱི་མི་སེར་གྱིས་ཨ་ནི་བཟུམ་ཞབས་ཏོག་མི་ཐོབ་ལགས། དེ་འབདཝ་ད་ད་ལྟོ་དུས་རབས་21ནང་ལུ་ད་ལྟོ་ག་ཅི་གི་ཨ་ནི་སྨོ་ལགས། ག་ཅི་གུ་གཙོ་བོ་བསྟེན་དོ་ཟེར་ད་ལྟོ་འདི་འཕྲུལ་རིག་གུ་གློག་རིག་གུ་གཙོ་བོ་བསྟེན་དོ་ལགས། ཨ་ནི་འབདཝ་ལས་བརྟེན་ཏེ་འདི་གི་གོ་སྐབས་འདི་གྲོང་གསེབ་ནང་ལས་ཕར་ཡང་ཐོན་ཡི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་འདི་དང་གཅིག་ཁར་ནཱ་གིས་ཅིག་ད་ང་བཅས་ཁས་བླངས་ཅིག་ག་ཅི་གནང་ནུག་ཟེར་བ་ཅིན་ཨ་ནི་བསིལ་མཛོད་ཁང་ལགས། ཀོལཌ་སི་ཊོ་རེཇ་གུ་དེ་གནང་ནི་ཟེར། འདི་ཚུ་ཧེ་མ་ལས་གཞུང་གིས་བཟོ་གནང་སྟེ་འདུག། གཞུང་གིས་གནང་མི་ཚུ་མི་སེར་ཁ་ཐུག་ལས་ལེགས་ཤོམ་སྦེ་སྤྱོད་མ་ཚུགས། འདི་གོང་སྤྲོད་མ་ཚུགས་པའི་གི་ལོ་རྒྱུས་ལེ་ཤ་ར་ཐོན་འདུག་ལགས། ད་ད་རེས་མི་སེར་གྱིས་སྤྱོད་ཚུགསཔ་སྦེ་འོས་འབབ་ལྡན་ཏོག་ཏོ་ཅིག་ག་དེ་སྦེ་ནཱ་གི་ཁས་བླངས་འདི་ག་ཅི་བཟུམ་ཅིག་ཨིན་ན་ལགས། འདི་དྲི་བ་འདི་ང་ལུ་གོ་སྐབས་བཟང་པོ་ཨིན་མས་ཟེར་ཞུ་ནི་ལགས། ད་ང་གི་ཁས་བླངས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ནང་ལུ་ཁྱད་ཆོས་འགྱོ་ནི་གི་ཁས་བླངས་ཡོད་ལགས། ད་ང་བཅས་དོམ་ཕུ་ཁྲོམ་ནང་འབད་བ་ཅིན་ང་ར་གིས་ག་ཅི་མཐོང་ཡི་ཟེར་ན་ད་རིས་གྲོང་གསེབ་ནང་ལས་ཕར་གཡུས་ཚན་ནང་ལས་ཕར་མི་གིས་ལཱ་ཁག་སྦེ་ཁུར་ཆ་འབག་འོང་། ཆེ་ཤོས་འདི་ཚུ་འབག་འོང་། ད་རིས་གྷན་ཊ་གཉིས་དང་གསུམ་ཙམ་ཅིག་མས་ལགས། ཁོང་གིས་ཕར་དོམ་ཕུ་ཁྲོམ་ནང་བཙོང་ནི་གི་གོ་སྐབས། འདི་གི་ཤུལ་མ་བཙོང་མི་ཚར་ལགས། དེ་ལས་ཁྱད་ཆོས་མིན་འདུག་པ་ཏེ་ལགས། ཁྱད་ཆོས་ཡོདཔ་འདྲཝ་འབད་བ་ཅིན་ཁོང་གིས་ཁྱད་ཆོས་ནང་འཁོད་ནང་བཞག། ཏེ་ཁྱད་ཆོས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་མས་ཟེར་ཞུ་ནི་ཨིན་ལགས། དོམ་ཕུ་ཁྲོམ་ནང་ཁྱད་ཆོས་ཅིག་འགྱོཝ་འདྲཝ་འབད་བ་ཅིན། ལགས་བཀའ་དྲིན་ཆེ། ད་དུས་ཚོད་སྐར་ཆ་10་དང་ཅིག་ར་མས་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་ཞུ་བ་ཅིན་ལན་ཕུལ་ནི་གི་གོ་སྐབས་དུས་ཚོད་ཕུལ་མི་ཚུགས་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནེམ་ཅིག་སྦེ་བཞག་ཞིནམ་ལས་སྦེ་ད་ནཱ་ལས་འདེམས་ངོ་གཉིས་ཆ་ར་གི་དུས་ཚོད་འདི་ད་ཧ་ལམ་ཚང་ཡང་ཚང་སོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་སྐོར་ཐེངས་གཉིས་པ་ནང་ལུ་འགྱོ་གེ་ཟེར་ཞུ་ནི། ད་ད་ལྟོ་སྐོར་ཐེངས་དང་པ་འདི་ནང་ལུ་ད་འདེམས་ངོ་གཉིས་ཆ་རའི་ཁ་ཐུག་ལས་རང་སོ་གི་ཚོགས་པའི་གི་ནང་ལས་མར་ཁས་བླངས་གསལ་བསྒྲགས་ཚུ་ག་ཅི་ཡོད་ག་འདི་ཕུལ། འདི་གུ་ལུ་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་དོན་ཚན་གཉིས་པ་འདི་ཨིན་ལགས། ད་དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་དོན་ཚན་གཉིས་པ་གི་འདི་ནང་ལུ་ད་ང་བཅས་ར་གདམ་ཁ་དོན་ཚན་ཅིག་གདམ་ཁ་རྐྱབ། ཏེ་དོན་ཚན་འདི་གདམ་ཁ་རྐྱབ་ཞིནམ་ལས་སྦེ་ཏེ་འདི་གུ་ལུ་གསལ་བཤད་སྐར་མ་5་གི་རིང་ཕུལ་ཞིནམ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ད་དོན་ཚན་གདམ་ཁ་གི་གོ་སྐབས་འདི་མི་སེར་དམངས་གཙོའི་ཚོགས་པ་ལུ་མས། ཨང་དང་པ་དང་གཉིས་པ་ཡོད། ཨང་གཉིས་ལས་ག་དགོ་ནི་ཨིན་ན། ལགས་དོན་ཚན་དང་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། ད་དོན་ཚན་དང་པ་འདི་འདྲཝ་ཅིག་འབད་བ་ཅིན་ང་བཅས་ར་བཟའ་འཐུང་གི་ཉེན་སྲུང་འདི་མས་ལགས། ཕུཌ་སི་ཀིའུ་རི་ཊི་གུ་མས། ད་ཨ་ནི་འབདཝ་ད་ལུ་ད་འདི་བཟའ་འཐུང་གི་ཉེན་སྲུང་འདི་ག་དེམ་ཅིག་ཁག་ཆེ་ཨིན་ན། ད་ང་བཅས་ར་རྒྱལ་ཁབ་ནང་ལུ་ན་ཧིང་ཅིག་ནད་ཡམས་འདི་ཐོན་སྦེ་འབདཝ་ད་ལུ་འདི་ནང་ལུ་ད་བཟའ་འཐུང་གི་ཉེན་སྲུང་གི་ལོ་རྒྱུས་འདི་ཚུ་མང་རབས་ཅིག་ར་ཐོན་ཡི་ལགས། ཨ་ནི་འབདཝ་ད་ཨ་ནི་གུ་ལུ་གཞི་བཞག་ཞིནམ་ལས་སྦེ་ཏེ་ནཱ་གི་ཁ་ཐུག་ལས་སྐར་མ་5་གི་རིང་ལུ་ང་བཅས་ར་གི་དོན་ཚན་འདི་གུ་ལུ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཟའ་འཐུང་གི་ཐད་ཁར་ཉེན་སྲུང་གི་ཐད་ཁར་ཡོདཔ་ད་ལུ་ཏེ་ང་བཅས་སྤྱིར་རང་རྫོང་ཁག་བཟུམ་སྦེ་འབདཝ་ད་ཅིག་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་ཚུན་ཚོད་ཏེ་ཚོད་བསྲེ་འབད་རུང་སིང་འབྲས་འབད་རུང་ཏེ་སྒོ་ནོར་གྱི་ཐོན་ཁུངས་འབད་རུང་ཏེ་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་རྫོང་ཁག་ཅིག་མས་པ་ལགས། ག་ཅི་ག་ཏེ་འགྱོ་སྟེ་འབད་ཟེར་ཅི་རུང་ཏེ་སྤྱིར་རང་གི་ཚོད་བསྲེ་སིང་འབྲས་ཨིན་ཟེར་སླབ་པའི་སྒང་ལས་ཏེ་མི་སེར་འདི་ཚུ་གིས་འདི་ལུ་བློ་གཏད་དེ་གིས་སྦེ་ཏེ་ཨ་ནི་འབད་ནི་གི་ཡོད་ལགས། ད་བཟའ་འཐུང་གི་ རྒྱ་ཐུང་ནང་ལུ་ཏེ་མི་སེར་མ་སོ་རི་རྒྱ་ཐུང་ནང་ལུ་ཏེ་སྤྱིར་རང་རྫོང་ཁག་གི་ཏེ་ཀོན་ཊི་བིའུ་ཤཱན་ལེ་ཤ་ཡོད་ལགས། དཔེ་འབད་བ་ཅིན་ཏེ་ཚེ་སྲིང་སྡེབ་ནང་ལུ་ཏེ་དེ་ལས་གཅིག་འདི་ཏེ་སྒོང་རྡོག་གི་ཏེ་རང་མགོ་རང་འདྲོངས་ནང་ལུ་ཀོན་ཊི་བིའུཊ་འབད་མི་འདི་རྫོང་ཁག་འདི་གཅིག་རྫོང་ཁག་གཅིག་འདི་ཏེ་སྤྱིར་རང་རྫོང་ཁག་ཨིན་མས་པ་ལགས། ཏེ་སྤྱིར་རང་རྫོང་ཁག་གི་ཚེ་སྲིང་སྡེབ་འདི་ཚེ་དེ་ལས་སྤྱིར་རང་རྫོང་ཁག་གི་སྒོ་ནོར་གྱི་མཐུན་རྐྱེན་གྱིས་སྦེ་ཏེ་ང་བཅས་རྒྱལ་ཁབ་ཀྱི་གནམ་མེད་ས་མེད་ནང་འདྲེན་འབད་མི་དགོ་ལགས། ཏེ་དེ་འབདཝ་ད་ལུ་ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་ཏེ་ནད་ཡམས་ཀྱི་དེ་ལས་ད་རིས་ཀྱི་དཔལ་འབྱོར་གྱི་གནས་སྟངས་ཀྱིས་སྦེ་ཏེ་དེ་བཟུམ་སྦེ་གི་ཏེ་ཚེ་སྲིང་སྡེབ་དེམ་ཅིག་བཏོན་མ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཐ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 ེ་སྲིང་སྡེབ་ཚེ་སྲིང་འདི་ཚུ་ཏེ་ནང་འདྲེན་འབད་དགོ་པའི་གི་ཨ་ནི་ནང་ལུ་ཐོནམ་མས་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྲུང་སྐྱོབ་ནང་ལུ་ཡང་ཨ་ཙི་རེ་ཨ་ནི་འབད་དོ་ཟེར་ཞུ་དོ་ལགས། རྒྱ་ཐུང་གི་གནས་ཚུལ་ནང་ལུ་ཏེ་ཏེ་ང་བཅས་ཀྱིས་ཏེ་ནི་མ་ཅིག་ང་བཅས་ཀྱིས་ཨ་ནི་འདི་མར་ཕབ་དགོ་པ་ཅིན་ཏེ་ང་བཅས་ར་གི་ཏེ་ལམ་ལུགས་སྲིད་བྱུས་འདི་ཚུ་དེ་ལས་ཏེ་དཔལ་འབྱོར་གྱི་གནས་སྟངས་བཅོ་ཁ་ལེགས་བཅོས་མཛད་དེ་གིས་སྦེ་ཏེ་ང་བཅས་ཀྱི་སོ་ནམ་པ་མི་སེར་སོ་ནམ་པ་འདི་ཚུ་ལུ་མ་བཏུབ་བཏུབ་སྦེ་ཏེ་ཆ་རོགས་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་དོ་ལགས། ཏེ་ང་ར་གི་ཉམས་མྱོང་གི་ཉམས་མྱོང་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ང་སྤྱིར་རང་རྫོང་ཁག་ནང་ལུ་སོ་ནམ་པ་སྦེ་ཏེ་ལོ་ངོ་ལྔ་དེ་ཅིག་ཕྱག་ཞུ་ཡི་ལགས། ལཱ་འབད་ཡི་ལགས། ཏེ་འདི་ནང་ལུ་ཏེ་གཅིག་འདི་ནད་ཡམས་གཅིག་འདི་དཔལ་འབྱོར་གྱི་གནས་སྟངས་ཀྱིས་སྦེ་ཏེ་གནམ་མེད་ས་མེད་ཚེ་སྲིང་སྡེབ་ཀྱི་ཡང་ལཱ་འབོར་ཆེ་ཏོག་ཏོ་འབད་མ་ཚུགས་པར་དེ་སྦེ་ལུས་ཏེ་ཡོད། ཏེ་ཧོམ་པ་སྦེ་འབོར་ཆེ་ཏོག་ཏོ་སྦེ་འགྱོ་མ་ཚུགས་པར་དེ་སྦེ་ལུས་ཏེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནན་ལོ་ཐོག་ང་བཅས་ཀྱི་ཨ་ནི་རྒྱ་ཐུང་གི་གནས་ཚུལ་གྱི་ཐད་ཁར་ཡོདཔ་ད་ལུ་ཏེ་ང་བཅས་ཀྱིས་དེམ་ཅིག་ཀོན་ཊི་བིའུཊ་འབད་མ་ཚུགས་ལགས། ཏེ་དེ་འདི་ང་བཅས་ཀྱི་ཁ་ཐུག་ལས་ཏེ་འདི་སྲིད་བྱུས་དང་སྒྲིག་གཞི་འདི་ཚུ་དེ་ལས་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་བཅོས་མཛད་དེ་གིས་སྦེ་ཏེ་མི་སེར་ལུ་མི་སེར་སོ་ནམ་པ་འདི་ཚུ་ལུ་ཆ་རོགས་འབད་དགོཔ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་ཁ་ཐུག་ལས་ཏེ་ཚེ་སྲིང་སྡེབ་ཀྱི་ལཱ་བཅའ་འགན་འདི་གིས་སྦེ་ར་འབད་འོང་ལགས། ཏེ་སཱས་ཊེ་ནེ་བཱལ་ཕར་མིང་ལས་ཏེ་ཀོ་མར་ཤཱལ་ཕར་མིང་ནང་ལུ་ཡང་བཅའ་འགན་འབད་དེ་གིས་སྦེ་ཏེ་སྤྲོ་བ་ལེན་ཏེ་གིས་སྦེ་ཏེ་ཨ་ནི་འབད་ཚུགས་ནི་མས་ཟེར་ཞུ་དོ་ལགས། དེ་བཟུམ་སྦེ་ན་གཞོན་འདི་ཚུ་གཡོག་གི་གོ་སྐབས་མ་ཐོབ་པར་ཏེ་ལུས་ཏེ་ཡོད་ལགས། ཏེ་གལ་སྲིད་ང་བཅས་ཀྱི་ཁ་ཐུག་ལས་ཏེ་དེ་བཟུམ་མའི་གི་གོ་སྐབས་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མང་གཙོ་ཚོགས་པ་གིས་ཁས་བླངས་ཕུལ་དོ་བཟུམ་སྦེ་ཏེ་ན་གཞོན་འདི་ཚུ་ལུ་ཏེ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལོ་ཐོག་གནས་ཚུལ་ལུ་ཕན་ཐོགས་ནི་མས་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་དུས་ཚོད་མ་རིངམ་མ་སངམ་ཅིག་ལས་ཏེ་ནཱ་གིས་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ནཱ་ལས་མར་ང་ར་དང་གཅིག་ཁར་ལུ་ཏེ་སྐར་མ་ལྔ་གི་རིང་ལུ་དྲི་བ་དྲིས་ལན་གྱི་གོ་སྐབས་འདི་མས་ཞུ་ནི། ད་ང་བཅས་ཀྱི་དོན་ཚན་འདི་ད་ལྟོ་ང་བཅས་ར་བཟའ་འཐུང་ཉེན་སྲུང་གུ་ཨིན་མས་ལགས། ད་བཟའ་འཐུང་ཉེན་སྲུང་ཟེརཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་བཟའ་འཐུང་འདི་ཚུ་རང་མགོ་རང་འདྲོངས་བཟོ་ནི་དང་དེ་ནང་ལས་ཕར་ད་ལམ་ཏེ་ལོ་ངོ་གཅིག་འབད་རུང་ཟླ་ངོ་དྲུག་དེ་ཅིག་འབད་རུང་སྟབས་བདེཝ་མ་བདེཝ་གནས་སྟངས་རེ་ཐོནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལུ་ད་རང་གིས་རང་ཕྱི་ལུ་རེ་མ་དགོ་པར་སྦེ་ཏེ་བཞག་དགོཔ་འདི་ཨིན་མས། ཨ་ནི་འབདཝ་ད་ང་བཅས་ཀྱི་ད་རེས་ཀྱི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ཏེ་ནང་འཁོད་ལས་ལང་ནི་ཕར་བཞག། ད་ང་བཅས་ར་གཡུས་སྒོ་ཅིག་ནང་ལུ་ཡང་ཏེ་རང་གི་གཡུས་ཚན་ཅིག་ནང་ལས་ཀྱི་ཏེ་བཟའ་འཐུང་འདི་ཚུ་ལང་མ་ཚུགས་པའི་གི་གནས་སྟངས་འདི་ཚུ་ཡང་དེ་སྦེ་ཤར་ཏེ་འདུག་ལགས། ཨ་ནི་འབདཝ་ད་རེས་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་ད་ང་བཅས་ར་སོ་ནམ་གྱི་ཐད་ལས་འབད་རུང་སྒོ་ནོར་གྱི་འབད་རུང་དེ་མེན་པའི་གི་དངུལ་ཐོག་གི་ཏེ་ང་བཅས་ཤིང་འབྲས་ཀྱི་རིགས་འདི་ཚུ་འབད་རུང་ཅོབ་ཅོབ་སྦེ་ར་ཐོན་ཏེ་འདུག་པ་ལགས། དེ་གིས་ད་ང་བཅས་ར་རྩི་རང་རྫོང་ཁག་གི་ ཁེ་ཕན་རྐྱངམ་ཅིག་ལུ་བལྟ་ནི་མེན་པར་ཞིན་དེ་ལས་བརྟེན་ཏེ་གིས་སྦེ་ཏེ་ཕྱི་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་གཞན་མི་ཚུ་ནང་ལུ་ཡང་བལྟ་དགོཔ་ཁག་ཆེ་ལགས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་དེ་ནང་བཙག་འཐུ་གྲུབ་ཡར་སོང་འགྱོ་བ་ཅིན་དེ་བཟུམ་གྱི་ཏེ་ང་བཅས་བཟའ་འཐུང་ཉེན་སྲུང་ནང་ལུ་གཙོ་བོ་ཅིག་ག་དེ་སྦེ་བཏོན་ནི་ཨིན་ན་ལམ་ལུགས་དང་ཁྲིམས་ལུགས་འདི་ཚུ་བཟོ་ནི་གི་འདི་ཚུ་ཡང་ཏེ་ཁག་མི་ཆེ་ག་ཟེར་ཨ་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ད་ང་ར་གི་ཉམས་མྱོང་ཟུར་འདྲཝ་ཅིག་འབད་བ་ཅིན་ཏེ་ཧེ་མ་མི་སེར་འདི་ཚུ་གིས་ཏེ་ལྷག་པར་དུ་ན་གཞོན་འདི་ཚུ་གིས་སྤྲོ་བ་མ་ལེནམ་མེན་ལགས། སྤྲོ་བ་ལེན་ཡི་ལགས། འདི་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སཱས་ཊེ་ནེ་བཱལ་ཕར་མིང་ལས་ཡར་ཀོ་མར་ཤཱལ་ཕར་མིང་ནང་རྒྱ་སྐྱེད་འབད་དེ་གིས་སྦེ་ཏེ་ཀོ་མར་ཤཱལ་ཕར་མིང་འབད་མི་ཏེ་ན་གཞོན་འདི་ཚུ་ཡང་ཏེ་ལོག་འོང་ཡི་ལགས། ལོག་ན་གཞོན་འདི་ཚུ་གི་ཁ་ཐུག་ལས་སྤྲོ་བ་ལེན་ཏེ་གིས་སྦེ་ཏེ་འདི་བཟུམ་མའི་གི་ཕར་མིང་འབད་ཡི་ལགས། དེ་འབདཝ་ད་ལུ་གོང་ལུ་ཞུ་དོ་བཟུམ་སྦེ་ལགས། གཅིག་འདི་ནད་ཡམས་ཀྱིས་སྦེ་གཅིག་འདི་དཔལ་འབྱོར་གྱི་གནས་སྟངས་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་མེད་པ་ལས་བརྟེན་ཏེ་གིས་སྦེ་ཁོ་ནི་ཚུ་གི་སྤྲོ་བ་ཉམས་སྦེ་འགྱོ་དོ་ལགས། དེ་བཟུམ་སྦེ་ཕྱེ་སེ་འབད་རུང་འདྲ་ཕྱེ་སེ་སིང་འབྲས་འབད་རུང་འདྲ་སྒོ་ནོར་གྱི་ཐོན་སྐྱེད་འབད་རུང་འདྲ་དེ་གི་པ་རའིསི་སི་ཊེ་བི་ལའི་ཟེ་ཤཱན་མེད་པ་ལས་བརྟེན་ཏེ་གིས་སྦེ་ཏེ་སྤྲོ་བ་ཉམས་སྦེ་འགྱོ་དགོ་པའི་གི་གནད་དོན་འདི་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་དོ་ལགས། ཏེ་ལ་ལུ་ཅིག་འདི་ཏེ་གཡུས་ཁ་ལས་ཕར་ལ་ལུ་ཅིག་མི་སེར་ལ་ལུ་ཅིག་ལུ་ལ་ལུ་ཅིག་CSI་གི་ཏེ་སྐྱིན་འགྲུལ་ལེན་སྦེ་ཏེ་བྱ་གསོ་སྐྱོང་ཉ་གསོ་སྐྱོང་གི་ཕྱག་ལཱ་འདི་ཚུ་ཨ་ནི་འབད་ཡི་ལགས། དེ་འབདཝ་ད་ལུ་ཏེ་ནད་ཡམས་ཀྱིས་སྦེ་དེ་ལས་མར་ཀེཊ་མེད་པ་ལས་བརྟེན་ཏེ་གིས་སྦེ་ཚོང་རྐྱབ་ད་ལུ་སྟབས་མ་བདེཝ་ཡོད་པ་ལས་བརྟེན་ཏེ་གིས་སྦེ་ཏེ་གཅིག་འདི་མི་རློབས་ཡང་ཨིན་སྨོ་ལགས། ཏེ་ཧེ་མ་འབད་བ་ཅིན་ཏེ་ཉོ་སྦེ་ཉོ་བཞག་མི་འདི་ཚུ་ཡང་གཞུང་གཡོག་པ་འདི་ཚུ་གཞི་གཡོག་པ་འདི་ཚུ་མེན་པ་ལགས། ད་འདི་ལ་ལུ་ཅིག་ཕྱི་རྒྱལ་ཁབ་འགྱོ་དོ། ལ་ལུ་ཅིག་ཏེ་གཡུས་ཁ་ལས་ལོག་འོང་སྦེ་ཁོ་ར་གིས་ཨ་ནི་སྦེ་འབདཝ་ད་ལུ་ཏེ་ཚོང་རྐྱབ་ནི་གི་ཨ་ནི་མིན་འདུག་པ་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྤྲོ་བ་ཉམས་སྦེ་འགྱོ་ནི་གི་གནད་དོན་གཙོ་བོ་འདི་ཨ་ནི་ཨིན་པ་ལགས། ལགས། ལགས་སོ། ཅིག་ད་ལྟོ་ནཱ་འདེམས་ངོ་གསུངམ་ཨིན་པས། ང་བཅས་ར་ན་གཞོན་འདི་ཚུ་གིས་སྤྲོ་བ་བསྐྱེད་དེ་ར་འབད་རུང་ཏེ་སོ་ནམ་དང་སྒོ་ནོར་གྱི་ལཱ་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ཅིག་མིན་འདུག་ཟེར། ང་བཅས་ཀྱིས་ཨ་ནི་སྦེ་བལྟ་སྟེ་འབདཝ་ད་ང་བཅས་ཚོགས་པ་ག་གསརཔ་ག་ཐོན་རུང་ཁས་བླངས་མང་ཤོས་ཅིག་ང་བཅས་ན་གཞོན་དང་མི་སེར་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་ཟེར་ར་ཁས་བླངས་འདི་འདི་ཕི་ས་ར་མཇལཝ་མས་ལགས། ཧེ་མ་གི་འདས་པའི་གི་ཚོགས་པ་ཚུ་གིས་དེ་སྦེ་ར་ཨིན། ད་རེས་ཀྱི་ཚུ་གིས་དེ་སྦེ་ར་ཨིན། ད་ཧེ་མ་གི་ཚུ་གིས་ཁས་བླངས་འབད་བཞག་སྦེ་ད་ལྟོ་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ད་ལས་ཕར་གྱི་ཚུ་གིས་ཁས་བླངས་མཛད་མི་འདི་གིས་ད་རུང་རྒྱབ་སྐྱོར་མེད་པར་སྦེ་ལུས་ཞིནམ་ལས་ད་རུང་ང་བཅས་དོན་ཚན་འདི་གི་ཐོག་ལུ་ལོག་ཤུལ་མ་གི་འདི་ནང་ལུ་ད་རུང་རྩོད་བསྡུར་འབད་དགོཔ་མི་འཐོན་ག་ལགས། ལགས་སོ་ལགས། བཀའ་དྲིན་ཆེ། དེ་བཟུམ་མའི་གི་གོ་སྐབས་གནང་མི་འདི་ལུ་ལགས། དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ལགས། ད་འདི་ར་ཨིན་མས། ང་བཅས་མི་སེར་གྱིས་མཁྱེན་དགོཔ་འདི་ཨ་ནི་ཨིན་མས་ལགས། ཏེ་གཞུང་གཅིག་གིས་ཏེ་མ་བཏུབ་བཏུབ་སྦེ་སྲིད་བྱུས་དང་སྒྲིག་གཞི་འདི་ཚུ་འགོ་བཙུགས། དེ་ལས་འདི་དང་བསྟུན་པའི་གི་རྒྱབ་སྐྱོར་འདི་ཚུ་སྐྱིན་འགྲུལ་གྱི་རྒྱབ་སྐྱོར། དེ་ལས་གཞན་དང་གཞན་གྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་གཞུང་སོར་སྦེ་འགྱོཝ་ད་ལུ་དེ་བཟུམ་མའི་གི་རྒྱབ་སྐྱོར་འདི་ཚུ་ག་ར་ཏེ་པེག་ཨཔ་སྦེ་འབདཝ་ད་ལུ་ཏེ་དེ་བཟུམ་སྦེ་ར་འགྱོ་འོང་ལགས། ཨ་ནི་འབད་ནི་དེ་གིས་ཏེ་མི་སེར་འདི་ཚུ་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ལྕོགས་གྲུབ་ཡོད་མི་གཞུང་ལགས། ཉམས་མྱོང་ཡོད་མི་གཞུང་ལགས། ཏེ་དེ་བཟུམ་མའི་གི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ནང་འཁོད་ཀྱི་ཨ་ནི་མེདཔ་ད་མེད་དེ་འབད་ས་ཅིག་རུང་ཏེ་ལེན་ཐབས་མ་དངུལ་འབད་དེ་འབད་ས་འབད་རུང་དེ་ལས་ལེན་ཐབས་མ་དངུལ་ལེན་ཏེ་གིས་སྦེ་ཏེ་ལོག་མི་སེར་འདི་ཚུ་ལུ་སོ་ནམ་པ་འདི་ཚུ་ལུ་ཕྱག་ཞུ་ཚུགས་པའི་གི་གཞུང་གདམ་ཁ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ལགས་ད་ང་ར་དང་གཅིག་ཁར་སྐར་མ་5་འདི་དེ་ཅིག་སྦེ་ཚངམ་མས་ཞུ་ནི། ད་དེ་བཟུམ་སྦེ་ར་འདེམས་ངོ་གཉིས་ཀྱི་བར་ན་ལུ་ཨིན་མས། ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ཀྱི་ཏེ་དྲི་བ། ད་མི་སེར་དམངས་གཙོའི་ཚོགས་པ་གི་ད་རུང་ང་གིས་ག་ཅི་མཐོང་ཡི་ཟེར་ད་ཁོང་གིས་ད་ལྟོ་སྤྱིར་བཏང་རྫོང་ཁག་ནང་འབད་བ་ཅིན་སོ་ནམ་དང་སྒོ་ནོར་ལས་ཐོན་མི་ཐོན་སྐྱེད་གུ་མི་སེར་ག་ར་གི་ཁེ་ཕན་འགྱོ་ས་ང་གིས་མཐོང་ཡི་ལགས། ང་གིས་གོ་ཡི། ཏེ་མི་སེར་དམངས་གཙོའི་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་དེ་གུ་ ཧེང་སྐལ་ཐབས་ལམ་འདྲཝ་མ་འདྲཝ་ག་ཅི་རེ་ཡོད་ག་འདི་གི་སྐོར་ལས་ནཱ་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ལགས། མི་སེར་དམངས་ཚོགས་པ་གི་ཁ་ཐུག་ལས་ང་བཅས་སོ་ནམ་པ་འདི་ཚུ་ལུ་ཁས་བླངས་མ་བཏུབ་བཏུབ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། ཏེ་འདི་ཡང་སོ་ནམ་པ་ལུ་སོ་ནམ་ཐོན་སྐྱེད་འདི་ཚུ་ལུ་སོ་ནམ་པ་ལུ་སྤྱན་ཆུ་བསྐྱེད་དེ་གིས་སྦེ་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་འབོར་ཚོགས་ཏོག་ཏོ་སྦེ་འགྱོ་ནི་གི་ཏེ་ཁས་བླངས་ཡོད། དེ་བཟུམ་སྦེ་འདི་ཙམ་ཅིག་མེན་པར་ཞིན་ན་ཏེ་ན་གཞོན་འདི་ཚུ་སྤྲོ་བ་སྐྱེ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་བརྗེ་སྒྱུར་དང་བསྡོམ་འབད་ནི་གི་ཇོ་དྲག་ཆུང་བ་འདི་ཚུ་སྲིད་བྱུས་འབད་ནི་གི་ཁས་བླངས་ཡོད། ཏེ་དེ་བཟུམ་སྦེ་ཏེ་སྤྱི་རུབ་ཀྱི་ཕར་མིང་ཏེ་ན་གཞོན་འདི་ཚུ་སྤྲོ་བ་ལེན་ཏེ་གིས་སྦེ་ཏེ་སྤྱི་རུབ་སྦེ་ཕར་མིང་འབད་ནི་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་གཞུང་གི་ཁ་ཐུག་ལས་ས་ཡ་20་དེ་ཅིག་གི་རྒྱབ་སྐྱོར་ཡོད་ཟེར་དེ་སྦེ་ཞུ་ནི་ལགས། ད་དེ་བཟུམ་སྦེ་ཏེ་ང་བཅས་ལུ་སྟབས་མ་བདེཝ་གི་ཏེ་སྟབས་མ་བདེཝ་ཅིག་འདི་ཏེ་ཚོང་འབྲེལ་གྱི་ཨིན་མས་པ་ལགས། ཚོང་ཏེ་ཚོང་རྐྱབ་ད་ལུ་རྐྱབ་ཚུགསཔ་སྦེ་འགྱོ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱི་རྒྱལ་ཁབ་ནང་འཁོད་ཙམ་ཅིག་མེན་པར་ཕྱིར་ཚོང་འབད་ནི་གི་ཡང་ཏེ་གོ་སྐབས་འགྱོ་དོ་ཟེར་གོ་སྐབས་འགྱོ་དོ་ཟེར་དེ་སྦེ་ཁས་བླངས་ཕུལ་ཡི་ཟེར་ཞུ་དོ་ལགས། ལགས། བཀའ་དྲིན་ཆེ། བརྗོད་གཞི་མེད་པ་ཅིན་ལགས། ངེའི་ཁ་ཐུག་ལས་དོ་རུང་སྤྱིར་བཏང་འབད་རུང་འབད་འབྲུག་རྒྱལ་ཁབ་ནང་ག་ཏེ་ཨིན་ཏེ་ར་འབད་རུང་ང་བཅས་ཀྱི་ཆོས་སྲིད་སོ་ནམ་ལས་ཐོན་མི་སྒོ་ནོར་གྱི་ཐོན་སྐྱེད་སྒོ་ནོར་ལས་ཐོན་མི་ཐོན་སྐྱེད་འདི་ཚུ་ང་བཅས་ཀྱིས་ཡར་དྲག་གཏང་དགོ་པ་ཅིན་ང་བཅས་ཀྱི་ཕམ་འདི་ཚུ་གི་ཁེ་ཕན་ཨ་ཙི་མངམ་འབྱུང་དགོ་པ་ཅིན་ང་བཅས་རྒྱ་གར་རྒྱལ་ཁབ་ཀྱི་རྒྱལ་ཁབ་ལས་འབག་འོང་མི་འདི་ཨ་ཙི་གདམ་ཁ་རྐྱབ་དགོཔ་འདི་ཁག་མི་ཆེ་ག་ཟེར་མནོཝ་མས་ལགས། ཏེ་རྒྱ་གར་རྒྱལ་ཁབ་ལས་འབག་འོང་མི་ཆོས་སྲིད་འདི་ཚུ་དཔེ་དང་འདྲཝ་འབད་བ་ཅིན་དཔེ་དང་འདྲཝ་ཞུ་འདྲཝ་འབད་བ་ཅིན་ཌོམ་ཕུ་ཁྲོམ་ནང་ལུ་དང་ས་སེམས་ཅན་གྱི་གོང་འདི་ཀི་ལོ་གི་ཏི་རུ་20་མས་ལགས། རྒྱ་གར་གཞུང་ལས་འབག་འོང་མི་ཁེ་ཏོག་ཏོ་ཐོབ་ནི་འདི་གིས་ནཱ་ང་བཅས་འབྲུག་རྒྱལ་ཁབ་ཀྱི་ཆོས་སྲིད་འདི་ཚུ་གི་གོང་མེད་ལགས། གོང་མི་ཐོབ་པས་ལགས་ལེགས་ཤོམ་སྦེ། ཏེ་ཨ་ནི་བཟུམ་གནས་སྟངས་ཧེ་མ་ལས་ཡོད་ལགས། ང་བཅས་འབྲུག་རྒྱལ་ཁབ་ནང་ཏེ་ད་ལྟོ་གཞུང་གསུམ་གྱི་གཞུང་སྐྱོང་འདི་འབད་རུང་འདི་གུ་ཐབས་ལམ་ག་ནི་ཡང་མ་འགྲིག་ཟེར་ཞུ་ནི་མས། ད་དུས་ཅི་མི་སེར་དམངས་གཙོའི་ཚོགས་པ་གི་ཁས་བླངས་ནང་ལུ་འདི་གཙོ་རིམ་བཏོན་ཏེ་ཡོད་ག་མེད་ག་དེ་བཟུམ་ཐབས་ལམ་འདི་ཚུ་ཡོད་ག་མེད་ག་འདི་གི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ནང་འདྲེན་ཚོད་བསྲེ་སེང་འབྲས་འབད་རུང་ནང་འདྲེན་གྱི་ཐད་ལས་མེན་པ་ལགས། ནང་འདྲེན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ནང་འཁོད་ཀྱི་སོ་ནམ་ནང་འཁོད་ཀྱི་ཚོད་བསྲེ་སེང་འབྲས་ལུ་གཙོ་བོར་བཏོན་ཏེ་གིས་སྦེ་ཏེ་ནང་འདྲེན་འབད་མ་དགོ་པའི་གི་ཏེ་ལོ་རྒྱུས་ཅིག་མེན་པ་ལགས། མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཧེ་མ་སཱས་ཊེ་ནེ་བཱལ་ཕར་མིང་ལས་ཀོ་མར་ཤཱལ་ཕར་མིང་ནང་ལུ་ཏེ་རྒྱ་སྐྱེད་འབད་ནི་གི་སྤྲོ་བ་ཡོད་མི་འདི་ཚུ་ལུ་ཏེ་རྒྱབ་སྐྱོར་མ་དངུལ་གྱིས་འབད་རུང་ཏེ་གཞན་དང་གཞན་མཐུན་རྐྱེན་གྱིས་འབད་རུང་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱི་མི་སེར་གྲོང་གསེབ་ཀྱི་མི་སེར་འདི་ཚུ་གི་སྤྲོ་བ་ལེན་ཏེ་གིས་སྦེ་ཏེ་ཚོད་བསྲེ་སེང་འབྲས་ཏེ་དཔེ་འབད་བ་ཅིན་མེ་ཏོག་ཀོ་བི་ལགས། མེ་ཏོག་ཀོ་བི་དེ་ལས་སེམས་ཅུང་དང་འདི་ཚུ་ཏེ་ཇི་ཅི་ཨེ་མ་འདི་ཚུ་ཏེ་ནང་འདྲེན་འབད་མ་ཚུགས་པས། ཏེ་འདི་བཟུམ་མའི་གི་ཨ་ནི་འབད་ཡི་ལགས། ཏེ་མ་ཕ་ལ་ཀ་ཊ་འགྱོ་སྦེ་ཏེ་པེསི་ཊི་སའིཌ་འདི་པེསི་ཊི་སའིཌ་ཀོན་ཊེནཊ་ག་དེ་སྦེ་ཡོད་ག་འདི་བརྟག་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་བི་ཡོནཌ་ཧིའུ་མེན་ཀོན་ཛམ་ཤཱན་ཨིན་ཟེར་སླབ་སྦེ་ཏེ་ང་བཅས་ཀྱིས་ཨེ་མ་དང་ཀོ་བི་དང་ཨ་ནི་འདི་ཚུ་ཏེ་བཀག་ཐབས་འབད་ཡི་ལགས། ལགས་ལགས་བཀའ་དྲིན་ཆེ། ད་ཨ་ནི་ཅིག་ཁར་ལུ་ཏེ་ད་ལྟོ་གི་འདི་ནང་ལུ་ཏེ་མི་སེར་དམངས་གཙོ་པའི་འདེམས་ངོ་ཁ་ཐུག་ལས་དོན་ཚན་ཅིག་གདམ་ཁ་རྐྱབ། དོན་ཚན་གུ་གསལ་བཤད་ཕུལ། དེ་ལས་ང་དང་བཅས་སྐར་མ་5་གི་རིང་ལུ་དྲི་བ་དྲིས་ལན་དང་དེ་བཟུམ་སྦེ་འདེམས་ངོ་ད་ཅིག་ཁར་ལུ་ཏེ་འདེམས་ངོ་ནང་འཁོད་ལུ་ཏེ་དྲི་བ་དྲིས་ལན་འདི་དེ་ཅིག་སྦེ་ཕུལ་ཚར་ཡི། ད་འདི་ཅོག་ཨར་འཐདཔ་སྦེ་ར་ཏེ་ང་བཅས་བུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་རའི་གོ་སྐབས་འདི་ད་ནཱ་དོན་ཚན་གཉིས་རེ་ཨིན་ལགས། ད་དོན་ཚན་གཉིས་པ་འདི་གདམ་ཁ་རྐྱབ་སྟེ་རྐྱབ་ཞིནམ་ལས་འདི་གི་དོན་ཚན་འདི་གུ་ལུ་གསལ་བཤད་སྐར་མ་5་གི་རིང་ལུ་ཨིན་ལགས། ཞིང་ཆུ་དང་འབྲེལ་བའི་གི་གདོང་ལེན་ཟེར་སྨོ་ལགས། ད་ང་བཅས་ར་རྩི་རང་རྫོང་ཁག་ནང་ལུ་ཏེ་མང་ཤོས་ཅིག་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ཅི་གི་རྩོད་བསྡུར་འདི་ནང་ལུ་ཏེ་ལོ་རྒྱུས་མང་ཤོས་འདི་གུ་ར་ཐོན་ཡི་ལགས། ང་བཅས་ཆུ་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ཞིང་ཆུ་དང་འབྲེལ་བའི་གི་སྟབས་བདེཝ་མ་བདེཝ། ད་ང་བཅས་རྩི་རང་རྫོང་ཁག་ནང་ལུ་ཞིང་ཆུ་དང་འབྲེལ་བའི་གི་སྟབས་མ་བདེཝ་ཡོད་མི་འདི་གུ་ལུ་ཏེ་དོན་ཚན་འདི་གི་ཐོག་ལུ་སྐར་མ་5་གི་རིང་ལུ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ལགས། ཞིང་ཆུ་དང་འབྲེལ་བའི་སྟབས་མ་བདེཝ་ང་བཅས་རྩི་རང་རྫོང་ཁག་ནང་ལུ་སྦོམ་ཡོད་ཟེར་ཞུ་ནི་ཨིན་ལགས། ད་ཞིང་ཆུ་མ་ལངམ་སྦེ་ང་བཅས་ཀྱི་ཆུ་ཞིང་འདི་ཚུ་ག་ཏེ་ཡང་སྟོངམ་སྦེ་བཞག་ས་མཐོང་ཡི་ཟེར་ཞུ་ནི་ཨིན་ལགས། ད་འདི་གུ་ཐབས་ལམ་སྟོན་པ་ཅིན་ཐབས་ལམ་ལེ་ཤ་ཡོད་ལགས། ད་རེས་ནངས་པ་ད་རུང་ང་དུས་རབས་21་གི་ར་ང་ལོ་རྒྱུས་འདི་ནཱ་ཞུ་དོ་ལགས། དུས་རབས་21་ནང་ལུ་ང་བཅས་ཆུ་འདི་མར་ལས་ཡར་ད་ཡང་ང་བཅས་ཀྱི་སྐྱེ་ཆུ་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ཆུ་འདི་ག་གིས་འབད་རུང་མ་བལྟ་ཁ་མ་བལྟ་ཙམ་ཅིག་འགྱོ་ཡི་ཟེར། དེ་སྦེ་ག་ར་གིས་དེ་སྦེ་ར་ཐུགས་བསམ་བཞེས་མི་ཡོད་ལགས་ཧེ་མ། ད་ལྟོ་འབད་བ་ཅིན་དཔྱེ་དང་འདྲཝ་ཞུ་བ་ཅིན་མར་སུན་ཀོཤ་གི་མཐའ་མ་ཡོད་མི་ཆུ་ཞིང་འདི་ཡང་ད་ལྟོ་ལག་ལེན་མ་འཐབ་པར་སྦེ་སྟོངམ་སྦེ་ང་གི་མིག་ཏོ་གིས་མཐོང་ཡི་ལགས། འདི་གུ་ཐབས་ལམ་སྟོན་ནི་འཇམ་ཏོང་ཏོ་ཨིན་ལགས། ཝ་ཊར་པམཔ་ཟེར་སླབ་ནི། ཝ་ཊར་པམཔ་འདི་མར་སུན་ཀོཤ་གི་མཐའ་མ་ད་གློག་མེ་མར་ལྷོད་དེ་ར་ལྷོད་ལགས། ཝ་ཊར་པམཔ་འདི་འགོ་འདྲེན་འཐབ་པ་ཅིན་སུན་ཀོཤ་གི་ཆུ་འདི་ཡང་ང་བཅས་ཀྱིས་ཡར་བཀལ་སྦེ་ང་བཅས་ཀྱི་ཆུ་ཞིང་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་རུང་མ་པ་ཨིན་ནི་འདི་ཨིན་ལགས། ང་བཅས་རྩི་རང་རྫོང་ཁག་འབྲུག་རྒྱལ་ཁབ་ག་ཏེ་ར་ཨིན་ཏེ་འབད་རུང་བྱ་སྒོ་ལས་ཕར་གཡུས་ཚན་ཡོད་པ་ལས་བརྟེན་ཏེ་ང་བཅས་དབྱེ་བ་དང་ལྡནམ་ཆུ་གི་དབྱེ་བ་དང་ལྡནམ་ཟེར་ནི་འདི་ལཱ་ཁག་འདི་ལཱ་ཁག་ར་བཏང་སྟེ་ཡོད། དེ་སྦེ་འདི་འབད་རུང་ང་བཅས་ཀྱིས་ཐབས་ལམ་འདི་གཙོ་རིམ་སྟོན་པ་ཅིན་ཐབས་ལམ་ལེ་ཤ་ཡོད་ཟེར་ཞུ་ནི་ལགས། མ་དངུལ་གྱི་རྒྱབ་སྐྱོར་ཨ་ཙི་ཐེབས་དགོཔ་འདུག། ཏེ་མ་དངུལ་འདི་ཨ་ཙི་ཅིག་ཐེབས་རྒེད་འོག་བདག་སྐྱོང་དང་ད་གྲོང་གསེབ་ནང་ལས་ཕར་ཕུལཝ་འདྲཝ་འབད་བ་ཅིན་ཞིང་ཆུ་གི་སྟབས་མ་བདེཝ་འདི་ལེགས་ཤོམ་སྦེ་སེལ་ཚུགས་ཟེར་ཞུ་ནི་ལགས། དེ་ལས་ཞིང་ཆུ་འདི་ལེགས་ཤོམ་སྦེ་ལངམ་ཅིག་གཡུས་ཚན་ནང་ལས་ཕར་བྱིན་ཚུགས་པ་ཅིན་ང་བཅས་ཀྱི་སོ་ནམ་ལས་ཐོན་མི་ཐོན་སྐྱེད་འདི་ཚུ་འདི་ཐད་རི་བ་རི་སྦེ་ཡར་དྲག་བཏང་ཚུགས་ཟེར་ཞུ་ནི་ལགས། ཏེ་འདི་གུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་རྒྱལ་ཁ་ཐོབ་འདྲཝ་འབད་བ་ཅིན་འདི་གུ་ང་བཅས་ཀྱིས་ཐབས་ལམ་གཙོ་རིམ་སྟོན་སྦེ་གུང་པ་རེ་རེ་གི་འོང་འབབ་འདི་ཡར་དྲག་བཏང་ནི་ཨིན་ལགས། སྐར་མ་3་དང་བཅུ་ཡོད་ལགས། ནཱ་གིས་ཞུ་ནི་རེ་ཡོད་པ་ཅིན་ལགས། ཨ་ནི་བཟུམ་སྦེ་ད་རུང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ག་ཅི་ཚུད་དེ་ཡོད་ཟེར་ན། ཞིང་ཆུ་འདི་མ་ལངམ་འདྲཝ་འབད་བ་ཅིན་ག་ཏེ་ཨིན་ཏེ་ར་འབད་རུང་ང་བཅས་ཀྱི་ཞིང་ཆུ་འདི་ཧེ་མ་གི་ལམ་ལུགས་ལྟར་དུ་འབད་བ་ཅིན་ཞིང་ཆུ་ནང་ལུ་ཆུ་ཞིང་ནང་ལུ་ཞིང་ཆུ་མ་ལངམ་ད་ལུ་ཨིན་ཅི་མིན་ཅི་ཕར་ལྕང་ལཱ་ར་རྐྱབ་དགོ་ཟེར་ལམ་ལུགས་ཡོད་ལགས། ད་ང་བཅས་ཀྱི་རྒྱལ་ཁ་ཐོབ་འདྲཝ་འབད་བ་ཅིན་ལྕང་ལཱ་རྐྱབ་མ་དགོ་ཟེར། འོང་འབབ་འདི་ཁེ་ཕན་འདི་ག་ཅི་འབདཝ་ད་ལུ་མངམ་ཐོབ་ཨིན་ན་འདི་གུ་གཙོ་རིམ་བསྟན་ཏེ་དཔེ་འབད་བ་ཅིན་ཚལ་ལུ་ཤིང་བཙུགས་ནི། ཨ་བོ་ཀ་ཌོ་བཙུགས་ནི། ག་ཏེ་ལས་འོང་འབབ་འདི་ཡར་དྲག་བཏང་ཚུགས་ག། ག་ཅི་བཙུགསཔ་ད་ལུ་ཁེ་ཕན་མངམ་འབྱུངམ་མས་ག། མ་དངུལ་འདི་ར་ཐོབ་པ་ཅིན་ཆུམ་འདི་གཡུ་ཆུམ་ཉོ་ནི་ན། ག་བཟུམ་ཆུམ་དམརཔོ་ཉོ་ནི་ན། ག་ཅི་ཉོ་རུང་ཉོ་ད་ཆོག་ཟེར་ཞུ་ནི་ཨིན་ལགས། ད་གཙོ་བོ་གཙོ་བོ་ར་ག་ཅི་དགོ་པས་ཟེར་ན་རང་ལུ་ཁེ་ཕན་འབྱུང་དགོ་ལགས། ཏེ་ཞིང་ཆུ་མ་ལང་ས་ལས་ཕར་མ་པ་ལས་མ་ལང་ས་ལས་ཕར་ད་ལྟོ་ཡང་ང་བཅས་ཀྱི་ཆུ་ཞིང་འདི་ཚུ་སྟོངམ་སྦེ་ར་ཡོད་ལགས། འདི་གུ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ག་ཅི་ཚུད་དེ་ཡོད། འདི་གུ་ནཱ་བུ་ག་གིས་ཨིན་ཏེ་ར་འབད་རུང་ནཱ་བུ་གི་ཤིང་འབྲས་ཀྱི་རིགས་འདི་ཚུ་ག་ཅི་བཙུགས་རུང་བཙུགས་ཆོག་ཟེར་ཞུ་ནི་ཨིན་ལགས། འདི་གིས་ཡང་མ་བཏུབ་འབད་བ་ཅིན་ང་བཅས་ཀྱི་ཞིང་ཆུ་འདི་ཚུ་ཡང་ང་བཅས་ཀྱི་སྐམ་ཞིང་གུ་འགྱོ་ནི་གི་ཐབས་ལམ་སྟོན་ནི་གི་ང་བཅས་ཀྱི་ནཱ་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་ཨིན་ལགས། ལགས། མ་པ་དུས་ཚོད་འདུག་ལགས། ད་རུང་ཞུ་བ་ཅིན་ལགས། ད་དེམ་ཅིག་སྦེ་བཞག་གེ། ལགས། ད་དེ་ཅིག་སྦེ་བཞག་པ་ཅིན་ད་ང་བཅས་དུས་ཚོད་བཀག་ནི་འདི་དེ་ཅིག་སྦེ་བཞག་ཞིནམ་ལས་སྦེ་ད་ནཱ་ལས་མར་ང་ར་དང་གཅིག་ཁར་ལུ་སྐར་མ་5་གི་རིང་ལུ་ད་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི་ལགས། ངེ་གི་དུས་ཚོད་འདི་བཀའ་དྲིན་བསྐྱང་གནང་ལགས། ལགས། ད་ངེ་གི་དུས་ཚོད་འདི་བཀགཔ་དང་གཅིག་ཁར་ལུ་ད་ད་ཅི་ནཱ་གིས་གསུངས་མི་སྦེ་ད་ང་བཅས་ར་ཞིང་ཆུ་གི་དཀའ་ངལ་འདི་རྩི་རང་རྫོང་ཁག་ནང་ལུ་ཡོདཔ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར། ཏེ་ད་ཅི་དྲི་བ་ཞུ་ཡི་ལགས། ང་བཅས་ར་འདས་པའི་གི་གཞུང་ག་བྱོན་ཏེ་ར་འབད་རུང་ལོ་རྒྱུས་འདི་གུ་ར་ཁས་བླངས་གསལ་བསྒྲགས་འདི་ཚུ་གནང་ཡི་ཟེར། ད་རེས་གཞུང་ད་ག་བྱོན་ཏེ་འབད་རུང་འདི་གུ་ར་ཁས་བླངས་གསལ་བསྒྲགས་གནང་ནི་མས་ལགས། ད་ལྟོ་སྲིད་ཚོགས་ཚུ་ག་ར་གིས་ཁས་བླངས་གསལ་བསྒྲགས་འདི་ད་ང་བཅས་རྩི་རང་རྫོང་ཁག་ནང་ལུ་སྟབས་མ་བདེ་བའི་གནས་སྟངས་སྦོམ་ཤོས་ཅིག་འདི་ཞིང་ཆུ་དང་ཆུ་ལས་བརྟེན་མི་དཀའ་ངལ་འདི་འདི་སེལ་ནི་ཨིན་ཟེར། ཧེ་མ་གི་ག་དེ་སྦེ་ལུས་སོ་པས་ན། ད་ད་ལས་ཕར་གྱི་མི་ལི་ཡོན་འདི་གི་ཁས་བླངས་ཅིག་ག་ཅི་ཕུལ་ནི་ཨིན་ན་ཧེ་མ་ར་ཨ་ནི་ཅིག་གསུང་གནང་དགོ་ནི་མས་ལགས། ད་ང་ར་གི་ཉམས་མྱོང་དང་འཁྲིལ་བ་ཅིན་ཧེ་མ་གི་2008ལས་ར་གཞུང་སྐྱོངམ་ད་ལུ་ག་གིས་སྲིད་དོན་ཚོགས་པ་ག་གིས་འབད་དེ་འབད་རུང་ཞིང་ཆུ་དང་འཐུང་ཆུ་འདི་ལམ་ཅིག་བྱིན་ནི་སྦེ་ཁས་བླངས་གསལ་བསྒྲགས་ནང་ང་གིས་མཐོང་ཡི་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་གྲོང་གསེབ་ནང་ལས་ཕར་འཐུང་ཆུ་ཞིང་ཆུ་མ་ལང་པར་སྟབས་མ་བདེཝ་ད་ལྟོ་ཡོད་ལགས། ཏེ་གནས་སྟངས་འདི་ད་ལྟོ་ཡང་དེ་སྦེ་མཐོངམ་ལས་བརྟེན་ཏེ་ང་ར་གིས་ང་ལུ་ནང་ཤོ་རྐྱབ་ཡི་ལགས། ག་དེ་སྦེ་ཨིན་ན་ཟེར། ཏེ་གཞུང་གསུམ་འདི་ད་ལྟོ་གཞུང་གསུམ་གྱིས་ད་ལྟོ་གཞུང་སྐྱོང་ཡི་ལགས། ཁས་བླངས་གསལ་བསྒྲགས་ནང་ག་ར་གི་ནང་འཐུང་ཆུ་དང་ཞིང་ཆུ་འདི་ལམ་ཅིག་བྱིན་ནི་ཟེར། དེ་འབདཝ་ད་ད་ལྟོ་ཚུན་ཚོད་ཀྱི་རིང་ལུ་ཁོང་གིས་ལམ་ཅིག་གནང་ཡང་མ་ཚུགས། ད་ང་གིས་ད་ཅི་ཡང་ཞུ་ཡི་ལགས། སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་འདི་ཀི་དེབ་ནང་ཙམ་ཅིག་ཨིན་མས་ཟེར། འབད་རནམ་ད་ལུ་འབད་མ་ཚུགས་པས་ཟེར། གནས་སྟངས་འདི་བཟུམ་མཐོང་བ་ལས་བརྟེན་ཏེ་བྱུང་བ་ལས་བརྟེན་ཏེ་མི་སེར་གྱིས་ད་འབདན་ལེགས་ཤོམ་སྦེ་དབྱེ་ཞིབ་རྐྱབ་སྦེ་ལེགས་ཤོམ་སྦེ་གདམ་ཁ་རྐྱབ་སྦེ་བྷུ་ཊཱན་རྟེན་འབྲེལ་ཚོགས་པ་ལུ་གསང་བའི་ཚོགས་རྒྱན་གྱི་རྒྱབ་སྐྱོར་གནངམ་འདྲཝ་འབད་བ་ཅིན་ཐབས་ལམ་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ག་དེ་འབད་རུང་ལོ་ངོ་ལྔ་གི་རིང་ལུ་འཐུང་ཆུ་དང་ཞིང་ཆུ་འདི་གཡུས་ཚན་ག་ཏེ་ཡང་ལམ་ཅིག་ཕུལ་ཚུགས་ཟེར་ཞུ་ནི་ལགས། ལགས། ད་གཡུས་ཚན་ག་ར་ལམ་སྦེ་ཕུལ་ཚུགསཔ་ད་ཅི་ང་བཅས་ཀྱི་ཧེ་མ་གི་རྩོད་བསྡུར་འདི་ནང་ལུ་ལོ་རྒྱུས་སླབ་ནང་ལས་མར་གསལ་བཤད་ཕུལ་སྦེ་འབདཝ་ད་ལུ་ཆུའི་ཀ་འདི་ཚུ་ཡང་ལམ་སྦེ་མེད་པའི་གི་ལོ་རྒྱུས་འདི་ཚུ་གོ་ཡི་ལགས། ང་བཅས་ནཱ་ལས་ད་ཅི་གི་འདེམས་ངོ་ཚུ་གི་ཁ་ཐུག་ལས་དེ་སྦེ་ཕུལ་ཐངས་དེ་གསལ་བསྒྲགས་ཕུལཝ་ད་ལུ་ད་འདི་ཆུའི་ཀ་འདི་ཚུ་ཡང་གཟིགས་ཅི་ག་ལགས། ད་ལམ་སྦེ་ཕུལ་ནི་ཟེར་ད་རེས་ཁས་བླངས་གནང་བཞག་ད་ག་ཕུལ་ནི་ཟེར་བ་ད་སེམས་དགའ་དགོཔ་མིན་ནུག་ལགས། ད་ཕུལ་སའི་གི་ས་གོ་ར་མེདཔ་འདྲཝ་ཅིག་འབད་བ་ཅིན་འདི་གིས་དཀའ་ལས་མི་འབྱུང་ག་ཟེར་ལཱ་ཁག་མི་བཏང་ག་ཟེར་ལགས། ཞིང་ཆུ་འབད་རུང་འཐུང་ཆུ་འབད་རུང་ལགས། འཐུང་ཆུ་བ་འདི་ཞིང་ཆུ་འདི་ཨ་ཙི་མང་སུ་ཅིག་སྦེ་འགྱོ་དོ་འོང་ལགས། ཨ་ནི་འབདཝ་ད་ལུ་ད་འདི་ཀ་འདི་ཚུ་ཅིག་ངོས་འཛིན་ཅིག་གནང་ཡི་ག་ལགས། ག་ཏེ་ལས་གནང་ནི་ཨིན་ན་འདི་ཧ་གོ་དགོཔ་ཁག་ཆེ་བས་ལགས། ད་དཔེ་དང་འདྲཝ་ཞུ་བ་ཅིན་ད་ང་བཅས་ཀྱི་ཞིང་ཆུ་འདི་གནམ་བྱཱར་གྱི་སྐབས་ལུ་rain water harvest ཟེར་སླབ་ནི་ཡོད་ལགས། Rain water harvest ད་ལྟོ་ག་ཅི་ལོ་འགོ་འདྲེན་འཐབ་ས་ལག་ལེན་འཐབ་ས་ང་གིས་མ་པ་ལས་མ་མཐོང་ལགས། ཐབས་ལམ་ཟེར་མི་འདི་ནེ་ཇུམ་གུ་གཙོ་རིམ་བསྟེན་དགོ་ལགས། Water harvest, rain water harvest ཟེར་མི་འདི་གུང་པ་རེ་རེ་གི་ཁྱིམ་ནང་ལུ་ད་རེས་ནངས་པ་ལྕགས་སོ་བཀབ་སྟེ་ཡོད་ལགས། འདི་གུ་ག་ཊར་བཙུགས་སྦེ་རང་ལུ་དགོ་མི་ཆུ་འདི་རང་གིས་ར་བདག་འཛིན་འབད་སྦེ་ཕར་ལེགས་ཤོམ་སྦེ་ཆུ་བཞག་ས་གི་ཊེང་ཀི་ཅིག་བཟོ་ཁྱིམ་གྱི་མཇུག་ཁ་ལས་ཕར་འབད་བ་ཅིན་འདི་གིས་ཡང་ང་བཅས་ཞིང་ཆུ་ག་ཏེ་ཡང་མ་ཐོབ་ད་ལུ་འདི་གིས་ཡང་ཕན་པ་འབྱུང་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ད་རུང་ང་བཅས་ཀྱི་གནམ་བྱཱར་གྱི་སྐབས་ལུ་ག་ཏེ་ཡང་ཆུ་གིས་གང་མས་ལགས། དེ་འབདཝ་ད་ཆུ་འདི་ལེགས་ཤོམ་སྦེ་ཊེང་ཀི་སྦོམ་བཟོ་སྦེ་ཆུ་འདི་བཅག་བཞག་ས་འདི་ག་ཏེ་ཡང་མ་མཐོང་ལགས་ང་གིས། Water reservoir མིན་འདུག་ལགས། Water reservoir འདི་གཡུས་ཚན་རེ་རེ་ནང་ལུ་རེ་རེ་བཟོ་འདྲཝ་འབད་བ་ཅིན་གནམ་བྱཱར་གྱི་སྐབས་ལུ་ཆརཔ་རྐྱབ་ད་ལུ་ག་ར་འདི་གུ་ལེགས་ཤོམ་སྦེ་སེབ་རྐྱབ་བཞག་པ་ཅིན་འདི་གིས་ང་བཅས་ལུ་ཞིང་ཆུ་མ་ལངམ་ད་ལུ་གནམ་དགུན་གྱི་སྐབས་ལུ་ཁེ་ཕན་སྦོམ་འབྱུང་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རྩི་རང་རྫོང་ཁག་འདི་དེ་སྦེ་ལྟཝ་ར་ག་ར་པག་དང་པོག་ཏོ་གུ་ལུ་ཕར་ཨིན་མས། ཨ་ནི་འབདཝ་ད་ལུ་ཆུ་གསོག་འཇོག་འབད་ནི་གི་འོས་འབབ་ཅིག་འདི་ལས་བརྟེན་ཏེ་གིས་ད་རུང་ང་བཅས་གཡུས་སྒོ་ཚུ་ནང་ལུ་ཕར་ཉེན་ཁ་རེ་མི་འབྱུང་ག་ལགས། མ་པ་ད་ད་རེས་ང་བཅས་དྲི་བ་བཀོད་པ་ད་ལན་ཐབས་མེད་པ་གསུངས་མི་གི་ལན་འདི་མེན་ན་ཤིག་ལགས་འདི་ཚུ། མ་པ་དྲི་བ་འདི་སྨོ་ལགས། ག་ཅི་ལོ་གནམ་མེད་ས་མེད་དོན་ཆེན་ཅན་གྱི་དྲི་བ་ཨིན་མས། ད་ཨིན་དེ་ར་འབད་རུང་ང་བཅས་ཀྱིས་ཐབས་ལམ་སྟོནམ་ད་ལུ་ལྟ་ཡི་ལྟ་ཡི་ར་ས་གོ་ལྟ་ཡི་ལྟ་ཡི་ར་ང་བཅས་ཀྱིས་ཆུ་སེབ་འབད་ནི་གི་རི་ཛར་བོ་ཡར་ཝ་ཊར་རི་ཛར་བོ་ཡར་འདི་ལྟ་ཡི་ལྟ་ཡི་ར་དབྱེ་ཞིབ་ལེགས་ཤོམ་སྦེ་འབད་སྦེ་ཞིབ་དཔྱད་འབད་སྦེ་འགྱོ་བ་ཅིན་ཉེན་ཁ་འདི་མི་མཐོང་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་ར་གིས་དྲི་བ་ཞུ་ར་ཞུ་བ་ཅིན་ད་ལན་ཕུལ་ནི་གི་དུས་ཚོད་སྐར་ཆ་བདུན་དེ་ཅིག་ར་མས་ལགས། ལན་ཕུལ་ནི་གི་གོ་སྐབས་སྦེ་མི་ཐོབ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ ད་ཅི་ང་བཅས་ར་རྩི་རང་རྫོང་ཁག་ནང་ལུ་དཀའ་ངལ་སྦོམ་ཤོས་ཅིག་ཆུ་དང་འབྲེལ་བའི་གི་དཀའ་ངལ་མས། ད་ཆུ་དང་འབྲེལ་བའི་དཀའ་ངལ་གྱི་ཐབས་ལམ་འདི་ཚུ་ག་དེ་སྦེ་བཏོན་ནི་ཨིན་ན་ང་བཅས་ར་སྲིད་ཚོགས་ཚུ་ལུ་ར་མཁྱེན་ཟེར་ཞུ་ནི་ལགས། ད་སྲིད་ཚོགས་ཀྱི་ཁ་ཐུག་ལས་ར་ད་ཁས་བླངས་འདི་མ་བཏུབ་བཏུབ་སྦེ་ར་གནང་སྟེ་ད་ཁས་བླངས་འདི་ཚུ་ད་རུང་ཧེ་མ་གི་བཟུམ་སྦེ་ར་ད་ལྟོ་ནཱ་འདེམས་ངོ་ཞུ་དོ་བཟུམ་སྦེ་ལུས་ནི་གི་ད་འདི་ཚུ་དོགས་པ་དང་འདི་ཚུ་ག་དེ་སྦེ་ཡོད་ག་འདི་མི་སེར་གྱིས་མཁྱེན་ཟེར་ཞུ་ནི། དེ་འབདཝ་ལས་ང་རའི་ཁ་ཐུག་ལས་ལོ་རྒྱུས་ལོགས་སུ་སྦེ་ཞུ་དགོཔ་མིན་ནུག། ད་གོ་སྐབས་འདི་ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཕུལ་གེ་ལགས། ད་ནཱ་གི་ཁ་ཐུག་ལས་དྲི་བ་ཕུལ་ནི་གི་གོ་སྐབས་སྐར་མ་5་ཡོད་ལགས། ལགས། ལགས་སོ་ལགས། ད་སིང་ཆུ་དང་འབྲེལ་བ་ཡོད་པའི་གི་ཏེ་དྲི་བ་ཅིག་བཀོད་ནི་ལགས། ཏེ་ནཱ་འདེམས་ངོ་གིས་འབད་བ་ཅིན་ཏེ་གློག་མེ་གི་པམཔ་ལག་ལེན་འཐབ་སྟེ་གིས་སྦེ་ཏེ་སིང་ཆུ་སེལ་ནི་གི་ཨ་ནི་སྦེ་ཨ་ནི་ཡོད་ལགས། དེ་འབདཝ་ད་ལུ་ཏེ་གློག་མེ་མར་ལས་སན་ཀོསཊ་ལས་པམཔ་འབད་དགོ་པ་ཅིན་ཏེ་ཡར་གངས་རི་གུ་པམཔ་འབདཝ་ད་ལུ་ཏེ་གློག་མེ་ལག་ལེན་འཐབ་དགོ་པས་ལགས། ཏེ་གློག་མེ་གི་ཏེ་འདི་གི་གོང་ཚད་འདི་ཅར་ཇེསི་འདི་ག་དེ་སྦེ་ཨ་ནི་ཞིབ་དཔྱད་འབད་ཡི་ག། ཏེ་ནཱ་གི་ཁ་ཐུག་ལས་ག་དེ་སྦེ་ཀལ་ཀུ་ལེཊ་འབད་ཡི་ག་ཀལ་ཀུ་ལེཊ་འབད་ཡི་ག་མ་འབད་ག། ཏེ་ཞིབ་དཔྱད་འབད་ཡི་ག་མ་འབད་ག་འདི་གི་སྐོར་ལས་ཨ་ཙི་རེ་གསུང་གནང་ཟེར་ཞུ་དོ་ལགས། གློག་མེ་གི་ཆུ་འདི་ཝ་ཊར་པམཔ་ལག་ལེན་འཐབ་ད་ལུ་གློག་མེ་ལག་ལེན་འཐབ་དགོ་ལགས། གློག་མེ་ལག་ལེན་འཐབ་ད་ལུ་མ་དངུལ་ཨ་ཙི་ཇེ་འགྲོ་ཨ་ཙི་ཐེབས་འོང་ལགས། དེ་ཇེ་འགྲོ་གི་འདི་ད་ལྟོ་ངེའི་ནེམ་རོགས་ཆ་གིས་མ་ལང་ཟེར་ཞུ་ནི་ཨིན་ལགས། འདི་ཆ་གིས་ཤེས་མི་དགོ་ལགས། འདི་ཐོས་ཆུང་ཀུ་ཅིག་རེ་མས། ཧེ་མ་མི་སེར་དམངས་གཙོའི་ཚོགས་པ་གིས་གྲོང་གསེབ་ནང་ལས་ཕར་གློག་མེ་གི་ཁྲལ་འདི་མར་ཕབ་སྦེ་ག་དེམ་ཅིག་གུ་བཀལ་ཡི་ག་ཁོ་ར་ཡང་བརྗེད་སོཔ་བཟུམ་ཅིག་འབད་ཡི་ལགས། ཏེ་ཁྲལ་འདི་ཧེ་མ་ལས་ཆུང་ཀུ་ཅིག་བཀལ་ཏེ་ཡོད་ལགས་གྲོང་གསེབ་ནང་ལས་ཕར། ཏེ་ཝ་ཊར་པམཔ་འདི་ལག་ལེན་འཐབ་སྟེ་འབད་རུང་ཇེ་འགྲོ་གནམ་མེད་ས་མེད་མི་ཕོག་ཟེར་ཞུ་ནི་ལགས། ལགས། ད་རུང་དྲི་བ་ཡོད་པ་ཅིན་ལགས། ལགས། ད་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་བ་ཅིན་ཏེ་གོང་ལུ་ཞུ་དོ་བཟུམ་སྦེ་ར་ཨིན་པས་ལགས། གཞུང་ག་བྱོན་ཏེ་འབད་ས་ཅི་རུང་ཏེ་འཐུང་ཆུ་དང་སིང་ཆུ་གི་དཀའ་ངལ་སེལ་ནི་གི་ཏེ་ཁས་བླངས་ཕུལ་དོ་ལགས། དེ་འབདཝ་ད་ལུ་ཏེ་སིང་ཆུ་འདི་ཕར་བཞག་ད་ལགས། འཐུང་ཆུ་གི་ཡང་ཏེ་དཀའ་ངལ་སེལ་མ་ཚུགས་པར་ཡོད་ལགས། ཏེ་སིང་ཆུ་གི་ཐད་ཁར་ལྷོདཔ་ད་ལུ་འཐུང་ཆུ་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གི་ཞིབ་དཔྱད་ལས་ཞིབ་དཔྱད་ཆུང་ཀུ་ཅིག་མཇལ་ད་ཡི་ལགས། ཏེ་འདི་ནང་ལུ་ཧེ་བག་སྦོམ་སྦེ་ར་མཇལ་ཡི་ཟེར་ཞུ་དོ་ལགས། ཏེ་འཐུང་ཆུ་སིང་ཆུ་འཐུང་ཆུ་འབད་རུང་སིང་ཆུ་འབད་རུང་འཐུང་ཆུ་གི་ཏེ་སྲིད་དོན་མཁོ་ཆས་འདི་ཚུ་ཚངམ་སྦེ་ར་ཡོད་ལགས། ཀལ་དང་པའིཔ་དང་འདི་ཚུ་ག་ར་གཞུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་མི་སེར་ལུ་ཨ་ནི་བཀྲམ་སྤེལ་འབད་གནང་ཡི་ལགས། དེ་འབདཝ་ད་ལུ་དཀའ་ངལ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཆུ་སྐམ་སྦེ་འགྱོ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་བ་ཅིན་ཏེ་ཉམས་འགྱོ་ཡོད་པའི་གི་ཆུ་འདི་ཚུ་དེ་ལས་ཀེཆ་མེནཊ་ཨེ་རི་ཡ་པྲོ་ཊེཀཊ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་མའི་གི་འཐུང་ཆུ་དང་སིང་ཆུ་གི་དཀའ་ངལ་ཏེ་སེལ་ནི་བཟུམ་སྦེ་མཇལ་ཡི་ཟེར་ཞུ་དོ་ལགས། ཏེ་ཨ་ནི་བཟུམ་མའི་གི་ཏེ་ཞིབ་དཔྱད་ནཱ་འདེམས་ངོ་གི་ཁ་ཐུག་ལས་འབད་ཡི་ག་མ་འབད་ག་དེ་གི་སྐོར་ལས་ཨ་ཙི་གསུང་གནང་དགོ་ལགས། ད་ཞིབ་དཔྱད་ཀྱི་སྐོར་ལས་འདི་ང་ལུ་ཉམས་མྱོང་ཨོ་ཏོག་ཏོ་ཡོད་ལགས། ང་ཧེ་མ་ཤེས་རིག་ནང་ཕྱག་ཞུཝ་ད་ང་ཞིབ་དཔྱད་འགོ་དཔོན་སྦེ་ར་ཕྱག་ཞུ་ཡི་ལགས། ཞིབ་དཔྱད་ག་དེ་འབད་ན་གུ་དེ་འབད་ན་ང་ལུ་དོགས་པ་ག་ནི་ཡང་ང་གུ་ཆ་མ་དགོ་ཟེར་ཞུ་ནི་ཨིན་ལགས། ད་ཞིབ་དཔྱད་ང་གིས་ཨོ་ཏོག་ཏོ་འབད་ཡི་ལགས། མདང་ཞག་ང་སྤྱི་དོན་ཚོགས་པ་ནང་བཅའ་མར་གཏོགས་བཞིན་དུ་གསེར་ཏི་སྤོ་ཁོར་གྱི་རྩ་བ་ལས་ཕར་ང་ཡང་ལྷོད་ཅི་ལགས། ཞིབ་དཔྱད་འབད་བར་ལྷོད་ཅི་ལགས་ང་ཡང་། ཏེ་ཡར་ནཱ་རང་ཐང་གླིང་རྒེད་འོག་གི་གཡུས་ཚན་ཡར་གྱི་གསེར་ཏི་སྤོ་ཁོར་གྱི་འོག་ལས་ཕར་ལྷོད་མི་གཡུས་ཚན་ནང་ལས་ཕར་འཐུང་ཆུ་གི་སྟབས་མ་བདེཝ་སྦོམ་མཐོང་ཡི་ལགས་ང་གིས། ཏེ་ང་ལྟ་བར་ཡར་ལྷོད་ཅི་ལགས། འོས་འབབ་ཡོད་ག་མེད་ག་ཟེར་ཞིབ་དཔྱད་འབད་བར་འགྱོ་འགྱོཝ་ཨིན་ལགས་ང་གིས། ཏེ་འདི་གུ་འོས་འབབ་མཐོང་ཡི་ལགས། འདི་གུ་ང་གིས་ཡང་ག་དེམ་ཅིག་སྦེ་རྒྱལ་ཁ་ཐོབ་འདྲཝ་འབད་བ་ཅིན་ང་གིས་ཞིབ་དཔྱད་འབད་ཚར་ཡི་ཟེར་ཞུ་ནི་ལགས། ཏེ་ཞིབ་དཔྱད་འབད་ནི་འདི་ང་ལུ་ཉམས་མྱོང་དང་ཡོན་ཏན་ཡོད་ཟེར་ཞུ་ནི་ལགས། ལགས། ད་རུང་སྐར་མ་གཅིག་དེ་ཅིག་འདུག་ལགས། དྲི་བ་རེ་ཡོད་པ་ཅིན་ལགས། ཏེ་ནཱ་འདེམས་ངོ་གིས་འབད་བ་ཅིན་ཞིབ་དཔྱད་འབད་ཡི་ལོ་ལགས། དེ་ལས་ཐབས་ཤེས་གནས་སྐབས་འདི་མར་སན་ཀོསཊ་ལས་པམཔ་འབད་དགོ་པས་ལགས། ཏེ་ཨ་ཙི་ཧ་གོ་མ་ཚུགས་ལགས། ཏེ་ཨ་ནི་དོགས་སེལ་འབད་གནང་ལགས། ཏེ་དུས་ཚོད་ཡོདཔ་འདྲཝ་འབད་བ་ཅིན་ང་གིས་ལན་ཅིག་ཞུ་གེ། ད་ཡོད་ཡོད་ལགས། སྐར་ང་གིས་ད་ཅི་སུན་ཀོཤ་ལས་ཝ་ཊར་པམཔ་ལག་ལེན་འཐབ་སྦེ་ཡར་སྨོ་ལགས། སུན་ཀོཤ་གི་ཆུ་འདི་ཡར་འཐེན་དགོ་པས་ཟེར་ཞུ་མི་འདི་ཞིང་ཆུ་ཨིན་ལགས། འདི་ད་ལྟོ་ང་གིས་ཡར་སེ་ཏི་པོ་ཁ་རི་གི་ཞིབ་དཔྱད་འབད་ཡི་ཟེར་ཞུ་མི་འདི་འཐུང་ཆུ་གི་ཨིན་ལགས། ཨ་ཙི་ཅིག་ངེའི་ནེམ་རོགས་ཀྱིས་ཨ་ཙི་ཧ་མ་གོཝ་བཟུམ་ཅིག་ཚོར་ཡི་ལགས་ང་གིས་འདི། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ཞིང་ཆུ་དང་འཐུང་ཆུ་གུ་ལུ་ཏེ་ད་ཅི་ལས་ར་ཨིན། ད་ལོ་རྒྱུས་ལེ་ཤ་ར་ཐོན་ཡི་ལགས། ཨིན་རུང་ཡང་ཏེ་ལོ་རྒྱུས་ཐོན་ས་འདི་དེ་སྦེ་མཇལ་སྦེ་འབདཝ་ད་ལུ་ང་བཅས་ར་རྩི་རང་རྫོང་ཁག་ནང་ལུ་ཆུ་དང་འབྲེལ་བའི་གི་དཀའ་ངལ་འདི་སྦོམ་སྦེ་ར་ཡོདཔ་སྦེ་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་སྲིད་ཚོགས་ག་ར་བཙག་འཐུ་གྲུབ་སྟེ་ར་འབད་རུང་ལོག་ཤུལ་མ་གི་འདི་ནང་ལུ་དོན་ཚན་འདི་གུ་ལུ་ཏེ་ང་བཅས་རྩོད་བསྡུར་འབད་མ་དགོཔ་ཅིག་འོང་མནོ་བའི་གི་རེ་བ་ཅིག་ང་རའི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ཨ་ནི་དང་གཅིག་ཁར་ལུ་ད་ང་བཅས་ར་ནཱ་ལས་མར་ད་མཇུག་བསྡུ་གི་གསལ་བཤད་འདི་ཨིན་པས་ཞུ་ནི་ལགས། ད་སྐོར་ཐེངས་གཉིས་ཚུན་ཚོད་མཇུག་བསྡུ་ཡི། ད་སྐོར་ཐེངས་གསུམ་པ་འདི་མས། སྐོར་ཐེངས་གསུམ་པ་གི་ནང་ལུ་ད་ང་བཅས་མཇུག་བསྡུ་གི་གསལ་བཤད་འདི་ཕུལ་ནི། ད་ད་ཅི་གི་འདི་ནང་ང་ར་གིས་དྲན་གསོ་ཞུ་ཡི་ལགས། ད་མཇུག་བསྡུ་གི་གསལ་བཤད་འདི་ཕུལ་འབདཝ་ད་ལུ་ཏེ་ད་ང་བཅས་ར་གི་དོན་ཚན་འདི་ཚུ་གུ་ད་ད་ཅི་གི་དོན་ཚན་ནང་ལུ་འགབ་མ་ཚུགས། ཏེ་ང་བཅས་ཁས་བླངས་གསལ་བསྒྲགས་ཕུལ་དགོཔ་འདི་ཚུ་ཕུལ་མ་ཚུགས་མི་ཚུ་ཕུལ་ནི་མ་གཏོགས་ཅིག་ད་ང་བཅས་ར་གཅིག་གཅིག་གུ་གནམ་མེད་ས་མེད་ད་སྐྱོན་བརྗོད་འབད་ནི་དང་ཨ་ནི་ཚུ་གུ་ལུ་ཏེ་ཨ་ཙི་ཙི་ག་དེ་དྲག་དྲག་ཅིག་འཛེམ་གནང་ཟེར་ཞུ་ནི་ཨིན་ལགས། མ་པ་ད་འདི་ང་རའི་ཁ་ཐུག་ལས་དུས་ཚོད་ཕུལ་ཞིནམ་ལས་ཏེ་ཞུ་ནི་གི་དབང་ཚད་འདི་ཏེ་འདེམས་ངོ་གཉིས་ཀྱི་ཕྱག་ལུ་ཨིན་མས། ཨིན་དེ་འབད་ཞུ་རུང་དེ་ཚུ་འཛེམ་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་མནོ་སྟེ་གིས་སྦེ་ང་ར་གི་ཐུགས་ཀྱི་དྲན་གསོ་ཅིག་སྦེ་ཕུལ་དོ་ཞུ་ནི། ལགས་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་ལགས། ལགས་སོ་ལགས། ད་ཅི་འཐུང་ཆུ་དང་ཞིང་ཆུ་གི་དཀའ་ངལ་གྱི་སྐོར་ལས་ཏེ་ལོ་རྒྱུས་ཡང་ཐོན་ཡི། ཏེ་ང་བཅས་མི་སེར་དམངས་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་ཁས་བླངས་འདི་ཁས་བླངས་གཅིག་འདི་ཏེ་འཐུང་ཆུ་དང་ཞིང་ཆུ་སེལ་ཐབས་ཀྱི་དོན་དག་ལུ་ཏེ་ཉམས་འགྱོ་ཡོད་པའི་གི་ཕྱོགས་དཔེ་འབད་བ་ཅིན་ཏེ་སུ་ཀེ་པོ་ཁ་རི་དེ་ལས་མེན་ཏེ་སྒང་གི་ཕྱོགས་དེ་ལས་མེན་ཏེ་སྒང་གི་ཕྱོགས་འདི་ཏེ་ད་ལྟོ་ལས་ར་ཅརཇ་ཡོད་ལགས། དེ་བཟུམ་སྦེ་ཕར་སྦོམ་ལྡན་དེ་ལས་ཨ་ལེ་པོ་ཁ་རི་ཨ་ལེ་གི་ཕྱོགས་འདི་ཚུ་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་འདི་ཚུ་འདི་ཏེ་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ཅིག་འབད་བ་ཅིན་ཏེ་འདི་འཕྲལ་ལས་ར་ཏེ་ལཱ་འགོ་བཙུགས་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ཏེ་གལ་སྲིད་ང་བཅས་ཀྱིས་ཕྱོགས་འདི་ཚུ་བདག་འཛིན་འབད་ཚུགསཔ་ད་ཅིག་འབད་བ་ཅིན་ད་སྲོག་སྐྱོབ་འབད་ཚུགསཔ་ད་ཅིག་འབད་བ་ཅིན་ཏེ་བསྐྱར་བཟོ་འབད་ཚུགསཔ་ད་ཅིག་འབད་བ་ཅིན་ཏེ་རང་བཞིན་གྱིས་ར་ཏེ་ཞིང་ཆུ་དང་འཐུང་ཆུ་གི་ཏེ་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ་ལགས། ད་ད་ཅི་མཉམ་རོགས་ཀྱིས་ཏེ་ཁོ་གི་ཕྱི་དོ་ཁོ་གི་མགུ་ཏོ་བཅག་འཐུ་གི་ཨ་ནི་ཕུལ་དེས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གི་ཁ་ཐུག་ལས་ཡང་དོགས་སེལ་འབད་ར་འབད་དགོ་པའི་གི་འབད་དགོཔ་བཟུམ་སྦེ་འགྱོཝ་མས་ཟེར་ཞུ་དོ་ལགས། ཏེ་མགུ་ཏོ་བཅག་འཐུ་གི་གྲུབ་འབྲས་འདི་གྲུབ་འབྲས་བལྟཝ་ད་ཅིག་འབད་བ་ཅིན་ང་བཅས་མི་སེར་དམངས་ཚོགས་པ་གིས་39ལགས། 39 seats། དེ་ལས་ཁོ་ར་གིས་འབད་བ་ཅིན་ཏེ་སིཊ་འདེམས་ཁོངས་འདི་བཞི་ར་ཨིན་མས་པ་ལགས། ཏེ་ཁོ་ར་གི་མི་སེར་ཁོ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ནེ་རེ་ཊིབ་འདི་ག་དེ་སྦེ་འགྱོ་དོ་ག་ཟེར་འགྱོ་ཡི་ག་ཟེར་ཞུཝ་ད་ཅིག་འབད་བ་ཅིན་ཏེ་གཡུས་ཁ་ལས་ཕར་ཏེ་མི་སེར་འདི་ཚུ་དང་ས་དར་ཁྱབ་ག་དེ་སྦེ་འབད་དོ་ག་ཟེར་བ་ཅིན་ཏེ་ཨིསཊ་ལས་17 seats ག་ར་ཁོ་གིས་ཐོབ། དེ་ལས་ཏེ་མགུ་ཏོ་བཅག་འཐུ་ནང་གྲུབ་འབྲས་སྟོན་མ་ཚུགས་པའི་གི་ཚོགས་པ་གསུམ་གྱི་ཁ་ཐུག་ལས་ཁོ་ལུ་རྒྱབ་སྐྱོར་འབད་འོང་ཟེར་ཨ་ནི་མས་པ་ལགས། ནེ་རེ་ཊིབ་ཟེར་མས་པ་ལགས། འདི་འདི་རྩ་ལས་སྤུ་ལས་མི་འགྱོ་ལགས། ཏེ་ཧེ་མ་བཟུམ་སྦེ་མེན་ལགས། མི་སེར་འདི་ཚུ་གིས་ད་ཟེར་ལགས། ཏེ་ཨིསཊ་ནང་འབད་བ་ཅིན་ཏེ་ཨིསཊ་གི་17 སིཊ་ནང་ལས་ང་བཅས་ལུ་13 སིཊ་ཐོབ་ཅི་པ་ལགས། ཏེ་དེ་སྦེ་འགྱོ་མི་གི་གནད་དོན་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ཞུཝ་ད་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་མཁྱེན་ལགས། ཏེ་ཁོ་10 years ལོ་ངོ་10དེ་ཅིག་ལྡོག་ཕྱོགས་ནང་ལྡོག་ཕྱོགས་སྦེ་སྡོདཔ་ད་ལུ་ཏེ་དེ་བཟུམ་སྦེ་པན་སྦང་ནང་ལུ་ཡང་ལྡོག་ཕྱོགས་སྦེ་སྡོདཔ་ད་ལུ་ཏེ་ཁོ་རའི་གི་གོང་འཕེལ་གྱི་ལཱ་འདི་ཚུ་ལས་སྣ་འདི་ཚུ་ག་ཅི་ཡང་མ་ཐོབ་པར་དེ་སྦེ་ལུས་ཏེ་ཡོད་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་ལས་མཇུག་བསྡུ་གི་གསལ་བཤད་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་སོང་། དེ་བཟུམ་སྦེ་ད་ནཱ་ལས་མར་གསལ་བཤད་ཕུལ་ནི་གི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལུ་ཨིན་ལགས། ད་ང་གིས་ཡང་ མཇུག་ནང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྟོ་ངེའི་མཉམ་རོགས་ཀྱིས་གསུངས་མི་ད་རུང་ག་དེ་སྦེ་གསུངས་མས་ཟེར་ན་མགུ་ཏོ་བཙག་འཐུ་གི་ཚོགས་རྒྱན་ག་དེ་སྦེ་ཡར་སོ་ཡི་ཟེར་མས་ལགས། ད་རུང་ས་དང་གནམ་གྱི་ཁྱད་པར་གྱིས་ར་ནཱ་ལོ་རྒྱུས་འདི་ཐོན་ཏེ་ལགས། ངེའི་མཉམ་རོགས་ཀྱིས་འདི་ཚ་མེད་ཚ་མེད་འགྱོ་འོང་ལགས། ད་འདི་ད་ང་ད་ཅི་ལས་ར་ཞུ་ཡི། ད་ཀླད་ཀོར་ལས་ཛི་རོ་ལས་འགོ་བཙུགས་ལགས། ད་འདི་ཨ་ནི་སྤྱིར་བཏང་བཙག་འཐུ་འདི་ཛི་རོ་ལས་འགོ་བཙུགས་ལགས། འདི་ཐུགས་བསམ་ཚ་གྱང་ག་ནི་ཡང་བཞེས་མ་དགོ་ཟེར་ཞུ་ནི་ཨིན་ལགས། གནས་སྟངས་ག་དེ་སྦེ་བྱུང་ག་སྤྱིར་བཏང་བཙག་འཐུ་གི་ཤུལ་མ་ག་གིས་ཡང་ཞུ་མི་ཤེས་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ད་རུང་མཉམ་རོགས་ཀྱིས་ཡང་གསུངས་མས། ས་དང་གནམ་གྱི་ཁྱད་པར་ཐོན་ཡི་ཟེར། ས་དང་གནམ་གྱི་ཁྱད་པར་ཐོན་མི་འདི་ག་ཅི་ལས་བརྟེན་ཏེ་ཐོན་ཡི་ག། ངན་ལས་ལས་བརྟེན་ཏེ་ཐོན་ཡི་ག། བང་བཙོང་དང་སྨོ་ལགས་བང་བཙོང་གི་ཐོག་ལས་ཐོན་ཡི་ག། འདི་མི་སེར་གྱིས་ཐུགས་བསམ་བཞེས་ནི་འདི་ཁག་ཆེ་ཟེར་ཞུ་ནི་ལགས། དེ་ལས་མི་སེར་དམངས་གཙོའི་ཚོགས་པ་གིས་ག་ཏེ་ཨིན་ཏེ་འབད་རུང་ར་ཉམས་མྱོང་ཡོད་མི་ཚོགས་པ་མི་སེར་དམངས་གཙོའི་ཚོགས་པ་ཨིན་ཟེར་ག་ཏེ་ཡང་དེ་སྦེ་ཨིན། ད་ལྟོ་ཨིན་ཏེ་ར་འབད་རུང་ཕར་ང་བཅས་ཀྱི་སྤྱི་མཉམ་འཛོམས་འདུ་གུ་ལས་ཕར་ཡང་དེ་སྦེ་ར་མས་ལགས། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་སྲིད་འཛིན་འདི་གཙོ་འཛིན་འདི་ཉམས་མྱོང་མེད་མི་མེན་ལགས། ཉམས་མྱོང་ལོ་ངོ་32་གཞུང་རྒྱལ་ཁབ་ལུ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་བའི་ཉམས་མྱོང་ཡོད་ལགས་ཁོ་ལུ། ཨ་ནི་བཟུམ་སྦེ་འདེམས་ངོ་ང་ལུ་ཡང་ཉམས་མྱོང་མེད་མི་མེན་ལགས། ནཱ་མགུ་ཏོ་ར་དཀརཔོ་ཐོན་ཡི་ལགས་ནཱ། མགུ་ཏོ་ར་དཀརཔོ་ཐོན་ཡི་ལགས། ལོ་ངོ་25་ཤེས་རིག་ནང་ལུ་ང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཕྱག་ཞུ་ཡི་ལགས། ཉམས་མྱོང་ཡོད་ལགས། གོ་སྐབས་གནང་པ་ཅིན་ཉམས་མྱོང་གི་ཐོག་ལས་ར་གཞུང་སྐྱོང་ནི་འདི་འཇམ་ཏོང་ཏོ་སྦེ་སྐྱོང་ཚུགས་ཟེར་ཞུ་ནི་ལགས། དེ་ལས་འདེམས་ངོ་ང་གིས་སྦེ་རང་ལུ་གཡོག་འདི་ལེགས་ཤོམ་ཡོད་དེ་འབད་རུང་རྒྱལ་ས་ལྟེ་བ་ནང་ལུ་སློབ་དབུ་འཛིན་སྦེ་ཕྱག་ཞུ་སྟེ་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་དེ་འབད་རུང་དགོངསམ་ཞུ་སྦེ་ད་ལྟོ་ང་གདོང་ཁར་འོང་མི་འདི་བཀབ་ནི་འབག་ཐངས་དང་དྲག་ཤུགས་ཀྱི་སྒོ་ནས་འདི་དགོ་ཟེར་ང་སེམས་གསོ་སྦེ་འོངམ་མེན་ལགས། ང་ལུ་ག་ཅི་དགོ་པས་ཟེར། ང་ལུ་འགན་ཁུར་དང་འགན་འཁྲི་དགོ་པས་ལགས། འགན་ཁུར་དང་འགན་འཁྲི་ནམ་འདྲཝ་འབད་བ་ཅིན་ང་ལུ་མ་པ་འབྲུག་པའི་ལམ་སྲོལ་ཨིན་མས། དང་ཕུ་ལས་ར་བཀབ་ནི་འབག་ཐངས་གནང་ནི་གི་འདི། ང་ལུ་འདི་ན་རུང་བཏུབ་མ་ན་རུང་བཏུབ་ཟེར་ཞུ་ནི་ཨིན། ང་ལུ་འགན་ཁུར་དང་འགན་འཁྲི་ནམ་འདྲཝ་འབད་བ་ཅིན་ང་གིས་འབྲུག་རྒྱལ་ཁབ་དང་མི་སེར་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ཡི་ལགས། ད་དོ་རུང་དུས་ཚོད་ཡོདཔ་འདྲཝ་འབད་བ་ཅིན་ང་གིས་ད་རེས་འབྲུག་མཉམ་རུབ་ཚོགས་པ་འབྲུག་ཕུན་སུམ་ཚོགས་པ་འབྲུག་མཐུན་འབྲེལ་ཚོགས་པ་ལུ་ཡང་བྷུ་ཊཱན་རྟེན་འབྲེལ་པར་ཊི་དང་ང་རའི་ཁ་ཐུག་ལས་སྦེ་སེམས་ཧིང་ལས་ར་རྒྱབ་སྐྱོར་འབད་ནི་ཟེར་གདོང་ཁར་འོང་མི་འདི་ལུ་སེམས་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་གཉིས་ཆ་རའི་ཁ་ཐུག་ལས་ཏེ་དུས་ཚོད་ཁར་ལུ་མ་བཏུབ་བཏུབ་སྦེ་ར་གསུངས་གནང་ཡི། བཀའ་དྲིན་ཆེ་ཞུ་ནི། ད་ནཱ་ལས་མར་ང་བཅས་གསལ་ཞུ་ཕུལ་ནི་གི་ཏེ་མི་མང་རྩེད་འགྲན་གྱི་འདི་ནང་ལུ་ཏེ་བཅའ་མར་ལེགས་ཤོམ་སྦེ་ར་གཏོགས། འདེམས་ངོ་གཉིས་ཆ་རའི་ཁ་ཐུག་ལས་ཧིང་སངས་ས་སྦེ་ར་རང་སོའི་ཁས་བླངས་འདི་ཚུ་ག་ཅི་ཡོད་ག་ད་ལས་ཕར་ག་ཅི་མཛད་ནི་ཨིན་ན་འདི་ཚུ་གསུངས་གནང་མི་ལུ་བཀའ་དྲིན་ཆེ་ཞུ་ནི། ཏེ་ད་ཅི་ང་བཅས་ལས་རིམ་འགོ་མ་བཙུགས་པའི་ཧེ་མ་ཡང་ཞུ་ཡི། ང་རའི་ཁ་ཐུག་ལས་ཏེ་ད་རེས་ནཱ་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་གི་ཁ་ཐུག་ལས་མ་གཞི་ནཱ་འདེམས་ངོ་གཉིས་ཁ་ཐུག་ལས་ངལ་རངས་ཏོག་ཏོ་སྦེ་གསུངས་གནང་མི་ཨིན། དེ་སྦེ་ཞུ་རུང་ད་ཅི་ཏེ་ལེགས་སོ་ཕུལ་ནི་གོ་སྐབས་ཅིག་ཕུལ་མ་ཚུགས། ད་ད་ལྟོའི་འདི་ནང་ལུ་ཏེ་ཁོང་འདེམས་ངོ་གཉིས་ལུ་ང་བཅས་ག་རའི་ཁ་ཐུག་ལས་ལེགས་སོ་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ། ད་འདི་དང་གཅིག་ཁར་ལུ་ད་ང་བཅས་ར་ད་རེས་སྤྱི་ཚོགས་བཞི་པའི་གི་ཏེ་སྤྱིར་བཏང་བཙག་འཐུ་གི་དོན་ལུ་མི་མང་རྩེད་འགྲན་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་དོ་ལགས། ཏེ་མི་མང་རྩེད་འགྲན་དེ་སྦེ་ཕུལ་དགོ་མི་འདི་དང་པ་ང་བཅས་ར་འདེམས་ངོ་ཚུ་གི་ལྕོགས་གྲུབ་བལྟ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་ར་སྲིད་ཚོགས་འདི་ཚུ་ག་གིས་ཏེ་ཁས་བླངས་དང་འདི་ཚུ་ལེགས་ཤོམ་ཡོདཔ་ཨིན་ན་ང་བཅས་ར་གཡུས་སྒོ་འབད་རུང་འདྲ་རང་སོའི་ལུང་ཕྱོགས་ནང་འབད་རུང་འདྲ་འདེམས་ཁོངས་ནང་འབད་རུང་འདྲ་རྫོང་ཁག་ནང་འབད་རུང་འདྲ་དེ་ནང་དོན་ཉིད་ལས་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་ཚུགས་པའི་གི་ཏེ་མི་ངོམ་ཅིག་གདམ་ཁ་རྐྱབ་ནི་དང་སྲིད་ཚོགས་ཅིག་གདམ་ཁ་རྐྱབ་ནི་དོན་ལུ་གདམ་ཁ་ཕུལཝ་ཨིན་ཟེར་ཞུ་ནི་ལགས། ང་བཅས་རྒྱང་བསྒྲགས་ལས་འཛིན་དང་དེ་བཟུམ་སྦེ་ང་བཅས་ར་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་ཐོག་ལས་སྦེ་ཏེ་དུས་ཚོད་མ་ཧེ་བཟུམ་ཅིག་དེ་ནང་ལུ་བཏང་སྟེ་གིས་སྦེ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་མི་འདི་ཏེ་ང་བཅས་ལས་རིམ་ཅོག་ར་འཐདཔ་སྦེ་ར་ག་ཏེ་འགོ་འདྲེན་འཐབ་དོ། ཏེ་དོན་ཆ་ར་འདི་ང་བཅས་མི་སེར་ལུ་གདམ་ཁ་ཕུལ་ནི་གི་དོན་ལུ་སྦེ་ཏེ་འདི་ཕུལ་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་མི་སེར་ཁ་ཐུག་ལས་ད་རེས་ང་བཅས་ཀྱི་ལས་རིམ་འདི་ཚུ་ལུ་རྒྱབ་སྐྱོར་འདི་ཚུ་ལེགས་ཤོམ་སྦེ་གནང་ཟེར་གཟིགསཔ་མས། གཟིགས་དགོ་པའི་ཁག་ཆེ། ཏེ་ད་ལས་ཕར་ལས་རིམ་དང་འཁྲིལ་ཏེ་གིས་སྦེ་མི་སེར་གདམ་ཁ་རྐྱབ་ནི་གི་དོན་ལུ་གོ་སྐབས་ལེན་དགོ་པས། གནམ་མེད་ས་མེད་ཁག་ཆེ། རང་གི་ཚོགས་རྒྱན་ཕུལ་དོ་ཅིག་འདི་ག་ཏེ་བཙུགས་ནི་ཨིན་ན་འདི་ཐུགས་བཞེད་ལེགས་ཤོམ་སྦེ་གནང་དགོ་ལགས། ཨ་ནི་འབད་ནི་འདི་གིས་ཏེ་འདི་ཐུགས་བཞེད་གནང་ནི་གི་ཐབས་ལམ་བཟུམ་ཅིག་སྦེ་ང་བཅས་ཀྱིས་ལས་རིམ་འདི་ཕུལ་དོ་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་ང་བཅས་ད་རེས་ལས་རིམ་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་དྲང་ཕུ་གི་ཏེ་འབྲིང་རིམ་སློབ་གྲྭ་བར་མའི་ས་གོ་ནང་ལུ་ཕུལ་དོ། ཏེ་ནཱ་སློབ་གྲྭ་གི་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ། དེ་ལས་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་གི་ཁ་ཐུག་ལས་ཏེ་ང་བཅས་ད་རེས་ལས་རིམ་འདི་ཚུ་བར་ཆད་ག་ནི་ཡང་མེད་པར་སྦེ་ཡོངས་འབྲེལ་གྱི་ཐོག་ལས་དེ་སྦེ་ཕུལ་ཚུགས་མི་དང་དེ་ལས་ང་བཅས་ར་ནཱ་དངོས་མཐོང་སྦེ་ལས་རིམ་ཕུལ་ཚུགས་མི་འདི་ཁོང་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་ཏེ་བརྒྱུད་ལམ་གྱི་ཞབས་ཏོག་མ་ཐུབ་ཐུབ་སྦེ་ཏེ་གནང་མི་ལས་བརྟེན་ཏེ་གིས་སྦེ་ཨིན་ཞུ་ནི། ཏེ་ད་ལྟོ་ཚུན་ཚོད་ཞབས་ཏོག་དེ་སྦེ་ར་གནང་ཡི། ད་ལས་ཕར་ཡང་ཏེ་ང་བཅས་ར་ལས་རིམ་འདི་ཚུ་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་དེ་སྦེ་ར་གནང་འོང་མནོ་བའི་གི་རེ་བ་ཡང་ཡོད་ཞུ་ནི། དེ་ལས་ཅིག་ང་བཅས་ར་ནཱ་ལས་རིམ་འདི་ཚུ་ཕུལཝ་ད་གློག་མེ་དང་འདི་ཚུ་གི་བར་ཆད་ག་ནི་ཡང་མེད་པར་སྦེ་ཕུལ་ཚུགས་མི་འདི་ཏེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་གློག་མེ་གི་བརྒྱུད་ལམ་འདི་ཚུ་ལུ་ཏེ་བར་ཆད་ག་ནི་ཡང་མེད་པར་ཁོང་རའི་ཁ་ཐུག་ལས་ཚ་གྱང་ཐུགས་ཚ་གྱང་ཐེབས་སྦེ་ར་བཞེས་ཏེ་གིས་སྦེ་ཏེ་ནཱ་ལུ་ཏེ་ང་བཅས་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་ལས་ང་བཅས་ར་ནཱ་སྟབས་བདེཝ་མ་བདེཝ་གནས་སྟངས་ག་ནི་ཡང་མེད་པར་འབད་མི་འདི་ཏེ་ང་བཅས་རྒྱལ་གཞུང་འབྲུག་གི་དགའ་བདེ་གི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་ཏེ་ང་བཅས་སྲུང་སྐྱོབ་དང་འབྲེལ་བའི་གི་དེ་ནང་གི་གནས་སྟངས་འདི་ཚུ་གུ་ཏེ་རྒྱབ་སྐྱོར་དང་ཞིབ་དཔྱད་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གིས་སྦེ་ནཱ་ཕྱག་རོགས་མཛད་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ང་བཅས་ར་ནཱ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་རབ་དང་དེ་བཟུམ་སྦེ་ཏེ་ང་བཅས་ར་ནཱ་རྩི་རང་རྫོང་ཁག་གི་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་བཙག་འཐུའི་འགོ་དཔོན་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ལས་རིམ་འདི་ཚུ་ལེགས་ཤོམ་སྦེ་ཕུལ་ཚུགས་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རུང་ར་ང་རའི་ཁ་ཐུག་ལས་ཞུ་དགོཔ་མཇུག་ཅིག་འདི་ཏེ་ང་བཅས་ནཱ་འདེམས་ངོ་གཉིས་ཀྱི་རྒྱབ་སྐྱོར་པ་སྦེ་ད་རེས་ཏེ་གནམ་དགུན་ཏེ་བསིལ་དྲགས་དྲགས་འབད་རུང་ཏེ་ནཱ་ལྷོདཔ་ར་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནངས་པ་གི་ལས་རིམ་གྱི་ངོ་སྤྲོད་ཅིག་ད་རེས་ཞུ་བཞག་གེ་ལགས། ད་ནངས་པ་བཟུམ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ལས་སྦེ་འགོ་བཙུགས་ཕུལ་འོང་ཞུ་ནི། ཏེ་ཉི་མ་ཆུ་ཚོད་4:30གི་ལས་རིམ་འདི་ཏེ་ཆུ་སྨད་ཨུ་ར་འདེམས་ཁོངས་ནང་ལས་ཕུལ་འོང་ལགས། དེ་ལས་དེ་གི་རྟིང་བདའ་སྟེ་གིས་སྦེ་ཏེ་པདྨ་དགའ་ཚལ་ལས་མཁར་ཡུ་རུམ་གྱི་འདེམས་ཁོངས་ནང་ལས་ལས་རིམ་འདི་ཕུལ་འོང་། དེ་ལས་ཏེ་ལས་རིམ་གསུམ་པམ་འདི་ཨིནམ་འདྲཝ་ཅིག་འབད་དེ་བུམ་ཐང་རྫོང་ཁག་ནང་ལས་ཏེ་ཆོས་འཁོར་ཐང་གི་ལས་རིམ་འདི་ཕུལ་འོང་ཟེར་ཞུ་ནི། ད་ང་རའི་ཁ་ཐུག་ལས་ནཱ་ལས་ལས་རིམ་གྱི་ངོ་སྤྲོད་དང་འདི་ཚུ་ག་ར་ཞུ་ཚར་ཡི། ཏེ་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་གསན་གནང་མི་དེ་བཟུམ་སྦེ་ཡུ་ཊུབ་དང་དེ་ལས་གཞན་དང་གཞན་ཡང་ང་བཅས་མི་སྡེ་བརྡ་བརྒྱུད་ནང་ལས་ཕར་གཟིགས་མི་ག་ར་ལུ་ཏེ་ཧིང་དྭངས་མ་ལས་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ་ལགས། ང་ར་གི་མིང་འདི་པདྨ་བསྟན་འཛིན་ཨིན། སྦོང་སྒོ་སྐྱབས་ཆ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་པར་ཊི་གི་སྲིད་འཛིན་རྫོང་དཔོན་ཕྱག་ཕྱིད་ཞུ་དོ་ལགས། ང་ར་གི་གཙུག་ལག་ཤེས་ཡོན་འབད་བ་ཅིན་མེལ་བོརན་ཨོསི་ཊྲེ་ལི་ཡ་ལས་མཐར་འཁྱོལ་ཏེ་གིས་སྦེ་ཏེ་ལོ་21འབྲུག་རྒྱལ་ཁབ་དང་ཕྱི་རྒྱལ་ཁབ་ལུ་ཏེ་མདོ་ཆེན་སྦེ་ལཱ་འབད་བའི་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་ཁྱེད་མི་སེར་ཚུ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་སྦོང་སྒོ་སྐྱབས་ཆ་གི་གཡུས་ཚན་ཚུ་ག་ར་ཁ་གཏོགས་ཏེ་གིས་སྦེ་གོང་འཕེལ་འགྱོ་མ་ཚུགས་པར་ཡོད་མི་འདི་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་སྟེ་གིས་གོང་ལས་གོང་འཕེལ་གཏང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ན་གཞོན་ཚུ་ཚོང་ཆུང་བ་དང་སོ་ནམ་གྱི་ལཱ་འབདཝ་ད་ལུ་རྒྱབ་སྐྱོར་ཕུལ་ནི། གཡུས་ཁ་ལུ་ཏེ་ང་བཅས་ར་དགོ་པའི་གི་སོ་ནམ་ཞིང་ལཱ་འཐུང་ཆུ་ཞིང་ཆུ་དེ་དང་འདྲཝ་སྦེ་སོ་ནམ་གྱི་མཐུན་རྐྱེན་བཙོང་སྲིད་དང་གོང་ཚད་མཐོཝ་བཟོ་ནིའི་ཁར་ལུ་ཏེ་ང་བཅས་ར་དར་ལ་དགེ་འདུན་ཏེ་ཡར་ཆུ་ཁ་གི་ཁྲོམ་ཆུང་བ་དེ་ཚུ་འཆར་གཞི་བརྩམས་ཏེ་གིས་སྦེ་ཏེ་མཐུན་རྐྱེན་ཚུ་མ་བཏུབ་བཏུབ་གནང་སྟེ་གིས་སྦེ་ཏེ་གོང་ལས་གོང་འཕེལ་གཏང་མི་གི་ཁར་ལུ་གཞུང་སྐྱོང་ལེགས་ལྡན་དང་དཔལ་འབྱོར་ལྡན་པའི་གི་འབྲུག་རྒྱལ་ཁབ་བཟོ་ནི་ལུ་ཕྱག་ཕྱིད་ཞུ་ནི་ཨིན། ཏེ་ཁྱེད་མི་སེར་ཚུ་གིས་ང་ལུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ཉི་མ་ཚེ་རིང་ང་ར་གི་ཁ་ཐུག་ལས་ཏེ་མདང་ཞག་འགོ་ཐོག་བཙག་འཐུ་ནང་ལུ་ཏེ་འབྲུག་གི་མི་སེར་ཆེ་འབྲིང་ཆུང་གསུམ་གྱིས་ཏེ་རྒྱབ་སྐྱོར་དང་ཐུགས་སྨོན་གནང་བ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་པར་ཊི་འདི་ཏེ་གདམ་འཐུ་གྲུབ་གནང་མི་འདི་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་རའི་ངོ་སྤྲོད་ཞུ་བ་ཅིན་ང་རའི་མིང་འདི་ཉི་མ་ཚེ་རིང་ཟེར་སླབ་ཨིན་ལགས། ང་རའི་གཡུས་འདི་འབད་བ་ཅིན་གྱེན་དུ་ཅིག་སྒང་ཐང་ནང་ལས་ཨིན་ལགས། ད་ང་ར་གི་ཤེས་ཚད་འབད་བ་ཅིན་ཏེ་རང་སའི་གནས་སྟངས་དང་ཐོན་སྐྱེད་འཛིན་སྐྱོང་ལུ་